པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་པ་སངས་ཀྱི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་གི་ལས་དཔལ་འབྱོར་གྱི་སྐུ་གཟུགས་བཟང་པོ། ཏེ་ད་ལྟོའི་ལས་རིམ་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་ལས་ཏེ་གཞན་མི་ལས་རིམ་ཚུ་རིམ་པ་བཞིན་དུ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། འཛམ་གླིང་གི་གནས་ཚད་ཁར་སྦོམ་ལས་འགྲན་བསྡུར་ནང་ལུ་ཏེ་འབྲུག་པའི་ཨམ་སྲུ་ཚུ་ཡང་གྲལ་ཁར་གཏོགས་བཅུག་ནི་གི་དོན་ལུ་མགྱོགས་པ་ར་འབྲུག་གི་སྦོམ་ལས་འགྲན་བསྡུར་ཐེངས་བཞི་པ་འདི་འགོ་འདྲེན་འཐབ་ནི་ཨིན་པས། ཏེ་འབྲུག་གི་སྦོམ་ལས་འགྲན་བསྡུར་གྱི་ནང་ལས་དྲག་ཤོས་ཐོན་མི་འདི་གིས་ཏེ་སང་ཕོད་འཛམ་གླིང་གི་སྦོམ་ལས་འགྲན་བསྡུར་ཐེངས་73་པའི་ནང་ལུ་འབྲུག་གི་ཧོངས་ལས་གྲལ་ཁར་གཏོགས་ནི་ཨིན་མས། འབྲུག་སྦོམ་ལས་སྡེ་ཚན་གྱིས་རྒྱལ་ཁབ་ནང་འཁོད་ཀྱི་ཨམ་སྲུ་ཚུ་ལུ་སྦོམ་ལས་འགྲན་བསྡུར་གྱི་དོན་ལུ་སྤྱི་ཟླ་12་པའི་སྤྱི་ཚེས་24་ཚུན་ཐོ་བཀོད་འབད་དགོ་པའི་ཞུ་བ་འབདཝ་ཨིན་མས། འགྲན་བསྡུར་འདི་གི་དོན་ལུ་ཁྱད་ཚད་ལྔ་ཚང་དགོཔ་སྦེ་ཡོདཔ་ད་དེ་ཡང་འགྲན་བསྡུར་ནང་གྲལ་ཁར་གཏོགས་མི་ཚུ་ཐོ་བཀོད་འབད་བའི་སྐབས་ལུ་ལོ་ཚད་18་ལས་26་གི་བར་ན་གཉེན་མ་རྐྱབ་མི་དང་ཨ་ལུ་མེད་མི་ཚུ་དགོཔ་སྦེ་ཨིན་མས། ཏེ་འབྲུག་སྦོམ་ལས་སྡེ་ཚན་གྱི་མདོ་ཆེན་ཚེ་རིང་རྒྱལ་མཚན་དང་འཁྲིལ་བ་ཅིན་ཁྱད་ཚད་འདི་ཡང་འཛམ་གླིང་སྦོམ་ལས་འགྲན་བསྡུར་གྱི་གནས་ཚད་དང་འཁྲིལ་ཏེ་བཟོ་ཡི་ཟེར་ཨིན་མས། དེ་བཟུམ་སྦེ་ད་ལྟོ་ཚུན་ཚོད་སྦོམ་ལས་འགྲན་བསྡུར་འདི་མ་དངུལ་གྱི་དཀའ་ངལ་ལུ་བརྟེན་ལོ་ལྟར་བཞིན་དུ་འགོ་འདྲེན་འཐབ་མ་ཚུགས་རུང་ད་ལས་ཕར་སྡེ་ཚན་གསརཔ་གི་ཁ་ཐུག་ལས་འགྲན་བསྡུར་འདི་ལོ་ལྟར་གྱི་ལས་རིམ་ཅིག་སྦེ་འགོ་འདྲེན་འཐབ་ནི་གི་དོན་ལུ་རྩ་འགེངས་དོ་ཟེར་བཤད་ཅི། ད་རེས་ཀྱི་ང་བཅས་སྦོམ་ལས་འགྲན་བསྡུར་གྱི་ལས་སྡེ་འདི་གསརཔ་ཅིག་ཨིན་ལགས། སོ་ང་བཅས་ཀྱི་ཇོ་བདག་གསརཔ་ཨིན། དེ་ལས་དམིགས་གཏད་གསརཔ་ཨིན། འཆར་གཞི་གསརཔ་ཨིན། དེ་ལས་ནཱ་ལས་ཕར་འབད་ཐངས་བྱ་ཐངས་འདི་ཚུ་ག་ར་ང་བཅས་ཀྱིས་ལེགས་བསྒྱུར་ལེགས་བཅོས་འབད་དེ་སྦེ་གསརཔ་ནཱ་ལས་ཕར་ག་ཅི་ར་འབད་དེ་འབད་རུང་ང་བཅས་ར་འབྲུག་པའི་གི་སྦོམ་ལས་འདི་ཚུ་ཏེ་འབྲུག་པའི་གི་ང་བཅས་ར་རྒྱལ་ཁབ་ཀྱི་མཚན་དང་དབུ་འཕང་འདི་ཏེ་ཁོང་གིས་ག་དེ་དྲག་དྲག་ཡར་འཛམ་བུ་གླིང་ནང་ལུ་ཡར་འཐུ་ཚུགས་ཚུགས་ཏེ་འཐུ། དེ་ལས་ཁོང་ར་ཡང་ཨ་ནི་གོ་སྐབས་འདི་ལེན་ཏེ་སྦེ། ད་རུང་ཁོ་གིས་སླབ་མི་ནང་འབྲུག་ལས་སྦོམ་ལས་སྦེ་རྒྱལ་ཁ་ཐོབ་མི་ཚུ་གིས་འབྲུག་པའི་བརྩི་མཐོང་ཚུ་རྒྱལ་སྤྱིའི་གནས་ཚད་ནང་གསལ་སྟོན་འབད་དགོ་ཟེར་ཨིན་མས། ང་བཅས་འབྲུག་པའི་གི་སྦོམ་ལས་ཀྱིས་ཏེ་ང་བཅས་ར་གི་རྒྱལ་སྤྱི་གི་སྦོམ་ལས་འགྲན་བསྡུར་འདི་མིས་ཡུ་ནི་ཝརསི་མེན་པར་མིས་ཝརལཌ་ནང་ལུ་བཅའ་མར་གཏོགས་ནི་སྦེ་ཨིན། ཏེ་འདི་ཡང་ག་ཅི་སྦེ་སྨོ་ཟེར་བ་ཅིན་འབད་བ་ཅིན་ཏེ་མིས་ཝརལཌ་གི་ལྟ་བ་སྨོ་ལགས། ཏེ་ཁོང་གི་འབད་ཐངས་བྱ་ཐངས་ཏེ་ག་ཅི་ར་འབད་རུང་ང་བཅས་ར་གི་རྒྱལ་ཁབ་ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་དང་ལྡན་པའི་གི་ཏེ་རྒྱལ་ཁབ་ཅིག་སྦེ་འབདཝ་ད་ལུ་ཏེ་ཁོང་གི་ལྟ་བ་འབད་རུང་ཏེ་ང་བཅས་ར་རྒྱལ་ཁབ་ཀྱི་ལྟ་བ་དང་ཡང་མཐུན། དེ་ལས་ང་བཅས་ར་གི་མིས་བྷུ་ཊཱན་ལས་སྡེ་གི་ཏེ་ལྟ་བ་དང་ཡང་མཐུན་ནི་འདི་གིས་ཏེ་ང་བཅས་ཀྱིས་ཏེ་བཅའ་མར་འདི་ཏེ་ད་ནཱ་ལས་ཕར་མིས་ཡུ་ནི་ཝརསི་ནང་མེན་པར་ང་བཅས་མིས་ཝརལཌ་ནང་གཏོགས་ནི་སྦེ་ཨིན། ཏེ་ད་ལྟོ་སྦོམ་ལས་ཀྱི་མིང་གཏམ་ཡོད་མི་བཀྲ་ཤིས་ཆོས་སྒྲོན་གྱིས་སླབ་མི་ནང་འབྲུག་གི་སྦོམ་ལས་འགྲན་བསྡུར་འདི་མི་ཚེ་བསྒྱུར་བཅོས་འབད་ནི་ལས་ལྷགཔ་གཞན་ག་ནི་ཡང་མིན་འདུག་ཟེར་ཨིན་མས། ང་ར་ཏེ་ཧེ་མ་སྐྱེས་ས་སྦོམ་སའི་ཁྲོམ་ཆུང་ཀུ་ཅིག་ནང་ལས་དབང་འདུས་ནང་སྡོད་ཡི་པ་ལགས། ད་ཨ་ནི་སྦེ་འབདཝ་ད་ཤེས་ཡང་ཅིག་མི་ཤེས། དེ་འབདཝ་ད་ཆུང་ཀུ་སྦེ་སྦེ་ རེ་བ་དང་བསམ་པ་མ་རྫོགས་མནོ་མནོ་ཅིག་ར་སྡོད་ཡོད་པ་ལགས། དེ་ལས་ག་ནི་མི་ཤེས་པས་ཟེར་མནོ་སྦེ་ར་སྡོད་པ་ཅིན་ཏེ་མི་ཚེ་ནང་མཐའ་མི་འཁྱོལ་ནི་མས་ཟེར་མནོ་སྦེ་ཏེ་ཆུང་ཁ་ལས་ནཱ་ཐིམ་ཕུག་འོང་ཡི་ལགས། ཐིམ་ཕུག་འོང་དཔེ་ཆ་ཡང་དེ་ལས་ཨ་ཙི་ཁ་ལས་ཏེ་འོ་ང་ར་དགོ་མི་འདི་དགོ་མི་ལཱ་འདི་ར་འབད་ཚུགས་པ་ཅིན་དཔེ་ཆ་འདི་ང་གིས་ག་དེ་འབད་རུང་ལྟ་ཚུགས་ནི་མས་ཟེར་མནོ་ཡི་པ་ལགས། ད་རུང་མོ་གིས་རྒྱལ་སྤྱིའི་གནས་ཚད་ཁར་གྲལ་ཁར་གཏོགས་ནི་འདི་ཉམས་མྱོང་ག་ཅི་བཟུམ་ར་ཐོབ་དོ་ཡོདཔ་ཨིན་ན་ཧ་གོ་ཡི་ཟེར་བཤད་ཅི། ད་གོ་སྐབས་ཐོབ་ཡང་ཐོབ་ཅི་སྨོ་ལགས། འཚོལ་ཡང་འཚོལ་ཡི། ལེན་ཡང་ལེན་སྦེ་གྲུབ་འབྲས་ཡང་ལེགས་ཤོམ་ཐོན་ཡི་ལགས་ང་ར་མི་ཚེ་ནང་། ཏེ་ང་བཟུམ་སྦེ་སྤྲོ་བ་ཡོད་མི་བུམོ་རེ་ཡོད་པ་ཅིན་ད་ལྟོ་གི་ང་བཅས་ཀྱི་ཀོམ་པི་ཊི་ཤཱན་འདི་ནང་བཅའ་མར་གཏོགས་གནང་ཟེར་སླབ་ནི་སྦེ་ཨིན་ལགས། ག་ཅི་ཟེར་བ་ཅིན་ང་གི་མི་ཚེ་འགྱུར་དོ་བཟུམ་སྦེ་སླབ་རུང་མི་ཤེས་ར་ནཱ་གི་མི་ཚེ་སྦོམ་སྦེ་ར་འགྱུར་ཅི་འགྱུར་དོ་འོང་ཟེར་མནོ་ཡི་ལགས། དེ་དང་གཅིག་ཁར་ལས་རིམ་འགོ་འདྲེན་འཐབ་མི་ཚུ་གིས་འགྲན་བསྡུར་འདི་གི་ཚེས་གྲངས་དང་ས་གནས་ཚུ་མགྱོགས་པ་ར་གསལ་བསྒྲགས་འབད་འོང་ཟེར་ཨིན་མས། ཏེ་སྤྱི་ལོ་2008ལུ་འགོ་འདྲེན་འཐབ་མི་འབྲུག་གི་མོ་ལེ་འགྲན་བསྡུར་འདི་གིས་ད་ལས་ཕར་འབྲུག་པའི་ཨམ་སྲུ་ཚུ་རྒྱལ་སྤྱི་ནང་གྲལ་ཁར་གཏོགས་ནི་གི་གོ་སྐབས་ཐོབ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། བློན་ཆེན་གྱིས་ད་རིས་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་ལུ་ཉིན་དྲོད་ཀྱི་གློག་མེ་ལས་འགུལ་འདི་སྒོ་འབྱེད་མཛད་གནང་ནུག། ཏེ་གློག་ཤུགས་མེ་ག་ཝཊ་ཕྱེད་དང་གཉིས་འབད་མི་ལས་འགུལ་འདི་གིས་དུས་ཡུན་ཆུ་ཚོད་1གི་ནང་ལུ་གློག་ཤུགས་མེ་ག་ཝཊ་ཕྱེད་དང་གསུམ་མ་ལངམ་ཅིག་ཏེ་གསོག་འཇོག་འབད་ཚུགས་ནི་མས། ཏེ་ལས་འགུལ་འདི་གིས་ཉིན་དྲོད་དང་ཆུ་ཏེ་དེ་ལས་འཕྲོས་གཏོགས་ཚུ་གིས་སྦེ་ཏེ་སླར་འབྱུང་ནུས་ཤུགས་ལག་ལེན་འཐབ་སྟེ་སྦེ་ཏེ་གཙང་སྦྲ་དང་ལྡན་པའི་ཁར་བློ་གཏད་ཚུགས་པའི་གློག་མེ་བཀྲམ་ནི་ལུ་ཕན་ཐོགས་ནི་མས། ད་རུང་ལས་འགུལ་འདི་གིས་ཏེ་གནམ་གྲུ་ཐང་ནང་ལུ་དགོ་པའི་གི་གློག་མེ་ཚུ་བཀྲམ་ཚུགསཔ་མ་ཚད་གློག་ཤུགས་ཐེབས་བརྒྱ་ཆ་60དེ་ཅིག་ཏེ་རྒྱལ་ཡོངས་ཀྱི་གློག་མེ་ལམ་ལུགས་ལུ་ལྷན་ཐབས་བྱུང་ནི་མས། དེ་གིས་སྦེ་སྤ་རོ་རྒྱལ་སྤྱིའི་གནམ་གྲུ་ཐང་གིས་ཏེ་ཟླ་རིམ་བཞིན་དུ་གློག་མེ་གི་ཁྲལ་དངུལ་ཀྲམ་འབུམ་གཉིས་དེ་རེ་ཏེ་གསོག་འཇོག་འབད་ཚུགས་ནི་མས། ཏེ་ལས་འགུལ་འདི་བདེ་སྲུང་རིག་རྩལ་ལས་རིམ་གྱིས་གནམ་གྲུའི་སྐྱེལ་འདྲེན་ལས་ཁུངས་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ཡོདཔ་ཨིན་མས། ཐིམ་ཕུག་ལྕང་སྒང་ཁ་ལུ་ཏེ་སྐྱེས་ལོ་25ལང་མི་ཨམ་སྲུ་ཅིག་བསད་ཡོད་པའི་གི་ཉེས་པ་ལུ་བརྟེན་ཏེ་སྦེ་ཏེ་བཙོན་ཁྲིམས་ཕོག་ཡོད་མི་ཉེས་ཅན་ལེགས་ལྡན་འབྲི་རྡོ་རྗེ་གིས་ཏེ་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་སྟེ་འདུག། དེ་ཡང་སྐྱེས་ལོ་29ལང་མི་ཉེས་ཅན་དེ་གིས་འབད་བ་ཅིན་ཁོ་ར་གི་ཏེ་སེམས་ཁམས་ཀྱི་གནས་སྟངས་འདི་སྤྱི་དང་མཐུན་པའི་གི་ཏེ་གནས་སྟངས་ནང་ལུ་ཏེ་མེདཔ་ལས་དྲན་ཤེས་མེད་པའི་གི་སྒོ་ལས་ཏེ་བྱ་ངན་འདི་འབད་བར་ཡར་སོ་ནུག་ཟེར་ཨིན་མས། ཏེ་དེ་མ་ཚད་སེམས་ཁམས་ཀྱི་གནས་སྟངས་སྒྲིང་སྒྲིང་ཡོད་པ་ཅིན་ཏེ་བྱ་ངན་འདི་པར་ཆས་སི་སི་ཊི་བི་ཡོད་ས་ལུ་ཏེ་མ་འོས་ཀྱི་ཁར་ལུ་ཏེ་ཕུངམ་འདི་བྱ་ངན་བྱུང་ས་གི་ས་གོ་ནང་ལུ་ཏེ་མ་བཞག་པར་ས་གནས་གཞན་ཁར་ལུ་བསྐྱལ་བསྐྱལཝ་འོང་ཟེར་ཨིན་མས། ཏེ་ད་རུང་བྱ་ངན་འདི་བྱུང་བའི་གི་ཤུལ་མ་ལུ་ཁྲག་ཕོག་སྟེ་ཡོད་པའི་གི་ཏེ་འཁྱེན་ཆ་འདི་ཡང་ཏེ་གྱོན་ཏེ་སྦེ་ཏེ་ཁྱིམ་ནང་ལུ་ཉལ་མ་སྡོདཔ་འོང་ཟེར་ཨིན་མས། ཏེ་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་དུས་ཅི་སྤྱི་ཟླ་10པའི་ནང་ལུ་ཏེ་ལེགས་ལྡན་འབྲི་རྡོ་རྗེ་གི་ཏེ་སེམས་ཁམས་གནས་སྟངས་འདི་སྒྲིང་སྒྲིང་ཡོད་པའི་གི་ཁར་ལུ་ཏེ་བྱ་ངན་འདི་གི་སྐོར་ལས་ལེགས་ཤོམ་སྦེ་ར་ཧ་གོ་ནུག་ཟེར་བའི་འཁྲུན་ཆོད་བཏོན་ཡོདཔ་ཨིན། ཏེ་དེ་ཡང་ཉེས་ཅན་འདི་གིས་ཁྲིམས་ཀྱི་འདུན་ས་ལུ་ཏེ་ཁོ་ར་སེམས་ཀྱི་གནས་སྟངས་འདི་སྒྲིང་སྒྲིང་མེད་ཟེར་ཞུ་བ་འབད་ནུག། ད་གནས་ཚུལ་ཚུ་འཕྲོ་མཐུད་དེ་སྦེ་ར་རྒྱང་བསྒྲགས་ཞུ་གེ། སྤྱི་ལོ་2026ལོའི་སྐྱེས་ལོ་17མན་ཆད་ཀྱི་ཨེ་ཤི་ཡན་ཀབ་ཀྱི་གོ་སྐབས་རྩེད་འགྲན་གྱི་ནང་ལུ་ཏེ་ཁ་ཙ་འབྲུག་པའི་སྡེ་ཚན་འདི་ཨོསི་ཊྲེ་ལི་ཡ་གི་སྡེ་ཚན་ལས་གོལ་གསུམ་དང་ཀླད་ཀོར་སྦེ་ཕམ་སོཔ་ཨིན་མས། ཏེ་མ་གཞི་སྡེ་ཚན་གཉིས་ཆ་ར་གིས་བར་མཚམས་མ་ལེན་པའི་ཧེ་མ་ལུ་ཏེ་གོལ་ཅིག་བཙུགས་མ་ཚུགས་རུང་བར་མཚམས་ཀྱི་ཤུལ་ལས་ཨོསི་ཊྲེ་ལི་ཡ་གིས་གོལ་གསུམ་བཙུགས་ནུག། དེ་གིས་སྦེ་ཏེ་འབྲུག་པའི་སྡེ་ཚན་གྱིས་སའུ་ཌི་ཨ་རེ་བི་ཡ་ལུ་འགོ་འདྲེན་འཐབ་ནི་ཨིན་མི་ཨེ་ཤི་ཡན་ཀབ་ཀྱི་འགྲན་བསྡུར་གྱི་ནང་ལུ་གོ་སྐབས་ལེན་མ་ཚུགས་པར་འདུག། ཏེ་འབྲུག་པའི་སྡེ་ཚན་འདི་ཇོར་ཌན་ལས་གོལ་ལྔ་དང་ཀླད་ཀོར་སྦེ་ཕམ་ཡོདཔ་མ་ཚད་ཕི་ལི་པིནས་དང་གཅིག་ཁར་ལུ་འགྲན་བསྡུར་སོང་ཡོདཔ་ཨིན། ཏེ་འབྲུག་པའི་སྡེ་ཚན་འདི་སྡེ་ཚན་གྱི་དབྱེ་ཁག་ནང་ལུ་གནས་རིམ་མཇུག་ལུ་ཚུད་དེ་འདུག། དེ་དང་གཅིག་ཁར་འབྲུག་པའི་སྡེ་ཚན་གྱིས་ཏེ་ནངས་པ་ཨི་རག་དང་གཅིག་ཁར་ལུ་རྩེད་འགྲན་འབད་ནིའི་ལས་རིམ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་ཚུ་དེ་ཅིག་སྦེ་ཞུ་ཚརཝ་དང་གཅིག་ཁར་ལུ་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་ད་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་ཨིན་མས། ད་འཕྲོ་མཐུད་དེ་སྦེ་ར་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་10པའི་ཚེས་8གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཚུ་ཉིམ་ཕྱེད་ཚུན་ཚོད་ལུ་བཟངམ་ལས་ཏེ་རྩིས་རིག་གི་སློབ་སྦྱོང་འགོ་བཙུགས་ནི་དང་གོ་གནས་གསརཔ་བསྐོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལས་སྦེ་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི་ཚུ་ལེགས་ཤོམ་འདུག། ཨིན་རུང་ས་ཐག་རིང་སར་ལམ་འགྲུལ་འབད་ནི་དང་ཏེ་རྒྱུ་ནོར་ཕྱི་ཁར་བཏང་ནི་དེ་ལས་ཕུངམ་དུར་ཁྲོད་ཁར་བསྐྱལ་ནི་དང་དུར་ས་བཅག་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་དང་ཉིན་མ་ཆུ་ཚོད་2དང་སྐར་མ་25ལས་འབད་བ་ཅིན་ཏེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་ཚེས་9གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཚུ་ ཉིནམ་ཕྱེད་ཚུན་ཚོད་ལུ་ངན་པའི་ཁར་ས་དང་དབྱིབས་ལ་གཏོང་ཡང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བཀོད་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་རྟེན་འབྲེལ་རྩིས་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཤིན་པའི་དགེ་རྩ་སྒྲུབ་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་ཉིན་མ་ཆུ་ཚོད་1་དང་སྐར་མ་13་ལས་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། ཆུ་ཚོད་6་གི་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་ལེགས་ཤོམ་འོང་ཐབས་ལུ་དམིགས་ཏེ་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་ལུ་སྦེ་སྤྱི་ཟླ་12པའི་གི་སྤྱི་ཚེས་3ལས་མཆོག་སྤྲུལ་འཇམ་དབྱངས་ངེས་དོན་བསྟན་པའི་ཉི་མ་རིན་པོ་ཆེ་དབུ་བཞུགས་ཐོག་ཐར་པ་གླིང་གྲྭ་ཚང་གི་དགེ་འདུན་པ་ཞལ་གྲངས་100ལྷག་ཙམ་གྱིས་བསམ་པ་ལྷུན་གྲུབ་ཀྱི་ཚོགས་མཆོད་ཀྱི་སྒོ་ལས་བཛྲ་གུ་རུ་དུང་སྒྲུབ་དང་གཞན་ཡང་བསམ་པ་ལྷུན་གྲུབ་ཀྱི་དབང་རྟ་ཕྱག་ཁྱུང་གསུམ་གྱི་དབང་ཡས་བབས་མས་ཀྱི་དབང་རྟེན་འབྲེལ་ངེས་སེལ་གྱི་དབང་ཛམ་བྷ་ལའི་དབང་སངས་རྒྱས་སྨན་བླའི་དབང་འཇམ་དབྱངས་དམར་སེར་གྱི་དབང་དེ་ལས་རིག་འཛིན་ཚེ་དབང་དང་བཅས་གནང་ནི་ཨིནམ་ལས་དད་ཅན་ཡོངས་རང་སོའི་བཞེས་ཆ་དང་བཞེས་རས་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། བཀྲ་ཤིས་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་ཚེས་བཅུ་ཐེངས་251པ་འདི་རང་ཟླ་10པའི་ཚེས་9ལས་12། སྤྱི་ཟླ་11པའི་སྤྱི་ཚེས་29ལས་སྤྱི་ཟླ་12པའི་སྤྱི་ཚེས་2ཚུན་མཇལ་ཁ་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཚོགས་བསགས་སྒྲིབ་སྦྱང་གི་དོན་ལུ་བཀྲ་ཤིས་སྒང་རྫོང་ཆེན་ཁྲ་མོའི་ནང་ཚེས་བཅུ་མཇལ་བར་བྱོན་གནང་ཟེར་ཨིན་མས། ཚེས་བཅུའི་སྐབས་ལུ་རྩེདམོ་གི་རིགས་ཚུ་རྩ་ལས་ར་བཙུགས་མི་ཆོག་ཟེར་ཨིན་མས། སངས་རྒྱས་གཉིས་པ་ཨོ་རྒྱན་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་པའི་གནས་སྤ་རོ་བྲག་དཀར་པོ་ལུ་ལོ་ལྟར་བཛྲ་གུ་རུ་དུང་སྒྲུབ་འདི་ཤར་པ་རྒེད་འོག་གི་མི་སེར་ཡོངས་ཀྱི་འགོ་འདྲེན་ཐོག་ལུ་རང་ཟླ་10པའི་ཚེས་8ལས་10ཚུན་ཉིན་གྲངས་གསུམ་གྱི་རིང་ལུ་སྤ་རོ་བླམ་གནས་བརྟན་དབུ་བཞུགས་ཀྱི་ཐོག་བསགས་གནང་ནི་ཨིནམ་ལས་དད་ཅན་གྱི་སྐྱེ་བོ་ཕོ་མོ་ཡོངས་རང་སོའི་བཞེས་ཆ་དང་བཞེས་རས་ཚུ་བསྣམས་ཏེ་བྱོན་གནང་ཟེར་རྒེད་འོག་བདག་སྐྱོང་གིས་གསལ་བསྒྲགས་འབདཝ་ཨིན་མས། དབང་འདུས་ཕོ་བྲང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་འདི་རང་ཟླ་10པའི་ཚེས་15ལས་19། སྤྱི་ཟླ་12པའི་སྤྱི་ཚེས་4ལས་8ཚུན་དབང་འདུས་ཕོ་བྲང་རྫོང་ཁག་གི་སྨོན་ལམ་ཚོགས་ཁང་ནང་ལུ་སྦེ་གནང་ནི་ཨིནམ་ལས་དད་ཅན་སྐྱེ་བོ་ཕོ་མོ་ག་ར་གིས་བཞེས་བང་དང་བཞེས་རས་བསྣམས་ཏེ་གྲལ་བཞུགས་འབད་གནང་ཟེར་ཨིན་མས། དེ་འབདཝ་ལས་དད་མོས་ཅན་གྱི་མི་སེར་ཚུ་གིས་རང་སོའི་འབྱོར་པ་དང་བསྟུན་གསོལ་ཚོགས་དང་གསོལ་ཇ་དྲངས་ཏེ་ཡོད་པ་ཅིན་དབང་འདུས་རབ་སྡེའི་དྲུང་ཆེན་ཤེས་རབ་ལྷུན་གྲུབ་དང་གཅིག་ཁར་178615དང་རྫོང་ཁག་སྲོལ་འཛིན་འགོ་དཔོན་དང་གཅིག་ཁར་17555736གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོར་བུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱས་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་4ལུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲུག་གློག་མེ་ལས་འཛིན་གཉིས་ཀྱི་བར་ན་གློག་ཏོ་སྣུམ་འཁོར་ཚུ་གློག་སྙིགས་བླུགས་ས་གི་གློག་གསོག་འཕྲུལ་ཆས་ལག་ལེན་དང་རྒྱུན་སྐྱོང་དང་འབྲེལ་བའི་གནད་དོན་གུ་གན་ཡིག་ཅིག་མཚན་རྟགས་བཀོད་ཡོདཔ་ད་གན་ཡིག་དང་འཁྲིལ་གཞུང་གིས་འབྲུག་གློག་མེ་ལས་འཛིན་ལུ་མ་དངུལ་གྱི་རྒྱབ་སྐྱོར་བསྐྱར་ཞིབ་འབད་དེ་གནང་ཡོདཔ་ལས་ད་ལས་ཕར་འཕྲུལ་ཆས་དང་འབྲེལ་བའི་དུས་རྒྱུན་དང་སྔོན་འགོག་རྒྱུན་སྐྱོང་དེ་ལས་གློ་བུར་གྱི་ཉམས་བཅོས་ཚུ་ག་ར་འབྲུག་གློག་མེ་ལས་འཛིན་གྱིས་འབད་འོང་ཟེར་མས། དེ་འབདཝ་ལས་གློག་ཏོ་སྣུམ་འཁོར་ལག་ལེན་པ་ཚུ་གིས་གློག་གསོག་འཕྲུལ་ཆས་དང་འབྲེལ་བའི་སྟབས་མ་བདེཝ་རེ་བྱུང་པ་ཅིན་གློག་སྙིགས་བླུགས་སའི་ས་ཁོངས་ཚུ་ནང་ལུ་འཁོད་དེ་ཡོད་པའི་འབྲུག་གློག་མེ་ལས་འཛིན་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25་དེ་ཅིག་ནང་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་དོན་ལུ་དང་དེ་ལས་ཐེངས་གཉིས་པ་དེ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་ཨིནམ་ལས་འགོ་འདྲེན་འཐབ་མི་ཡང་ལོ་ངོ་14གི་ཉམས་མྱོང་ཡོད་མི་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་ 17444421དང་ 77637657ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཐེངས་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཐེངས་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱསི་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་17ཀྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་ 17772052ནང་ལུ་འབྲེལ་བ་འཐབ་གནང་ཟེར་ཨིན། ཨེ་བི་ལྟ་བཤལ་གྱིས་སྤྱི་ཟླ་དང་པའི་སྤྱི་ཚེས་14ལས་བཱསི་གི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་4དང་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་ 17117304དང་ 17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་ལས་རིམ་ནང་ཨིནམ་འདྲཝ་ཅིག་འབད་བ་ཅིན་ང་བཅས་རའི་སྐྱབས་རྗེ་ཡིད་བཞིན་ནོར་བུ་རྗེ་མཁན་ཁྲི་རབས་70པའི་མཛད་བྱ་དང་མཛད་ཤུལ་གུ་གཞི་བཟུང་སྦེ་ཞུ་དྲི་ལན་གྱི་ལས་རིམ་ཅིག་དམིགས་བསལ་སྦེ་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། ད་སྐྱབས་རྗེ་ཡིད་བཞིན་ནོར་བུའི་མཛད་བྱ་དང་མཛད་ཤུལ་ཟེརཝ་ད་ལུ་ང་བཅས་ར་སྐྱབས་རྗེ་ཡིད་བཞིན་ནོར་བུ་རིན་པོ་ཆེ་མཆོག་གིས་སྤྱིར་བཏང་ལུང་རྟོགས་ཀྱི་བསྟན་པ་རིན་པོ་ཆེ་འཛིན་སྐྱོང་སྤེལ་གསུམ་གནང་བའི་གི་མཛད་བྱ་དང་མཛད་ཤུལ་ཨིན་པས་ཟེར་ཞུ་ནི་ཨིན་ལགས། ད་དེ་བ་ཁག་ཆེཝ་འདི་དཔལ་ལྡན་འབྲུག་པའི་གི་བསྟན་པ་རིན་པོ་ཆེ་འདི་ཡར་དྲག་དང་གོང་འཕེལ་གནང་བའི་གི་མཛད་བྱ་དང་མཛད་ཤུལ་ཨིན་པས་ཟེར་ཞུ་ནི། དེ་གི་ནང་དོན་ནི་ལས་སེམས་ཅན་གྱི་འགྲོ་དོན་ཚུ་བསམ་གྱིས་མ་ཁྱབ་པའི་མཛད་ནི་དེ་གིས་ད་ལྟོ་དུས་ཚོད་ཐུང་ཀུ་ཅིག་ནང་ཞུ་དགོ་ཞུ་མེད་ས་ཟེར་ཞུ་ནི་ཨིན་ལགས། ཨིན་རུང་བཀའ་དྲིན་རྗེས་དྲན་གྱི་རྟེན་འབྲེལ་ལུ་དམིགས་ཏེ་གི་སྦེ་སྐྱབས་རྗེ་རིན་པོ་ཆེ་མཆོག་གི་མཛད་ཤུལ་རྒྱ་མཚོའི་ནང་ལས་ཐིགས་པ་ཅིག་ནཱ་ལས་ཕར་དྲི་ལན་འབད་དེ་གི་སྦེ་ཕུལ་གེ་ཟེར་ཞུ་ནི། ད་དེ་གི་དོན་ལུ་ང་ར་གི་སྐུ་མགྲོན་འདི་མཁན་ཆེན་རྟ་མགྲིན་ཚེ་ཐོབ། ཏེ་སྐྱབས་རྗེ་རིན་པོ་ཆེ་གི་ལོ་རྒྱུས་གང་ཤར་གཏམ་གྱི་ཕྲེང་བ་ནང་ཨིནམ་འདྲཝ་ཅིག་འབད་བ་ཅིན་མཁན་ཆེན་འཇིགས་མེད་ལེགས་པའི་བློ་གྲོས་ཟེར་ཞུཝ་ཨིན་པས་ཟེར། མཁན་ཆེན་དང་གཅིག་ཁར་གོ་སྐབས་ཅིག་ནམ་ཐོབ་ག་ཟེར་ད་རེས་ཐིམ་ཕུག་ཧོད་ལུ་མེདཔ་གནམ་མེད་ས་མེད་ཨེབ་ད་རྐྱབ་གབ་ཐོ་རྐྱབ་སྟེ་གི་སྦེ་གནམ་མེད་ས་མེད་ཨུ་ཚུགས་བསྐྱེད་དགོཔ་ཐོན་ཅི་ཟེར། ཨིན་རུང་མཁན་ཆེན་གྱིས་དུས་ཚོད་བཏོན་ཏེ་གི་སྦེ་ཞལ་གྱིས་བཞེས་གནང་བ་མ་ཚད་ནཱ་ཞབས་ཀྱིས་བཅགས་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར། ད་དང་པ་ར་ང་ར་རྒྱང་མཐོང་གི་ལས་རིམ་བཟོ་མི་ཅིག་སྦེ་རྫོང་ཁག་20ནང་ལས་ཕར་ལྟ་བཤལ་འགྱོ་ནི་གི་གོ་སྐབས་རེ་ཐོབ། འཕྲལ་འཕྲལ་ཡིག་ཚང་གི་ལཱ་རེ་འབད་ནི་གོ་སྐབས་རེ་ཐོབ་འབདཝ་ད་རྫོང་ཁག་གི་བླམ་གནས་བརྟན་ཟེརཝ་འབད་ནི་མིན་འདུག། རྫོང་བདག་ཟེརཝ་འབད་ནི་མིན་འདུག་ལགས། དེ་ཚུ་ལུ་ག་ཅི་ཅིག་ཞུ་དོ་ཟེརཝ་ད་ང་བཅས་ར་རྒྱལ་ཁབ་འདི་ནང་པ་ཆོས་ལྡན་གྱི་རྒྱལ་ཁབ་ཅིག་ཨིན། ཁྱེད་ཀྱི་རྫོང་ཁག་ནང་ལུ་ཏེ་ཆོས་དང་ལམ་སྲོལ་གྱི་ལས་རིམ་རྩ་ཆེ་ཏོག་ཏོ་ཅིག་ལོ་ལྟར་བཞིན་དུ་ག་ཅི་གནང་ནི་ཡོད་ཟེརཝ་ད་ག་ར་གིས་སྨོན་ལམ་ཆེན་མོ་འདི་ར་ཨིན་ཟེར་བཀའ་གནངམ་ཨིན་པས་ཟེར། དེ་འབདཝ་ལས་ད་རེས་རྟེན་འབྲེལ་གྱི་ཆེ་བ་ལུ་དམིགས་ཏེ་གི་སྦེ་མཁན་ཆེན་ལུ་དང་པ་ར་ང་སྨོན་ལམ་ཆེན་མོ་སྐྱབས་རྗེ་རིན་པོ་ཆེ་མཆོག་གིས་སྤྱི་ལོ་2000ལས་འགོ་བཙུགས་རྫོང་ཁག་ཐེམ་ཐེ་ཁ་ལས་ཕར་ལུང་ཕྱོགས་ཀྱི་དབྱེ་བ་མེད་པར་འགོ་བཙུགས་གནངམ་ལས་བརྟེན་ཏེ་གི་སྦེ་ད་རེས་ང་བཅས་ར་རྫོང་ཁག་20ནང་ལུ་སྨོན་ལམ་ཆེན་མོ་ཟེར་མི་འདི་ཆོས་དང་ལམ་སྲོལ་གྱི་ལས་རིམ་སྡིག་ཤོས་རྩ་ཆེ་ཤོས་ཅིག་སྦེ་འགྱུར་ཏེ་འདུག་ཟེར། གནས་ཚུལ་དང་འདྲཝ་སྦེ་གནས་སྟངས་འདི་ཨ་ནི་སྦེ་འདུག་ཟེར། ཨ་ནི་འབདཝ་ད་ང་བཅས་ར་སྐྱབས་རྗེ་རིན་པོ་ཆེ་མཆོག་གིས་འདི་འགོ་བཙུགསཔ་ད་ལུ་འདི་གི་དགོས་པ་དང་ད་རེས་འདི་གི་ཕན་ཐོགས་ཅིག་ག་དེ་སྦེ་ར་འབྱུང་དོ་ཡོད་ག་ཟེར་མི་ཅིག། དེ་ལུ་ང་བཅས་ར་གིས་བཀའ་དྲིན་བསམ་དགོ་ག་དེ་སྦེ་བརྩམ་ནི་ཨིན་ན་ཟེར་མི་ཅིག་ལས་འགོ་བཙུགས་དགོ་འདྲས་ཟེར་ལགས། སློབ་དཔོན་ཕུན་ཚོགས། ཏེ་དང་པ་ར་ནཱ་སློབ་དཔོན་ཁྱོད་ར་གིས་གཙོས་པའི་གི་ཏེ་འབྲུག་རྒྱང་བསྒྲགས་ནང་ལཱ་འབད་མི་གི་བུ་དང་བུམོ་ག་ར་ཏེ་ང་བཅས་གནམ་མེད་ས་མེད་ཉམས་མྱོང་འདི་མེད། མེད་དེ་འབད་རུང་ཏེ་རྒྱལ་ཁབ་འདི་ཆུང་ཀུ་ཅིག་ནང་ལུ་ད་རུང་ཤེས་ཡོན་འདི་ཀུན་ཚང་དགོ་པས། ཆོས་འཇིག་རྟེན་གོངམ་འོགམ་དང་འདི་ཚུ་གི་སྲིད་ཆབ་སྲིད་དམག་སྲིད་དང་འདི་ཚུ་གི་ཐོག་ལས་མི་ཉུང་ཀུ་ཅིག་འདི་གིས་ག་ར་མ་ཆད་མ་ལུས་སྦེ་དྲི་བ་གནངམ་མས། ཏེ་དེ་ལུ་ང་ར་བཟུམ་ཅིག་འབད་རུང་སྙིང་ཐག་པ་ནས་རྗེས་སུ་ཡི་རང་ཕ་བཟང་གི་བུ་ཨིན་མས། རྒྱལ་ཁབ་ཡར་རྒྱས་འགྱོ་ནི་ཨིན་པས་ཟེར་མི་གི་ཡིད་ཆེས་ཡོད། སློབ་དཔོན་ཁྱོད་ར་བཟུམ་འབད་རུང་ང་བཅས་ཀྱིས་མཇལ་དོ་ལགས། ཕུན་ཚོགས་མས་ཟེར་བ་ཅིན་དེ་གི་དྲི་བ་ནང་ཀ་ཀ་བཀོདཔ་ཨིན་མས་ཟེར། ཏེ་བཀོདཔ་ད་ལུ་ཏེ་ཕྲ་དགོ་ས་ཕྲ་སྦོམ་དགོ་ས་སྦོམ་སྦེ་ཏེ་གནམ་མེད་ས་མེད་ཏེ་ཆོ་ག་བཟུམ་སྦེ་མཚམས་སྦྱོར་རནམ་ཏོག་ཏོ་སྦེ་བཀའ་དྲིན་དགའ་ཚོར་ཡོད། དེ་བཟུམ་སྦེ་སྒྱུ་འཕྲུལ་རྒྱང་བསྒྲགས་ཀྱི་ད་མདོ་ཆེན་ལས་གཙོས་པའི་ཅིག་ཕྱག་ལས་གནང་མི་ག་ལུ་ཏེ་ངལ་རངས་སྦོམ་ཡོད་ལགས། མི་འདི་ཉུང་ཀུ་ཅིག་མས། ད་རེས་ལྕང་གླིང་མི་ཐང་ལས་རྫོང་ཁག་20་ནང་ལས་ད་ལྟོ་ར་ཅིག་ཨ་ནེམ་ག་ར་ཏེ་ཅིག་མ་ཆད་མ་ལུས་པར་རྩ་འགེངས་གནངམ་ད་ཏེ་ཡ་མཚན་མས་པ། ཏེ་དེ་ལུ་ཕ་བཟང་གི་བུ་ཨིན་པས། བཀའ་དྲིན་ཆེ་ལགས། དེ་ནང་ལས་ཏེ་ད་རུང་ད་རེས་འདི་ཏེ་ང་བཅས་རྒྱལ་ཁབ་ནང་ལུ་ལུགས་གཉིས་ཟེར་ཏེ་རུང་ཆོས་ཀྱི་ལུགས་དང་སྲིད་ཀྱི་ལུགས། ཏེ་སྲིད་ཀྱི་ལུགས་ནང་ལས་ཏེ་རྗེ་མཁན་པོ་ཏེ་ཁྲི་རབས་70་གུ་ལྷོདཔ་མས། ཏེ་ཁྲི་རབས་70་པ་ཏེ་སྐྱབས་རྗེ་ཡིད་བཞིན་ནོར་བུ་ཏེ་རྗེ་མཁན་པོའི་70་པའི་ནང་ལས་དུས་འཚུབ་དྲགས་ཨ་ནེམ་ཅིག་ནང་ལུ་མི་གི་ཏེ་ང་བཅས་ཉིན་མོ་སྙིགས་མ་ཟེར་སླབ་པས། ཉིན་མོ་སྙིགས་མ་ཨ་ནེམ་ཅིག་ནང་ལུ་ཏེ་བླམ་སངས་རྒྱས་བཟུམ་ཅིག་སྦེ་བྱོན། སྟོན་པ་བཅོམ་ལྡན་འདས་བ་ལྷགཔ་ཅིག་སྦེ་ཏེ་མཛདཔ་ཨིན་པས། ཏེ་ཨ་ནི་གི་མཛད་བྱ་དེ་ཏེ་ཁྱེད་རྣམ་པ་གིས་ཨ་ནི་སྦེ་ག་དེ་སྦེ་མཛདཔ་སྨོ་ག་དེ་སྦེ་སྨོ་ཟེར་དྲི་བ་བཀོད་མི་འདི་ལུ་ཧ་ལས་སི་སི་ཅིག་དང་ཁྱེད་ཤེས་རབ་ཅན་ཨིན་ཟེར་ཞུ་ནི་ལགས། ཏེ་དེ་ལས་ད་ལྟོ་ཏེ་ད་ང་བཅས་ལོག་ལེ་ཤ་སླབ་པ་ལུ་དུས་ཚོད་མི་ལང་མས། ཏེ་ཁྱེད་ར་གིས་གསུངས་དོ་བཟུམ་སྦེ་སྨོན་ལམ་འདི་བདེ་ཤོས་ར་དེ་ཨིན་པས། ཏེ་འདི་ག་དེ་སྦེ་ཨིན་ན་ཟེར་ཏེ་གནམ་མེད་ས་མེད་བཀའ་དྲིན་ཆེ། གནམ་མེད་ས་མེད་དྲི་བ་གནད་འགག་ཅིག་ཨ་ནི། ཨ་ནི་ཁར་ལུ་ཆོས་ཡོད། སྲིད་ཡོད། དཔལ་འབྱོར་ཡོད། མི་སྡེ་གི་མཐུན་ལམ་ཡོད། ལེ་ཤ་ར་ཡོད་ལགས། ད་ཨ་ནི་ད་ཏེ་རྩ་བ་བཟུམ་འདི་འགོ་བཙུགས་པ་ཅིན་དང་པོ་དང་པོར་འབྲུག་གི་རྒྱལ་རབས་བཞི་པ་ཏེ་ཆོས་རྒྱལ་ཡིད་བཞིན་ནོར་བུ་དཔལ་འཇིགས་མེད་སེང་གེ་དབང་ཕྱུག་གིས་ཆོས་དང་ལམ་སྲོལ་གྱི་ཀ་ཆེན། གཞུང་སྐྱོང་ལས་དོན་གྱི་ཀ་ཆེན། དཔལ་འབྱོར་གོང་འཕེལ་གྱི་ཀ་ཆེན། དེ་ལས་རང་བཞིན་གནས་སྟངས་ཀྱི་ཀ་ཆེན་ཟེར། ཏེ་ཨ་ནི་ཀ་ཆེན་བཞི་པོ་འདི་གནམ་མེད་ས་མེད་གོ་རྒྱུ་མེད་པ་ལགས། ང་བཅས་ཀྱིས་དཔེ་ཅིག་བཞག་པ་ཅིན་སིང་ག་པུར་བཟུམ་འདི་ཚུ་ཏེ་དཔལ་འབྱོར་གོང་འཕེལ་ཀ་ཆེན་མ་གཏོགས་ཏེ་གཞུང་སྐྱོང་ལས་དོན་ལོ་ཆོས་དང་ལམ་སྲོལ་ལོ་ཟེར་མི་ཚུ་བརྗེད་ར་བརྗེད་སོ་ནུག་པ། ཨ་མི་རི་ཀ་དང་ར་ཤི་ཡ་བཟུམ་འབད་བ་ཅིན་ཏེ་ཅིག་ག་ཅི་སླབ་དགོ་ད་ཁོང་དཔལ་འབྱོར་གོང་འཕེལ་གཞུང་སྐྱོང་ལས་དོན་འདི་མ་གཏོགས་ཅིག་པོ་ལུ་ད་རུང་ཆོས་དང་ལམ་སྲོལ་དང་རང་བཞིན་གནས་སྟངས་ཟེར་མི་འདི་ཁོང་བརྗེད་ར་བརྗེད་སོ་ནུག་པ། རྒྱལ་ཁབ་སྟོབས་ཅན་ཨ་ནི་མི་གི་འདི་ཚུ་གིས་ཏི་རུ་གུ་མནོ་བསམ་བཏང་འགྱོ་བའི་སྒང་ལས་ཆོས་དང་ལམ་སྲོལ་སྦྱང་། ཏེ་ལ་ལུ་ཅིག་ཏེ་ཆོས་དང་ལམ་སྲོལ་ལུ་གཙོ་བོ་བཏོན་སྡོད་སྦེ་སྦེ་ཏེ་དཔལ་འབྱོར་གོང་འཕེལ་གཏོང་མ་ཚུགས་མི། ཏེ་དཔེར་ན་ཨ་མི་རི་ཀ་ལུ་རེཌ་ཨིན་ཌི་ཡན་ལོ་ཟེར་མི་ཚུ་རང་གི་ཆོས་དང་ལམ་སྲོལ་ར་ཟེར་སྡོད་སྦེ་སྦེ་ཏེ་དམག་མནོ་བསམ་བཏང་མ་ཚུགས་པས། དེ་བཟུམ་སྦེ་ཏེ་ཁ་ཐུག་ཞུ་བ་ཅིན་ང་བཅས་ཁྱིམ་མཚེས་ལ་ལུ་ཅིག་ནང་ཡང་ཆོས་འདི་ར་གཙོ་བོ་བཏོན་སྡོད་སྦེ་དཔལ་འབྱོར་མནོ་བསམ་བཏང་མ་ཚུགས་པས། དམག་མནོ་བསམ་བཏང་མ་ཚུགས། ད་ང་བཅས་ཀྱི་རྒྱལ་ཁབ་ཆུང་ཀུ་འདི་ནང་ལུ་རྒྱལ་འབངས་འདི་གིས་དམག་ལོ་རྒྱུས་དཔལ་འབྱོར་ཆབ་སྲིད་རིག་གནས་ཆ་ཚང་རྒྱལ་ཡོངས་བཀའ་རྒྱན་པར་སྲིང་བཞི་ཟེར་འོངམ་ད་ལུ་རྩ་ཁྲིམས་ཆེན་པོ་དང་བཅས་པ་གནངམ་ད་ལུ་ད་རེས་ནངས་པ་གི་འཛམ་བུ་གླིང་གི་དཔལ་འབྱོར་གོང་འཕེལ་གཏོང་མི་གི་པྲོ་ཕེ་སར་འདི་ཚུ་ཡང་ང་བཅས་འདི་ཆ་མ་ཚང་མས་སྨོ་ཟེར། དམག་སྲིད་གནམ་མེད་ས་མེད་ཡར་རྒྱས་གཏོང་མི་ཨ་མི་རི་ཀ་འདི་ཚུ་ཡང་ཡ་ང་བཅས་འདི་ཆ་མ་ཚང་མས་སྨོ་ཟེར། ད་རྒྱལ་ཁབ་ཆུང་ཀུ་ཅིག་ནང་ལས་དམག་དཔལ་འབྱོར་ཆོས་སྲིད་ལམ་སྲོལ་རང་གི་ཆ་ཚང་སྟོན་ནི་མི་ཅིག་ལགས། ཏེ་ཨ་ནི་བགོ་བཤའ་རྐྱབ་ད་ལུ་ད་ཆོས་དང་ལམ་སྲོལ་འདི་ག་གིས་འབད་དགོ། ཏེ་སྐྱབས་རྗེ་ཡིད་བཞིན་ནོར་བུ་ཁོ་ཆོས་དང་ལམ་སྲོལ་གྱི་དབུ་ཁྲིད་མས་སྨོ་ལགས། ཏེ་ཆོས་ཁོ་གིས་འབད་དགོ། ལམ་སྲོལ་ཁོ་གིས་འཛིན་དགོ། ཏེ་ཨ་ནི་ང་བཅས་རྒྱལ་ཡོངས་བཀའ་རྒྱན་དཔེ་འཛོམས་ཀྱི་ཀ་ཆེན་བཞི་ནང་ལས་ཆོས་དང་ལམ་སྲོལ་ཟེར་མི་འདི་ཕར་རྩ་ཁྲིམས་ཆེན་མོ་ནང་བཙུགས་ཏེ་ར་གནང་འདུག་པ་ལགས། ཆོས་ཟེར་མི་ཨ་ནི་ཨིན་སྨ་རེ་ཟེར། ལམ་སྲོལ་ཟེར་མི་འདི་ཨ་ནི་ཨིན་སྨ་རེ་ཟེར། ཨ་ནི་ལུ་ཐོབ་ཐང་ཨ་ནི་སྦེ་ཡོད་ཟེར། ཨ་ནི་བཙུགས་གནང་ད་ཞིནམ་ལས་ཏེ་སྐྱབས་རྗེ་ཡིད་བཞིན་ནོར་བུ་གིས་ཆོས་འདི་ཁོ་ར་གི་རྫོང་འདི་རྐྱངམ་ཅིག་གསེར་ཏོག་གི་དབུ་གུ་ལུ་བཀལ་སྦེ་སྤུ་ན་རྫོང་ནང་མ་བཞུགས་པས་པ་ལགས། དེ་ལས་ཡ་ད་འབདན་མནོ་བསམ་ཅིག་བཏང་དགོ་པས་ཟེར། ཏེ་ཨ་ནི་མནོ་བསམ་བཏངམ་ད་ལུ་ཏེ་གཉིས་དོན་མདོར་བསྡུ་བ་ཅིན་ཁོ་གིས་ཕྱི་ལྟར་དགའ་སྐྱིད་དཔལ་འཛོམས་ཀྱི་དོང་ར། ནང་ལྟར་རྒྱལ་བ་དགྱེས་པའི་མཆོད་སྤྲིན་གྱི་ཁང་བཟང་། གནས་མཆོག་འདི་རུ་འཛོམས་པའི་སྐལ་ལྡན་གྱི་ཕོ་མོ། ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཡོད། ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཞུའོ་ཟེར། ཏེ་ཆོས་དང་ལམ་སྲོལ་གྱི་རྩ་བ་འདི་ཨ་ནཱ་འདུས་པས་ལགས། ད་ཕྱི་ལྟར་དགའ་སྐྱིད་དཔལ་འཛོམས་ཀྱི་དོ་ར་ཟེར། ཏེ་ཕྱི་ཁར་ལྟ་བ་ཅིན་སྨོན་ལམ་ཆེན་མོ་བཙུགས་པའི་སྐབས་སུ་ལུ་ཏེ་གོ་གྱོན། དེ་ལས་ཞབས་ཁྲ་རྐྱབ། གསོལ་ཇ་བཞེསཔ་ད་ལུ་ཏེ་བཞུགས་གྲལ་འཐེན། དེ་ལས་ཏེ་འགོ་བཙུགསཔ་ད་ལུ་ཡང་ཏེ་ཅིག་གཡུས་ཀྱི་གཡུས་བཤད་རྐྱབ། བྱོན་པ་ལེགས་སོ་གི་གསུང་བཤད་བཏང་བཅུག། ཏེ་དེ་ལས་ཏེ་ཕ་མ་བུ་ཚུ་འཛོམས་བཅུག། སྨོན་ལམ་བཏབ། མཇུག་བཀྲ་ཤིས་ལེགས་པའི་སྒོ། ཆང་ས་སྒོ་མོ་བཏང་། ཨ་ནི་འབད་སྒང་ལས་ཏེ་དགའ་སྐྱིད་འཛོམས་པའི་གླུ་གཞས་ཀྱི་དོ་ར་ངོ་མ་ཅིག་ཨིན་ལགས། ཏེ་ནང་དུ་འབད་བ་ཅིན་ཏེ་ མི་ལུ་བསོད་ནམས་བསག་དགོ་པས། ཏེ་མཆོདཔ་ཕུལ་ནི་འདི་ད་རྩ་བ་འདི་ཨ་ནི་ག་གིས་ཤེས་པ་ཅིན་རྩ་བ་འདི་ཨ་ནི་ཨིན་ལགས། ཕྱི་ལྟར་དགའ་སྐྱིད་འཛོམས་པའི་གླུ་གཞས་ཀྱི་དོ་ར། ནང་ལྟར་རྒྱལ་བ་དགྱེས་པའི་མཆོད་སྤྲིན་གྱི་ཁང་བཟང་། གནས་མཆོག་འདི་རུ་འཛོམས་པའི་སྐལ་ལྡན་གྱི་ཕོ་མོ། ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཡོད་དོ་ཟེར་ཨ་ནི་སྦེ། ད་དེ་ལས་དེ་གི་ཟུར་ཁར་ཕར་ད་གནས་ཚུལ་ཅིག་ཏེ་དགག་བྱ་དགོས་པ་ཕན་ཡོན་འདི་ཤེས་དགོཔ་ཁག་ཆེ་ལགས། ཏེ་ང་བཅས་ར་བླམ་ཆོསཔ་ཚུ་འབད་རུང་ཁོང་བཟུམ་གྱི་ཐུགས་ཀྱི་མཁྱེན་རྒྱ་དང་འདི་ཏེ་ག་ལུ་ཡང་ང་མ་མཇལ་ལགས། ཁོང་གི་བཞུགས་སྟངས་འདི་བལྟ་བ་ཅིན་དྲི་བའི་མི་གཟིགས་པས། གནས་ཚུལ་ཡང་མི་ཉན་པས། ག་དེ་དེ་འབདཝ་ད་ལུ་མི་མཁྱེན་ག་ཟེར་བ་ཅིན་སློབ་དཔོན་ཁྱོད་ར་ལས་འགོ་བཟུང་སྟེ་བི་བི་ཨེསི་ནང་ག་ཅི་འབད་དོ་ག། རྫོང་བདག་ཅིག་ལས་འགོ་བཟུང་སྟེ་འདི་གི་རྫོང་བདག་སྦེ་སྡོདཔ་ད་ག་ཅི་འབད་དོ་ག། རྒྱལ་པོའི་གཟིམ་དཔོན་ཅིག་ལས་འགོ་བཟུང་སྟེ་གཟིམ་དཔོན་འདི་གིས་ག་ཅི་མཛད་དོ་ག། སློབ་དཔོན་བཞི་ཅིག་བཀལ་བ་ཅིན་སློབ་དཔོན་བཞི་འདི་འཇིག་རྟེན་ཆོས་བརྒྱད་ཚུ་ཨིན་ན་ཏི་རུ་ཚུ་ཨིན་ན། བླམ་གནས་བརྟན་ཅིག་ལས་འགོ་བཟུང་སྟེ་རྒྱལ་ཁབ་ལུ་ཕན་མི་ཅིག་ཨིན་ན་འདི་མི་རྩ་འགེངས་ཅིག་ཨིན་ན། ཆ་ཚང་མཁྱེན་ཚུགས་མི་ཅིག་ཧ་ལས་སུ་ཟེར་ཨིན་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་དེ་ཁར་ལུ་ཁོང་གིས་སྨོན་ལམ་འདི་འགོ་བཙུགས་པའི་སྐབས་ལུ་ང་བཅས་བླམ་ཆོསཔ་ཚུ་གིས་དང་པ་ར་དུར་ཁྲོད་ལུ་བཟུམ་ཅིག་འབད་བ་ཅིན་བླམ་ཆོསཔ་ལུ་འབུལ་བ་ཕུལ་དགོ་ཟེར། གཤིན་པོ་ལུ་དགེ་རྩ་གི་ཕན་དགོ་རྒྱབ་དྲང་དགོ་ཟེར། ཏེ་མི་ལ་ལུ་གཟི་བཙོང་ལ་ལུ་ལྟོ་གཞི་བཙོང་སྦེ་ཕ་མའི་རོ་བསྡུ་དགོ། ཨ་ནི་གུ་བྱོན་ཞིནམ་ལས་ཨ་ནི་མི་དགོ་ཟེར། ཤིཝ་ད་འདི་བཅའ་སྒྲིག་མེད་པའི་ཨ་ནི་མེན། ཨ་ནི་ག་ར་འབད་རུང་ཡར་དུར་ཁྲོད་ཁར་བསྐྱལ་བླམ་ཆོསཔ་གིས་འབད་དགོ་ཟེར་བཀའ་གནངམ་ད། དེ་སྒང་ལུ་བྱམས་ཤིང་ཚུ་གིས་ག་དེ་སྦེ་སླབ་ཅི་ཟེར་བ་ཅིན་བོ་དྷི་ཛམ་ཟེར་མི་འདི་ཤིཝ་ད་ལུ་ཨ་ནི་ཚུན་ཚོད་ཀྱི་འགྲོ་སོང་གཏང་དགོ་ཟེར། ཁྱིམ་ནང་ལུ་མཆོད་བཤམ་སྒྲིག་དགོ་ཟེར། དེ་ལས་ནེ་པཱལ་གྱི་སྐུ་བཙུགས་དགོ་ཟེར། ཏེ་བོ་དྷི་གི་ཕྲེང་བ་སྟོང་ཕྲག་50 60་འབད་མི་དེ་གུ་གསེར་དང་བྱུ་རུ་བརྒྱན་པའི་རྒྱན་ཆ་གཏང་དགོ། ཆོ་ག་བཏངམ་ད་ལུ་བླམ་ཆོསཔ་གདན་འདྲེན་ཞུ་མི་སྤ་རོ་དགོ། ཝའིན་ཨ་མི་རི་ཀ་གི་ཝའིན་དགོ་ཟེར། ཤ་དང་ཆང་སྣ་ཁ་བདུན་བདུན་བརྒྱད་བརྒྱད་སྒྲིག་འབད་དགོ། ཨ་ནི་མི་སེར་ཉམ་ཆུང་གི་ཆོས་ར་མེན་མས། ཁྱེད་ར་མི་སེར་ཉམ་ཆུང་ཚུ་ང་བཅས་དང་ཆ་ཤོག། ཁྱེད་ཆོས་འདི་ཁྱེད་ཀྱིས་འབད་མི་ཚུགས་ཟེར། ཨ་ནི་མི་གི་དགག་པ་ཡོད་ལགས། དེ་བཟུམ་སྦེ་ང་བཅས་ར་འབད་རུང་ས་ཆ་རུ་རྒྱུན་དུ་ང་བཅས་བཤད་ཐོ་བཏང་དོ་བཟུམ་ཅིག་ལོ་མཆོད་ཟེར་མི་ཅིག་ཤར་ཕྱོགས་ཟེར་ནི་མེད། དབུས་ཕྱོགས་ཟེར་ནི་མེད། ནུབ་ཕྱོགས་ཟེར་ནི་མེད། དེ་ཁར་འབད་བ་ཅིན་ཏེ་ལོ་མཆོད་བཏང་རནམ་ད་ལུ་ཞིང་ཁ་ལས་ཏེ་ལོ་ཐོག་འདི་ཚུ་ག་ར་ཡར་བསྡུ། ཏེ་ཅིག་སྡིག་པ་ལུ་མ་བལྟ་བར་ཕབ་ཅིག་སོགས་བསད། དེ་ལས་ཐིམ་ཕུག་སྡོད་མི་དེ་འབོ། རྒྱལཔོ་འདི་ཁྱོད་ཀྱིས་དྲངས་ཤིག་ཟེར། ཏེ་རྒྱལཔོ་འདི་ཐིམ་ཕུག་སྡོད་མི་དེ་གིས་དྲངས། ཏེ་ང་བཅས་ཕར་ཕབ་ཅིག་བསད་ཟེར་འབདཝ་ད་ལུ་ཏེ་ཕབ་དེ་གིས་ཏེ་ལག་མགོ་ཅིག་དང་ཏེ་ཆུམ་ཏོག་དཀར་པོ་ཅིག་དང་ཨ་ཅོ་ཐིམ་ཕུག་ལུ་ཏེ་བསྣམས་བྱོན་ཤིག་ཟེར། ཁྱོད་ཀྱི་སྐུ་སྐྱེ་ཨིན་ཟེརཝ་ད་ལུ་རང་བཞིན་གནས་སྟངས་ཀྱི་བི་ཛི་ནེསི་ཡོད་ལགས། ཡོདཔ་ཅིག་ཁ་ལས་ང་བཅས་ཕབ་བསད་མི་ཆོག། གཡུས་བཙོག་དྲགས་འགྱོཝ་མས་འབད་ཟེར་ཆོ་ག་བཏང་རན་མི་སྒང་ལས་ཤ་དེ་ཁྱོད་ཕར་ལས་འོངམ་ད་ས་བྱོན་ས་ལུ་ཉོ་འབག་ཤོག་སྨ་རེ་ཟེར། རྒྱལཔོ་དེ་ཁྱོད་དྲང་དགོ། ང་བཅས་གཡུས་ཁ་ལུ་ཤིང་འབྲས་ཨ་ནེམ་ཅིག་ར་མིན་འདུག། ད་རིས་ཕར་ཕུན་ཚོགས་གླིང་ལས་ཤིང་འབྲས་མ་འདྲཝ་ལེ་ཤ་འདུག། ཤིང་འབྲས་དེ་ཁྱོད་ཀྱིས་འབག་ཤོག་སྨ་རེ་ཟེར། ཁྱོད་ཐིམ་ཕུག་སྡོད་མི་འབད་དོ་བ་ཟེར། ཐིམ་ཕུག་སྡོད་མི་གི་འགྲོ་སོང་དང་ཁྱིམ་གྱི་ཁང་གླ་ག་རི་གི་གླ་དེ་གཡུས་ཁ་སྡོད་མི་ཨ་པ་ཟེར་སླབ་ནི་མེད། ཨ་ཅོ་ཟེར་སླབ་ནི་མནོ་བསམ་རྩ་ལས་མི་གཏོང་པར་ཤ་མར་ས་བྱི་བ་ཛར་ལས་འབག་ཆོག་ཆོག། ཤིང་འབྲས་ས་བྱི་རྫོང་ཁ་ཅིག་ཚོད་བསྲེ་བཙོང་མི་ནང་ལས་འཐུ་འབག་ཆོག་ཆོག་བཟུམ་སྦེ། ཨ་ནི་འབད་སྒང་ལས་ཁྱེད་ར་བཟུམ་གྱི་ཨ་ལུ་ལ་ལུ་ཅིག་ཟླཝ་གསུམ་གསུམ་བཞི་བཞི་གི་ལྟོ་ལོག་བསག་བསགཔ་འདི་ཆོ་ག་ལེན་དོ་ཅིག་ནང་འགྱོཝ་མས་ཟེར། མ་འབད་བ་ཕམ་གྱི་ལུགས་སྲོལ་ཨིན་མས་ཟེར། ཏེ་ཨ་ནི་མི་གི་དཀའ་ངལ་ལགས། ཏེ་ཨ་ནི་ཚུ་གི་དགག་བྱ་དགོས་པ་ལེ་ཤ་གཟིགས། རྫོང་ནང་ལུ་འབུམ་སྡེ་ཅིག་བཏངམ་ད་ང་བཅས་ར་སྒྲིག་ལམ་ཨིན་ཟེར་སྒང་ལས་རྫོང་ནང་ལུ་འོང་པ་ཅིན་གོ་གྱོན་དགོ་ཟེར། ཁྱོད་ལྷམ་ཕུད་དགོ་ཟེར། བཀབ་ནི་བཀབ་དགོ་ཟེར། ཏེ་དེ་ལས་ལ་ལུ་ཅིག་ཡར་ལྷོདཔ་ད་འགྱོ་སྒོ་བཀབ་སྙན་དར་ཅིག་ཕུལ་བར་འགྱོ་དགོ་མནོ་རུང་ཡང་བཀབ་ནི་མ་ཚུགས། གོ་མ་གྱོན་པར་ད་འགྲིག་ཚར་ཡི། ད་འབད་མི་ཚུགས་པས་ཟེར་ཏེ་ཡར་ལུ་ཕྱག་འཚལ་མ་ཚུགས། དེ་ལས་སྐྱབས་རྗེ་ཡིད་བཞིན་ནོར་བུ་ཨ་ནི་ཚུ་གི་དགག་བྱ་དགོས་པ་ག་ར་གསན་ཞིནམ་ལས་ཡ་ད་དེ་མེན་པས། ད་རྫོང་ཁག་རེ་རེ་བཞིན་དུ་བསོད་ནམས་བསག་དགོ་པས། སྨོན་ལམ་ཆེན་མོ་ཅིག་བཙུགས་པ་ཅིན་ད་ཏེ་ང་བཅས་ར་ད་ཅིག་མཐོ་ཤོས་ར་རྗེ་མཁན་པོ་ཁོ་ར་མས། ཁོ་ར་ར་བྱོན། ཏེ་དེ་ལས་ད་ཆོ་ག་བཏང་མ་པ་ཏེ་སྨོན་ལམ་ཆེན་མོ་ཟེར་རུང་ལགས། ཏེ་ཆོ་ག་བཏང་། དེ་ལས་ང་བཅས་ར་གཡུས་ཀྱི་ཏེ་གསོལ་ཁ་འདི་ཚུ་ཧ་འབདན་ཏེ་ཆུང་དུས་ཏེ་གཡུས་རང་རང་སོ་སོ་ནང་གི་ཏེ་ང་བཅས་ཕར་འབདན་དགའ་རབ་དབང་ཕྱུག་ཚོང་ཚོང་མ་གཏེར་བདག་རང་རང་སོ་སོ་གི་གཡུས་ནང་ལྷོདཔ་ད་ལུ་ཨ་ནི་ཚུ་ག་ར་བཏང་། ཏེ་དེ་ལས་ད་བསླབ་བྱ་རྐྱབ་ཤིག་ཟེར། ཨིན་ཅི་མིན་ཅི་ལོ་མཆོད་ཨིན་ཟེར་བཅའ་སྒྲིག་རྐྱབ་དེ་སྦེ་འབད་དགོཔ་ཅིག་མེད་ཟེར། ཁྱོད་ལོ་མཆོད་བཏངམ་ད་ལུ་ཆོ་གཔ་འདི་ཚོགས་འགོཔ་འདི་དང་ཆོ་གཔ་འདི་དང་དེ་ཚུན་ཚོད་ཀྱི་གསང་སྔགས་ཀྱི་བསྙེན་པ་མཐར་ཕྱིན་མི་སྦྱིན་བདག་གི་བར་ཆད་སེལ་ཚུགས་མི་བླམ་ཆོསཔ་ཅིག་འདུག་ག། དེ་མེད་པ་ཅིན་དེ་ཚུན་ཚོད་འོ་བརྒྱལ་དགོཔ་ཅིག་མེད་ཟེར། ཏེ་ཡར་བལྟཝ་ད་ལ་ལུ་ཅིག་ནང་ཏེ་ཁྱོད་ཁྱིམ་ནང་མཆོད་བཤམ་མིན་འདུག། ཁྱོད་ཁྱིམ་ནང་རྔ་མིན་འདུག། ཨ་ནི་མི་གི་རྩོད་འགྲན་འབད་སྡོད་དེ་རྒྱལཔོ་གཉིས་ཀྱི་མིན་འདུག། ཨ་ནི་མི་ཁུངས་མེད་ཟེར། ཨ་ནི་སྨོན་ལམ་ནང་ཚར་གཅིག་བཅའ་མར་གཏོགས་ཟེར། ཕྱག་འཚལ་ཟེར། མཆོད་པ་འབུལ། གསོལ་ཇ་དྲང་། བསྔོ་ཞུ། རང་གི་བཀའ་སྲུང་འདི་ཚུ་ལུ་སྙན་དར་ཕུལ་འབད་ད་པ་ཅིན་ཁྱོད་ལོ་འཁོར་མ་གཅིག་གི་ལོ་མཆོད་དེ་ནང་ཐུབ་པས། ག་ར་དེ་ནང་ཐུབ་པས། དེ་དང་གཅིག་ཁར་ལགས། གཡུས་ཁར་སྡོད་མི་ལ་ལུ་ཅིག་གིས་རྒཔོ་དྲེདཔ་ཟེར་ནི་མིན་འདུག། རྒཔོ་ཟེར་ནི་མིན་འདུག། རྫོང་བདག་ཟེར་ནི་མིན་འདུག། རྫོང་རབ་ཟེར་ནི་མིན་འདུག། ཚོང་དཔོན་ཟེར་ནི་མིན་འདུག། ཏེ་ལ་ལུ་ཅིག་གིས་ད་མཁན་པོ་མཁན་ཆེན་ཅིག་བྱོན་དོ། ད་ཁོ་གིས་ནངས་པ་དབང་ཅིག་བཙུགས་དགོ་ལོ། ཏེ་ཏི་རུ་བསྡུ་དགོ་པས་ད་རུང་། ད་སྤྲུལ་སྐུ་ཅིག་བྱོན་དོ། ཞིང་སྒྲུབ་བཙུགས་དགོ་ལོ། ཏི་རུ་བསྡུ་དགོ་པས། ད་རུང་དགེ་བཤེས་ཅིག་བྱོན་དོ། བླམ་ཅིག་བྱོན་དོ། བཛྲ་གུ་རུ་བཙུགས་དགོ་པས། ཏེ་ཨ་ནེམ་རྫོགས་ནི་མེདཔ་ཅིག་མུ་མཐུད་དེ་འོང་མི་སྒང་ལས་ཏེ་མི་སེར་ལ་ལུ་ཅིག་ཁ་ལས་ཐོནམ་མས་པ། ལ་ལུ་ཅིག་འདི་ཨའོ་ང་བཅས་འདི་ཆོས་འབད་མི་ཚུགས་པས་སྨ་རེ་ཟེར། ཏེ་ཡིག་ཚང་ནང་འོང་རུང་ཟེར་གོངམ་ལུ་ཏེ་ལྟོ་སློབ་ནང་ལས་ཏེ་ཅིག་ཞལ་འདེབས་ཕུལ་ཕུལ་བ་གིས་ར་ད་འུ་སྡུག་ཤེས་ཡི་ཟེར། ཏེ་ཨ་ནེམ་ཁ་ཐོན་མི་སྒང་ལས་ཏེ་འུ་ཐུག་པའི་ས་ཁ་མས། ཏེ་བླམ་ཆོསཔ་དེ་བསམ་བློ་མི་འཁོར། ཏེ་སྦྱིན་བདག་ཚུ་དང་ཁ་བསྡོམས་ཁྱོད་དད་པ་མིན་འདུག་ཟེར་ཏེ། རོགས་ཁོ་གིས་བཏངམ་མས་ཟེར་ཏེ་ཁྱོད། ཏེ་ཨ་ནེམ་འབདཝ་ད་ལུ་ཏེ་ཁོ་གིས་ཨ་ནི་ཚུ་གནས་ཁག་ཨ་ནི་སྒང་ལས་མཁྱེན་ཚར་ནུག་ལགས། ཨ་ནི་ཏེ་ད་རིས་ནངས་པ་ཏེ་ད་དབང་ཅིག་གནང་རུང་གཟབ་གཟབ་མ་འབད་བ་ཅིན་བླམ་ཆོསཔ་གིས་ངན་ལྷད་བཏངམ་མས་ཟེར། ཏི་རུ་ཨ་ནི་སྦེ་བསྡུ་འབགཔ་མས་ཟེར། ཏེ་འབྲུག་ལུ་འདི་ད་ལྟོ་དྲང་ཞུ་བ་ཅིན་རྒྱལ་པོའི་གཟི་བརྗིད་བླ་མའི་བྱིན་རླབས་ཀྱིས་ཁ་ལས་མི་ཐོན་པས། སེམས་ལུ་དྲན་ཏེ། ལགས། བོད་ལུ་བཟུམ་འབད་བ་ཅིན་ད་ཟླཝ་དང་པའི་ནང་ཅིག་ཟླཝ་གཉིས་པའི་ནང་ཅིག་མུ་མཐུད་དེ་ཆོས་དང་ལམ་སྲོལ་ལུ་ངོ་རྒོལ་ཐོན་དོ་ཟེར་ཞུ་ནི་ལགས། ད་ཨ་ནི་འདི་གི་དགག་བྱ་དགོས་པ་སེལ་ནིའི་ཆེད་དུ་ལུ་སྨོན་ལམ་ཆེན་མོ་བཙུགས་བཙུགསཔ་ཨིན། ད་འདི་སློབ་དཔོན་ཁྱོད་ར་གིས་མཁྱེན་མཁྱེན་འདུག། གནམ་མེད་ས་མེད་དགོས་པ་སྦོམ་ཨིན་ལགས། ལགས། ཕུགས་གནམ་མེད་ས་མེད་རིངམོ་སྦེ་འགྱོ་བཏུབ་པའི་གི་ཏེ་ཐབས་ཤེས་ཆོས་དང་ལམ་སྲོལ་མ་ཉམས་པའི་ཀ་ཆེན་ངོ་མ་ཨ་ནི་ཨིན་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་བཞི་གི་གྲས་ཁར་ཁག་ཆེ་ཤོས་ཅིག་ཆོས་དང་ལམ་སྲོལ་འདི་ཨིན་ཟེར། ཆོས་དང་ལམ་སྲོལ་མི་ཉམས་པ་སོར་ཆུད་དང་མི་ཉམས་གོང་འཕེལ་གྱི་ཞབས་ཏོག་ཚུ་ཨ་ནི་སྦེ་སྒྲུབ་གནང་ཡི་ཟེར་རྗེ་རིན་པོ་ཆེ་གིས་བཀའ་དྲིན་ཆེ་ལགས། ཐུགས་བདེན་ཐུགས་བདེན། ད་ཅི་འདི་ནཱ་མཁན་ཆེན་གྱིས་བཀའ་གནང་དོ་བཟུམ་སྦེ་ར་ཨིན་པས་ཟེར། སྐྱབས་རྗེ་རིན་པོ་ཆེ་གི་མཛད་བྱ་དང་མཛད་ཤུལ་ཚུ་ལུ་དཔྱད་དགོ་ནི་འདི་ཏེ་ཞུ་དགོ་ཞུ་ཡི་མས་ཟེར་ཞུ་ནི་གི་འོས་འབབ་ཡང་རང་ལུ་མིན་འདུག་ཟེར། ཨིན་རུང་དག་པ་ཅིག་དཔེ་སྦེ་སྐྱབས་རྗེ་རིན་པོ་ཆེ་གིས་དབང་ལུང་ཁྲིད་གསུམ་བསམ་གྱིས་མ་ཁྱབ་པ་གནང་མི་དག་པ་ཅིག་དཔེ་སྦེ་ཞུ་དགོ་ནི་མས་ཟེར། དེ་ཚུ་ཡང་བཀའ་དྲིན་རྗེས་སུ་དྲན་ནི་གི་དོན་ལུ་དམིགས་ཏེ་གིས་སྦེ་ཨིན་ལགས། དཔེ་འབདན་སྤྱི་ལོ་1997ལུ་ཨིན་པས་ལགས། གདམས་ངག་སྡོང་པོ་སུམ་སྒྲིལ་གྱི་དབང་ལུང་ཁྲིད་གསུམ་གནང་ནུག་ཟེར། སྤྱི་ལོ་2012ལུ་ཡི་དམ་བདེ་མཆོག་འཁོར་ལོ་སྡོམ་པའི་གི་དབང་ཆེན་གནང་མི་ཨིན་པས་ཟེར། སྤྱི་ལོ་2017ལུ་བཀའ་འགྱུར་གྱི་ལྗགས་ལུང་ཨིན་པས་ཟེར། སྤྱི་ལོ་2001ལུ་ནད་ཡམས་ཀྱི་འཇིགས་པ་སེལ་ཐབས་ལུ་སངས་རྒྱས་སྨན་བླ་གི་སྒྲུབ་ཆེན་ཚུ་ཨ་ནི་སྦེ་ད་དེ་ཚུ་མདོར་བསྡུས་ཅིག་ཨིན་ལགས། བསམ་གྱིས་མ་ཁྱབ་པའི་གི་ཆོས་ཀྱི་འཁོར་ལོ་དེ་སྦེ་བསྐོར་མི་དེ་ཚུ་ལུ་ཡང་ད་རེས་གོ་སྐབས་ཅིག་ཐོབ་འབདཝ་ད་ང་བཅས་ར་གིས་བཀའ་དྲིན་རྗེས་དྲན་ཞུ་ནི་འདི་ཁག་ཆེ་ཏོག་ཏོ་ཅིག་སྦེ་མཇལཝ་ཨིན་པས་ཟེར། མཁན་ཆེན་གྱིས་ཨ་ནི་ཅིག་བཅུད་བསྡུས་སུ་ཅིག་སྦེ་བཀའ་དྲིན་བསྐྱང་གནང་ཟེར། ད་འདི་ཏེ་ད་སློབ་དཔོན་ཁྱོད་ར་གི་དྲི་བ་འདི་ཏེ་གནམ་མེད་ས་མེད་གཏིང་ཟབ་དྲགས་ཨིན་མས་ལགས། ཏེ་དྲི་བ་ཏེ་ལན་རྐྱབ་མ་ཚུགསཔ་བཟུམ་སྦེ་ར་འདུག། ད་འབད་དེ་འབད་རུང་ཏེ་ད་ལན་མ་རྐྱབ་ཀ་མེད་ཨིན་མས། དང་པ་ར་ཧེ་མ་འབད་བ་ཅིན་ཏེ་གདམས་ངག་སྡོང་པོ་གསུམ་པའི་ཁྲིད་འདི་ཚར་གཅིག་གིས་གནང་མི་མེད། འདི་རུང་སྤུ་ན་ཁ་དང་ཐིམ་ཕུག་གནང་མི་ང་བཅས་གཞན་མི་ཚུ་གིས་དབང་ལུང་ཁྲིད་གསུམ་མི་ཐོབ་པས་ལགས། ཏེ་སྐྱབས་རྗེ་ཡིད་བཞིན་ནོར་བུ་ཁོ་ར་གསེར་ཁྲི་གུ་བྱོན་ཞིནམ་ལས་ཝའི་ཏེ་དེ་ཁྲིད་འདི་ཏེ་དད་པ་ཡོད་མི་ཀུན་ལུ་གནང་དགོཔ་མ་གཏོགས་ཅིག་པོ་ལུ་སྤུ་ན་ཁ་དང་ཐིམ་ཕུག་རྐྱངམ་གཅིག་གི་སྐལ་བ་སྦེ་མི་བཏུབ་ཟེར་ཞིནམ་ལས་ཏེ་ཁོང་རའི་ཁྱེད་རའི་བཀའ་གནང་བ་ལྟར་དུ་རྫོང་ཁག་20ཐམ་པ་ནང་སྐོར་ར་རྐྱབ་བྱོན། དད་པ་ཡོད་མི་ཡོད་ཚད་ཐམས་ཅད་ལུ་དབང་ལུང་ཁྲིད་ཏེ་གནང་ཚར་ཡི་ལགས། ད་འདི་ཚུ་འདི་ཏི་རུ་ཐོབ་ནི་གི་དོན་དག་ཡང་མེན་པས། སྐད་གྲགས་འགྱོ་ནི་གི་དོན་དག་ཡང་མེན་པས། ཁོ་འདི་ཐད་རི་བ་རི་ཏེ་དད་པ་ཅིག་ཡོད་པ་ཅིན་རང་མི་ཟེར་མི་འདི་ལུ་ཏེ་རྩ་འདུག་སྨོ་ལགས། རླུང་འདུག་སེམས་འདུག། ཏེ་ཨ་ནི་རྩ་དང་རླུང་སེམས་གསུམ་འདི་བདག་འཛིན་འབད་བའི་ངོ་མ་ང་བཅས་སངས་རྒྱས་མེན་པ། ལགས། ཏེ་ཨ་ནི་མི་ཚེ་འདི་ནང་ར་སངས་རྒྱས་པའི་ངོ་འཕྲོད་ནི་གི་ཐབས་ཤེས་ལུ་ཏེ་གདམས་ངག་སྡོང་པོ་གསུམ་ཟེར་མིང་བཏགས་མས། ཏེ་ལ་ལུ་ཅིག་རུང་ཤི་ཁ་ལ་ཁ་ལུ་ངོ་འཕྲོད། ལ་ལུ་ཅིག་བར་དོ་ལུ་ངོ་འཕྲོད་པས། གལ་ཆེ་དྲགས་ཅིག་ཨིན་པས། ཏེ་ལ་ལུ་ཅིག་འདི་ཏེ་དབུགས་འདི་མ་ཐོན་པའི་སྒང་ལས་ར་ངོ་འཕྲོད་པ་ད་ལུ་ཏེ་འདི་ཕྱི་བར་དོ་གསུམ་གྱི་སྐྱབས་གནས་འབད་ཞིནམ་ལས་ཏེ་ཨ་ནི་དེ་སྦེ་གནང་འདུག། ཏེ་དེ་ལས་བཀའ་འགྱུར་ལྗགས་ལུང་བཟུམ་ཅིག་འབད་རུང་ཏེ་ནང་པ་ཆོས་ལྡན་གྱི་རྒྱལ་ཁབ་མས། ཏེ་ཆུ་འགོ་གངས་དང་ཆོས་འགོ་སངས་རྒྱས་ཟེར་ཏེ་སངས་རྒྱས་ལུ་ཐུག་དགོ་པས། ཏེ་ཨ་ནི་གི་ཅིག་ལུང་རྒྱུན་འདི་ཚུ་ཡང་གཙང་ཏོག་ཏོ་ཁོ་ར་ལུ་ཡོད་ཞིནམ་ལས་ང་བཅས་ཀྱིས་པོ་ཏི་གཅིག་ལྷག་པ་ལུ་ཡང་དཀའ་ངལ་གནམ་མེད་ས་མེད་མིན་འདུག། ཁོང་ར་གི་བཀའ་འགྱུར་འགོ་ལས་མཇུག་ཚུན་ཚོད་ཚར་ལྔ་གནང་ཚརཝ་མས། ད་ཨ་ནི་ཚུ་ཡང་ཁོ་ར་ལུ་འོ་བརྒྱལ་བ་མ་གཟིགས་པར་སངས་རྒྱས་ཀྱི་བསྟན་པ་དང་སེམས་ཅན་ལུ་བདེ་སྐྱིད་ལུ་མནོ་བསམ་བཏང་འབུལ་བ་ཟེར་ག་ཅི་ཡང་མ་བཞེས་པས་ད་དེ་སྦེ་གནང་འདུག། ཏེ་ལྷག་དོན་དུ་ཏེ་ད་ང་བཅས་ར་རྒྱལ་ཁབ་ཀྱི་ཡི་དམ་འདི་ཐུན་མོང་མ་ཡིན་པ་ཏེ་རོགས་བདེ་མཆོག་ཨིན་པས། ཏེ་སྤུ་ན་ཁ་དང་བདེ་མཆོག། ཏེ་ང་བཅས་ཡབ་འཇིགས་མེད་རྣམ་རྒྱལ་བཟུམ་ཅིག་འབད་རུང་ཁོ་ཕྱི་ཁ་ལས་དཔོན་ཨིན་པས། ནང་ན་འདི་ཆོསཔ་ཡི་དམ་བདེ་མཆོག་འབད་ནི་འདི་གིས་ཀྲོང་གསར་རྫོང་ནང་ལུ་ད་བདེ་མཆོག་གི་ ཏེ་ཅིག་སྒྲུབ་པ་དང་ལྷ་ཁང་འདི་ཚུ་ཏེ་གལ་ཆེ་དྲགས་འབད་ཞིནམ་ལས་ཁོ་རའི་བུ་བརྒྱུད་འདི་ཚུ་ཡང་ག་དེམ་ཅིག་སྦེ་ཏེ་ཨ་ནི་འབད་ཞིནམ་ལས་ཏེ་སྤུ་ན་ཁ་ལུ་འདེམས་སྐྱོང་གི་དབང་ཆེ་ཏེ་དེ་སྦེ་བཙུགས་གནང་། ད་ཨ་ནི་འདི་ཚུ་ལས་མནོ་བསམ་བཏང་པ་ཅིན་ཏེ་ད་བཀའ་དྲིན་འདི་ང་བཅས་ཀྱིས་ག་དེ་སྦེ་བསམ་དགོ་ལགས། དབང་ལུང་ཁྲིད་ཏེ་ཅིག་ཆ་ཚང་ང་བཅས་ཀྱིས་ཐོབ་སོང་མས། ད་ཅི་ཞུ་དོ་བཟུམ་སྦེ་ཐད་རི་བ་རི་ནམ་ཅིག་ཚེ་ཌོག་ཊར་གྱིས་ཝའེ་ང་གིས་ཁྱོད་སྐྱབས་མི་ཚུགས་མས་སོ་རི་ཟེར་མི་ཅིག་སླབ་ནི་འདུག་པ་ལགས་ཌོག་ཊར་གྱིས། ད་ཨ་ནི་ཚེ་ལུ་གནག་ཐུམ་བཏང་འབད་ནི་མེན་པར་ཞིནམ་ད་ཡ་ད་ཏེ་ཡོད་ཚད་མེད་ཚད་སྤང་སྦེ་ཁ་བྱེལ་འགྱོ་དགོ་པས། ད་ཨིན་ན་ཏེ་རྩ་བའི་བླ་མ་མཁྱེན་ནོ་ཟེར་ཨ་ནི་སྒང་ལུ་ཐག་ཅིག་བཅད་རུང་ཏེ་དཀའ་ངལ་སྦོམ་ཅིག་སེལ་སོང་མས་ལགས་ནཱ་ལུ། ད་འདི་སྒང་ལུ་ཡང་ཨ་ཙི་ཅིག་ཏེ་ཝའེ་ད་ཏེ་ད་ཐོབ་ཐོབ་དང་ཏེ་ག་ཅི་མནོ་བསམ་བཏང་མ་ཚུགས་རུང་ཏེ་བར་དོ་ཟེར་མི་ནང་ལྷོདཔ་ད་ལུ་ཏེ་བླ་ཅིག་བཀུག་པའི་སྒང་ལས་ད་ཁྱོད་ཤི་ཚར་ཡི་སྨ་རེ། བར་དོ་ལུ་འཁྱམས་ཏེ་ཡོད་ཟེརཝ་ད་དེ་ལས་ཡ་ད་ངེའི་རྩ་བའི་བླ་མ་ལས་ང་དབང་ཞུ་ཡི་ལུང་ཞུ་ཡི་ཁྲིད་ཞུ་ཡི། ད་འབདན་དབང་ལུང་ཁྲིད་གསུམ་འདི་ཟེརཝ་ཅིག་དྲན་པ་དགུ་འགྱུར་གྱིས་གསལ་ཟེར་མས་པ། དེ་ལས་བླ་མའི་གི་གསུང་འདི་ཚུ་ཡང་སྔར་མ་དྲན་མི་འདི་ཚུ་ཡང་དྲན། སྔར་མ་མཐོང་མི་འདི་མཐོང་སྦེ་སྦེ་ཏེ་ཨ་ནི་ཁ་ལས་ཏེ་ཁོང་དང་འཕྲད་རེ་འཕྲད་ཟེར། ཁོང་ལས་བུམ་པ་མགུ་ཏོ་ཁར་རེག་རེ་རེག་ཟེར། ཏེ་ག་ར་ངལ་གསོ་མེད་པར་ཏེ་མ་སྒོམ་སངས་རྒྱས་སྦེ་སངས་རྒྱས་པའི་ཐབས་ཤེས་ལས་བརྟེན་ཏེ་ཏེ་དབང་ལུང་ཁྲིད་གསུམ་གནང་གནངམ་ཨིན་པས། ད་འདི་ཚུ་འདི་ད་ཏེ་བཀའ་དྲིན་འདི་ཏེ་ག་དེ་སྦེ་བསམ་དགོ། ཏེ་ཁོ་ར་གི་ད་ཅིག་བླ་མའི་དམ་ཚིག་ཟེར་སླབ་མས་སྨོ། ཅིག་ཏེ་དམ་ཚིག་དང་ཐ་ཚིག་གུ་ལྷོདཔ་མས་ལགས་ཨ་དེམ་ཅིག་ཏེ། ཏེ་ཕྱོགས་གཅིག་ལས་འབད་བ་ཅིན་དམ་ཚིག་དང་ཐ་ཚིག་ཚུ་དང་ག་ར་གནམ་མེད་ས་མེད་མ་འདྲཝ་ཅིག་སྦེ་མཐོང་མི་འདི་ཕྱོགས་གཅིག་ལས་འབད་བ་ཅིན་འདི་དཀའ་ལས་ཁག་དྲགས་ཅིག་ག་ཅི་ཡང་མེན་མས། ཁོང་རའི་གི་བཟུམ་མས། སློབ་དཔོན་ཁྱོད་ར་བཟུམ་མས། ཏེ་ག་གིས་གིས་ང་བཅས་ཀྱིས་སྐྱབས་རྗེ་ཡིད་བཞིན་ནོར་བུ་ཁྱོད་ཀྱི་བཀའ་དྲིན་ག་དེ་སྦེ་དྲན་དགོ་ག་ག་དེ་སྦེ་གསབ་དགོ་ག་ཟེར། ཏེ་ང་བཅས་བཟུམ་མས་མནོཝ་མས་སྨོ་ལགས་ཁྲེ་ཁྲེ། མནོཝ་ད་ལུ་ག་ཅི་གསུངམ་མས་ཏེ། ངེའི་བཀའ་དྲིན་བསམ་ནི་གི་དོན་དག་ལུ་ཅིག་དཀའ་ལས་ཁག་དགོཔ་ག་ཅི་སྦེ་ང་ལུ་ཏི་རུ་ཡང་འབག་འོང་མི་དགོ། གསེར་ཡང་འབག་མི་དགོ། ཕྱག་ཡང་འཚལ་མི་དགོ། ང་གིས་སླབ་མི་འདི་ཉན་སྦེ་ཨ་ནི་འབད་ནི་ཟེར། ང་གིས་སླབ་མི་འདི་དབང་ལུང་ཁྲིད་གསུམ་ཞུ་ཚར་ཞིནམ་ལས་རང་གིས་སྒོམ་ཅིག་ཡོད་པ་ཅིན་ཁྱོད་ལས་འབྲས་ཀྱིས་བསྐོས་བསྐོས་པའི་སྒོམ་ཨིན། སྒོམ་སྦེ་རྩི་ཟེར། ཁྱོད་ར་གིས་འོངམ་ཅིག་ཡོད་པ་ཅིན་ལས་འབྲས་ཀྱིས་བསྐོས་བསྐོས་པའི་འོངམ་ཨིན། ཁྱོད་ར་གིས་འོངམ་སྦེ་རྩི་ཟེར། ཁྱོད་ར་གཉེན་ཅིག་རྐྱབ་སྟེ་སྡོད་པ་ཅིན་ཁྱོད་རའི་ཕོ་དང་མོ་འདི་ལས་འབྲས་ཀྱི་ཚེ་སྔ་མ་ལས་ལས་སྨོན་ལམ་བཟུམ་ཐུག་ཐུགཔ་ཨིན། མཐུན་ལམ་སྦེ་སྡོད་ཟེར། ཁྱོད་ར་གི་བུ་དང་བུམོ་ཅིག་ཡོད་པ་ཅིན་ཁྱོད་ར་ལས་འབྲས་ཀྱིས་ཁུག་ཁུགཔ་མས། དེ་ལུ་བྱམས་སྐྱོང་བརྩེ་གདུང་འབད། ཏེ་བླམ་ཆོསཔ་ཅིག་ཡོད་པ་ཅིན་ནི་ཏེ་མགུ་སྟོན་པའི་གི་ད་ལྟོ་ཁོ་གནམ་མེད་ས་མེད་ཅིག་མེད་རུང་འདི་ཕྱི་བར་དོ་ལུ་ཕན་ཐོགས་པའི་གི་གནས་ཅིག་ཨིན། དེ་ལུ་གུས་ཞབས་འབད། དམིགས་བསལ་དུ་ལགས། ཏེ་ད་འབྲུག་རྒྱལ་ཁབ་འདི་དགའ་ཏོག་ཏོ་སྐྱིད་ཏོག་ཏོ་གི་ད་ཅི་ཞུ་དོ་བཟུམ་སྦེ་རྒྱལ་ཁབ་ཕྱུགཔོ་ཅིག་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷོང་། ཏེ་ནིའུ་ཡོག་ད་ཅི་འཛམ་གླིང་རྒྱལ་སྤྱི་ནང་ལུ་གཏམ་བཤད་གནང་པར་འགྱོ་ཆོག་པའི་གི་རྐང་ཁྲི་བཙུགས་བཞག་ནུག་སྨོ་ལགས། ནིའུ་ཡོག་ཝོརལཌ་ཊེཌ་སེན་ཊར་ནང་ལུ་ཚོང་རྐྱབ་ཆོགཔ་བཟོ་བཞག་ནུག་སྨོ་ལགས། ཡུ་རོབ་ཕྱི་གླིང་མགོ་སེར་གྱི་ཡུལ་དཔལ་འབྱོར་གནམ་མེད་ས་མེད་ཡོད་མི་ནང་ལུ་ཨོ་ལིམ་པིག་གི་གེམ་འགྱོ་མ་ཅིན་རྩེ་ཆོགཔ་བཟོ་བཞག་ནུག་སྨོ་ལགས། རྒྱ་གར་ལྡི་ལི་ལུ་གཏམ་བཤད་གནང་པར་འགྱོ་ཆོགཔ་བཟོ་བཞག་ནུག་སྨོ་ལགས། ཏེ་ཨ་ནི་ཚུ་ཏེ་ཡབ་རྗེ་དམ་པ་ཏེ་ང་བཅས་ར་གི་ད་ཅི་གོངམ་ཡབ་སྲས་འདི་ཚུ་ཧ་ལས་པའི་གི་ད་ཅི་ཞུ་དོ་བཟུམ་སྦེ་ཅིག་མ་ཏེ་ཨ་ནི་ཚུ་གི་ལས་བཀའ་ལས་མ་འགལ་དམ་ཚིག་མ་ཉམས། ཏེ་ཨ་ནི་གིས་ར་བཏུབ། ང་ལུ་ཁོ་གི་དབང་ལུང་ཁྲིད་གསུམ་ནང་ཨ་ནི་ཨ་ནེམ་ཅིག་མ་གཏོགས་གི་ཁོ་ལུ་ག་ཅི་ཡང་མི་དགོ་འབག་མི་དགོ། ཨ་ནི་ཉན་ཟེར། མདོར་བསྡུ་བ་ཅིན་ཏེ་གོངམ་འདི་མགུ་ཏོ་གི་ཞྭ་ཅིག་བཟུམ་ཅིག་སྦེ་བཀུར་ཟེར། ཆ་རོགས་འདི་སློང་མོ་དོ་གི་སློང་ཆ་ཅིག་ཡོདཔ་ཨ་ནི་བཟུམ་སྦེ་ཟ་ད་ཟ་མཉམ། སློང་མོ་ན་མོ་མཉམ། ཐག་པ་འཐེན་ན་འཐེན་མཉམ། ཨ་ནི་སྦེ་ཏེ་རང་གི་འོགམ་འདི་ཏེ་རང་གི་གི་ད་གྱི་ཅུང་ཅིག་བཟུམ་སྦེ་ཏེ་ག་དེ་མ་གཏོགས་མ་ཆགས་པར་བདག་འཛིན་འབད། ཨ་ནེམ་ཅིག་ཨིན་ཟེར་གསུངས་ཡི་ལགས། ལགས་སོ། བཀའ་དྲིན་ཆེ་ལགས། འབྲུག་པའི་གི་ཁྱད་ཆོས་ཐ་དམ་ཚིག་དང་ལས་རྒྱུ་འབྲས་འདི་སེམས་ལས་མ་བརྗེདཔ་ཅིག་སྦེ་འབད་ནི་ཨིན་པས་ཟེར། བཀའ་དྲིན་བྱམས་མགོན་བཀའ་དྲིན་ཆེ་ལགས། ད་ཅི་མཁན་ཆེན་གྱིས་གསུངས་མི་བཟུམ་སྦེ་དབང་ལུང་ཁྲིད་གསུམ་ག་ཏེ་གནང་ས་ལུ་ཏི་རུ་གི་དོན་ལུ་མེན་ཟེར། རྒྱུ་གི་དོན་ལུ་མེན། མིང་གཏམ་གྱི་དོན་ལུ་མེན་ཟེར། ང་བཅས་ཀྱིས་མཇལ་ཏེ་གི་སྦེ་འབད་རུང་རྗེ་རིན་པོ་ཆེ་གི་མཛད་བྱ་འདི་ཏེ་འདི་གི་དོན་ལུ་མེན་པས་ཟེར་མི་འདི་དཔེ་ཅིག་སྦེ་ཞུ་དགོ་ནི་མས་ཟེར། དཔྱེ་སྦེ་སྨོན་ལམ་ཆེན་མོ་ཅིག་འགོ་འདྲེན་འཐབ་ས་ལུ་སྦྱིན་བདག་འབྱོར་པ་ཅན་ཅིག་གིས་གཏོང་ཕོད་ཀྱི་སྒོ་ལས་སྦེ་ཏེ་དད་པ་དང་མོས་གུས་སྦོམ་སྦེ་བསྐྱེད་དེ་གི་སྦེ་སྐྱབས་རྗེ་རིན་པོ་ཆེ་ལུ་རྒྱུ་དངོས་དངུལ་གསུམ་ག་དེ་སྦེ་ར་ཕུལ་ཏེ་གི་སྦེ་འབད་རུང་སྐྱབས་རྗེ་རིན་པོ་ཆེ་གིས་དེ་ཚུ་མ་པ་ལས་ཁོ་ར་གི་དོན་ལུ་མ་བཞེས་མི་བཞེས་པས་ཟེར། དེ་ཚུ་མཛད་བྱ་དང་མཛད་ཤུལ་ང་བཅས་ཀྱིས་ངོ་མ་སྦེ་མཇལཝ་ཨིན་པས། དཔྱེ་སྦེ་ལ་ལུ་ཅིག་སྨོན་ལམ་ཆེན་མོ་གི་རྟེན་གཞི་མ་བརྩམས་པས། ཨ་ནི་སྦེ་བདག་འཛིན་འབད་ད་ཟེར་རྫོང་ཁག་ལུ་ར་གནངམ་ཨིན་པས་ཟེར། ལ་ལུ་ཅིག་སྐྱབས་རྗེ་རིན་པོ་ཆེ་གིས་དབང་ལུང་ཁྲིད་གསུམ་གནང་ས་གི་མ་དངུལ་ཏི་རུ་འདི་ཚུ་ཏེ་སྨན་ཁང་གི་དོན་ལུ་ནདཔ་གི་དོན་ལུ་མཁོ་སྒྲུབ་འབད་ད་ཟེར། འཕྲུལ་ཆས་ཉོ་ད་ཟེར་གྱི་བཀའ་སློབ་དང་ལམ་སྟོན་དང་གཅིག་ཁར་སྦེ་གནང་ས་མཇལཝ་ད་ལུ་ང་ ང་བཅས་འབྲུགཔ་ཚུ་གིས་འདི་ཚུ་བཀའ་དྲིན་སེམས་ལུ་དྲན་ཏེ་གི་སྦེ་དྲིན་ལན་འཇལ་ཚུགས་པ་འདི་ལཱ་ཁག་ཨིན་པས་ཟེར། ཨིན་རུང་རྗེ་རིན་པོ་ཆེ་གི་བཀའ་དྲིན་སེམས་ལུ་དྲན་ཏེ་གི་སྦེ་གུས་བཏུད་ཞུ་ནི་གི་དོན་ལུ་ང་བཅས་ར་གིས་མནོ་ཐངས་བྱ་ཐངས་ཅིག་བཀའ་དྲིན་བསམ་ཐངས་ཅིག་ག་དེ་སྦེ་བསམ་པ་ཅིན་དྲག་ག་ཟེར་མི་ཅིག་ང་བཅས་ར་གིས་ཤེས་དགོ་ནི་ཨིན་པས་ཟེར། ལགས་སོ་སློབ་དཔོན་ཕུན་ཚོགས། ད་སློབ་དཔོན་ཕུན་ཚོགས་ད་ཅི་ཞུ་དོ་བཟུམ་སྦེ་སློབ་དཔོན་ཕུན་ཚོགས་ཀྱི་དྲི་བ་འདི་ཏེ་ཟབ་དྲགས་ཙང་ཙང་འབདཝ་ད་ལན་འཇོག་མི་ཚུགས་པས་མེན་ལགས། དེ་ར་འབད་རུང་ཡ་ད་ང་ཏེ་ཁྱོད་ར་གིས་གསུང་དོ་བཟུམ་སྦེ་ར་ཏེ་རོགས་ཅིག་ཆོས་ཀྱི་ཐོག་ལས་དབང་ལུང་ཁྲིད་གསུམ་ཞུ་འབད་ཞིནམ་ལས་ཏེ་བླམ་གིས་ཏེ་བླམ་འདི་རྩ་བའི་བླམ་ཆགས། སློབམ་འདི་རྩ་བའི་སློབམ་ཆགས་སྦེ་ཏེ་རྩ་བ་བདེ་སྡུག་ཐམས་ཅད་འབྱུང་ས་གི་སེམས་ལུ་ལྷོད་དེ་ངོ་འཕྲོད་པའི་ངང་ལས་ཏེ་འཁོར་བ་འདི་ར་བཏང་སྟེ་སྟོང་སྦེ་སྦེ་ཏེ་རྒྱལ་པོ་ཨིནྡྲ་བོ་དྷི་དང་གུ་རུ་པདྨ་འབྱུང་གནས་ཀྱི་ལོ་རྒྱུས་འདི་ཚུ་སླབ་ད་ཏེ་རུང་འཁོར་བ་ཁོ་ར་སྟོང་དག་པའི་ཞིང་དུ་ལ་ལུ་ཅིག་ལུས་རྟེན་ནང་འདི་ར་ཏེ་དག་པའི་ཞིང་དུ་འགྱོ་བའི་གི་བླམ་དེ་སྦེ་འདུག་ལགས། ཏེ་ཨ་ནི་སྦེ་ཡོད་དོ་ཞིནམ་ལས་དབང་ལུང་ཁྲིད་གསུམ་འདི་གཙོ་རུ་གཙོ་སེ་ཁོང་ལུ་ཏེ་འབུལ་བ་འདི་ཏེ་ཕུལ་ལོ་ཟེར་ཏེ་སྦོམ་སྦེ་ར་འདུག་ལགས། ད་འདི་ཤན་འདི་ཏེ་ཤུགས་ཆེ་དྲགས་སྦེ་ར་འདུག། འབད་དེ་འབད་རུང་ད་འདི་ད་ཁོང་གུ་ལྷོདཔ་ད་འདི་མ་པ་ལས་ར་སོ་སོ་ཅིག་ཡོད་ལགས། ད་ང་བཅས་ཀྱིས་རྩ་ལས་བདའ་མ་ཚུགས་མི་ཅིག། དང་པ་ར་ཁོ་གིས་ག་ཅི་གསུངམ་སྨོ་ཟེར་བ་ཅིན་ཏེ་བསྟན་པ་ཉམས་མས་བསྟན་པ་ཉམས་མས་ཟེར་སླབ་མས། ཨ་ནི་མི་བདེན་ཟེར། གཞན་ཁར་ལོ་རྒྱུས་ཕར་བཞག། འབྲུག་རྒྱལ་ཁབ་ཅིག་ནང་ལུ་བཤད་གྲྭ་ག་དེམ་ཅིག་འདུག། སྒྲུབ་ཁང་ག་དེམ་ཅིག་འདུག། དབང་གནང་མི་བླམ་ག་དེམ་ཅིག་འདུག། ཕྱོགས་རིས་ཕྱེ་སྦྱིན་བདག་སློབ་པ་ག་དེམ་ཅིག་འདུག། ཏེ་རང་རང་སོ་སོ་གིས་གནམ་མེད་ས་མེད་ཨ་ནི་སྦེ་ད་བསྟན་པ་ཉམས་མས། ཨ་ནི་འདི་མ་པ་ལས་མེན། ཏེ་བསྟན་པ་འདི་ད་ལྷ་ཁང་ལས་མཆོད་རྟེན་ལས་བླམ་ལས་དབང་ལས་ལུང་དེ་འབདཝ་ད་ཁོང་གིས་གཟིགས་པ་ཅིན་ཉེན་ཁ་ཚ་ཡི་ཟེར། ད་ཨ་ནི་ཉེན་ཁ་ཚ་མི་འདི་ག་དེ་སྦེ་ཚ་དགོ་ལགས། ད་ཏེ་དབང་ལུང་བཙུགསཔ་ད་ལུ་ཏི་རུ་ལེ་ཤ་འདུག་འབད་བ་ཅིན་ལྟ་མ་བུ་ཚུ་ག་ར་རིག་པ་ཅན་མས། དེ་ཚུ་ག་པར་ཟེར་ཨིན་སྨ་རེ། ཏི་རུ་ཡང་བཅོམ་ད། ལྟ་མ་རང་གི་བུམོ་དང་ཨམ་དང་པུ་ར་བཅོམ་ད་འོང་སྨ་རེ་ཟེར། ཨ་ནི་མི་གཏམ་ངན་ཁྱབ། ཏེ་མི་ངོ་ཡོད་མི་ཅིག་གིས་ག་དེ་འབད་བ་ཅིན་ཉིནམ་གཅིག་ནང་ར་པུ་ར་ངོ་ལོག་ཡར་ནུག་ལགས། ཨ་ནེམ་གུ་ལྷོད་དེས་ཟེར། ཨ་ནི་འབད་ཞིནམ་ལས་སྤུ་ན་ཁ་གི་མཎྜལ་རྩ་ལས་ཕུལ་མི་དགོ་ཟེར་ཚར་ཅིག་དགོངསམ་ཁྲེལ་ཏེ་ར་གསུངས་ཡི་ལགས། ཏེ་དེ་སྒང་རྒྱ་ནག་ལས་མར་རྒྱ་གར་ཀ་ལིང་པུར་ནེ་པཱལ་ལས་ལེ་ཤ་འདུག་སྨོ་ལགས། ཏེ་ཨ་ནི་སྦེ་མེན་པ་ཅིན་ལྟ་མ་རོགས་ཀྱིས་འབྲུག་ལུ་ཁ་ཡང་བཏང་ནི་མས། ཏེ་ང་བཅས་གསོལཝ་བཏབ་ཅི་ལགས། ད་མཎྜལ་གྱི་དབང་ལུང་ལུ་མ་ནུབ་ཅིག་མཎྜལ་ཕུལ་ནི་ཡོདཔ་ཅིག་བཞག་དགོ། ལྟ་མ་འབྲུགཔ་འདི་ག་ཅི་ཁོང་ཡང་མིན་འདུག་ཟེར་ཁ་བཏང་པ་ཅིན་ཟེར། ཡ་ཏེ་དེ་འབདན་བཏུབ་ཟེར། ཏེ་བཞེས་ཞིནམ་ད་ལུ་ཏེ་དབང་ལུང་ཚར་གཅིག་བཞེས་སྦེ་ཏེ་ཏི་རུ་འདི་འབུམ་135་སྨན་ཁང་ལུ་གནང་ཡི། ཨ་ཕི་གནང་ཡི་ཏེ་ལགས། ཏེ་དེ་ལས་ཏེ་འབུམ་ལྔ་བཅུ་ཐམ་སུམ་ཅུ་བཅུ་འབད་མི་ག་ཏེ་ཁུ་ཏེ་ཧང་རེ་ཧང་སེ་གོམ་གྱོ་མ་མིར་ཏ་སེ་ཆ་རེ་སུ་ནུ་བཟུམ་སྦེ་གནང་ཚར་ཡི་ལགས། ཏེ་དེ་ལས་སྦེ་དབང་སྨོན་ལམ་འགོ་བཙུགས་ནི་ནི་ད་ཅི་ཁྱོད་རའི་བཀའ་གནང་དོ་བཟུམ་སྦེ་ཁོ་རའི་ནང་ལས་མི་གིས་ཨ་ཙི་རེ་ཕུལ་འོང་པ་ཅིན་དེ་ནེམ་སྦེ་རྐྱབ་སྦེ་སྦེ་མི་གིས་ཞལ་འདེབས་ཕུལ་མི་འདི་ཚུ་ག་ར་སྨོན་ལམ་གྱི་རྟེན་རྩ་བཙུགས། ད་ཅི་ཞུ་ཡི་སྨོ་ལགས། དགག་བྱ་དགོས་པ་ཨ་ནི་ཡོད་ནི་ལགས། དེ་ལུ་གནང་ཚར་ཡི། དེ་ལས་ཀུན་གསལ་ཕོ་བྲང་ལུ་ལྗགས་ལུང་བཙུགསཔ་ད་ལུ་ད་རུང་དབང་ལུང་ཁྲིད་གསུམ་དེ་ཨ་ནི་སྦེ་ཕུལ་མི་ལེ་ཤ་ཐོན་ཡི་ལགས། ཨ་ནི་ཐོནམ་ད་ལུ་དེ་ལས་ཡུདཔ་ཅིག་ཁ་ལས་མི་ཟེར་མི་འདི་ཕུལ་ཧོངས་ལས་ཕྱོགས་གཅིག་ལས་མཎྜལ་སྐུ་གསུང་ཐུགས་རྟེན་སྒྲིག་ཕུལ་མི་ཅིག། ཕྱོགས་གཅིག་ཧོངས་ལས་སྐྱིད་སྡུག་ཞུ་མི་ཅིག། དེ་ལས་ང་བཅས་ལུ་གསུངས་ཏེ་ད་ཨ་ནི་ལཱ་འདི་མི་བཏུབ་པས་ཟེར། ད་ཆོས་འདི་ཆབ་སྲིད་ནང་འགྱོ་དེས་སྨ་རེ་གསུངས་ཏེ། ཕྱོགས་གཅིག་ཧོངས་ལས་མི་སེར་ཉམ་ཆུང་ལས་ཏེ་ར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 ེ་མགུ་འཁྲིག། མི་ལྔ་ལྔ་སྦེ་བཟོ། དྲུག་དྲུག་སྦེ་བཟོ། ཏེ་ག་ར་ཁ་འཐབ། མི་སེར་ཉམ་ཆུང་ཚུ་འདྲོག་སྦེ་ཏི་རུ་བསྡུ། ཡར་ཅིག་བླམ་ལུ་ཕུལ་ཡི་ཟེར། ཕྱོགས་གཅིག་ཧོངས་ལས་སྐྱིད་སྡུག་ཞུ་ཡི་ཟེར། ད་ཨ་ནི་བཟུམ་ཏེ་ཡར་ལས་བླམ་འདི་སྦེ་མར་ལས་མཁན་པོ་ཅིག་སྦེ་སྦྱིན་བདག་ཅིག་སྦེ་ཨ་ནི་བཟུམ་འགོ་བཙུགས་པ་ཅིན་ཨ་ནི་ཁ་ལུ་མི་རིག་རྩལ་ཅན་ཅིག་འོང་སྦེ་ཆོསཔ་ཆ་ཁྱབ་ཀྱིས་གཡོ་སྒྱུ་འབདཝ་མས་མས་ཟེར། ཉིནམ་གཅིག་ཚེ་གནག་ཐུམ་བཏངམ་མས་ཟེར། ཨ་ནི་མི་ཉམ་ཆུང་གིས་གནང་མི་ཚུགས་མས། མི་རིག་པ་ཅན་དབང་ཡོད་ཅན་ཅིག་གིས་བཏང་འོང་། ཁྱེད་ཨ་ནི་གཟབ་གཟབ་འབད་ཟེར། ལགས་སོ། ཨ་ནི་བཟུམ་སྦེ་ང་བཅས་ཤར་ཕྱོགས་ལུ་དབང་བཙུགསཔ་ད་ལུ་རོགས་རྫོང་བདག་འདི་ཚུ་གིས་གང་ལ་གང་འཚམ་གྱི་ཏི་རུ་བསྡུ་འབད་ཞིནམ་ལས་མཎྜལ་ཚར་གསུམ་ཕུལ་ལགས། ད་འགོ་བཙུགསཔ་ད་རྟེན་འབྲེལ་སྦེ་ཕུལ་ཡི་ཟེར། ད་བར་ན་ཁོ་ཏེ་ཚར་གཅིག་ཕུལ་ད་ཏེ་མཇུག་བསྡུ་ད་ཨིན་པས། ལམ་སྲོལ་ཅིག་མ་ཉམས་པར་དགོ་པས། ཏི་རུ་བསྡུ་ཨ་ནི་ཚར་ཁ་མི་ཚུགས་མས། ལགས་སོ། བསྡུ་ར་མི་དགོ། ད་འདི་ཚུ་འདི་ང་ད་ཅི་ཞུ་དོ་བཟུམ་སྦེ་ཁོང་བཞུགས་ནི་འདི་ཚུ་ཁྲི་གུ་མཉམ་བཞག་སྦེ་ར་བཞུགས་མས་སྨོ་ལགས། ཏེ་ཨ་ནི་ཚུ་གནས་ཚུལ་ཤེས་ས་བལྟ་བ་ཅིན་ནངས་པ་བརྡ་བརྒྱུད་ཅིག་བཟུམ་སྦེ། ཏེ་ཁོང་གིས་ཨ་ནི་སྦེ་མངོན་ཤེས་མཁྱེན་ཚར་བའི་སྒོ་ནས་དེ་གི་ལོ་རྗེས་མ་འདི་ཁ་ལས་ཏེ་བོད་དང་རྒྱ་གར་ནང་ལས་ཏེ་ཀྲིག་ཀྲི་སྦེ་སླབ་མི་ཅིག་ཐོན་མས་ཏེ། ཏེ་ད་ལྟོ་འབྲུག་ལུ་འདི་མ་ཐོན་ལགས། ཏེ་སྐྱབས་སུ་མཆི། ཁོང་རའི་ཐུགས་རྗེ་བྱིན་རླབས་དང་ཨ་ནི་མས། ཏེ་ང་བཅས་ཨ་ནི་ཚུ་འདི་ཕུན་ཚོགས་ཏེ་ཁྱེད་ཀྱིས་ཏི་རུ་ག་ཅི་སྦེ་ཕུལ་ན་ཟེར་ཏེ་གཅིག་འདི་ཁོ་ར་ལུ་འདོད་པ་མིན་འདུག། ག་ཅི་སྨོ་ཟེར་བ་ཅིན་ཆགས་ཞེན་མིན་འདུག་སྨོ་ལགས། ཏེ་གཅིག་འདི་བསྟན་པ་ལུ་ཐུགས་བསམ་བཞེསཔ་མས་ལགས། བཀའ་དྲིན་ཆེ། བཀའ་དྲིན་ཆེ། ད་ཨ་ནི་མི་གི་ཏེ་གཅིག་འདི་བླམ་སྤྲུལ་སྐུ་ཚུ་གི་དཔེ་ལྟ་དགོཔ་སྦོམ་འདུག། དེ་འོག་ལས་བླམ་སྤྲུལ་སྐུ་འོག་ལས་མཁན་པོ་ཨིན་ལོ་གཟིམ་དཔོན་ཨིན་ལོ་གསོལ་དཔོན་ཨིན་ལོ་ཕྱག་མཛོད་ཨིན་ལོ་དྲུང་ཆེན་ཨིན་ལོ་སྦྱིན་བདག་ཨིན་ལོ་ཟེར་འདུག་པ། ཨ་ནི་འདི་ཚུ་མགུ་འཐོམ་ཞིནམ་ད་ལུ་མི་སེར་འདི་ག་དེ་སྦེ་ཅུ་རི་རྐྱབ་དོ་ག་འདི་ནཱ་ཏེ་མ་བལྟ་བ་ཅིན་ཉེན་ཁ་སྦོམ་ཡོད་ཟེར། ད་རེས་ནངས་པ་གནས་ཚུལ་ག་ར་གསལ་མི་ལང་ཨིན་མས་ལགས། ཏེ་ད་ལྟོ་རུང་ཁོ་ར་ཡོད་མི་འདི་ཚུ་ཐམས་ཅད་གཞུང་ལུ་ཨིན་མས་ལགས། ད་ལྟོ་ཕར་ལུ་གནང་མི་ཆ་ཁྱབ་འདི་ཨའུ་ཚོ་དབུ་འཛིན་ང་ཨིན་མས། ང་གིས་ང་སྒེར་བདག་སྦེ་ང་ཏི་རུ་ང་བདག་འཛིན་འབད་ནི་མེད། ཚོགས་པ་བཟོ་དེའི་སྦུག་ལུ་བཙུགས། ག་ཏེ་བཞག་དགོཔ་ཨིན་ན་ག་དེ་སྦེ་འབད་དགོཔ་ཨིན་ན་ཆ་ཚང་བཙུགས། ཟླ་རིམ་བཞིན་དུ་རྩིས་སྤྲོད་ལོ་རིམ་བཞིན་དུ་བྱིན་ལེན་འབདཝ་མ་གཏོགས་ཅིག་པོ་བླམ་དུས་གསུམ་སངས་རྒྱས་ཨ་ནེམ་ཅིག་ནང་ལུ་ང་གིས་འཁྲབ་སྡོད་པ་ཅིན་ཏེ་བིལ་ཌིང་གཉིས་གསུམ་ཅིག་བཟོ་ཚུགས་ནི་མས། པར་ཌོ་ཅིག་བདའ་ཚུགས་ནི་མས། དེ་འབད་རུང་ཏེ་ཨ་ནི་ཚུ་མ་འབད་བར་བླམ་ཨ་ནེམ་ཅིག་མཇལཝ་ད་ལཱ་ཨ་ནི་སྦེ་འབད་ཡི་ལགས། གནད་འགག་ཨ་ནེམ་ཅིག་གུ་ཡོད་ལགས། གདུལ་བྱའི་གི་གནས་སྟངས་དང་བསྟུན་ཏེ་སྦེ་གི་མཛད་བྱ་བསམ་གྱིས་མ་ཁྱབ་ཅིག་ཨིན་པས་ཟེར། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ང་མཁན་ཆེན་ལས་མཇུག་གི་གོ་སྐབས་ཅིག་ང་ར་གིས་གནམ་མེད་ས་མེད་དྲི་བ་གུ་འགྱོ་སྟེ་གི་སྦེ་མེན་ལགས། སྤྱིར་བཏང་གི་ལོ་རྒྱུས་ཅིག་སྦེ་དེ་འབདཝ་ད་མཁན་ཆེན་གྱིས་ཏེ་གཏིང་ཟབ་དྲགས་སྦེ་ར་གསུངས་གནང་མི་གནམ་མེད་ས་མེད་བཀའ་དྲིན་ཆེ་ཟེར། ད་སྐྱབས་རྗེ་རིན་པོ་ཆེ་གི་བཀའ་དྲིན་དྲན་དགོ་ཟེརཝ་ད་ལུ་དྲན་ཚར་བའི་གི་དུས་ཚོད་འདི་མི་འོང་ཟེར། ཞུ་ཚར་བའི་གི་དུས་ཚོད་མི་འོང་ཟེར། ཨིན་རུང་ལགས་ལས་རིམ་གཟིགས་མི་ཚུ་ལུ་མཁན་ཆེན་གྱི་ཁ་ཐུག་ལས་ད་སྐྱབས་རྗེ་རིན་པོ་ཆེ་གི་བཀའ་དྲིན་སེམས་ཁར་དྲན་དགོ་ན་ཨ་ནི་ཚུ་འདི་མཁྱེན་དགོཔ་ངེས་ཏིག་འདུག་ཟེར་བ་ཅིན་བཀའ་སློབ་དང་ལམ་སྟོན་ཅིག་མཇུག་གི་གོ་སྐབས་ཅིག་ང་སྐར་མ་ལྔ་དེ་ཅིག་གོ་སྐབས་ཕུལ་གེ་ཟེར། ཏེ་ད་བི་བི་ཨེསི་ནང་བཅའ་སའི་སྐབས་ལུ་ཕུན་ཚོགས་ཁྱོད་ར་ད་ནི་ཁྱོད་ཨ་ལུ་རིག་པ་ཡོད་མི་ཚུ་གི་ཐབས་ཤེས་ཅིག་མེན་པ་ལགས། མཇུག་མཇུག་དེ་ཁར་ལུ་ཨ་ནི་ཨ་ནི་དྲོ་པ་ར་འབདཝ་མས། ཏེ་ད་རེས་ཨ་ནི་དྲི་བ་འདི་འོང་ཟེར་མནོ་ཡི་པ་ལགས། ད་ཨ་ནི་འབདཝ་ད་ལུ་སྐྱབས་རྗེ་ཡིད་བཞིན་ནོར་བུ་གི་རྣམ་ཐར་གྱི་མཇུག་མཇུག་ཏུ་ལུ་ཚིགས་བཅད་བརྒྱད་འབད་མི་ཅིག་ཡོད། ཏེ་ང་ཨ་ནི་མ་ལྷག་སུ་ཅིག་སྦེ་ལགས། དུས་ཚོད་དང་བལྟ་སྟེ་སྦེ་འབད་དེ། ཏེ་ཨ་ནི་ཅིག་ཞུ་བ་ཅིན་ཁོང་རའི་རང་ཚུལ་གང་ཤར་གཏམ་གྱི་ཕྲེང་བ་ཟེར་མི་ནང་ལུ་ཆོས་འཇིག་རྟེན་གྱི་ལོ་རྒྱུས་ལེ་ཤ་ཡོད་ལགས། ཏེ་མཇུག་མཇུག་དེ་ཁར་ལུ་ཁོ་གང་ཞིག་ཡིད་འོང་བ་འདོད་པའི་ཡོན་ཏན་ལ། ཤིན་ཏུ་ཆགས་ཤིང་བག་མེད་སྤྱོད་པ་དེ། རྣམ་སྨིན་སྲིན་མོའི་འཛུམ་གྱིས་བསླུས་པའི་མཐར། དེ་ཡི་སྲོག་རྩ་གཅོད་དོ་སྙིང་གཏམ་ཡིན་ཟེར། སྲིན་པོ་ཅིག་བུམོའི་གཟུགས་སུ་སྤྲུལ་ཏེ་ཁྱོད་བུ་ཅིག་ལུ་ཏེ་གནམ་མེད་ས་མེད་རྣམ་པ་མཛེས་པོ་སྦེ་སྟོན་སྡོད་པ་ཅིན་མཐའ་མ་སྲིན་པོ་དེ་མི་ཟ་ནི་ཨིན་མས་པ་ཏེ་སྨོ་ལགས། གྲུ་པ་དེ་བུམོ་འཇའ་རིསམོ་ཅིག་གི་ཆེད་དུ་བརྩེ་གདུང་ཅིག་ཅིག་སྦེ་ར་ཁྱོད་མགུ་སྐོར་བཏང་སྟེ་ཕྱི་རུ་ཁྱོད་ཐུགས་ས་བཞགཔ་མས། ཏེ་ཨ་ནི་བཟུམ་སྦེ་ང་བཅས་ར་ད་ལྟོ་བླམ་ཆོསཔ་མ་ཚད་ཏེ་འཇིག་རྟེན་ག་འབད་ས་ཅི་རུང་ཧ་ཅང་གི་གཏམ་སྙན་གྲགས་ལུ་ཞེན། ཧ་ཅང་གི་རྒྱུ་དཔལ་འབྱོར་ལུ་ཆགས་པ་ཅིན་ཏེ་ཤི་བའི་ཚེ་ངན་སོང་ལུ་འབྱུང་། ཏེ་སྲིན་པོ་གིས་ཏེ་ཨ་ནི་མི་བུམོ་ལུ་སྤྲུལ་ཏེ་མགུ་སྐོར་བཏང་དོ་བཟུམ་ཅིག་ཨིན། དེ་ཡི་སྲོག་རྩ་གཅོད་དོ་སྙིང་གཏམ་ཡིན་ཟེར་ཅིག་གསུངས་འདུག་ལགས། གང་ཞིག་འཁོར་བ་སྡུག་བསྔལ་ཀུན་གྱི་གཞི། མཐོང་ནས་ཆགས་མེད་སྐྱོ་བར་གྱུར་པ་དེ། ངེས་འབྱུང་ལམ་ལ་ཞུགས་ནས་ཐར་གླིང་དུ། བགྲོད་པའི་སྐལ་བ་ལྡན་ནོ་སྙིང་གཏམ་ཡིན། ད་ལྟོ་གཏམ་སྙན་གྲགས་གོ་ས་ག་ཅི་ཐོབ་རུང་ཨའོ་སྡུག་བསྔལ་གྱི་རྒྱུ་ཨིན་སྨ་རེ། ཨའོ་སྡུག་བསྔལ་གྱི་རང་བཞིན་ཨིན་སྨ་རེ་ཟེར་ཨ་ནེམ་ཅིག་སེམས་ལུ་མ་དྲན་པར་ལྟ་བུ་ར་སྙན་གྲགས་ཐོབ་རུང་ཏི་རུ་ཐོབ་རུང་གོ་ས་ཐོབ་རུང་སྡུག་བསྔལ་ཨིན་ཟེར་སྡོད་པ་ཅིན་ནམ་ཞིག་ཐར་པ་ཐོབ་པའི་གི་རྟེན་འབྲེལ་ཅིག་ཨ་ནཱ་ལས་འགྲིགཔ་ཨིན། ཨ་ནི་ཐར་པ་ཐོབ་ནི་གི་ལམ་འགོ་བཙུགས་པའི་སྙིང་གཏམ་ཨིན་ཟེར་གསུངས་འདུག་ལགས། བག་ཡོད་པ་ནི་བདུད་རྩིའི་གནས་ཡིན་ཏེ། བག་མེད་འཆི་བའི་གནས་སུ་རྒྱལ་བས་གསུངས། དེ་ཕྱིར་སྒོ་གསུམ་བག་དང་ལྡན་པ་ཡིས། ཐབས་ལ་འབད་པར་རིགས་སོ་སྙིང་གཏམ་ཡིན། ད་བག་མེད་ད་ང་བཅས་ར་ད་ལྟོ་ཏེ་ང་གིས་ཕར་སློབ་དཔོན་ལུ་ལན་ཞུ་རུང་ཁྲེ་ཁྲེ་བག་མེད་ཀྱི་ལན་ཞུ་ནི་ཉེན་ཁ་འདུག། ཏེ་གོ་ལ་ཅིག་གྱོན་རུང་བག་མེད་ཀྱི། ཟས་ཅིག་འབད་རུང་བག་མེད། ཏེ་ང་བཅས་བག་མེད་ཀྱི་ལོངས་སྤྱོད་ལེ་ཤ་འདུག་པ། ཏེ་ཨ་ནི་བག་མེད་འབད་བ་ཅིན་ཏེ་ཁུངས་ཅིག་མེད། ཨ་ནི་འབདཝ་ད་ལུ་ལུས་ཡང་བག་དང་ལྡན་པ། ངག་བག་དང་ལྡན་པ། སེམས་བག་དང་ལྡན་པ། བག་དང་ལྡན་པ་ཅིན་ཤི་བ་མེད་པ། སྙན་གྲགས་ཉམས་པ་མེད་པ་བདུད་རྩི་ཨིན། བག་མེད་པའི་སྤྱོད་པ་ཅིན་ཏེ་དུག་དང་འདྲ་ཟེར་ཨ་ནེམ་ཅིག་གསུངས་འདུག་ལགས། ཕྱི་ཡི་ད་བག་མེད་དེ་བཤད་པ་ཅིན། ཕྱི་ཡི་བག་མེད་ལུས་ཀྱི་གོས་དང་བྲལ། ནང་གི་བག་མེད་ཁྲེལ་དང་ངོ་ཚ་བྲལ། དེ་ཕྱིར་བཟང་པོ་ཡོན་ཏན་ཐམས་ཅད་དང་། བྲལ་བའི་སྔ་ལྟས་ཡིན་ནོ་སྙིང་གཏམ་ཡིན་ཟེར། བག་མེད་བག་མེད་ཟེར་ག་ཅི་སླབ་སྨོ། ཕྱི་ཁ་ལས་རང་གི་གོ་མི་གྱོན། ད་རེས་ནངས་པ་ཏེ་བུ་འབད་རུང་ཏེ་ཅིག་དྲག་ཤོས་ཚུ་འབད་རུང་ཡོན་ཏན་ཨ་ཙི་སྦྱང་མི་ཟེར་བ་ཅིན་རོགས་ཕར་ཕར་ཕྱི་གླིངཔ་གོ་ཟེར་གྱི་ག་བཟུམ་གྱོན་མི་འདི་གོ་ལ་ཡང་ཕྱི་གླིང་པའི་གོ་ལ་གྱོན། ཁ་ཡང་ཕྱི་གླིང་པའི་ཁ་རྐྱབ། ལྟོ་ཡང་ཕྱི་གླིང་པའི་ལྟོ་ཟ་འབདཝ་ད་ལུ་ཏེ་རོགས་ཕྱི་གླིངཔ་བཟུམ་གྱི་ཡོན་ཏན་ཕྱི་གླིངཔ་བཟུམ་གྱི་རྒྱལ་ཁབ་ང་བཅས་ལུ་འདུག་ག། ད་མདོར་བསྡུ་བ་ཅིན་ནཱ་ལས་ཕར་གོངམ་གིས་འབད་རུང་ཕར་ཅིག་ཏེ་ཕྱི་གླིང་པའི་གཡུས་ཁར་དཔེ་ཆ་ལྟ་སྟོན་བཏང་མི་ཏེ་ཕར་ལས་ཡོད་ཞིནམ་ལས་ཏེ་ཨ་ནི་བག་མེད་ཏེ་རང་གི་གོ་ལ་མི་གྱོན། རང་གི་ཟས་མི་ཟ། རང་གི་གཏམ་མི་བཤད། ད་འདི་ཚུ་འདི་ཏེ་ད་ཁུངས་མེད་སར་འགྱོ་ཡི་གི། ད་འདི་བག་མེད་གོས་དང་མ་བྲལ་ཟེར། དཔེར་ན་དཔེ་བཞག་པ་ཅིན་ཏེ་ རོ་ཁྱི་གཅིག་གུ་གཟིག་གི་པགས་ཀོ་གོན་དོ་བཟུམ་འགྱོ་ནི་མས་པ་ཏེ་ལགས། ཨ་ནི་འབད་ནི། དེ་ལས་ཕྱི་ལུས་ཡན་ལག་ཆ་རྣམས་བརྒྱན་པར་སྟོན། ནང་སེམས་ཉོན་མོངས་རང་སེམས་བརྒྱན་པར། དེ་ནི་མི་གཙང་གང་ཡིན་བུམ་པ་བཞིན། བླུན་ངོར་མཛེས་ཀྱང་དོན་མེད་སྙིང་གཏམ་ཡིན། ཏེ་ཕྱི་ལུས་ཀྱི་རྣམ་པ་བཟུམ་སྦེ་བཟོ་སྟེ་བླུན་པོ་འདི་ཚུ་གིས་ཏེ་ཛ་ཧི་ཁོ་འཇིགས་སུ་མེད་མས་ཟེར་མནོ། མཁས་པ་ཅིག་གིས་བལྟ་བ་ཅིན་ཨོ་མི་འདི་རྩ་འགེངས་ཅིག་མེན་སྨོ། ཏེ་ཨ་ནི་སྦེ་དྲན་འོང་ཟེར་མས། མདོར་བསྡུ་བ་ཅིན་ཏེ་ཨ་ཝ་ལུ་ལུ་བའི་གི་བུམ་པ་ཅིག་བཟུམ་ར་ཨིན་ཟེར། མདོར་ན་སེམས་ཅན་ཉོན་མོངས་རྒྱུད་ལྡན་ཕྱིར། དེ་ཉིད་འཕེལ་བའི་ལས་ལ་ཀུན་ཀྱང་སྤྲོ། སྐྲ་སེར་སྐྱེ་བོའི་སྒྱུ་ཐབས་རིག་རྩལ་ལ། ཧ་ཅང་ཞེན་པ་མ་བྱེད་སྙིང་གཏམ་ཡིན་ཟེར། ད་རེས་ནངས་པ་ནི་འདོད་ཡོན་དང་ཨ་ནི་མི་ཆགས་ཞེན་སྐྱེ་ནི་འདི་ཨ་ནི་འདི་ཡར་འཕེལ་ནི་གི་ར་ཁྱིམ་བཟོ་ནི་གི་ག་རི་ཉོ་ནི་གི་སྙན་གྲགས་བཟོ་ནི་གི་ཨ་ནི་འདི་ལུ་གནམ་མེད་ས་མེད་བརྩོན་པ་འབད། ཏེ་གཙོ་བོ་ཨ་ནི་ཚུ་འདི་གཙོ་བོ་ར་ཕྱི་ལུས་ནང་ལས་འོངམ་ཅིག་མས། ཏེ་ག་ཅི་ར་ཏེ་ཨ་ནི་སྐྲ་སེར་པོ་གི་ཏེ་ལུས་ཨ་ནི་ཁ་ཉན་འབད་བ་ཅིན་ད་མ་རང་སྐྲ་གནགཔོ་འདི་ཏེ་ག་ཅི་མེདཔ་ཅིག་ས་ཁར་ལུས་འོང་། ཁོང་གི་སྒྱུ་ཐབས་འདི་ཚུ་ལུ་དམངས་གཙོ་ཨིན་ལོ། འདྲ་མཉམ་ཨིན་ལོ། ཕོ་མོ་འདྲ་མཉམ་ཨིན་ལོ། གཏམ་གང་བྱུང་མང་བྱུང་བཤད་ཆོག་ལོ། ཁྱོད་མི་ཨིན་ལོ། དཀྲོག་གཏམ་འབད་དོ། ཨ་ནི་སྦེ་འབད་བ་ཅིན་ཧ་ཅང་ཞེན་ན་ཐམས་ཅད་འཁྲུག་འབྱུང་ཟེར། ཕྱི་ལུས་ཚུལ་མཐུན་གོས་དང་རྒྱན་གྱིས་མཛེས། ནང་སེམས་དད་དང་གཙང་མའི་རྒྱན་གྱིས་མཛེས། དེ་ནི་ཚེ་རབས་ཀུན་ཏུ་ཡོན་ཏན་གྱིས། མཛེས་པའི་རྟེན་འབྲེལ་རེད་སོ་སྙིང་གཏམ་ཡིན། ཁྱོད་ཏེ་ཕྱི་ཁར་རང་གི་གི་གོ་སྐྱིད་ར་ནང་ན་ལས་དད་པ་དང་འདི་ཁྱོད་ཏེ་ཚེ་རབས་ཀུན་ཏུ་ཏེ་གནམ་མེད་ས་མེད་ཨིན་ཟེར། ཏེ་མདོར་ན། འདི་ནི་སྙིང་གཏམ་ཚིགས་སུ་བཅད་པ་བརྒྱད། གང་གི་སྙིང་ལ་བསམ་པ་གྱུར་པ་དེ། གནས་སྐབས་ལྷ་དང་མིའི་ནང་ན་མཛེས། མཐར་ཐུག་དུས་གསུམ་རྒྱལ་བའི་སྲས་སུ་འགྱུར། ཏེ་ཁོ་གིས་སླབ་མི་སྙིང་ཁམས་ཚིགས་བཅད་བརྒྱད་ཨ་འདི་གསན་ད་པ་ཅིན་གནས་སྐབས་ཁྱོད་མི་སྡོད་པའི་སྐབས་སུ་ཡང་མི་གི་ཆ་བཞག་ཚུགས། ལྷ་ལུ་སྐྱེཝ་ད་ཡང་ལྷ་གི་ཆ་བཞག་ཚུགས། དུས་གསུམ་སངས་རྒྱས་ཐམས་ཅད་ཀྱི་སྲས་སྦེ་འབྱུང་གསུངས་འདུག་ལགས། བཀའ་དྲིན་ཆེ། གནམ་མེད་ས་མེད་བཀའ་དྲིན་ཆེ་ལགས། མཁན་ཆེན་ནཱ་བྱོན་ར་ཟེར་དུས་ཚོད་སྦ་སེམས་འཇོམས་ཏོག་ཏོ་སྦེ་ཕུལ་མ་ཚུགས་ཟེར། ཨིན་རུང་ང་ར་གིས་རྣམ་ཅོ་ཁར་གནམ་མེད་ས་མེད་འཇེབས་ཅི་ཟེར། མི་མང་ཡང་དེ་སྦེ་ར་སྤྲོ་བ་ཐོན་ཐོན་འོང་། དད་པ་དང་ཡིད་ཆེས་སྐྱེ་སྐྱེ་འོང་མནོ་བའི་གི་རེ་བ་བསྐྱེད་དོ་ཟེར་ལགས། ད་ད་རེས་མཁན་ཆེན་ནཱ་བཞུགས། མཁན་ཆེན་དང་ཞལ་མཇལ་གསུང་ཐོས་ནི་གི་གོ་སྐབས་ཐོབ་མི་གིས་གནམ་མེད་ས་མེད་སྐལ་བ་བཟང་ཡི་ཟེར་གིན། ལྷག་པར་དུ་དམིགས་བསལ་དུ་སྐྱབས་རྗེ་རིན་པོ་ཆེ་གི་མཛད་བྱ་དང་མཛད་ཤུལ་དུམ་གྲ་ཅིག་དེ་ནཱ་ལས་ཕར་ལོ་རྒྱུས་དང་དྲི་ལན་འབད་ནི་གི་གོ་སྐབས་ཐོབ་མི་ལུ་གནམ་མེད་ས་མེད་སྐལ་བ་བཟང་ཡི། མཁན་རིན་པོ་ཆེ་བཀའ་དྲིན་ཆེ། ལགས་སོ། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ལགས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་4ལུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲུག་གློག་མེ་ལས་འཛིན་གཉིས་ཀྱི་བར་ན་གློག་འཐེན་སྣུམ་འཁོར་ཚུ་གློག་སྙིགས་བླུགས་ས་གི་གློག་གསོག་འཕྲུལ་ཆས་ལག་ལེན་དང་རྒྱུན་སྐྱོང་དང་འབྲེལ་བའི་གནད་དོན་གུ་གན་ཡིག་ཅིག་མཚན་རྟགས་བཀོད་ཡོདཔ་ད་གན་ཡིག་དང་འཁྲིལ་གཞུང་གིས་འབྲུག་གློག་མེ་ལས་འཛིན་ལུ་མ་དངུལ་གྱི་རྒྱབ་སྐྱོར་བསྐྱར་ཞིབ་འབད་དེ་གནང་ཡོདཔ་ལས་ད་ལས་ཕར་འཕྲུལ་ཆས་དང་འབྲེལ་བའི་དུས་རྒྱུན་དང་སྔོན་འགོག་རྒྱུན་སྐྱོང་དེ་ལས་གློ་བུར་གྱི་ཉམས་བཅོས་ཚུ་ག་ར་འབྲུག་གློག་མེ་ལས་འཛིན་གྱིས་འབད་འོང་ཟེར་མས། དེ་འབདཝ་ལས་གློག་འཐེན་སྣུམ་འཁོར་ལག་ལེན་པ་ཚུ་གིས་གློག་གསོག་འཕྲུལ་ཆས་དང་འབྲེལ་བའི་སྟབས་མ་བདེཝ་རེ་བྱུང་པ་ཅིན་གློག་སྙིགས་བླུགས་སའི་ས་ཁོངས་ཚུ་ནང་ལུ་འཁོད་དེ་ཡོད་པའི་འབྲུག་གློག་མེ་ལས་འཛིན་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་དོན་ལུ་དང་དེ་ལས་ཐེངས་གཉིས་པ་དེ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་ཨིནམ་ལས་འགོ་འདྲེན་འཐབ་མི་ཡང་ལོ་ངོ་14གི་ཉམས་མྱོང་ཡོད་མི་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཐེངས་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཐེངས་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱསི་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་བཱསི་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17772052ནང་ལུ་འབྲེལ་བ་འཐབ་གནང་ཟེར་ཨིན། ཨེ་བི་ལྟ་བཤལ་གྱིས་སྤྱི་ཟླ་དང་པའི་སྤྱི་ཚེས་14ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་4དང་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་ལེགས་ཤོམ་འོང་ཐབས་ལུ་དམིགས་ཏེ་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་ལུ་སྦེ་སྤྱི་ཟླ་12པའི་གི་སྤྱི་ཚེས་3ལས་མཆོག་སྤྲུལ་འཇམ་དབྱངས་ངེས་དོན་བསྟན་པའི་ཉི་མ་རིན་པོ་ཆེ་དབུ་བཞུགས་ཐོག་ཐར་པ་གླིང་གྲྭ་ཚང་གི་དགེ་འདུན་པ་ཞལ་གྲངས་100ལྷག་ཙམ་གྱིས་བསམ་པ་ལྷུན་གྲུབ་ཀྱི་ཚོགས་མཆོད་ཀྱི་སྒོ་ལས་བཛྲ་གུ་རུ་དུང་སྒྲུབ་དང་གཞན་ཡང་བསམ་པ་ལྷུན་གྲུབ་ཀྱི་དབང་རྟ་ཕྱག་ཁྱུང་གསུམ་གྱི་དབང་ཡས་བབས་མས་ཀྱི་དབང་རྟེན་འབྲེལ་ངེས་སེལ་གྱི་དབང་ཛམ་བྷ་ལའི་དབང་སངས་རྒྱས་སྨན་བླའི་དབང་འཇམ་དབྱངས་དམར་སེར་གྱི་དབང་དེ་ལས་རིག་འཛིན་ཚེ་དབང་དང་བཅས་གནང་ནི་ཨིནམ་ལས་དད་ཅན་ཡོངས་རང་སོའི་བཞེས་ཆ་དང་བཞེས་རིགས་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། བཀྲ་ཤིས་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་ཚེས་བཅུ་ཐེངས་251པ་དེ་རང་ཟླ་10པའི་ཚེས་9ལས་12། སྤྱི་ཟླ་11པའི་སྤྱི་ཚེས་29ལས་སྤྱི་ཟླ་12པའི་སྤྱི་ཚེས་2ཚུན་མཇལ་ཁ་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཚོགས་བསགས་སྒྲིབ་སྦྱང་གི་དོན་ལུ་བཀྲ་ཤིས་སྒང་རྫོང་ཆེན་ཁྲ་མོའི་ནང་ཚེས་བཅུ་མཇལ་བར་བྱོན་གནང་ཟེར་མས། ཚེས་བཅུའི་སྐབས་ལུ་རྩེདམོ་གི་རིགས་ཚུ་རྩ་ལས་ར་བཙུགས་མི་ཆོག་ཟེར་ཨིན་མས། སངས་རྒྱས་གཉིས་པ་ཨོ་རྒྱན་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་པའི་གནས་སྤ་རོ་བྲག་དཀར་པོ་ལུ་ལོ་ལྟར་བཛྲ་གུ་རུ་དུང་སྒྲུབ་དེ་ཤར་པ་རྒེད་འོག་གི་མི་སེར་ཡོངས་ཀྱི་འགོ་འདྲེན་ཐོག་ལུ་རང་ཟླ་10པའི་ཚེས་8ལས་10ཚུན་ཉིན་གྲངས་གསུམ་གྱི་རིང་ལུ་སྤ་རོ་བླམ་གནས་བརྟན་དབུ་བཞུགས་ཀྱི་ཐོག་བསགས་གནང་ནི་ཨིནམ་ལས་དད་ཅན་གྱི་སྐྱེ་བོ་ཕོ་མོ་ཡོངས་རང་སོའི་བཞེས་ཆ་དང་བཞེས་རིགས་ཚུ་བསྣམས་ཏེ་བྱོན་གནང་ཟེར་རྒེད་འོག་བདག་སྐྱོང་གིས་གསལ་བསྒྲགས་འབདཝ་ཨིན་མས། དབང་འདུས་ཕོ་བྲང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་དེ་རང་ཟླ་10པའི་ཚེས་15ལས་19། སྤྱི་ཟླ་12པའི་སྤྱི་ཚེས་4ལས་8ཚུན་དབང་འདུས་ཕོ་བྲང་རྫོང་ཁག་གི་སྨོན་ལམ་ཚོགས་ཁང་ནང་ལུ་སྦེ་གནང་ནི་ཨིནམ་ལས་དད་ཅན་སྐྱེ་བོ་ཕོ་མོ་ག་ར་གིས་བཞེས་སྤང་དང་བཞེས་རིགས་བསྣམས་ཏེ་གྲལ་བཞུགས་འབད་གནང་ཟེར་མས། དེ་འབདཝ་ལས་དད་མོས་ཅན་གྱི་མི་སེར་ཚུ་གིས་རང་སོའི་འབྱོར་པ་དང་བསྟུན་གསོལ་ཚོགས་དང་གསོལ་ཇ་དྲངས་ཏེ་ཡོད་པ་ཅིན་དབང་འདུས་རབ་སྡེའི་དྲུང་ཆེན་ཤེས་རབ་ལྷུན་གྲུབ་དང་གཅིག་ཁར་178615དང་རྫོང་ཁག་སྲོལ་འཛིན་འགོ་དཔོན་དང་གཅིག་ཁར་17555736གི་ནང་ལུ་འབྲེལ་བ་འཐབ་གནང་ཟེར་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ནོར་དབང་མངའ་བདག་རིན་པོ་ཆེ་གིས་སྤྱི་ཚོགས་བཞི་པའི་ཚོགས་ཐེངས་བཞི་པ་འགོ་ཚུགས་ཀྱི་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། འཛམ་གླིང་གི་གནས་ཚད་ཁར་མོ་ལས་འགྲན་བསྡུར་ནང་ལུ་འབྲུག་པའི་ཨམ་སྲུ་ཚུ་གིས་ཡང་གྲལ་ཁར་གཏོགས་བཅུག་ནི་གི་དོན་ལུ་ཏེ་མགྱོགས་པ་ར་འབྲུག་གི་མོ་ལས་འགྲན་བསྡུར་ཐེངས་བཞི་པ་འདི་འགོ་འདྲེན་འཐབ་ནི་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ད་རིས་སྤྱི་ཚོགས་བཞི་པའི་ཚོགས་ཐེངས་བཞི་པ་འགོ་བཙུགས་ཀྱི་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། དེ་བཟུམ་སྦེ་ཏེ་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་དང་བདེ་ཆེན་གཡང་འཛོམས་དབང་ཕྱུག་མཆོག་ཏེ་དེ་ལས་གཡུ་འཕེལ་མ་ཆོས་སྒྲོན་དབང་ཕྱུག་མཆོག་གིས་ཡང་གྲལ་བཞུགས་གནང་ཡོདཔ་ཨིན། ཏེ་མི་དབང་མཆོག་བློན་ཆེན་དང་རྒྱལ་ཡོངས་ཚོགས་འདུའི་ཚོགས་དཔོན་ཏེ་དེ་ལས་རྒྱལ་ཡོངས་ཚོགས་སྡེའི་ཁྲི་འཛིན་དང་ལྡོག་ཕྱོགས་འགོ་ཁྲིདཔ་ཚུ་གིས་ཏེ་རང་ལུགས་ཆིབས་གྲལ་བརྩམས་ཏེ་གདན་འདྲེན་ཞུ་ཡོདཔ་ཨིན། རྒྱལ་ཡོངས་ཚོགས་འདུའི་ཚོགས་དཔོན་ལུང་བསྟན་རྡོ་རྗེ་གིས་མི་དབང་མངའ་བདག་རིན་པོ་ཆེ་མཆོག་རྒྱལ་ཁབ་ཆབ་སྲིད་འཛིན་སྐྱོང་གི་ཕྱག་འགན་ལེ་ཤ་ཅིག་ར་སྐུ་རྒྱབ་ལུ་བཞག་སྟེ་སྤྱི་ཚོགས་སྒོ་འབྱེད་ཀྱི་རྟེན་འབྲེལ་ནང་བྱོན་གནང་མི་ལུ་སྤྱི་ཚོགས་ཀྱི་འཐུས་མི་ཡོངས་ཀྱིས་བཀའ་དྲིན་དགའ་ཚོར་ཡོད་ཟེར་ཞུ་ཡི། ད་རུང་ཚོགས་དཔོན་གྱིས་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་བདེ་སྲུང་དང་རྒྱལ་སྲུང་དེ་ལས་དཔལ་སྲུང་གི་ལས་རིམ་བརྒྱུད་དེ་རྒྱལ་ཁབ་ཀྱི་ཉེན་སྲུང་སྒྲིང་སྒྲིང་བཟོ་གནང་མི་གི་སྐོར་ལས་ཡང་ཞུ་གནང་ཡོདཔ་ཨིན། དེ་བཟུམ་སྦེ་འབྲུག་མི་ཚུ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ནང་ཁྱད་ལྷག་གི་ཞབས་ཏོག་ཞུ་ཡོད་མི་ལུ་ཡང་བཀའ་དྲིན་དགའ་ཚོར་ཡོད་ཟེར་ཨིན་མས། རྒྱལ་ཁབ་དང་མི་སྡེ་སྲུང་སྐྱོབ་ཀྱི་དོན་ལུ་བདེ་སྲུངཔ་དང་རྒྱལ་སྲུངཔ་དེ་ལས་དཔལ་འབྱོར་སྲུང་སྐྱོབ་ཀྱི་དོན་ལས་དཔལ་སྲུང་ཟེར་བཙུགས་ཏེ་གསརཔ་གཞི་བཙུགས་གནང་མི་འདི་གིས་འབྲུག་གི་རྩ་བ་གསུམ་ལུ་དམ་ཚིག་འགྱུར་བ་མེད་པར་ཕྱག་ཕྱི་ཞུ། མི་དབང་མཆོག་གི་དགོངས་བཞེད་ཚུ་སྒྲུབ། མི་སེར་གྱི་རེ་འདོད་སྒྲུབ་ནི་ལུ་ཕན་རླབས་སྦོམ་སྦེ་ར་འབྱུང་ནི་ཨིནམ་ལས་བརྟེན་སྤྱི་ཚོགས་ཀྱི་ཧོངས་ལས་མི་དབང་མཆོག་གིས་དེ་བཟུམ་གྱི་ཐབས་ཤེས་གནས་སྐབས་མཛད་གནང་མི་འདི་ལུ་ཡིད་ཆེས་གུས་ཞབས་ཀྱིས་བཅས་པའི་བཀའ་དྲིན་དགའ་ཚོར་ཕུལཝ་ཨིན་ཟེར་ཞུ་ནི། ད་རུང་ཚོགས་དཔོན་གྱིས་མི་དབང་འབྲུག་རྒྱལ་བཞི་པ་མཆོག་གིས་རྒྱལ་ཁབ་ནང་ཞི་བདེ་དང་དགའ་སྐྱིད་དེ་ལས་གོང་འཕེལ་གྱི་གཞི་འགྱམ་ཚུ་བཙུགས་གནང་བའི་གི་ཁར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་གཞི་བཙུགས་གནང་མི་ལུ་བཀའ་དྲིན་དགའ་ཚོར་གྱི་ཞུ་བ་ཕུལ། དེ་བཟུམ་སྦེ་ད་རེས་སྤྱི་ཟླ་11པའི་ནང་རྒྱལ་ཁབ་ནང་རྒྱལ་རབས་ཅན་གྱི་དུས་སྟོན་རྩ་ཆེན་ཚུ་འགོ་འདྲེན་འཐབ་ཚུགས་མི་འདི་ཡང་མི་དབང་མཆོག་གི་ཐུགས་ཀྱི་དགོངས་བཞེད་དང་བྱམས་དང་སྙིང་རྗེ་གི་སྒོ་ལས་བཀའ་སློབ་དང་ལམ་སྟོན་བཟངམ་གནང་མི་འདི་གི་བཀའ་དྲིན་ལས་བརྟེན་ཏེ་ཨིན་ཟེར་ཞུ་ཡོདཔ་ཨིན། ཐིམ་ཕུག་ལྕང་གླིང་མའི་ཐང་ནང་སྦེ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་དབུ་གཙོས་པའི་རིས་མེད་ཆོས་ལུགས་ཡོངས་རྫོགས་ཀྱི་ནང་པའི་བླ་ཆེན་སྐྱེས་བུ་དམ་པ་མཚན་ལྡན་གྱི་དགེ་བའི་བཤེས་གཉེན་མཁན་སྤྲུལ་བླ་སློབ་མང་རབས་ཅིག་གིས་གདན་འདྲེན་ཞུས་ཏེ་ཚོམས་བུ་གཅིག་ཏུ་ཚོགས་ཐོག་ལས་འཛམ་གླིང་ཞི་བདེ་དང་བདེ་སྐྱིད་ཀྱི་དོན་ལུ་ག་ནི་བ་ནུས་འབྱོར་ཆེ་བའི་འཛམ་གླིང་ཞི་བདེ་སྨོན་ལམ་ཆེན་མོ་ཚོགས་ཏེ་ནད་ཚབས་ཆེ་བའི་སྨོན་ལམ་ཚུ་ཕུལ་གནང་ཡི་ཟེར་ཞུ་ནི། ཏེ་ཚོགས་དཔོན་གྱིས་དུས་ཅི་མི་དབང་མཆོག་གིས་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་74པའི་འཁྲུངས་སྐར་དུས་སྟོན་བརྩི་སྲུང་ནང་རྒྱ་གར་གྱི་བློན་ཆེན་བྱོན་གནང་བའི་གི་ཁར་རྒྱ་གར་གཞུང་གིས་འབྲུག་ལུ་རྒྱབ་སྐྱོར་འཕྲོ་མཐུད་དེ་ར་མཛད་གནང་མི་འདི་ལུ་བཀའ་དྲིན་དགའ་ཚོར་ཡོད་ཟེར་ཨིན་མས། དེ་བཟུམ་གྱི་མཐུན་ལམ་དམ་ཟབ་ཕ་རྒྱུད་བུ་རྒྱུད་ལས་བརྟེན་བྱུང་བའི་མཐུན་ལམ་འདི་ནཱ་ལས་ཕར་ར་འབད་རུང་གཙོ་བོ་བརྟན་ཞིནམ་ལས་སྒྲིང་སྒྲིང་བཟོ། རྒྱལ་ཁབ་གཉིས་ཀྱི་དོན་ལུ་ཉེན་སྲུང་གི་སྒོ་ལས་བདག་འཛིན་འཐབ་ནི་དང་རྒྱལ་ཡོངས་རྒྱ་གཞུང་གིས་འབྲུག་རྒྱལ་ཁབ་འདི་ལུ་ག་ཅི་ནང་འབད་རུང་རྒྱབ་སྐྱོར་མ་བཏུབ་བཏུབ་སྦེ་ཕུལ་གནང་དོ་ཡོདཔ་ལས་འབྲུག་རྒྱལ་ཁབ་ཀྱི་ཧོངས་ལས་འབད་རུང་དུས་ཨ་རྟག་ར་ཐ་དམ་ཚིག་བསྐྱེད་དེ་རྒྱ་གར་གྱི་བློན་ཆེན་ཤྲི་ནཱ་རེན་དྲ་མོ་དི་གིས་ དབུ་ཁྲིད་མཛད་ཐངས་འདི་ལུ་ཡིད་ཆེས་ངལ་རངས་ཡོདཔ་ལས་བརྟེན་རྒྱ་གཞུང་ལུ་བློ་གཏད་དང་གུས་ཞབས་ཡིད་ཆེས་སྦོམ་སྦེ་ར་ཡོདཔ་སྦེ་གསུངས་གནང་ཡི་ཟེར་ཞུ་ནི། ཏེ་སྤྱི་ཚོགས་བཞི་པའི་གི་ཚོགས་ཐེངས་བཞི་པའི་ནང་གཞུང་གི་བཅའ་ཡིག་བཞི་དང་མཐུན་འབྲེལ་དང་རྒྱལ་སྤྱིའི་གི་ཆིངས་ཡིག་གསུམ། དེ་ལས་ཚོགས་ཆུང་གི་སྙན་ཞུ་ཁག་གཉིས་དང་ངན་ལྷད་བཀག་སྡོམ་ལྷན་ཚོགས་ཀྱི་ལོ་བསྟར་སྙན་ཞུ། དེ་བཟུམ་སྦེ་གྲོས་ཆོད་དང་ལེན་གྱི་སྙན་ཞུ་ཁག་11གུ་གསུང་གྲོས་གནང་ནི་ཨིན་མས། དེ་བཟུམ་སྦེ་སྤྱི་ཚོགས་ལྷན་བཞུགས་ནང་ལུ་རྩིས་ཞིབ་ཀྱི་སྙན་ཞུ་གཅིག་དང་བཅའ་ཡིག་གསུམ་འབདཝ་ད་གནད་དོན་ཁག་བཞི་གུ་གསུང་གྲོས་གནང་ནི་སྦེ་འདུག། འདི་དང་གཅིག་ཁར་རྒྱལ་ཡོངས་ཚོགས་སྡེ་གི་ཚོགས་ཐེངས་36པ་འདི་ཡང་ད་རེས་འགོ་བཙུགས་ཀྱི་རྟེན་འབྲེལ་བརྩིས་ཏེ་ད་ལས་ཕར་ཆོས་བཀའ་འཛིན་སྐྱོང་དང་འབྲུག་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་བར་ན་ཚོང་འབྲེལ་དགོངས་ཡངས་ཀྱི་འགན་འཛིན་དེ་ལས་འབྲུག་གི་ཉེས་འགེལ་ཁྲིམས་དེབ་འཕྲི་སྣོན་དཔྱད་ཡིག་2025ཅན་མ་དང་གསོ་བའི་ལམ་ལུགས་བསྐྱར་ཞིབ་སྙན་ཞུ་ཚུ་གུ་གསུང་གྲོས་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀི་ལེ་བི་དཱ་གི་སྙན་ཞུ་འདི་འཕྲིན་ལས་རྡོ་རྗེ་གིས་ཕུལཝ་ཨིན། ཐིམ་ཕུག་ལྕང་སྒང་ཁ་ལུ་སྐྱེས་ལོ་25ལང་མི་ཨམ་སྲུ་ཅིག་བསད་ཡོད་པའི་ཉེས་པ་ལུ་བརྟེན་ཏེ་འབད་དེ་བཙོན་ཁྲིམས་ཕོག་སྟེ་ཡོད་མི་ཉེས་ཅན་ལེགས་ལྡན་འབྲི་རྡོ་རྗེ་གིས་ཏེ་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་སྟེ་འདུག། ཏེ་སྐྱེས་ལོ་29ལང་མི་ཉེས་ཅན་འདི་གིས་འབད་བ་ཅིན་ཏེ་ཁོ་ར་སེམས་ཁམས་སྒྲིང་སྒྲིང་མེདཔ་ལས་དྲན་པ་མེད་པར་བྱ་ངན་འདི་འབད་ཡར་སོ་ནུག་ཟེར་མས། དེ་མ་ཚད་ཏེ་ཁོ་ར་སེམས་ཁམས་སྒྲིང་སྒྲིང་ཡོད་པ་ཅིན་བྱ་ངན་འདི་པར་ཆས་སི་སི་ཊི་བི་ཡོད་ས་ལུ་མ་འབད་བའི་ཁར་ལུ་ཏེ་ཕུངམ་འདི་བྱ་ངན་བྱུང་སའི་གི་ས་གོ་ནང་ར་མ་བཞག་པར་ས་གནས་གཞན་ཁར་ལུ་བསྐྱལ་བསྐྱལཝ་འོང་ཟེར་མས། ད་རུང་ཏེ་བྱ་ངན་འདི་བྱུང་བའི་ཤུལ་མ་ཁྲག་རེག་སྟེ་ཡོད་པའི་ཏེ་འཁྱེན་ཆ་འདི་ར་གྱོན་ཏེ་སྦེ་ཁྱིམ་ནང་ལུ་ཉལ་མ་སྡོདཔ་འོང་ཟེར་མས། ཏེ་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་ཏེ་དུས་ཅི་སྤྱི་ཟླ་10པའི་ནང་ལེགས་ལྡན་འབྲི་རྡོ་རྗེ་འདི་ཏེ་སེམས་ཁམས་སྒྲིང་སྒྲིང་སྦེ་ར་ཡོད་པའི་ཁར་བྱ་ངན་འདི་གི་སྐོར་ལས་ལེགས་ཤོམ་སྦེ་ར་ཧ་གོ་ནུག་ཟེར་བའི་གི་འཁྲུན་ཆོད་བཏོན་ཡོདཔ་ཨིན། ཏེ་ཉེས་ཅན་འདི་གིས་ཁྲིམས་ཀྱི་འདུན་ས་ལུ་ཏེ་ཁོ་ར་སེམས་ཁམས་སྒྲིང་སྒྲིང་མེད་ཟེར་ཞུ་བ་འབད་ནུག། འཛམ་གླིང་གི་གནས་ཚད་ཁར་མོ་ལེ་འགྲན་བསྡུར་ནང་ལུ་ཏེ་འབྲུག་པའི་ཨམ་སྲུ་ཚུ་གིས་ཡང་གྲལ་ཁར་གཏོགས་བཅུག་ནི་གི་དོན་ལུ་མགྱོགས་པ་ར་ཏེ་འབྲུག་གི་མོ་ལེ་འགྲན་བསྡུར་ཐེངས་བཞི་པ་འདི་འགོ་འདྲེན་འཐབ་ནི་ཨིན་པས། ཏེ་འབྲུག་གི་མོ་ལེ་འགྲན་བསྡུར་གྱི་ནང་ལས་དྲག་ཤོས་ཐོན་མི་འདི་གིས་སང་ཕོད་འཛམ་གླིང་གི་མོ་ལེ་འགྲན་བསྡུར་ཐེངས་73པའི་ནང་ལུ་ཏེ་འབྲུག་གི་ཧོངས་ལས་གྲལ་ཁར་གཏོགས་ནི་ཨིན་མས། འབྲུག་མོ་ལེ་སྡེ་ཚན་གྱིས་རྒྱལ་ཁབ་ནང་འཁོད་ཀྱི་ཨམ་སྲུ་ཚུ་ལུ་མོ་ལེ་འགྲན་བསྡུར་གྱི་དོན་ལུ་སྤྱི་ཟླ་12པའི་སྤྱི་ཚེས་24ཚུན་ཐོ་བཀོད་འབད་དགོ་པའི་ཞུ་བ་འབདཝ་ཨིན་མས། འགྲན་བསྡུར་འདི་གི་དོན་ལུ་ཁྱད་ཚད་ལྔ་ཚང་དགོཔ་སྦེ་ཡོདཔ་ད་དེ་ཡང་འགྲན་བསྡུར་ནང་གྲལ་ཁར་གཏོགས་མི་ཚུ་ཐོ་བཀོད་འབད་བའི་སྐབས་ལུ་ལོ་ཚད་18ལས་26གི་བར་ན་གཉེན་མ་རྐྱབ་མི་དང་ཨ་ལུ་མེད་མི་ཚུ་དགོཔ་སྦེ་ཨིན་མས། ཏེ་འབྲུག་མོ་ལེ་སྡེ་ཚན་གྱི་མདོ་ཆེན་ཚེ་རིང་རྒྱལ་མཚན་དང་འཁྲིལ་བ་ཅིན་ཁྱད་ཚད་འདི་ཡང་འཛམ་གླིང་མོ་ལེ་འགྲན་བསྡུར་གྱི་གནས་ཚད་དང་འཁྲིལ་ཏེ་བཟོ་ཡི་ཟེར་ཨིན་མས། དེ་བཟུམ་སྦེ་ད་ལྟོ་ཚུན་ཚོད་མོ་ལེ་འགྲན་བསྡུར་འདི་མ་དངུལ་གྱི་དཀའ་ངལ་ལུ་བརྟེན་ལོ་ལྟར་བཞིན་དུ་འགོ་འདྲེན་འཐབ་མ་ཚུགས་རུང་ད་ལས་ཕར་སྡེ་ཚན་གསརཔ་གི་ཁ་ཐུག་ལས་འགྲན་བསྡུར་འདི་ལོ་ལྟར་གྱི་ལས་རིམ་ཅིག་སྦེ་འགོ་འདྲེན་འཐབ་ནི་གི་དོན་ལུ་རྩ་འགེངས་དོ་ཟེར་བཤད་ཅི། ད་རེས་ཀྱི་ང་བཅས་མོ་ལེ་འགྲན་བསྡུར་གྱི་ལས་སྡེ་འདི་གསརཔ་ཅིག་ཨིན་ལགས། སོ་ང་བཅས་ཀྱི་ཇོ་བདག་གསརཔ་ཨིན། དེ་ལས་དམིགས་གཏད་གསརཔ་ཨིན། འཆར་གཞི་གསརཔ་ཨིན། དེ་ལས་ནཱ་ལས་ཕར་འབད་ཐངས་བྱ་ཐངས་འདི་ཚུ་ག་ར་ང་བཅས་ཀྱིས་ལེགས་བསྒྱུར་ལེགས་བཅོས་འབད་དེ་སྦེ་གསརཔ་ནཱ་ལས་ཕར་ག་ཅི་ར་འབད་དེ་འབད་རུང་ང་བཅས་ར་འབྲུག་པའི་གི་མོ་ལེ་འདི་ཚུ་ཏེ་འབྲུག་པའི་གི་ང་བཅས་ར་རྒྱལ་ཁབ་ཀྱི་མཚན་དང་དབུ་འཕང་འདི་ཏེ་ཁོང་གིས་ག་དེ་དྲག་དྲག་ཡར་འཛམ་བུ་གླིང་ནང་ལུ་ཡར་འཐུ་ཚུགས་ཚུགས་ཏེ་འཐུ། དེ་ལས་ཁོང་ར་ཡང་ཨ་ནི་གོ་སྐབས་འདི་ལེན་ཏེ་སྦེ། ད་རུང་ཁོ་གིས་སླབ་མི་ནང་འབྲུག་ལས་མོ་ལེ་སྦེ་རྒྱལ་ཁ་ཐོབ་མི་ཚུ་གིས་འབྲུག་པའི་བརྩི་མཐོང་ཚུ་རྒྱལ་སྤྱིའི་གནས་ཚད་ནང་གསལ་སྟོན་འབད་དགོ་ཟེར་ཨིན་མས། ང་བཅས་འབྲུག་པའི་གི་མོ་ལེ་གིས་ཏེ་ང་བཅས་ར་གི་རྒྱལ་སྤྱི་གི་མོ་ལེ་འགྲན་བསྡུར་འདི་མིས་ཡུ་ནི་ཝརསི་མེན་པར་མིས་ཝརལཌ་ནང་ལུ་བཅའ་མར་གཏོགས་ནི་སྦེ་ཨིན། ཏེ་འདི་ཡང་ག་ཅི་སྦེ་སྨོ་ཟེར་བ་ཅིན་འབད་བ་ཅིན་ཏེ་མིས་ཝརལཌ་གི་ལྟ་བ་སྨོ་ལགས། ཏེ་ཁོང་གི་འབད་ཐངས་བྱ་ཐངས་ཏེ་ག་ཅི་ར་འབད་རུང་ང་བཅས་ར་གི་རྒྱལ་ཁབ་ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་དང་ལྡན་པའི་གི་ཏེ་རྒྱལ་ཁབ་ཅིག་སྦེ་འབདཝ་ད་ལུ་ཏེ་ཁོང་གི་ལྟ་བ་འབད་རུང་ཏེ་ང་བཅས་ར་རྒྱལ་ཁབ་ཀྱི་ལྟ་བ་དང་ཡང་མཐུན། དེ་ལས་ང་བཅས་ར་གི་མིས་བྷུ་ཊཱན་ལས་སྡེ་གི་ཏེ་ལྟ་བ་དང་ཡང་མཐུན་ནི་འདི་གིས་ཏེ་ང་བཅས་ཀྱིས་ཏེ་བཅའ་མར་འདི་ཏེ་ད་ནཱ་ལས་ཕར་མིས་ཡུ་ནི་ཝརསི་ནང་མེན་པར་ང་བཅས་མིས་ཝརལཌ་ནང་གཏོགས་ནི་སྦེ་ཨིན། ཏེ་ད་ལྟོ་མོ་ལེ་གི་མིང་གཏམ་ཡོད་མི་བཀྲ་ཤིས་ཆོས་སྒྲོན་གྱིས་སླབ་མི་ནང་འབྲུག་གི་མོ་ལེ་འགྲན་བསྡུར་འདི་མི་ཚེ་བསྒྱུར་བཅོས་འབད་ནི་ལས་ལྷགཔ་གཞན་ག་ནི་ཡང་མིན་འདུག་ཟེར་ཨིན་མས། ང་ར་ཏེ་ཧེ་མ་སྐྱེས་ས་སྦོམ་ས་ཁྲོམ་ཆུང་ཀུ་ཅིག་ནང་ལས་དབང་འདུས་ནང་སྡོད་པ་ལགས། ད་ཨ་ནི་སྦེ་འབདཝ་ད་ཤེས་ཡང་ཅིག་མི་ཤེས། དེ་འབདཝ་ད་ཆུང་ཀུ་སྦེ་སྦེ་རེ་བ་དང་བསམ་པ་མ་རྫོགསཔ་མནོ་མནོ་ཅིག་ར་སྡོད་པ་ལགས། དེ་ལས་ག་ནི་མི་ཤེས་པས་ཟེར་མནོ་སྦེ་ར་སྡོད་པ་ཅིན་ཏེ་མི་ཚེ་ནང་མཐའ་མི་འཁྱོལ་ནི་མས་ཟེར་མནོ་སྦེ་ཏེ་ཆུང་ཀུ་ལས་ནཱ་ཐིམ་ཕུག་འོང་ཡི་ལགས། ཐིམ་ཕུག་འོང་དཔེ་ཆ་ཡང་དེ་ལས་ཨ་ཙི་ཁ་ལས་ཏེ་འོ་ང་ར་དགོ་མི་འདི་དགོ་མི་ལཱ་འདི་ར་འབད་སོང་པ་ཅིན་དཔེ་ཆ་འདི་ང་གིས་ག་དེ་འབད་རུང་ལྟ་ཚུགས་ནི་མས་ཟེར་མནོ་ཡི་པ་ལགས། ད་རུང་མོ་གིས་རྒྱལ་སྤྱིའི་གནས་ཚད་ཁར་གྲལ་ཁར་གཏོགས་ནི་འདི་ཉམས་མྱོང་ག་ཅི་བཟུམ་ར་ཐོབ་དོ་ཡོདཔ་ཨིན་ན་ཧ་གོ་ཡི་ཟེར་བཤད་ཅི། ད་གོ་སྐབས་ཐོབ་ཡང་ཐོབ་ཅི་སྨོ་ལགས། འཚོལ་ཡང་འཚོལ་ཡི། ལེན་ཡང་ལེན་སྦེ་གྲུབ་འབྲས་ཡང་ལེགས་ཤོམ་ཐོན་ཡི་ལགས། ང་ར་མི་ཚེ་ནང་ཏེ་ང་བཟུམ་སྦེ་སྤྲོ་བ་ཡོད་མི་བུམོ་རེ་ཡོད་པ་ཅིན་ད་ལྟོ་གི་ང་བཅས་ཀྱི་ཀོམ་པི་ཊི་ཤཱན་འདི་ནང་བཅའ་མར་གཏོགས་གནང་ཟེར་སླབ་ནི་སྦེ་ཨིན་ལགས། ག་ཅི་ཟེར་བ་ཅིན་ང་གི་མི་ཚེ་འགྱུར་དོ་བཟུམ་སྦེ་སླབ་རུང་མི་ཤེས་ར་ནཱ་གི་མི་ཚེ་སྦོམ་སྦེ་ར་འགྱུར་ཅི་འགྱུར་དོ་འོང་ཟེར་མནོ་ཡི་ལགས། དེ་དང་གཅིག་ཁར་ལས་རིམ་འགོ་འདྲེན་འཐབ་མི་ཚུ་གིས་འགྲན་བསྡུར་འདི་གི་ཚེས་གྲངས་དང་ས་གནས་ཚུ་མགྱོགས་པ་ར་གསལ་བསྒྲགས་འབད་འོང་ཟེར་ཨིན་མས། ཏེ་སྤྱི་ལོ་2008ལུ་འགོ་འདྲེན་འཐབ་མི་འབྲུག་གི་མོ་ལེ་འགྲན་བསྡུར་འདི་གིས་ད་ལས་ཕར་འབྲུག་པའི་ཨམ་སྲུ་ཚུ་རྒྱལ་སྤྱི་ནང་གྲལ་ཁར་གཏོགས་ནི་གི་གོ་སྐབས་ཐོབ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། སྤྱི་ལོ་2026ལོའི་སྐྱེས་ལོ་17མན་ཆད་ཀྱི་ཨེ་ཤི་ཡན་ཀབ་ཀྱི་གོ་སྐབས་རྩེད་འགྲན་གྱི་ནང་ལུ་ཁ་ཙ་འབྲུག་པའི་སྡེ་ཚན་འདི་ཨོསི་ཊྲེ་ལི་ཡ་གི་སྡེ་ཚན་ལས་གོལ་གསུམ་དང་ཀླད་ཀོར་སྦེ་ཕམ་སོཔ་ཨིན་མས། མ་གཞི་སྡེ་ཚན་གཉིས་ཆ་ར་གིས་ཏེ་བར་མཚམས་མ་ལེན་པའི་ཧེ་མ་ལུ་གོལ་གཅིག་བཙུགས་མ་ཚུགསཔ་ཨིན་རུང་བར་མཚམས་ཀྱི་ཤུལ་ལས་ཨོསི་ཊྲེ་ལི་ཡ་གིས་གོལ་གསུམ་བཙུགས་ནུག། དེ་གིས་སྦེ་ཏེ་འབྲུག་པའི་སྡེ་ཚན་གྱིས་སའུ་དི་ཨ་རེ་བི་ཡ་ལུ་འགོ་འདྲེན་འཐབ་ནི་ཨིན་མི་ཨེ་ཤི་ཡན་ཀབ་ཀྱི་འགྲན་བསྡུར་གྱི་ནང་ལུ་གོ་སྐབས་ཐོབ་མ་ཚུགས་པར་འདུག། ཏེ་འབྲུག་པའི་སྡེ་ཚན་འདི་ཇོར་ཌན་ལས་གོལ་ལྔ་དང་ཀླད་ཀོར་སྦེ་ཕམ་ཡོདཔ་མ་ཚད་ཕི་ལི་པིནས་དང་གཅིག་ཁར་ལུ་འགྲན་བསྡུར་སོང་ཡོདཔ་ཨིན། ཏེ་འབྲུག་པའི་སྡེ་ཚན་འདི་སྡེ་ཚན་གྱི་དབྱེ་ཁག་ནང་ལུ་གནས་རིམ་མཇུག་ལུ་ཚུད་དེ་འདུག། ཏེ་ནངས་པ་འབྲུག་པའི་སྡེ་ཚན་གྱིས་ཨི་རག་དང་གཅིག་ཁར་ལུ་རྩེད་འགྲན་འབད་ནིའི་ལས་རིམ་འདུག། ཏེ་འབྲུག་པའི་སྡེ་ཚན་དང་འཁྲིལཝ་ད་ལུ་འགྲན་བསྡུར་འདི་ནང་ལུ་ཏེ་གྲུབ་འབྲས་ལེགས་ཤོམ་སྦེ་སྟོན་མ་ཚུགས་རུང་ཏེ་མ་བཏུབ་བཏུབ་སྦེ་ར་དོ་འགྲན་འབད་ཚུགས་ཏེ་ཡོདཔ་ལས་དཔའ་ཉམས་བྱུང་ཡི་ཟེར་བཤད་ཅི། ཨོསི་ཊྲེ་ལི་ཡ་འདི་ང་བཅས་ཀྱིས་ག་ཅི་ཐད་ཁར་འབད་རུང་ང་བཅས་ལས་དྲག་འདུག་ཞུ་ནི་ལགས། ཕི་ཟི་ཀ་ལི་ཊེཀ་ནི་ཀ་ལི་ག་ཅི་ཐད་ཁར་འབད་རུང་ཁོང་ང་བཅས་ལས་སི་ཊོང་འདུག། དེ་འབད་རུང་ང་བཅས་ཨ་ལུ་ཚུ་གི་ཊིམ་བོན་ཌིང་ར་སི་ཊོང་ཨིན་ཏེ་ང་བཅས་ཁོང་རྣམས་45མི་ནིཊས་འདི་ང་བཅས་ཀྱིས་པུཤ་འབད་གཅིག་གཅིག་པུཤ་འབད་ཀོན་ཊི་ནིའུ་45མི་ནིཊས་ཚུན་ཚོད་ང་བཅས་0-0སྦེ་བཞག་ཚུགས་ཅི། བཊ་ཨཕ་ཊར་ཧཱཕ་འདི་ང་བཅས་ཀྱིས་ཁོང་ལུ་གོལ་3ཀོན་སིཌ་འབད་སྦེ་ཁོང་ལས་ཕམ་སོ་ཡི་ཞུ་ནི། དེ་འབད་རུང་ཨ་ལུ་ཚུ་གིས་ང་བཅས་ཨ་ལུ་ག་ར་གིས་90མི་ནིཊས་རྩ་འགེངས། ང་བཅས་བྷུ་ཊཱན་གྱི་དེ་ལས་90མི་ནིཊས་རྩེད་ཡི་ཞུ་ནི། ཏེ་ད་ང་བཅས་ཕའི་ནཱལ་མེཆ་ཅིག་ནངས་པ་ཨི་རག་ནམ་ཨིན། ད་ཨི་རག་ནམ་འདི་ང་བཅས་རྒྱལ་ནི་ཟེར་ར་མནོ་སྦེ་རྒྱལ་ནི་ཟེར་ར་རྐྱབ་ནི་ལགས། ཨ་ལུ་ཚུ་ནཱ་མེཆ་རྩེད་པའི་སྐབས་ལུ་ཡང་ལ་ལུ་བོརཌ་ཨེག་ཛམ་རྐྱབ་དགོཔ་འབད་སྦེ་ལ་ལུ་ཌེ་ལི་པེ་རེ་ཤར་ཐོབ་སྟེ་ཡོད་ཞུ་ནི་ལགས། ཕར་ལྷོདཔ་ད་ང་བཅས་བོརཌ་ཨེག་ཛམ་རྐྱབ་དགོཔ་འབད་སྦེ་ད་ཨ་ལུ་ཚུ་པེ་རེ་ཤར་གྱིས་སྦེ་ནཱ་མེཆ་ཚུ་ཡང་ཌེ་ལི་ཨ་ཙི་ཌིཕི་ཀཱལཊ་ཊའིམ་ཐོན་ཏེ་ཡོད་ཞུ་ནི་ལགས་ཁོང་ལུ། དེ་ག་དེ་སྨོ་ཟེར་བ་ཅིན་ཁོང་ཊའིམ་བའི་ཊའིམ་སེ་པ་རེཊ་འབད་བཞག་དགོ་པས་ལགས། ཊའིམ་ཌི་ཝའིཌ་འབད་སྦེ་ལའིཀ་ད་ལྟོ་དཔེ་ཆ་ལྟ་ད་མ་ཊེ་ནིང་འབད་དེ་ལས་ལཱནཆ་ཟ་ད་རུང་དཔེ་ཆ་ལྟ་ཊེ་ནིང་འབད་རེསཊ་འབད་འབདཝ་ད་ཁོང་ཚུ་ཊའིམ་ཌེ་ལི་ལི་མི་ཊེཌ་འདུག་ཞུ་ནི་ལགས། དེ་འབད་རུང་ང་བཅས་ཨ་ལུ་ག་ར་གིས་ནཱ་100%བྱིན། བྷུ་ཊཱན་གྱིས་དེ་ལས་100%བྱིན་སྦེ་གནམ་མེད་ས་མེད་རྩ་འགེངས་འདུག་ཞུ་ནི། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་སྤྱི་ཚོགས་བཞི་པའི་ཚོགས་ཐེངས་བཞི་པ་འགོ་བཙུགས་ཀྱི་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། འཛམ་གླིང་གི་གནས་ཚད་ཁར་མོ་ལེ་འགྲན་བསྡུར་ནང་ལུ་ཏེ་འབྲུག་པའི་ཨམ་སྲུ་ཚུ་ཡང་གྲལ་ཁར་གཏོགས་བཅུག་ནི་གི་དོན་ལུ་མགྱོགས་པ་ར་འབྲུག་གི་མོ་ལེ་འགྲན་བསྡུར་ཐེངས་བཞི་པ་འདི་འགོ་འདྲེན་འཐབ་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་འཕུ་ནི་བཟུམ་ཅིག་ཡོདཔ་ད་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་བ་ཅིན་ནངས་པ་རང་ཟླ་10པའི་ཚེས་8གཟའ་སྤེནམ་ལུ་ཏེ་གཟའ་སྐར་འཕྲོད་སྦྱོར་ཚུ་ཉིམ་ཕྱེད་ཚུན་ཚོད་ལུ་བཟངམ་ལས་རྩིས་རིག་གི་སློབ་སྦྱོང་འགོ་བཙུགས་ནི་དང་གོ་གནས་གསརཔ་བསྐོ་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་སྦེ་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི་ཚུ་ལེགས་ཤོམ་འདུག། ཨིན་རུང་ས་ཐག་རིང་སར་ལམ་འགྲུལ་འབད་ནི་དང་རྒྱུ་ནོར་ཕྱི་ཁར་བཏང་ནི་དེ་ལས་ཕུངམ་དུར་ཁྲོད་ཁར་བསྐྱལ་ནི་དང་དུར་ས་བཅག་ནི་དེ་བཟུམ་སྦེ་མནོཝ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་དང་ཉིན་མ་ཆུ་ཚོད་2དང་སྐར་མ་25ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་ཚེས་9གཟའ་ཉིམ་ལུ་ཡང་ཏེ་གཟའ་སྐར་འཕྲོད་སྦྱོར་ཚུ་ཉིམ་ཕྱེད་ཚུན་ཚོད་ངན་པའི་ཁར་ས་དང་དབྱིབས་ལ་གཏོང་ཡང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་དང་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་གཤིན་པོའི་དགེ་རྩ་སྒྲུབ་ནི་དང་ཏེ་གསོན་གཤིན་གྱི་མོ་རྩིས་བལྟ་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་ཉིན་མ་ཆུ་ཚོད་1དང་སྐར་མ་13ལས་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་མི་མང་གསལ་བསྒྲགས་ཁག་དང་པ་ཅིག་ཕུལ་བའི་ཤུལ་ལུ་ལས་རིམ་ནང་ལུ་ཏེ་ད་རིས་ལས་འགོ་བཙུགས་ཏེ་ཡོད་པའི་སྤྱི་ཚོགས་བཞི་པའི་ཚོགས་ཐེངས་བཞི་པའི་གི་ནང་ལུ་ཏེ་གསུང་གྲོས་གནང་ནི་གི་དོན་ལུ་གྲོས་གཞི་ཚུ་ག་དེ་སྦེ་ར་ཡོདཔ་ཨིན་ན་གི་ཐོག་ལུ་ཏེ་ལས་རིམ་ཅིག་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་ལེགས་ཤོམ་འོང་ཐབས་ལུ་དམིགས་ཏེ་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་ལུ་སྦེ་སྤྱི་ཟླ་12པའི་གི་སྤྱི་ཚེས་3ལས་མཆོག་སྤྲུལ་འཇམ་དབྱངས་ངེས་དོན་བསྟན་པའི་ཉི་མ་རིན་པོ་ཆེ་དབུ་བཞུགས་ཐོག་ཐར་པ་གླིང་གྲྭ་ཚང་གི་དགེ་འདུན་པ་ཞལ་གྲངས་100ལྷག་ཙམ་གྱིས་བསམ་པ་ལྷུན་གྲུབ་ཀྱི་ཚོགས་མཆོད་ཀྱི་སྒོ་ལས་བཛྲ་གུ་རུ་དུང་སྒྲུབ་དང་གཞན་ཡང་བསམ་པ་ལྷུན་གྲུབ་ཀྱི་དབང་རྟ་ཕྱག་ཁྱུང་གསུམ་གྱི་དབང་ཡ་བ་མེ་གི་དབང་རྟེན་འབྲེལ་ངེས་སེལ་གྱི་དབང་ཛམ་བྷ་ལའི་དབང་སངས་རྒྱས་སྨན་བླའི་དབང་འཇམ་དབྱངས་དམར་སེར་གྱི་དབང་དེ་ལས་རིག་འཛིན་ཚེ་དབང་དང་བཅས་གནང་ནི་ཨིནམ་ལས་དད་ཅན་ཡོངས་རང་སོའི་བཞེས་ཆ་དང་བཞེས་རས་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། བཀྲ་ཤིས་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་ཚེས་བཅུ་ཐེངས་251པ་དེ་རང་ཟླ་10པའི་ཚེས་9ལས་12། སྤྱི་ཟླ་11པའི་སྤྱི་ཚེས་29ལས་སྤྱི་ཟླ་12པའི་སྤྱི་ཚེས་2ཚུན་མཇལ་ཁ་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཚོགས་བསགས་སྒྲིབ་སྦྱང་གི་དོན་ལུ་བཀྲ་ཤིས་སྒང་རྫོང་ཆེན་ཁྲ་མོའི་ནང་ཚེས་བཅུ་མཇལ་བར་བྱོན་གནང་ཟེར་ཨིན་མས། ཚེས་བཅུའི་སྐབས་ལུ་རྩེདམོ་གི་རིགས་ཚུ་རྩ་ལས་ར་བཙུགས་མི་ཆོག་ཟེར་ཨིན་མས། སངས་རྒྱས་གཉིས་པ་ཨོ་རྒྱན་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་པའི་གནས་སྤ་རོ་བྲག་དཀར་པོ་ལུ་ལོ་ལྟར་བཛྲ་གུ་རུ་དུང་སྒྲུབ་དེ་ཤར་པ་རྒེད་འོག་གི་མི་སེར་ཡོངས་ཀྱི་འགོ་འདྲེན་ཐོག་ལུ་རང་ཟླ་10པའི་ཚེས་8ལས་10ཚུན་ཉིན་གྲངས་གསུམ་གྱི་རིང་ལུ་སྤ་རོ་བླམ་གནས་བརྟན་དབུ་བཞུགས་ཀྱི་ཐོག་བསགས་གནང་ནི་ཨིནམ་ལས་དད་ཅན་གྱི་སྐྱེ་བོ་ཕོ་མོ་ཡོངས་རང་སོའི་བཞེས་ཆ་དང་བཞེས་རས་ཚུ་བསྣམས་ཏེ་བྱོན་གནང་ཟེར་རྒེད་འོག་བདག་སྐྱོང་གིས་གསལ་བསྒྲགས་འབདཝ་ཨིན་མས། དབང་འདུས་ཕོ་བྲང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་དེ་རང་ཟླ་10པའི་ཚེས་15ལས་19། སྤྱི་ཟླ་12པའི་སྤྱི་ཚེས་4ལས་8ཚུན་དབང་འདུས་ཕོ་བྲང་རྫོང་ཁག་གི་སྨོན་ལམ་ཚོགས་ཁང་ནང་ལུ་སྦེ་གནང་ནི་ཨིནམ་ལས་དད་ཅན་སྐྱེ་བོ་ཕོ་མོ་ག་ར་གིས་བཞེས་བང་དང་བཞེས་རས་བསྣམས་ཏེ་གྲལ་བཞུགས་འབད་གནང་ཟེར་ཨིན་མས། དེ་འབདཝ་ལས་དད་མོས་ཅན་གྱི་མི་སེར་ཚུ་གིས་རང་སོའི་འབྱོར་པ་དང་བསྟུན་གསོལ་ཚོགས་དང་གསོལ་ཇ་དྲངས་ཏེ་ཡོད་པ་ཅིན་དབང་འདུས་རབ་སྡེའི་དྲུང་ཆེན་ཤེས་རབ་ལྷུན་གྲུབ་དང་གཅིག་ཁར་178615 དང་རྫོང་ཁག་སྲོལ་འཛིན་འགོ་དཔོན་དང་གཅིག་ཁར་17555736 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་ལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་4ལུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲུག་གློག་མེ་ལས་འཛིན་གཉིས་ཀྱི་བར་ན་གློག་གཏོང་སྣུམ་འཁོར་ཚུ་གློག་སྙིགས་བླུགས་ས་གི་གློག་གསོག་འཕྲུལ་ཆས་ལག་ལེན་དང་རྒྱུན་སྐྱོང་དང་འབྲེལ་བའི་གནད་དོན་གུ་གན་ཡིག་ཅིག་མཚན་རྟགས་བཀོད་ཡོདཔ་ད་གན་ཡིག་དང་འཁྲིལ་གཞུང་གིས་འབྲུག་གློག་མེ་ལས་འཛིན་ལུ་མ་དངུལ་གྱི་རྒྱབ་སྐྱོར་བསྐྱར་ཞིབ་འབད་དེ་གནང་ཡོདཔ་ལས་ད་ལས་ཕར་འཕྲུལ་ཆས་དང་འབྲེལ་བའི་དུས་རྒྱུན་དང་སྔོན་འགོག་རྒྱུན་སྐྱོང་དེ་ལས་གློ་བུར་གྱི་ཉམས་བཅོས་ཚུ་ག་ར་འབྲུག་གློག་མེ་ལས་འཛིན་གྱིས་འབད་འོང་ཟེར་མས། དེ་འབདཝ་ལས་གློག་གཏོང་སྣུམ་འཁོར་ལག་ལེན་པ་ཚུ་གིས་གློག་གསོག་འཕྲུལ་ཆས་དང་འབྲེལ་བའི་སྟབས་མ་བདེཝ་རེ་བྱུང་པ་ཅིན་གློག་སྙིགས་བླུགས་སའི་ས་ཁོངས་ཚུ་ནང་ལུ་འཁོད་དེ་ཡོད་པའི་འབྲུག་གློག་མེ་ལས་འཛིན་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་དོན་ལུ་དང་དེ་ལས་ཐེངས་གཉིས་པ་དེ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་ཨིནམ་ལས་འགོ་འདྲེན་འཐབ་མི་ཡང་ལོ་ངོ་14གི་ཉམས་མྱོང་ཡོད་མི་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཐེངས་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཐེངས་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱསི་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་17ཀྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་177720052ནང་ལུ་འབྲེལ་བ་འཐབ་གནང་ཟེར་ཨིན། ཨེ་བི་ལྟ་བཤལ་གྱིས་སྤྱི་ཟླ་དང་པའི་སྤྱི་ཚེས་14ལས་བཱསི་གི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་4དང་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ད་རིས་ལས་འགོ་བཙུགས་ཏེ་གིས་སྦེ་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་འདུ་གི་ཚོགས་ཐེངས་བཞི་པ་འདི་ཏེ་རྟེན་འབྲེལ་ཕུན་སུམ་ཚོགས་པའི་གི་ཉིནམ་དང་འབྲེལ་ཏེ་གིས་སྦེ་འགོ་བཙུགས་གནང་ཡི་ཟེར་ཞུ་ནི་ཨིན་ལགས། ད་ཚོགས་བཞུགས་འདི་ནང་ལུ་གྲོས་གཞི་གི་རིམ་པ་ཚུ་ག་ཅི་ར་ཡོད་ག་དྲི་ལན་གྱི་ལས་རིམ་ཅིག་ནཱ་ལས་ཕར་ང་ར་གི་སྐུ་མགྲོན་སྦེ་ཚོགས་པའི་འོགམ་ནང་ཞུ་སྟེ་གིས་སྦེ་ཡོད་ཟེར། ཚོགས་པའི་འོགམ་གིས་དུས་ཚོད་བཏོན་བྱོན་གནང་མི་ལུ་བཀའ་དྲིན་ཆེ་ལགས། ད་ད་ཅི་ངོ་སྤྲོད་ནང་ཞུ་དོ་བཟུམ་སྦེ་ད་རེས་ཏེ་རྟེན་འབྲེལ་གྱི་མཛད་སྒོ་འདི་ད་རེས་ལས་འགོ་བཙུགསཔ་ཨིན་པས་ཟེར་ཨ་ནི་འབདཝ་ད་ལས་རིམ་གྱི་གདངས་བཟུམ་ཅིག་སྦེ་གྲོས་གཞི་གི་རིམ་པ་ཅིག་ཁ་གསལ་རྐྱབ་སྟེ་གིས་སྦེ་བཀའ་དྲིན་བསྐྱང་གནང་ཟེར། མ་གཞི་ད་ཅི་མི་རྗེ་ཚོགས་དཔོན་གྱིས་འགོ་བཙུགས་ཀྱི་གསལ་བཤད་གནངམ་ད་རབ་དང་རིམ་པ་སྒྲིག་སྟེ་གིས་སྦེ་ར་མ་བཏུབ་བཏུབ་སྦེ་གསལ་ཏེ་ལགས། ཨིན་རུང་ད་ལྟོ་ལས་རིམ་གྱི་ཚུལ་བཟུམ་ཅིག་སྦེ་ད་ཚོགས་པའི་འོགམ་གིས་ཨ་ནི་ཅིག་ལས་སྦེ་འགོ་བཙུགས་གནང་ཟེར། ལགས་སོ་ལགས། ད་ད་རིས་དང་པ་ར་ད་རྒྱང་བསྒྲགས་ལས་འཛིན་ལུ་ཏེ་ཨ་རྟག་ར་ང་བཅས་ལུ་གོ་སྐབས་དེ་སྦེ་གནང་སྟེ་གསལ་ཞུ་མི་སེར་གྱི་སྐུ་མདུན་བཅར་ཏེ་གིས་སྦེ་གསལ་ཞུ་ཕུལ་ནི་གི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་རྒྱང་མཐོང་དངོས་མཐོང་གི་སྒོ་ལས་གཟིགས་བཞུགས་མི་འབྲུག་མི་ག་ར་ལུ་ཕྱི་རུ་བདེ་ལེགས་ཟེར་ཞུ་ནི་དང་གཅིག་ཁར་ད་ང་བཅས་ཀྱིས་ཟླ་ངོ་གཅིག་གི་རིང་ལུ་ད་རིས་ལས་འགོ་བཙུགས་དབྱིན་ཟླ་12པའི་གི་ཚེས་27ཟེརཝ་ད་ལུ་ཟླ་ངོ་ཀྲིག་ཀྲི་ཅིག་མས་ལགས། ཟླ་ངོ་གཅིག་གི་རིང་ལུ་ང་བཅས་ཀྱིས་ཏེ་ཚོགས་ཁང་འདི་ཚོགས་འབདཝ་ད་ལུ་འདི་ནང་ལུ་སྒྲིག་གཞི་གི་རིམ་པ་མ་འདྲཝ་ཁག་ལེ་ཤ་ཡོད་པའི་ནང་ལས་ད་དཔྱད་ཡིག་གསུམ་ཡོད་ཟེར་ཞུ་ནི་ལགས། ད་དཔྱད་ཡིག་གསུམ་གྱི་གྲས་ཁ་ལས་ད་འབྲུག་གི་དངུལ་འབྲེལ་ལས་དོན་གྱི་དཔྱད་ཡིག་གསརཔ་ཨིན། ཏེ་འདི་ནངས་པ་ལྷག་ཐེངས་དང་པ་གཉིས་པ་འདི་ནངས་པ་གསུང་གྲོས་གནང་ནི་ལགས། ཏེ་འདི་ཅོག་ར་འཐདཔ་སྦེ་ན་ཧིང་ལྷག་ཐེངས་དང་པ་དང་གཉིས་པ་གསུང་གྲོས་གནང་། ན་ཧིང་ཟེརཝ་ད་ལུ་ཁ་ཙ་ཁ་ཉིནམ་ཚོགས་ཐེངས་གསུམ་པ་བྱཱར་གྱི་ཚོགས་ཁང་ནང་ལུ་གསུང་གྲོས་གནང་འབད་ཞིནམ་ད་འབྲུག་གི་སྒོ་ནོར་གྱི་དཔྱད་ཡིག་ཅིག་ང་བཅས་ཀྱིས་ལྷག་ཐེངས་དང་པ་དང་གཉིས་པ་གསུང་གྲོས་གནང་། ཏེ་ལྷག་ཐེངས་གསུམ་པ་འདི་ད་རེས་ཀྱི་ཚོགས་ཁང་ནང་ལུ་གསུང་གྲོས་གནང་སྦེ་ཐུགས་ཐག་གནང་ནི་ཨིན་ལགས། ཏེ་འདི་ཅོག་ར་འཐདཔ་སྦེ་མཉམ་ལས་ཚོགས་སྡེ་དང་ཏེ་སོ་ནམ་སྡེ་ཚན་གྱི་དཔྱད་ཡིག་ཅིག་ད་རུང་ཡོད་ལགས། ད་ཨ་ནི་ལྷག་ཐེངས་དང་པ་དང་གཉིས་པ་ཏེ་ཁ་ཙ་ཁ་ཉིནམ་ཚོགས་ཐེངས་གསུམ་པ་ནང་ལུ་གསུང་གྲོས་གནང་ཞིནམ་ད་ད་རེས་ཀྱི་ཚོགས་ཁང་ནང་ལུ་ལྷག་ཐེངས་ཏེ་མཇུག་འདི་གསུང་གྲོས་གནང་བའི་གི་འཕྲོ་ལས་ཏེ་ཐུགས་ཐག་དེ་སྦེ་གནང་ནི་ཨིན་ཟེར་ཞུ་ནི་ཨིན་ལགས། ཏེ་ད་རྒྱལ་སྤྱི་གི་ཆིངས་ཡིག་དག་པ་ཅིག་ཡོད་པས་ལགས། ཏེ་རྒྱལ་སྤྱི་གི་ཆིངས་ཡིག་ནང་ལུ་རྒྱལ་སྤྱི་གི་གཅན་གཟན་གྱི་མཐུན་ཚོགས་ཅིག་གི་ཏེ་གཞི་བཙུགས་འབད་ནི་གི་ཏེ་ཞུ་སྐུལ་ཅིག་ཆ་འཇོག་གནང་ནི་ཡོད་པས་ལགས། དེ་ལས་སྔོན་མ་ལས་ར་ཡོད་པའི་གི་དབང་པོ་སྐྱོན་ཅན་ཚུ་གི་ཐོབ་དབང་གི་སྐོར་ལས་ཀྱི་ཏེ་འདི་ནང་ལུ་ཆིངས་ཡིག་ཅིག་ཧེ་མ་གན་ཡིག་ཅིག་ང་བཅས་ཀྱིས་ཕྱག་མཚན་རྟགས་གནང་བའི་གི་ཤུལ་ལས་འདི་ནང་ལུ་དགག་བྱ་དག་པ་ཅིག་བཀོད་བཀོདཔ་ཡོད་པས། ད་ཨ་ནི་ཚུ་ང་བཅས་ཀྱིས་ད་རེས་གསུང་གྲོས་གནང་ཞིནམ་ད་དགག་བྱ་འདི་ད་ཏེ་མེདཔ་སྦེ་ཏེ་བཟོ་ནི་གི་ཏེ་ཐབས་ལམ་ཅིག་ང་བཅས་ཀྱིས་སྒྲིག་དོ་ཟེར་ཞུ་ནི་ཨིན་ལགས། ཏེ་ཚོགས་ཆུང་གི་ཏེ་སྙན་ཞུ་དག་པ་ཅིག་ཡོད་པས་ལགས། ཏེ་སྙན་ཞུ་གསུམ་ཡོད་ས་ལས་དང་པ་དཔལ་འབྱོར་དང་དངུལ་རྩིས་ཚོགས་ཆུང་གི་ཁ་ཐུག་ལས་ཏེ་ལྟ་བཤལ་གྱི་སྲིད་བྱུས་ཀྱི་བསྐྱར་ཞིབ་འབད་བའི་གི་སྙན་ཞུ་ཅིག་ཕུལ་ནི་ཡོད། དེ་ལས་གཞུང་སྐྱོང་ལེགས་ལྡན་ཚོགས་ཆུང་གི་ཁ་ཐུག་ལས་ཨ་རྟག་འབད་སྲོལ་ཡོདཔ་བཟུམ་སྦེ་ངན་ལྷད་བཀག་སྡོམ་ལྷན་ཚོགས་ཀྱི་ལོ་བསྟར་སྙན་ཞུ། དེ་ལས་དམངས་རྩིས་ཚོགས་ཆུང་གི་ཁ་ཐུག་ལས་སྤྱི་ཚོགས་ལྷན་བཞུགས་ནང་ལུ་སྦེ་ལས་འབྲེལ་རྩིས་ཞིབ་ཀྱི་སྙན་ཞུ་ཅིག་ཕུལ་ནི་ཡོད་ཟེར་ཞུ་ནི་ཨིན་ལགས། ཏེ་བསྐྱར་གྲོས་ཀྱི་གསུང་གྲོས་ཀྱི་གྲལ་ཁར་ཏེ་ཆིངས་ཡིག་ཟེརཝ་ད་ལུ་ཏེ་དཔྱད་ཡིག་འབད་མི་དཔྱད་ཡིག་གསུམ་ཡོད་ལགས། ཏེ་དཔྱད་ཡིག་གསུམ་གྱི་གྲལ་ཁ་ལས་གཅིག་འདི་འབྲུག་རྒྱལ་ཁབ་དང་ཐའི་ལེནཌ་རྒྱལ་ཁབ་ཀྱི་བར་ན་ལུ་ཚོང་སྒྱུར་དགོངས་ཡངས་ཀྱི་དཔྱད་ཡིག་ཅིག་ཏེ་རྒྱལ་ཡོངས་ཚོགས་སྡེ་ནང་ལས་བརྒྱུད་དེ་གིས་སྦེ་ང་བཅས་ནཱ་ལྷོད་ལོག་ཏེ་བསྐྱར་གྲོས་ཅིག་གནང་ནི་ཡོད་པས། ཏེ་བིམ་སི་ཊེཀ་རྒྱལ་ཁབ་ཀྱི་བར་ན་མཚོ་འགྲུལ་གྱི་ཆིངས་ཡིག་ཅིག་ཡོད་པས་ལགས། ཏེ་འདི་ཅོག་ར་འཐདཔ་སྦེ་ཉེས་འགེལ་གྱི་གནད་དོན་འདི་ཚུ་ནང་ལུ་ཏེ་ཕན་ཚུན་ཁྲིམས་ཀྱི་གྲོགས་རམ་གྱི་སྐོར་ལས་ན་ཧིང་གསུང་གྲོས་གནང་། གཞེས་ཧིང་གསུང་གྲོས་གནང་ཞིནམ་ད་ཚོགས་སྡེ་ནང་ཕུལ། ཚོགས་སྡེ་ནང་ལས་བརྒྱུད་དེ་གིས་སྦེ་བསྐྱར་གྲོས་ཀྱི་ནང་ལུ་ད་ད་རིས་ང་བཅས་ཀྱིས་ཏེ་ལག་པར་ལྷོད་དེ་ཡོད་ཟེར་ཞུ་ནི་ཨིན་ལགས། ད་དང་ལེན་གྱི་ཞིབ་དཔྱད་ཀྱི་ནང་ལུ་དོན་ཚན་14་དེ་ཅིག་ལྷན་ཁག་རང་རང་སོ་སོ་གིས་སྦེ་ཏེ་དང་ལེན་ག་ཅི་ར་མཛད་ཅི་ག་གྲོས་ཆོད་ཚོགས་ཁང་གི་གྲོས་ཆོད་བཏོན་གནང་མི་གི་དང་ལེན་གྱི་སྙན་ཞུ་འདི་ཏེ་ད་རིས་ཀྱི་ཚོགས་ཁང་ནང་ལུ་གནད་དོན་11་ཡོད་པས་ལགས། དེ་ལས་མཉམ་འབྲེལ་གྱི་ཏེ་ཚོགས་ཆུང་གཞི་བཙུགས་འབད་དེ་གིས་སྦེ་ད་ལྟོ་ཕྱག་ལཱ་གནང་འཕྲོ་ཡོད། ཏེ་སྤྱི་ཚོགས་ལྷན་བཞུགས་ནང་ལུ་གསུང་གྲོས་གནང་ནི་སྦེ་གཅིག་རྒྱལ་ཡོངས་ཚོགས་སྡེ་གི་ཚོགས་འདུ་གི་འཕྲི་སྣོན་གྱི་དཔྱད་ཡིག། དེ་ལས་མཁན་པོ་འདུམ་འགྲིག་གི་ཏེ་འཕྲི་སྣོན་གྱི་དཔྱད་ཡིག་ཨ་ནི་གཉིས་ད་རིས་ང་བཅས་ཀྱི་སྤྱི་ཚོགས་ལྷན་བཞུགས་ནང་ལུ་སྦེ་གསུང་གྲོས་གནང་། དེ་ལས་གྲོས་དོན་གཅིག་གི་ས་གོ་ད་ལྟོ་བཞག་ཡི་ལགས། ཏེ་གྲོས་དོན་ཡང་ཅིན་མི་ཐོན་འོང་ག་མི་ཤེས། ཡང་ཅིན་ཨ་ཙི་ལྷག་སྟེ་གིས་སྦེ་ཐོན་པ་ཅིན་ད་རུང་ས་གོ་ཨ་ཙི་ཅིག་མ་འདྲཝ་ཅིག་བཟོ་ཐེབས་ཅིག་བཟོ་དགོཔ་འོང་། དེ་ལས་སྒྲིག་བཀོད་ཀྱི་ལས་རིམ་འདི་སྐོར་ཐེངས་གཉིས་ཡོད་ལགས། སྐོར་ཐེངས་དང་པ་གཉིས་པ་གསུམ་པ་སྦེ་སྡེ་ཚན་ལྷན་ཁག་སྡེ་ཚན་ཀ་པ་ཁ་པ་ག་པ་ཟེར་ང་བཅས་ཁ་བཤད་དེ་ཡོད། ད་ཨ་ནི་ལྷན་ཁག་སྡེ་ཚན་གསུམ་འབདཝ་ད་ལུ་ཨ་ནི་སྐོར་ཐེངས་གཉིས་ང་བཅས་ཀྱི་སྒྲིག་བཀོད་ཀྱི་ལས་རིམ་ནང་ལུ་དེ་སྦེ་གྲ་སྒྲིག་རྐྱབ་སྟེ་ཡོད། ད་ཨ་ནེམ་ཅིག་ཏེ་ང་བཅས་རའི་གི་གྲོས་གཞི་འདི་ཟླ་ངོ་གཅིག་གི་རིང་ལུ་དཔག་ཚད་བཀལ་ཏེ་གིས་སྦེ་གསུང་གྲོས་གནང་ཚརཝ་སྦེ་ང་བཅས་ཀྱིས་དེ་སྦེ་གྲ་སྒྲིག་རྐྱབ་སྟེ་ཡོད་ཟེར་ཞུ་ནི་ཨིན་ལགས། ལགས། ད་སྤྱི་ཚོགས་ཀྱི་རིམ་པ་ཚུ་མཇལཝ་ད་ལུ་ད་ལྟོ་ནཱ་ཚོགས་པའི་འོགམ་གིས་ག་ཅི་གསལ་ཞུ་གནང་ཡི་ཟེར་བ་ཅིན་གཅིག་འདི་གྲོས་གཞི་ཚུ་གི་གྲས་ཁ་ལས་སྒོ་ནོར་གྱི་དཔྱད་ཡིག་འདི། ལགས། ལྷག་ཐེངས་དང་པ་གཉིས་པ་འདི་ད་དང་ཤ་གནམ་བྱཱར་གྱི་ཚོགས་བཞུགས་ནང་གནང་། ད་རེས་ལྷག་ཐེངས་གསུམ་པ་འདི་ད་རེས་ཨིན་པས་ཟེར། ང་བཅས་ཀྱི་མཐོང་སྣང་ནང་མང་ཤོས་ཅིག་ལྷག་ཐེངས་དང་པ་དང་གཉིས་པ་འདི་ད་རེས་ཀྱི་ཚོགས་བཞུགས་ནང་ར་གནང་བའི་གི་ཁར་ལུ་དེ་ལས་ཚོགས་ཆུང་ཅིག་ལུ་སྤྲོད། ཚོགས་ཆུང་གིས་ལོག་བསྐྱར་ཞིབ་སྙན་ཞུ་ཕུལ་ཏེ་གིས་སྦེ་ལྷག་ཐེངས་གསུམ་པ་ཡང་འདི་ནང་ར་གནང་ས་ཅིག་ཟེར། ད་མི་གི་ད་ལས་རིམ་གཟིགས་མི་ཚུ་གིས་ཏེ་དོགས་པ་ཆགས་ནི་གི་ཉེན་ཁ་འདུག་ཟེར། ག་དེམ་ཅིག་སྦེ་ལྷག་ཐེངས་གསུམ་པ་འདི་ཚོགས་བཞུགས་གཅིག་གིས་ཕར་འཕུལ་རྐྱབ་ཡར་སོ་ག་གི་དོགས་སེལ་ཅིག་བཀའ་དྲིན་བསྐྱང་དགོ་ནི་མས་ཟེར། གནས་སྟངས་དང་འཁྲིལ་ཏེ་གིས་སྦེ་བྱུངམ་ཟེར་ཞུ་ནི་ཨིན་ལགས། ཏེ་དང་པ་ར་ད་ང་བཅས་ར་གི་ཚོགས་ཆུང་གྲ་སྒྲིག་ཡོད་པ་ཅིན་ཏེ་ལྷག་ཐེངས་དང་པ་གཉིས་པ་གསུམ་པ་ཏེ་ཁ་ཅིག་ཁར་ཚོགས་ཐེངས་གཅིག་ནང་ལུ་ར་ཏེ་མཇུག་བསྡུ་བཏང་སྟེ་གིས་འབད་རུང་ཏེ་གྲོས་ཆོད་འདི་ཏེ་དེ་སྦེ་འཐོན་ཚུགས་ཟེར་ཞུ་ནི་ཨིན་ལགས། ཏེ་ད་ད་རེས་སྒོ་ནོར་གྱི་དཔྱད་ཡིག་འདི་དང་མཉམ་ལས་ཚོགས་སྡེ་དང་སོ་ནམ་སྡེ་ཚན་གྱི་དཔྱད་ཡིག་གི་ཐད་ཁར་ལྷོདཔ་ད་དཔྱད་ཡིག་ར་གནམ་མེད་ས་མེད་ ལེ་ཤ་ཡོད་ལགས། དེ་ནང་ལུ་ཤོག་ལེབ་ར་མ་ཧེ་ཨིན་ཟེར་ཅིག་ཡོད་ལགས། ད་ཨ་ནི་འབདཝ་ད་ལུ་འདི་ང་བཅས་ཀྱིས་ན་ཧིང་ཟེརཝ་ད་ལུ་ཁ་ཙ་ཁ་ཉིནམ་རྒྱ་གི་ཚོགས་ཁང་ནང་ལུ་གཞུང་གི་ཁ་ཐུག་ལས་གཞུང་གིས་དཔྱད་ཡིག་སྦེ་ང་བཅས་ནཱ་ལྷོད། ང་བཅས་ནཱ་ལྷོད་འབདཝ་ད་ལུ་ད་ལྷག་ཐེངས་དང་པ་ནང་ལུ་འདི་ངོ་སྤྲོད་རྐྱངམ་ཅིག་འབད་འོང་པ་ལགས། ད་བདག་དབང་ཡོད་མི་གི་བློན་པོ་ད་ལྟོ་འབད་བ་ཅིན་སོ་ནམ་བློན་པོ་ཨིན་མས། སྒོ་ནོར་གྱི་དཔྱད་ཡིག་དང་ཏེ་མཉམ་ལས་ཚོགས་སྡེ་གི་ཏེ་དཔྱད་ཡིག་གི་ཐད་ཁར་ཡོདཔ་ད་ཏེ་བློན་པོ་འདི་གིས་སྦེ་མར་ངོ་སྤྲོད་འདི་ཕུལ་ཚརཝ་ཅིག་ཏེ་ངོ་སྤྲོད་ཀྱི་ཤུལ་ལས་ར་ཏེ་ལྷག་ཐེངས་གཉིས་པ་ནང་ལུ་འདི་ར་ཁུངས་ཁ་གསལ་སྦེ་ཁུངས་བཀལ་ནི་ཨིན་ལགས། ཏེ་ཨ་ནི་ནང་ལུ་འདི་ཏེ་ད་རུང་ཕྱག་ཡར་སེང་གི་སྒོ་ལས་འདི་གསུང་གྲོས་གནང་ན་མེན་ན་ན། འདི་ང་བཅས་ཀྱི་གསུང་གྲོས་ཀྱི་གྲལ་ཁར་འདི་དཔྱད་ཡིག་འདི་དགོཔ་འདུག་ག་མིན་འདུག་ག། གསུང་གྲོས་གནང་ས་དང་དེ་ལས་ཆ་འཇོག་ཡར་སོང་པ་ཅིན་ཆ་འཇོག་མ་གྲུབ་པ་ཅིན་ཨ་ནཱ་ལས་ར་འཛག་ལུས་ཤོར་ནི་འོང་ལགས། ཆ་མེད་ཡར་ནི་འོང་པ་ལགས། དེ་འབདཝ་ད་ལུ་ཨ་ནི་རྟིང་ཤུལ་བདའ་སྟེ་གིས་འབད་ཞིནམ་ད་ད་གྲོས་བསྟུན་ཞལ་འཛོམས་གནམ་མེད་ས་མེད་འབད་དགོཔ་མེད། དཔེ་འབད་བ་ཅིན་ཆིངས་ཡིག་དག་པ་ཅིག་འབད་བ་ཅིན་ཏེ་ཆིངས་ཡིག་འདི་ཚུ་གནམ་མེད་ས་མེད་གྲོས་བསྟུན་གནང་དགོཔ་མིན་འདུག་པ་ལགས། གནང་སྲིད་ས་གོ་ཡང་མིན་འདུག། ཏེ་ཆིངས་ཡིག་དག་པ་ཅིག་འདི་ཏེ་ལ་ལུ་ཅིག་འདི་གནམ་མེད་ས་མེད་གཏིང་ཟབ་ཀྱི་སྒོ་ལས་གསུང་གྲོས་གནང་དགོ་པའི་གི་ཐོན་འོང་ལགས། ཨ་ནི་བཟུམ་འབད་བ་ཅིན་ལྷག་ཐེངས་གསུམ་པ་ཤུལ་མམ་གྱི་ཚོགས་ཁང་ནང་ལུ་ལོ་ངོ་དྲུག་གི་རིང་ལུ་ཚོགས་ཆུང་ལུ་གྲོས་བསྟུན་ཞལ་འཛོམས་འབད་ནི་ཡོད་རུང་འདྲ། དེ་ལས་ལྷན་ཁག་དང་འབྲེལ་བ་འཐབ་ནི་ཡོད་རུང་འདྲ། ཁྲིམས་ཀྱི་ཁྱད་ཆོས་འདི་ཚུ་དང་གཅིག་ཁར་བསྟུན་ཏེ་གྲོས་བསྟུན་འབད་ནི་ཡོད་རུང་འདྲ། ག་ཅི་ར་འབད་ནི་ཡོད་རུང་ཟླ་ངོ་དྲུག་གི་རིང་ལུ་དུས་ཚོད་ཅིག་ཕུལ་བས་ལགས། འདི་ང་བཅས་ར་གི་དཔྱད་ཡིག་གི་གནས་སྟངས་དང་འཁྲིལ་ཏེ་གིས་སྦེ་དཔྱད་ཡིག་གི་དགོས་གལ་དང་འཁྲིལ་ཏེ་གིས་འབད་ཞིནམ་ད་ང་བཅས་ཀྱིས་དེ་སྦེ་འབད་ནི་གི་སྲོལ་ཡོད། དཔྱད་ཡིག་མང་ཉུང་ལུ་ཡང་རག་ལས་ནི་ཨིན་པས། མང་ཉུང་ལུ་ཡང་རག་ལས། ཏེ་ཨ་ནི་ཆོགཔ་དང་མ་ཆོག་པའི་གི་རིམ་པ་འདི་མེད་ག་ལགས། མེད་ལགས། ད་རེས་ཀྱི་ཚོགས་བཞུགས་ནང་ར་ལྷག་ཐེངས་དང་པ་གཉིས་པ་གསུམ་ཆ་ར་མཇུག་བསྡུ་དགོ་ཟེར་གྱི་ཁྲིམས་རེ་ཡོད་པ་ཅིན་མནོ་བའི་གི་དོགས་པ་ཆགས་ཏེ་གིས་སྦེ་ཞུ་དོ་ཟེར། ག་ཅི་སྨོ་ཟེར་བ་ཅིན་ད་ལྟོ་ཚུན་ཚོད་ཀྱི་མཐོང་སྣང་ནང་ལུ་དཔྱད་ཡིག་ཚུ་ལྷག་ཐེངས་དང་པ་གཉིས་པ་གསུམ་པ་ཚོགས་བཞུགས་ཀྱི་རིམ་པ་ཅིག་ནང་སྦེ་མཇུག་བསྡུ་ས་ཅིག་ཨིན་པས་ལགས། ཨིན་ལགས། ད་རྒྱལ་ཡོངས་ཚོགས་སྡེ་གི་དཔྱད་ཡིག་བཟུམ་ཅིག་འབད་བ་ཅིན་ཚོགས་ཁང་མ་རན་མི་གི་སྔོན་མ་ལས་ར་ཚོགས་ཆུང་གི་ཕྱག་ལཱ་ག་ར་གནང་ཚར་ཡི་ལགས། དེ་གཞུང་གི་དཔྱད་ཡིག་མེན། ལགས། ང་བཅས་ཚོགས་ཁང་གི་གཞི་བཙུགས་འབད་འགོ་བཙུགས་འབད་བའི་གི་ཏེ་དཔྱད་ཡིག་ཅིག་འབད་ནི་དེ་གིས་ཚོགས་ཆུང་སྔོན་མ་ལས་ར་ལཱ་འབད་ནི་ཐོབ་ཅི་ལགས། ལགས་ལགས། ལཱ་འདི་འབད་ཚར་བའི་གི་ཤུལ་ལས་རྒྱལ་ཡོངས་ཚོགས་ཁང་ནང་ལུ་ཕུལ་བའི་གི་ཉིནམ་འདི་ར་ལྷག་ཐེངས་དང་པ་དང་གཉིས་པ་འདི་གསུང་གྲོས་གནང་ཚར་བའི་གི་ཤུལ་ལས་ད་རུང་ལོག་སྟེ་གིས་སྦེ་ཚོགས་ཆུང་ལུ་གནང་། ལགས། དེ་ལས་འདི་གིས་ད་གྲོས་བསྟུན་འབད་དགོཔ་ག་ཏེ་མིན་འདུག། ལགས། ལཱ་ཐེབས་འབད་དགོཔ་ག་ནི་ཡང་མིན་འདུག། དཔྱད་ཡིག་འདི་གྲ་སྒྲིག་ཚོགས་ཆུང་འདི་གྲ་སྒྲིག་ཡོད་པའི་སྒང་ལས་ཨ་ནི་ལྷག་ཐེངས་དང་པ་གཉིས་པ་གསུམ་པ་འདི་ཚོགས་ཁང་ཚོགས་ཐེངས་གཅིག་ནང་ལུ་ར་ང་བཅས་ཀྱིས་ཆ་འཇོག་གྲུབ་བཏང་ཡི་ལགས། དཔྱད་ཡིག་ར་མ་བཟོ་བ་ཅིན་ཕར་ཕུད་རྐྱབ་ད་པ་ཁྱད་མེད་ཟེར་བཅུད་དེ་ཨ་ནི་ཨིན་ལགས། ཨིན་ལགས། ལགས་ཨིན་ལགས། ལགས། དེ་འབད་བ་ཅིན་མ་བཏུབ་མེདཔ་སྦེ་ཐལ་སོང་པ་ཅིན་དོགས་པ་ལོགས་སུ་སྦེ་སེལ་དགོཔ་མིན་འདུག་ཟེར། ལགས། ད་ཅི་འདི་ཚོགས་ཁང་གི་མཛད་རིམ་ཚུ་ནང་ལུ་མི་གིས་ཡང་སྤྲོ་བ་བསྐྱེདཔ་མས། མི་ལུ་ཡང་ཕན་ཐོགས་པས། རྒྱལ་ཁབ་ལུ་ཡང་ཕན་ཐོགས་པས་ཟེར་ག་ར་གིས་ཁ་ཏེམ་ཏེ་ཅི་འདི་སྒྲིག་བཀོད་ཀྱི་མཛད་རིམ་འདི་ར་ཨིན་ཟེར། ད་སྒྲིག་བཀོད་ཀྱི་མཛད་རིམ་འདི་ཚུ་ང་བཅས་ཕི་ནང་ལུ་བཅའ་མར་གཏོགས་མཇལཝ་ད་ལུ་ཏེ་དྲི་བ་བཀོད་མི་འཐུས་མི་ཡང་དུས་ཚོད་མ་ལང་སྟེ་གིས་བསམ་པ་མ་རྫོགས་ཟེར། ཏེ་ལན་གསུང་མི་གི་བློན་པོ་ཚུ་ཡང་ལན་ཞུ་མི་གི་བློན་པོ་ཚུ་ཡང་དུས་ཚོད་མ་ལངམ་ལས་བརྟེན་བསམ་པ་མ་རྫོགས་ཟེར། ཏེ་བསམ་པ་རྫོགས་རུང་མ་རྫོགས་རུང་རྒྱལ་བའི་གནས་ཆེན་དང་འཁྲིལ་ལག་ལེན་འཐབ་དོ་འོང་ཟེར། ལག་ལེན་འཐབ་མི་དེ་གིས་འཐུསཔ་སྦེ་ཕི་ནང་ལུ་འབད་མི་དེ་གིས་ཚར་གཅིག་རྣམ་ཅོ་ཀྲོང་ཀྲོ་སྦེ་བཟོ་བཞག་སྦེ་ལོག་ཤུལ་ལས་དེ་གི་རྟིང་དང་རྩིས་ད་རེ་བཏང་དོ་ག་ཟེར། ཏེ་ཨ་ནི་ཅིག་ཡང་ཅིན་མ་ཕི་ནང་གི་སྒྲིག་བཀོད་ཀྱི་མཛད་རིམ་དེ་ར་བསམ་པ་རྫོགས་ཏོག་ཏོ་འབད་ནི་གི་ཐབས་ཤེས་ཅིག་སྒྲིག་དགོ་ནི་མས། ཡང་ཅིན་མ་ཨ་ནི་དྲི་བ་བཀོད་མི་དེ་གི་ལྷག་མཇུག་དེ་ལོག་ཤུལ་ལས་འཁྱོལ་ས་ཅིག་ཁར་མ་འཁྱོལ་ས་ཚུ་ར་རྩིས་ད་ཅིག་རྩིས་ད་གི་རིམ་པ་ཅིག་སྒྲིང་སྒྲིང་དགོ་ནི་ཨིན་པས་ཟེར། ད་དང་ཞག་ན་ཧིང་དྲི་བ་བཀོད་མི་དེ་དུས་ཅི་གྲུབ་འབྲས་ཨ་ནེ་སྦེ་ཐོན་ཡི་ཟེར་མི་ཅིག་ང་བཅས་ཀྱིས་མི་མཐོང་པས་ཟེར་མི་ཅིག། ཨ་ནི་ད་དང་པ་ར་མཁྱེན་དགོཔ་འདི་ག་ཅི་སྨོ་ཟེར་བ་ཅིན་སྒྲིག་བཀོད་ཀྱི་ལས་རིམ་ཟེརཝ་ད་ལུ་དྲི་བ་ཅིག་བཀོད། འདི་ནང་ལུ་ཚོགས་ཁང་ནང་ལས་གྲོས་ཆོད་ག་ནི་ཡང་བཏོན་ནི་མེད་ཟེར་ཞུ་ནི་ཨིན་ལགས། དེ་འབདཝ་ད་ལུ་འདི་གིས་ཕན་པ་མེད་ག་ཟེར་བ་ཅིན་ཕན་པ་ཡོད་ལགས། འབྲུག་པའི་མི་ཀུན་གྱིས་འཛམ་གླིང་མཐའ་དབུས་མེད་པའི་གི་མི་སེར་མི་མང་གི་གཟིགས་ས་ལུ་དངོས་མཐོང་གི་ཐོག་ལས་དྲི་བ་འདི་བཀོད་པའི་སྒང་ལས་སྐྱོན་ཡོདཔ་སྦེ་འབད་དོ་བ་ལགས། ཡང་ལྷན་ཁག་འདི་ཚུ་ར་འབད་རུང་ཨ་ཙི་ཙི་ཏེ་ཚ་གྱང་བཞེས་ནི་འགོ་བཙུགས་ལགས། དེ་འབདཝ་ད་ལུ་ད་གྲོས་ཆོད་འདི་ག་ནི་མ་ཐོན་ཏེ་གིས་འབད་རུང་དྲི་བ་བཀོདཔ་ཙམ་ཅིག་གིས་ལན་དང་འཁྲིལ་འཁྲིལཝ་གིས་ཏེ་ལན་འདི་བློན་པོ་ཅིག་གིས་ལན་ཕར་ལུ་ཕུལ་དགོ་པ་ལགས། ལན་ཕུལ་ཚར་བའི་གི་ཤུལ་ལས་ལན་འདི་གིས་གལ་སྲིད་བསམ་པ་མ་རྫོགས་པ་ཅིན་རྩོད་བསྡུར་ད་ང་བསམ་པ་མ་རྫོགས། ད་དཔེ་འབད་བ་ཅིན་ང་གིས་སྦེ་དྲི་བ་བཀོདཔ་མས། དྲི་བ་དང་པ་འདི་བཀོད། ལན་འདི་ཕར་ལས་ཞུ། དེ་ལས་དྲི་བ་གཉིས་པ་བཀོད་ནི་གི་གོ་སྐབས་ཡོད་ལགས། ཏེ་དྲི་བ་གཉིས་པ་འདི་བཀོད་པའི་སྒང་ལས་དྲི་བ་གི་ལན་འདི་ཕར་ལས་ གསུངས་པའི་སྒང་ལས་འདི་གིས་བསམ་པ་མ་རྫོགས་པ་ཅིན་ད་བློན་པོ་གིས་གསུངས་མི་གི་ལན་གྱིས་ང་བསམ་པ་མ་རྫོགས། ད་ཨ་ནི་རྩོད་བསྡུར་གྱི་གོ་སྐབས་གནང་དགོ་ཟེར་ཏེ་དྲི་བ་གི་འགོ་འདྲེན་པ་གིས་ཕར་ཞུ་ཆོག་ལགས། ཞུ་བའི་སྒང་ལས་དེ་ལས་ཚོགས་པའི་ཡང་ང་ར་ག་འབད་རུང་ཚོགས་གཙོ་ག་འདི་འབད་མི་གིས་ཏེ་ང་བཅས་ཀྱིས་ལོགས་སུ་སྦེ་ར་ཏེ་འདི་གི་དུས་ཚོད་ཅིག་བཀག་ཞིནམ་ད་ད་འབདན་རྩོད་བསྡུར་གྱི་ལས་རིམ་འདི་ཨ་ནེམ་ཅིག་གི་ནང་ལུ་དུས་ཚོད་ཨ་ནེམ་ཅིག་ནང་ལུ་མཚམས་འཇོག་འབད་དགོ་ལགས། ཏེ་ང་བཅས་འགོ་འདྲེན་འཐབ་ནི་ཨིན་ཟེར་མི་འདི་ཏེ་འདི་འབད་ནི་ད་ལྟོ་ཚུན་ཚོད་འདི་རྩོད་བསྡུར་མ་འཐོན་ལགས། ལགས། ད་ཁྲེ་ཁྲེ་འབདཝ་ད་རྩོད་བསྡུར་འཐོན་འཐོན་ར་འཐོན་ནི་བཟུམ་ཅིག་སྦེ་ར་འཐོནམ་མས། དེ་འབདཝ་ད་ལུ་ད་ལྟོ་ཚུན་ཚོད་འདི་ཏེ་བསམ་པ་རྫོགས་རྫོགས་འོང་ཟེར་མནོཝ་མས། མ་པ་ཐབས་ཤེས་འདི་འདུག་སྨོ་ལགས། ཐབས་ཤེས་འདི་ཡོད་ལགས། དེ་ལས་དྲི་བ་གི་ཐོག་ལས་དྲི་བ་བཀོད་ཚར་བའི་གི་ཤུལ་ལས་ལན་འདི་བསམ་པ་རྫོགས་ཏོག་ཏོ་སྦེ་མ་ཐོབ། ཏེ་རྩོད་བསྡུར་གྱི་གྲངས་སུ་ཡང་མ་ཚུད། དེ་འབདཝ་ད་ལུ་ཤུལ་ལས་གྲོས་བསྟུན་སྦེ་ད་རུང་མོ་ཤཱན་སྦེ་ཕུལ་ནི་གི་གོ་སྐབས་ཡོད་ལགས། ཏེ་གནད་དོན་འདི་ཏེ་ག་ར་གིས་ཉན་ཏེ་འོང་པ་ལགས། ཕར་ནང་གསན་ཞུ་འོང་པ་ལགས། བསམ་པ་མ་རྫོགས་འབད་བ་ཅིན་དེ་ལས་གྲོས་བསྟུན་སྦེ་བཙུགས་ནི་གི་ཕུལ་ནི་གི་གོ་སྐབས་ཡོད། ད་དུས་ཚོད་ཀྱི་ཐད་ཁར་ལྷོདཔ་ད་འདི་ད་ཐུགས་བདེན་ལགས། དེ་སྦེ་ཕུན་ཚོགས། ད་རྒྱལ་ཡོངས་ཚོགས་འདུ་གི་བྱ་བའི་གནད་ཆེ་གི་དོན་ཚན་110ལས་མར་ད་ཏེ་ཁ་གསལ་ཏོག་ཏོ་སྦེ་རྩོད་བསྡུར་ག་དེ་སྦེ་འབད་ན་དྲི་བ་ག་དེ་སྦེ་བཀོད་ན་རྩོད་བསྡུར་བསམ་པ་མ་རྫོགས་ཅིན་རྩོད་བསྡུར་ག་དེ་སྦེ་རྩོད་བསྡུར་གྱི་གྲོས་བསྟུན་ག་དེ་སྦེ་ཕུལ་ན་འདི་ཚུ་ག་ར་རིམ་པ་བཞིན་དུ་སྦེ་ཡོད་ལགས། ཏེ་དྲི་བ་བཀོད་མི་གི་དྲི་བ་འགོ་ཐོག་དང་པ་བཀོད་མི་གི་སྐར་མ་3། ལགས། དེ་ལས་ལན་ཞུ་མི་བློན་པོ་གཅིག་གིས་སྐར་མ་7ཐོབ་ལགས། བདུན་གྱི་ནང་འཁོད་ནང་ལུ་ཞུ་ཚར་དགོ་ལགས། དེ་ལས་ཁ་སྐོང་གི་དྲི་བ་བཀོད་མི་གི་འཐུས་མི་གིས་སྐར་མ་2ཐོབ་ལགས། དེ་ལས་ལན་ཞུ་མི་གིས་ཁ་སྐོང་གི་ལན་སྐར་མ་5སྦེ་དེ་སྦེ་ཏེ་སྔོན་མ་མཁས་མཆོག་འདི་ཚུ་གིས་སྦེ་དེ་སྦེ་བརྩམས་འདི་ཚུ་ཕོ་ཚོད་གུ་བཀོད་སྦེ་བཞག་བཞགཔ་ཨིན་མས་ལགས། ད་དྲི་བ་བཀོད་མི་གིས་འབད་རུང་ལན་ཞུ་མི་གིས་ར་འབད་རུང་གནམ་མེད་ས་མེད་དཔེ་ཀོ་གིས་མ་བདེ་བར་འབད་ཞིནམ་ད་གསུང་བཏང་མ་བདེ་བར་འབད་ཞིནམ་ད་ཐད་ཀར་དུ་དྲི་བ་གི་ཏེ་སྟབས་མ་བདེཝ་ཨ་ནེམ་ཅིག་འདུག། དྲི་བ་འདི་ཨ་ནི་སྦེ་ག་དེ་སྨོ་ཟེར་བ་ཅིན་རོགས་ཕྱི་རྒྱལ་ཁབ་ལས་ཕར་འབད་བ་ཅིན་ད་མ་ཨོསི་ཊྲེ་ལི་ཡ་བཟུམ་ཅིག་འབད་བ་ཅིན་དྲི་བ་བཀོད་མི་གི་སྐར་མ་1ར་ཨིན་མས་པ་ལགས། ལགས་ལགས། To the point སྦེ་ཐད་རི་བ་རི་སྦེ། ཏེ་ང་བཅས་ནཱ་ཨ་ནི་རྒྱབ་ཁུངས་དང་གསུང་ལེ་ཤ་བཏང་ནི་འདི་གིས་ལགས། ཏེ་ང་བཅས་ལཱ་ཁག་རྐྱབ་མི་ཚོགས་གཙོ་འབད་མི་གནམ་མེད་ས་མེད་ལཱ་ཁག་རྐྱབ་མི་གཡང་ཟ་གནམ་མེད་ས་མེད་གཡང་ཟཝ་མས་པ་ལགས། ད་མ་དུས་ཚོད་ཕུལ་མ་ཚུགས་ལམ་སྦེ། ལགས། ཏེ་གསུང་བཏང་སྟེ་དེ་སྦེ་ར་དྲི་བ་འདི་ཆད་ཡར་སོ། དེ་ལས་ལན་ཞུ་མི་གིས་ཏེ་བློན་པོ་གིས་བློན་པོ་ཚུ་གིས་ཁྲ་ཁྲ་འབདཝ་ད་འདི་གནམ་མེད་ས་མེད་རྒྱབ་ཁུངས་དང་གསུང་བཏང་སྟེ་སྦེ་སེམས་བཅུད་ལན་འདི་བྱང་བཞག་སྦེ། ཏེ་ཨ་ནི་མི་འབྱུང་ནི་གི་དོན་ལུ་ཐབས་ལམ་འདི་ཏེ་ཚོགས་ཁང་གི་དུས་ཚོད་འདི་གནམ་མེད་ས་མེད་ལཱ་ཁག་ཨིན་མས་པ་ལགས། ལགས་སོ། ཚོགས་ཁང་ནང་ལུ་གྲོས་བསྡུར་གནང་དགོ་གྲོས་བསྡུར་གནང་དགོ། དེ་འབདཝ་ད་ལུ་ཨིན་མི་གི་ཁུངས་འདི་ཐད་རི་བ་རི་སྦེ་ཞུ་བཏང་ད་པ་ཅིན་གནམ་མེད་ས་མེད་གསུང་བཏང་སྡོད་དགོཔ་འདི་མ་པ་ལས་ར་མི་མཐོང་མས། ཨིན་དེ་གིས་འབད་ཞུ་རུང་ད་ང་བཅས་ར་ད་འཐུས་མི་མཉམ་རོགས་ཚུ་ར་འབད་རུང་འདྲ་བློན་པོ་ལྷན་རྒྱས་ར་འབད་རུང་འདྲ་བསམ་པ་ཨ་ཙི་མ་རྫོགསཔ་རེ་ཡོད་པ་ཅིན་ད་ལྟོ་ང་བཅས་ར་གི་བྱ་བའི་གནད་ཆེ་འདི་ད་ལྟོ་འཕྲི་སྣོན་འབད་ཡི་ག་ཨིན། ལགས། ཏེ་ཁྱོད་ར་བྱ་བའི་གནད་ཆེ་ནང་བཙུགས་ད། ཏེ་བྱ་བའི་གནད་ཆེ་ནང་བཙུགས་ད་པ་ཅིན་ཏེ་ང་བཅས་འདི་ཏེ་ཚོགས་གཙོ་འབད་མི་ཚོགས་དཔོན་འབད་རུང་འདྲ་ང་འབད་རུང་འདྲ་ཏེ་བྱ་བའི་གནད་ཆེ་དང་འཁྲིལ་དགོ་ལགས། ལགས། དེ་འབདཝ་ད་ལུ་ཏེ་མང་ཤོས་འདི་གིས་སྦེ་ག་དགོ་སྦེ་བཏང་ད་པ་ཅིན་ཏེ་དེ་ལས་དྲི་བ་གཅིག་གིས་ར་ཏེ་ཡོདཔ་ཅིག་ཧ་ལམ་ཉིནམ་ཕྱེད་དེ་ཅིག་ཟ་ད་ལགས། དེ་ལས་གཞན་མི་གསུང་གྲོས་གནང་ནི་ལེ་ཤ་ཡོད། དེ་ལས་དྲི་བ་ད་རུང་གནམ་མེད་ས་མེད་དྲི་བ་འོང་མས་པ་ལགས། ལགས་ལགས། ཚོགས་གཙོ་གནང་མི་ནི་གི་དུས་ཚོད་དེ་དུས་ལེན་ནི་ནང་ཡང་ཁག་ཆེ་ནི་མས་ཟེར། ཨིན་ཅུ་གི་མ་པ་བྱ་བའི་གནད་ཆེ་དང་འཁྲིལ་ཏེ་གིས་སྦེ་དུས་ཚོད་བགོ་བཀྲམ་འདུག་པ་སྨོ་ལགས། ཨིན་ལགས། ཨ་ནི་ནང་ན་ར་ཨིན་པས། ཨིན་རུང་ཚོགས་གཙོ་གནང་མི་ནི་ལུ་ཡང་འགན་ཁུར་ཐེབས་ཅིག་བཞེས་དགོ་ནི་བཟུམ་ཅིག་སྦེ་མཇལཝ་མས་ཟེར། ཏེ་འགན་ཁུར་ཟེར་རུང་ར་ང་བཅས་ར་ཡང་ཏེ་ད་བྱ་བའི་གནད་ཆེ་ལས་བརྒལ་སོང་པ་ཅིན་ད་རུང་འཐུས་མི་ཚུ་གིས་ར་མར་ལས་ཡོདཔ་ཅིག་ཧ་ལམ་ཚོགས་བརྡ་ཕུལ་ནི་ཡོད་ལགས། ཚོགས་བརྡ་གནང་ནི་ཡོད་ལགས། ཅིག་ཨ་ནི་ཅིག་ཞུ་དགོ་ནི་མས་ཟེར། ད་ང་བཅས་ཀྱིས་ཕར་ཚོགས་ཁང་ནང་ལུ་བཅར་དེ་ལས་ལས་རིམ་མཇལ་དོ་བ་ལགས། ལས་རིམ་མཇལཝ་ད་ལུ་འཐུས་མི་ཡང་བསམ་པ་མི་རྫོགས་པས་བློན་པོ་ཡང་བསམ་པ་མི་རྫོགས་པས་ཟེར་མི་འདི་ཏེ་ང་བཅས་ཤེས་ནི་འདི་གིས་ཕྱི་རུ་འཕྲོ་མཐུད་དེ་གིས་སྦེ་ང་བཅས་རྒྱང་བསྒྲགས་ནང་སྦེ་རྩོད་བསྡུར་གནང་བར་བཀའ་དྲིན་བསྐྱང་གནང་ཟེརཝ་ད་ལུ་བློན་པོ་ཟེརཝ་འབད་ནི་མིན་འདུག་འཐུས་མི་ཟེརཝ་འབད་ནི་མིན་འདུག་རྒྱབ་སྐྱབས་སུ་ཅིག་སྦེ་སྡོདཔ་མས་ཟེར། ག་དེ་སྦེ་གསུངམ་མས་ཟེར་བ་ཅིན་ཨའུ་ནཱ་ཚོགས་ཁང་ནང་ར་ཚ་ཐུག་ཐུག་ཡར་སོ་ད་ལོག་ད་རུང་ལྟདམོ་ལོགས་སུ་སྦེ་སྟོན་དགོཔ་མིན་འདུག་ཟེར་རྒྱབ་སྐྱབས་ཞུཝ་མས་ཟེར། ནང་འཁོད་ཚོགས་ཆུང་གི་ཁྲི་འཛིན་ཚོགས་དཔོན་འོགམ་གིས་སྦེ་མཛདཔ་ཨིན་པས་ཟེར། ཨ་ནི་འབདཝ་ད་ད་ལས་ཕར་ང་བཅས་ལུ་གོ་སྐབས་ཨ་ནི་བཟུམ་གནང་པ་ཅིན་ཏེ་བསམ་པ་རྫོགས་ཏོག་ཏོ་སྦེ་གྲུབ་འབྲས་ཡོདཔ་སྦེ་རྩིས་བདའ་བཏང་ནི་གི་ལམ་ལུགས་ཅིག་ང་བཅས་ཀྱིས་བཟོ་ཕུལ་གེ་ཟེར་ལགས། གསོལ་འདེབས་ཨིན་ལགས། ཏེ་གནམ་མེད་ས་མེད་བཀའ་དྲིན་ཆེ། དེ་བཟུམ་གོ་སྐབས་ཐོབ་ཚུགསཔ་འདྲཝ་ཅིག་འབད་བ་ཅིན་དེ་སྒང་ང་བཅས་ར་སྤྱི་མི་སྦེ་ཕྱག་ཞུ་འབདཝ་ད་ལུ་ཏེ་ཕར་ཚོགས་ཁང་ནང་ལུ་ཁྲ་ཁྲ་འབདཝ་ད་གནམ་མེད་ས་མེད་མཚན་ངན་ཐོན། ལགས། རྩོད་བསྡུར་གནམ་མེད་ས་མེད་ག་དྲག་སྦེ་ཐོན། ཏེ་ཚར་གཅིག་འབདཝ་ད་ང་ར་ ཏེ་ཡོདཔ་ཅིག་ཧ་ལམ་གསུང་གྲོས་གནང་འཕྲོ་ཡོདཔ་ཅིག་ཧ་ལམ་ཡར་ལས་ཚོགས་པའི་གི་ཏེ་ག་ར་བསམ་པ་རྫོགས་ཏོག་ཏོ་སྦེ་ཞུཝ་མས་ཏེ། ཏེ་བར་ན་ཁམས་ཅིག་ཁ་ལས་ཏེ་བེག་འབག་སྦེ་ཐོན་ཧ་ཟེར་ལགས། ང་ར་བསམ་པ་ར་མ་རྫོགས་ཏེ་ཨོ་ང་ནཱ་སྡོད་པའི་ག་ཅི་འབད་ནི་ཟེར། ལགས་སོ་ལགས་སོ། ཏེ་ཕྱི་ཁར་ཐོན་འགྱོ་བའི་སྒང་ལས་བི་བི་ཨེསི་དང་ཀུན་གསལ་དང་ག་ར་ནི་ཏིང་ད་སྡོད་མས། ཏེ་ད་ལྟོ་ཨ་ཙི་ཅིག་ང་ངལ་གསོ་གེ་ཟེར་སླབ་སྦེ། དེ་ལས་ཕྱི་རུ་ནཱ་ལུ་བི་བི་ཨེསི་ནང་ཤོག་ཟེར་གསུངས་ཏེ། དེ་ལས་སེམས་ཁར་ཡོད་མི་འདི་ག་ར་ནཱ་བི་བི་ཨེསི་ནང་རྒྱང་བསྒྲགས་ཀྱི་ཐོག་ལས་འབད་ཞིནམ་ལས་འབོ་ཅི་ལགས། ཏེ་འདི་གི་ནངས་པ་ཚོགས་པའི་གི་མར་ལུ་བཀའ་ཁྲིད་གནང་ཡི། ང་གིས་ཞུ་ཡི་ལགས། ཏེ་ནཱ་གསུང་གྲོས་གནང་མ་ཏེ་ཡར་མ་ཞུ་བར་ཐབས་ར་མིན་འདུག། ཏེ་ཞུ་ད་ཡི་ཟེར། ལགས། ཨ་ནི་གི་སྲོལ་འདི་ད་རེས་ང་བཅས་ལུ་ཡང་འཕྲོ་མཐུད་དེ་གི་སྦེ་འགོ་བཙུགས་ནི་གི་རྒྱབ་སྐྱོར་ཟེར་བཀའ་དྲིན་བསྐྱང་གནང་ཟེར། སློབ་དཔོན་ཕུན་ཚོགས་ཨ་ནི་སྦེ་ཨིན་ལགས། དམངས་གཙོ་གི་རིང་ལུགས་འབདཝ་ད་ལགས། ང་བཅས་ར་མི་སེར་གྱི་འཐུས་མི་ཨིན། ག་ར་བཙག་འཐུ་ལས་འདྲན་འདྲ་གྲུབ་སྦེ་འོང་མི། ད་རྒྱལ་ཁབ་ལུ་ཤ་ཚ་སྟེ་གི་སྦེ་ཕྱག་ལཱ་གནང་མི་མི་སེར་དང་ད་རྩ་བ་གསུམ་སྤྱི་བོར་བཀུར་ཏེ་གི་སྦེ་ཕྱག་ལཱ་ཕྱག་ཞུཝ་ཨིན་མས། དེ་ནང་ལུ་གནམ་མེད་ས་མེད་ཚ་ཕར་ཚ་ཕར་ཡར་སོང་ཡི་ནཱ་ཨ་ཙི་གསང་དགོ་པས་ཟེར་དགོ་པའི་གི་ང་འདི་ཨ་ནི་དོགས་པ་ཟ་ནི་མི་འོང་ཟེར་ཞུ་ནི་འདི་ཨིན་ལགས། ད་ང་བཅས་ར་གི་བསམ་པ་བསམ་བསྐྱེད་ར་དྲང་སྟེ་གི་སྦེ་ཡོད། ཐ་དམ་ཚིག་སྤང་སྟེ་བཙུགས་ཏེ་གི་ཡོད། རང་འདོད་ག་ནི་མེད། མི་སེར་དང་རྒྱལ་ཁབ་ལུ་ཕན་པའི་གི་བློ་འབད་བ་ཅིན་ད་ག་ཏེ་ར་འབད་རུང་ཞུ་རུང་ཞུ་ཆོག་པའི་ར་སྡོད་དགོ་ཟེར་ཞུ་ནི་ལགས། དེ་གི་དོན་ལུ་ང་བཅས་ར་ནཱ་ཁས་བླངས་ཏེ་གི་སྦེ་ནཱ་ལྷོདཔ་མས། ཏེ་ནཱ་ལྷོད་འབད་ཞིནམ་ད་ཨ་ཙི་ཅིག་ཕར་ལུ་མར་ནཱ་ལུ་ལོག་འབདཝ་ཅིག་ར་ཏེ་གཡང་ཟ་བག་ཟ་བཀོད་ཚེ་སུ་ཅིག་སྦེ་སྡོད་ད་པ་ཅིན་ཏེ་ང་བཅས་ཀྱི་དམིགས་དོན་འདི་འགྲུབ་མི་ཚུགས། མི་སེར་གྱི་ཕྱག་ཞུ་མི་ཚུགས་ལགས། བཀའ་དྲིན་ཆེ་ལགས། ནཱ་ནང་འཁོད་ཚོགས་ཆུང་གི་ཁྲི་འཛིན་ཚོགས་པའི་འོག་མི་ཚོགས་པའི་འོག་མི་གི་སྦེ་འཐུས་མི་ཚུ་ལུ་ལམ་སྟོན་མཛད་བཀའ་དྲིན་བསྐྱང་ལགས་སོ། བཀའ་དྲིན་ཆེ། བློན་པོ་ཚུ་ལུ་གསོལ་འདེབས་ཞུ་སྟེ་གི་སྦེ་ཨ་ནི་སྒྲིག་བཀོད་ཀྱི་མཛད་རིམ་ཕུལ་ན་བསམ་པ་མ་རྫོགས་པ་ཅིན་འཕྲོ་མཐུད་དེ་ཕྱི་རུ་དུས་ཚོད་ཨ་ནེམ་ཅིག་ཁར་ང་བཅས་ནཱ་མ་བཏུབ་བཏུབ་སྦེ་འགོ་འདྲེན་འཐབ་ཕུལ་འོང་ཟེར་ཨ་ནི་ཅིག་རྒྱབ་སྐྱོར་མཛད་བཀའ་དྲིན་བསྐྱང་། ལགས་སོ། བཀའ་དྲིན་ཆེ། སྒྲིག་བཀོད་ཀྱི་མཛད་རིམ་འདི་ཨ་ནེམ་ཅིག་སྦེ་བཞག་སྦེ་ཡོད་ཞུ་ནི། ལགས་སོ། གཅིག་འདི་ད་མ་གཞི་སྐྱོན་བརྗོད་ཟེར་ཡང་མེན་ལགས། དམངས་གཙོའི་རིང་ལུགས་ནང་ང་བཅས་བརྡ་བརྒྱུད་ཀྱི་འགན་ཁུར་འདི་དགག་བྱ་དང་ཚད་མཉམ་གྱི་སྒོ་ལས་འབག་དགོཔ་ཁག་ཆེཝ་ལས་བརྟེན་ཏེ་གི་སྦེ་ང་བཅས་ཀྱིས་བློ་མ་བཏུབ་ཆགས་མི་འདི་ཞུ་ར་ཞུ་དགོ་པས་ཟེར། ཏེ་བློ་མ་བཏུབ་འདི་ང་བཅས་ཀྱིས་ཆགས་ཏེ་གི་སྦེ་ཞུཝ་མ་གཏོགས་ཨིན་རུང་གི་ང་བཅས་ངོ་ཚབ་ཀྱི་འགན་ཁུར་ཏེ་མི་མང་གི་ངོ་ཚབ་ཀྱི་འགན་ཁུར་འབག་སྟེ་གི་སྦེ་ཞུ་དོ་ཟེར། ཏེ་གཅིག་རྒྱལ་ཡོངས་ཚོགས་འདུ་ནང་ལུ་རྒྱལ་ཡོངས་ཚོགས་འདུའི་འཕྲི་སྣོན་དཔྱད་ཡིག་2024ཅན་མ་འདི་ན་ཧིང་གནམ་བྱཱར་གྱི་ཚོགས་བཞུགས་ནང་ལུ་གནམ་དགུན་གྱི་ཚོགས་བཞུགས་ནང་ལུ་ཨིན་པས་ལགས། རྒྱལ་ཡོངས་ཚོགས་འདུ་ནང་ལུ་གསུང་གྲོས་བྱུང་ཡི། ཚོགས་ཐེངས་དང་པ་ནང་ལུ། ཚོགས་ཐེངས་གཉིས་པ། དང་པ་ནང་ལུ། དང་པའི་ནང་ལུ་གསུང་། དེ་ལས་སྦེ་རྒྱལ་ཡོངས་ཚོགས་སྡེ་ནང་ལུ་བཏང་། རྒྱལ་ཡོངས་ཚོགས་སྡེ་ནང་གསུང་གྲོས་གནང་། དེ་ལས་ཁེངས་མ་འཆམ་པའི་གི་དགོངས་དོན་འོང་ལགས། བསྐྱར་གྲོས་ལོག་མར་སྦེ་གནང་། དེ་ལས་ཁེངས་མ་འཆམ་པའི་གི་གནད་དོན་ཡོདཔ་ལས་བརྟེན་ཏེ་གི་སྦེ་སྤྱི་ཚོགས་ལྷན་བཞུགས་ནང་ལུ་ད་ཤ་གནམ་བྱཱར་གྱི་ཚོགས་བཞུགས་ནང་གནང་ཡི་པ་ལགས། ཨིན་ལགས། ད་རེས་སྤྱི་ཚོགས་ལྷན་བཞུགས་ནང་ལུ་རྒྱལ་ཡོངས་ཚོགས་འདུ་གི་འཕྲི་སྣོན་དཔྱད་ཡིག་2024ཅན་མ་འདི་འདུག་ཟེར། ད་དཔྱད་ཡིག་འདི་ལོག་ཅི་ལོག་ཅི་སྤྱི་ཚོགས་ལྷན་བཞུགས་ནང་ལུ་གསུང་གྲོས་གནང་བའི་གི་ཁར་ལུ་ད་རེས་ཀྱི་དཔྱད་ཡིག་འདི་རྒྱལ་ཡོངས་ཚོགས་འདུ་གི་ཁྲིམས་ཅིག་འབདཝ་ད་རྒྱལ་ཡོངས་ཚོགས་འདུ་ཁོང་ར་གི་དམིགས་ཡུལ་ར་མ་འགྲུབ་པ་ཅིན་འདི་ཁྲིམས་འདི་འདི་ཚུ་གིས་ད་ས་ཅིག་སྐྱེ་ར་སྐྱེཝ་མས་ཟེར་བའི་གི་དོགས་པ་ཆགས་མི་ཡོད་དོ། ང་ར་བཟུམ་ཅིག་འབད་བ་ཅིན་ཏེ་ལཱ་ར་འདི་ལས་བརྟེན་འབད་དོ་ལས་བརྟེན་ཏེ་གི་སྦེ་འདི་ཚུ་ལྟཝ་ད་ས་དོན་འདི་གིས་དུམ་གྲ་ཅིག་མི་ཁ་གཟན་སུ་ཅིག་ཡར་སོ་ཡི་ཟེར། འདི་ཅིག་ག་ཅི་ཟེར་ནི་ཡོད་ག་ཟེར་མི་ཅིག། ཨ་ནི་ད་འདི་ཁྲིམས་བཟོ་ཡི་གི་བྱ་སྒོའི་རིམ་པ་ཨིན་ཟེར་ཞུ་ནི་ལགས། ད་རྩ་ཁྲིམས་ཆེན་མོ་དང་རྩ་ཁྲིམས་ཆེན་མོ་འདི་སྤྱི་བོར་བཀུར་དགོ་ནི་མས་ལགས། གཉིས་པ་གི་ཐད་ཁར་ལྷོདཔ་ད་ལུ་ད་ང་བཅས་ར་གི་རྒྱལ་ཡོངས་ཚོགས་འདུ་གི་བཅའ་ཁྲིམས་འཕྲི་སྣོན་འདི་ང་བཅས་ར་གི་དམིགས་པ་འདི་ར་དམངས་གཙོ་ཡི་གི་གཙུག་སྡེ་འདི་སྒྲིང་སྒྲིང་བཟོ་ཐབས་ཀྱི་དོན་ལུ་ཨིན་ཟེར་ཞུ་ནི་ཨིན་ལགས། ད་ང་བཅས་ར་ག་ར་འབད་རུང་ལཱ་འབདཝ་ད་ལུ་ལག་ཆ་འདི་དགོ་པས་གསུངས་འདུག་ལགས། ལག་ཆ་གནོད་པ་བཀལ་ནི་གི་ལག་ཆ་མེན། རང་གི་ལཱ་འབད་དགོ་དུས་ཏོག་ཏོ་བཟོ་ནི་གི་ལག་ཆ་འདི་རྒྱལ་ཡོངས་ཚོགས་སྡེ་ཚོགས་འདུ་ང་བཅས་ར་སྤྱི་ཚོགས་འབད་བ་ཅིན་ང་བཅས་ར་གི་བཅའ་ཁྲིམས་འདི་མས་པ་ལགས། ད་ཨ་ནི་བཅའ་ཁྲིམས་འདི་ང་བཅས་ར་གི་དུས་དང་དུས་སུ་ང་བཅས་ར་གིས་བསྒྱུར་བཅོས་མ་འབད། ད་ལོ་ལྔའི་གི་སྔོན་མ་བཏུབ་མི་འདི་ད་ལྟོ་མ་བཏུབ། ཁ་ཙ་ལ་ལུ་ཅིག་འདི་ཏེ་ཁ་ཙ་ཁ་ཉིནམ་འབད་བཞག་མི་གི་ཏེ་གནད་དོན་འདི་གིས་ད་རིས་མ་བཏུབ་སྦེ་ཐོནམ་མས་པ་ལགས། གནས་སྟངས་གནམ་མེད་ས་མེད་ཤུགས་སྦེ་བསྒྱུར་བཅོས་འབད་འགྱོ་བའི་སྒང་ལས་གནས་སྟངས་དང་འཁྲིལ་འཁྲིལཝ་གི་ལག་ཆ་གྲ་སྒྲིག་འབད་ནི་འདི་གནམ་མེད་ས་མེད་ཁག་ཆེ། ང་བཅས་ར་གི་གཙུག་སྡེ་འདི་སྒྲིང་སྒྲིང་བཟོ་ཐབས་ཀྱི་དོན་ལུ་ང་བཅས་ར་གིས་ཕྱི་གསལ་ནང་གསལ་རྐྱབ། ད་རིས་ཀྱི་ནང་ལུ་མཁོ་གལ་ཆེ་བའི་གི་ཏེ་གནད་དོན་འདི་ཚུ་གསརཔ་བཙུགས་དགོ་པའི་རུང་བཙུགས། བཏོན་བཏང་དགོ་པའི་རུང་བཏོན་བཏང་སྦེ་འབད། ཏེ་འཕྲི་སྣོན་འདི་དམིགས་པ་འདི་འདི་གུ་བཀལ་འབད་ཞིནམ་ད་འཕྲི་སྣོན་འབད་ཡི་ཟེར། དེ་ང་བཅས་ར་གི་ཚོགས་ཐེངས་དང་པ་འགོ་བཙུགསཔ་ཅིག་ར་ད་ཡོདཔ་ཅིག་ཧ་ལམ་ལོ་ཡང་མ་ཧེ་ཟིབ་ཅིག་ཡར་སོ་ནུག། བཅའ་ཁྲིམས་འདི་དེ་སྦེ་ར་བཞག་སྦེ། ཏེ་ད་རིས་ཀྱི་གནད་དོན་གནས་སྟངས་འདི་ནང་ལུ་ང་བཅས་ར་གིས་ལཱ་འདི་ཤུགས་བཏོན་འབད་དགོཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་ལག་ཆ་འདི་སྒྲིང་སྒྲིང་བཟོ་དགོ་པས་ཟེར། ཏེ་ང་བཅས་ཀྱིས་བཅའ་ཁྲིམས་འདི་འཕྲི་སྣོན་ནང་བཙུགས། བཅའ་ཁྲིམས་ཀྱི་འཕྲི་སྣོན་གྱི་གྲངས་སུ་ཡང་ད་རྒྱལ་ཡོངས་ཚོགས་འདུ་གི་བཅའ་ཁྲིམས་ནང་ལུ་དོན་ཚན་མ་ཧེ་ཟིབ་ཅིག་ཡོད་ས་ལས་ཏེ་ཁག་ཆེ་ཤོས་ཏེ་དོན་ཚན་37འདི་ཅིག་ང་བཅས་འཕྲི་སྣོན་བཟོ་འབད་འབད་ཏེ་ཆ་འཇོག་གྲུབ། ཆ་འཇོག་གྲུབ་སྦེ་ཚོགས་ཐེངས་གཉིས་པ་ནང་ལུ་ དེ་ལས་གསུང་གྲོས་གནང་ནི་གི་དོན་ལུ་རྒྱལ་ཡོངས་ཚོགས་སྡེ་ནང་ལུ་ཕུལ་བཏང་། ཏེ་རྒྱལ་ཡོངས་ཚོགས་སྡེ་ཏེ་ཁོང་ར་ཕྱག་ལཱ་གནམ་མེད་ས་མེད་འདི་ནང་ལུ་མཛད། ཕྱག་ལཱ་མཛད་པའི་གི་ཤུལ་ལས་ཏེ་ཁོང་གི་ཁ་ཐུག་ལས་37འཕྲི་སྣོན་འབད་དེ་འབད་བའི་གི་གནད་དོན་གྱི་གྲས་ཁ་ལས་31དྲུག་འདི་ཁོང་གིས་ངོས་ལེན་མཛད་གནང་ཡི། 31འདི་ཁོང་གིས་ལོག་ཁོང་ར་གིས་ཁ་སྐོང་འཕྲི་སྣོན་གནང་སྟེ་གིས་འབད་ཞིནམ་ད་ལོག་བསྐྱར་གྲོས་ཀྱི་དོན་ལུ་ཚོགས་ཐེངས་གཉིས་པ་ནང་ལུ་ར་ང་བཅས་ར་གི་རྒྱལ་ཡོངས་ཚོགས་སྡེ་ནང་ལྷོད། ང་བཅས་ཀྱིས་བསྐྱར་གྲོས་འབད་བའི་གི་སྐབས་ལུ་དོན་ཚན་22རྒྱལ་ཡོངས་ཚོགས་སྡེ་གིས་བསྐྱར་གྲོས་འཕྲི་སྣོན་མཛད་བཅོ་ཁ་རྐྱབ་མི་འདི་ཏེ་ང་བཅས་ཀྱིས་ངོས་ལེན་ཡི་ཟེར་ཞུ་ནི་ཨིན་ལགས། ཏེ་དོན་ཚན་དགུ་འདི་ང་བཅས་ཀྱིས་ངོས་ལེན་མ་ཚུགས། ངོས་ལེན་མ་ཚུགསཔ་ད་ར་རྒྱལ་ཡོངས་ཚོགས་སྡེ་དང་ཚོགས་འདུ་གི་བར་ན་ཞེན་མ་ཆགས་མི་གི་གནད་དོན་སྦེ་ཡར་སོ་ཡི། ཏེ་རྩ་ཁྲིམས་ཆེན་མོ་གི་དགོངས་དོན་དང་ང་བཅས་ར་ཚོགས་ཁང་རང་རང་སོ་སོ་གི་བཅའ་ཁྲིམས་དང་འཁྲིལ་ཏེ་གིས་སྦེ་དེ་ལས་ཁྲིམས་བཟོའི་བྱ་བའི་གནས་ཚད་དང་འཁྲིལ་ཏེ་གིས་འབད་བ་ཅིན་ཏེ་མི་དབང་མངའ་བདག་རིན་པོ་ཆེ་ལས་བཀའ་འདྲི་ཞུ། ང་བཅས་ར་སྤྱི་ཚོགས་ལྷན་བཞུགས་ནང་ལུ་ཕུལ། སྤྱི་ཚོགས་ལྷན་བཞུགས་ནང་ལུ་ང་བཅས་ར་གི་གསུང་གྲོས་དེ་ལས་སྤྱི་ཚོགས་ལྷན་བཞུགས་ཀྱི་བཀའ་འདྲི་ཕེབས་ཅི་ར་ང་བཅས་ཀྱི་རྒྱལ་ཡོངས་ཚོགས་སྡེ་ནང་ལས་འཐུས་མི་ལྔ། རྒྱལ་ཡོངས་ཚོགས་འདུ་ནང་ལས་འཐུས་མི་བདུན། མི་12ཀྱིས་འབད་ཞིནམ་ད་ང་བཅས་ར་མཉམ་འབྲེལ་ཚོགས་ཆུང་ཅིག་གཞི་བཙུགས་འབད་འོང་ལགས། མཉམ་འབྲེལ་ཚོགས་ཆུང་ཚར་ལེ་ཤ་ར་ཚོགས། འདི་ནང་ལུ་འཐུས་མི་ཅིག་ང་ར་ཡང་ཏེ་བཅའ་མར་གཏོགས་ཡི། མཉམ་འབྲེལ་ཚོགས་ཆུང་ནང་ལུ་ཕྱི་གསལ་ནང་གསལ་རྐྱབ་འབད་ཞིནམ་ད་ང་བཅས་ཀྱི་དོན་ཚན་དགུ་འདི་ཨ་ཙི་རེ་བཅོ་ཁ་རྐྱབ་སྟེ་གིས་འབད་ཞིནམ་ད་རྒྱལ་ཡོངས་ཏེ་ལྷན་བཞུགས་ནང་ལུ་ཕུལ་ཡི་ལགས། ལྷན་བཞུགས་ཀྱིས་ཡང་ཏེ་ཡོདཔ་ཆ་ལུ་མི་མང་ཞལ་འཆམ་སྦེ་མ་ཧེ་ཟེབ་ཅིག་འདི་ནང་ལུ་རྒྱབ་སྐྱོར་ཐོབ་ཅི་ལགས། རྒྱལ་ཡོངས་ཚོགས་སྡེ་དང་ཚོགས་འདུ་འབདཝ་ད་ད་ཅི་རེ་མིན་འདུག། ཡོདཔ་ཅིག་ཧ་ལམ་50ང་བཅས་77ཡོད་ས་ལས་ དགུ་གིས་མང་དགོཔ་སྦེ་རྐྱབ་ནུག་ལགས། ཡ་ཡ། དགུ་གིས་མང་དགོཔ་སྦེ་དེ་གིས་ལྷན་བཞུགས་ག་ར་གིས་ག་ར་གིས་དགོཔ་སྦེ། ཨ་ནི་སྦེ། དེ་སྦེ་ཐུགས་ཐག་གནང་སྦེ་ང་བཅས་ར་གི་བཀའ་འཁྲོལ་གྱི་དོན་ལུ་དབྱིན་ཟླ་བདུན་པའི་གི་ད་རིས་ཀྱི་ལོ་གི་དབྱིན་ཟླ་བདུན་པའི་གི་ཚེས་10ལུ་དབྱིན་ཚེས་10ལུ་བཀའ་འཁྲོལ་གྱི་དོན་ལུ་མངའ་བདག་རིན་པོ་ཆེ་ཞབས་སར་ཕུལ་བཏང་ཡི་ཟེར་ཞུ་ནི་ཨིན་ལགས། ཏེ་བཀའ་འཁྲོལ་གྱི་དོན་ལུ་ཏེ་བཀའ་འཁྲོལ་ཞུ་ཞིནམ་ད་རྐྱངམ་ཅིག་ཁྲིམས་འདི་བསྟར་སྤྱོད་འབད་འོང་ལགས། ལགས། ཏེ་བཀའ་འཁྲོལ་གྱི་དོན་ལུ་མངའ་བདག་རིན་པོ་ཆེ་གི་ཞབས་སར་ཕུལ་འབདཝ་ད་ལུ་མངའ་བདག་རིན་པོ་ཆེ་ད་རུང་དེ་རྩ་ཁྲིམས་ཆེན་མོ་གི་ནང་ལུ་གཟིགས་པ་ཅིན་རྩ་ཚན་13པ་ནང་ལུ་ག་ར་ཏེ་ང་བཅས་ར་གི་ཁྲིམས་བཅའ་ཁྲིམས་ཆ་འཇོག་གི་སྐོར་ལས་གསུངས་འདི་ནང་ལུ་བཀོད་བཀོདཔ་ཨིན་ལགས། ཏེ་བཅའ་ཁྲིམས་ཆ་འཇོག་གནངམ་ད་ལུ་ག་དེ་སྦེ་གནང་ནི་ན། ཏེ་བཅའ་ཁྲིམས་འདི་ནང་ལུ་དེ་སྦེ་ཞལ་འཆམ་མ་བྱུང་པ་ཅིན་མཉམ་འབྲེལ་ག་དེ་སྦེ་མཉམ་འབྲེལ་ཚོགས་ཆུང་ག་དེ་སྦེ་གཞི་བཙུགས་འབད་ནི་ན། དེ་ལས་ང་བཅས་ཀྱི་ལྷན་བཞུགས་ནང་ལུ་ག་དེ་སྦེ་ཕུལ་ནི་ན། དེ་ལས་བཀའ་འཁྲོལ་གྱི་དོན་ལུ་མངའ་བདག་རིན་པོ་ཆེ་ལུ་ཕུལ་འབདཝ་ད་ལུ་ཡར་ལས་ཨ་ཙི་ཙི་མ་བཏུབ་སྦེ་གཟིགསཔ་འདྲཝ་ཅིག་འབད་བ་ཅིན་ཏེ་ཡར་ལས་ལོག་སྟེ་གིས་སྦེ་བཀའ་རྒྱ་གནང་ནི་ལགས། ལྷན་བཞུགས་ནང་ལུ་དོ་རུང་གསུང་གྲོས་གནང་ཟེར། ད་རིས་ཀྱི་འདི་ཨ་ནི་ཨིན་ཟེར་ཞུ་ནི་ལགས། བཀའ་འཁྲོལ་གྱི་དོན་ལུ་ཡར་ཕུལ། མངའ་བདག་རིན་པོ་ཆེ་གི་ཞབས་ས་ལས་དོ་རུང་བཀའ་སློབ་གནང་ཞིནམ་ད་བཀའ་རྒྱ་དང་འཁྲིལ་ཏེ་གིས་སྦེ་ཏེ་རྩ་ཁྲིམས་ཆེན་མོའི་རྩ་ཚན་13པའི་10པ་དང་འཁྲིལ་ཏེ་གིས་སྦེ་ཏེ་ལོག་སྤྱི་ཚོགས་ལྷན་བཞུགས། སྤྱི་ཚོགས་ལྷན་བཞུགས་ནང་ལུ་གསུང་གྲོས་གནང་ཟེར་བཀའ་རྒྱ་ཕེབས་ནི་དེ་གིས་ང་བཅས་ར་གིས་ད་རིས་དོ་རུང་གསུང་གྲོས་ཀྱི་གྲལ་ཁར་དེ་སྦེ་ཚུད་དེ་ཡོད་ཟེར་ཞུ་ནི་ཨིན་ལགས། ད་ནི་ཚོགས་པའི་འོགམ་འདི་ནང་འཁོད་ཚོགས་ཆུང་གི་ཁྲི་འཛིན་ཅིག་འབདཝ་ད་འཐུས་མི་ཚུ་གི་ནང་དུ་འགྲིག་བཅའ་ནི་གི་འགན་ཁུར་ཡང་སྦོམ་སྦེ་ར་འདུག་ཟེར་མནོཝ་མས་ལགས། ད་ནི་ཚོགས་ཁང་ཕན་ཚུན་ནི་མཉམ་འབྲེལ་ལེགས་ཤོམ་དགོ་པས་མ་པ། ཨིན་རུང་ཅིག་འདི་སྲིད་དོན་དང་འབྲེལ་གཏོགས་མེད་པའི་གི་ཚོགས་ཁང་ཅིག་འབདཝ་ད་རང་དབང་ཅན་གྱི་ཚོགས་ཁང་ཟེར་བསྐྱར་ཞིབ་ཀྱི་ཚོགས་ཁང་ཟེར་རྒྱལ་ཡོངས་ཚོགས་སྡེ་ལུ་ང་བཅས་ཨ་ནི་སྦེ་ཞུ་དོ་བ་ལགས། ཨིན་རུང་ཐེངས་ཐེངས་སྐབས་མཉམ་འབྲེལ་ལས་འབད་དགོཔ་ཐོན། ཏེ་ཨ་ནི་དཔྱད་ཡིག་ཅིག་གུ་ཕྱག་ལཱ་གཅིག་ཁར་མཛད་དགོ་པའི་གི་རིམ་པ་རེ་ཐོན་འབདཝ་ད་རྒྱལ་ཡོངས་ཚོགས་འདུ་གི་ཁ་ཐུག་ལས་ང་བཅས་ཀྱི་བཅའ་ཁྲིམས་ཨིན། ལོག་ཤུལ་ལས་ཁྱོད་ལུ་དགོཔ་ཐོན་པ་ཅིན་ང་བཅས་ཀྱིས་ཆ་རོགས་ཕུལ་འོང་པ། ད་རེས་ང་བཅས་ཀྱི་བཅའ་ཁྲིམས་འཕྲི་སྣོན་འདི་གུ་ཁྱེད་ཀྱི་ཁ་ཐུག་ལས་རྒྱབ་སྐྱོར་ཅིག་གནང་ཟེར་དོ་གི་དོགས་པ་ཅིག་ཆགས་ཅི་ཟེར། ག་ཅི་སྨོ་ཟེར་བ་ཅིན་སྤྱི་ཚོགས་ལྷན་བཞུགས་ནང་ལུ་ཚོགས་སྡེ་གི་འཐུས་མི་ལ་ལུ་ཅིག་གིས་མ་པ་ལས་མ་བཏུབ་པས། ལ་ལུ་ཅིག་གིས་བཏུབ་པས། ཏེ་ཨ་ནི་སྦེ་མ་པ་དམངས་གཙོའི་རིང་ལུགས་ནང་ལུ་རང་རང་སོ་སོ་གི་བསམ་འཆར་མས། འཐུས་མི་རང་རང་སོ་སོ་གི་ཁེ་དབང་མས། ང་བཅས་ཀྱི་ཁ་ཐུག་ལས་སྐྱོན་བརྗོད་སྦེ་མེན་པར་མཐོང་སྣང་ཨ་ནི་སྦེ་འགྱོཝ་ད་ཅིག་ཅིག་ས་ཁ་ཙི་ཁི་རེ་འབད་དོ་འདྲས་ཟེར། ཆམ་ཆིམ་རེ་བུ་རུ་སུ་རུ་རེ་བཏང་སྦེ་དེ་དུས་འབད་དོ་འདྲས་མནོ་བའི་གི་དོགས་པ་རེ་ཆགསཔ་ནི། དེ་ཚུ་འདི་མཛད་ནི་གི་གནས་སྟངས་རེ་མི་ཤར་ཡི་ག། ད་ཨ་ནི་འདི་ང་བཅས་ར་གི་པྲོ་ཕེ་ཤ་ནཱལ་ཟེར་སླབ་མས། ང་བཅས་ར་གི་ཁྱད་རིག། ཁྱད་རིག་དང་ལྡན་སྦེ་ར་ང་བཅས་ཀྱིས་ལཱ་ག་ཅི་ར་འབད་རུང་དེ་སྦེ་འབད་དོ་ཟེར་ཞུ་ནི་ལགས། ད་ནང་འཁོད་ཚོགས་ཆུང་གི་ཁྲི་འཛིན་སྦེ་འབདཝ་ད་ལུ་ང་བཅས་ར་གི་འདི་གི་འགན་སོ་སོ་སྦེ་ར་ཡོད། ཏེ་ནང་འཁོད་ཚོགས་ཆུང་གི་ལཱ་ཡང་སོ་སོ་ཨིན། ད་ང་བཅས་ར་གིས་ལྷན་བཞུགས་ནང་ལུ་ཕུལ་ནི་གི་དོན་ལུ་བཀའ་འཁྲོལ་ཞུ་ཞིནམ་ད་ཏེ་མཉམ་འབྲེལ་ཚོགས་ཆུང་གཞི་བཙུགས་འབད་བའི་སྒང་ལས་མཉམ་འབྲེལ་ཚོགས་ཆུང་གི་འདི་ར་གིས་ར་དོ་རུང་བྱ་བའི་གནད་ཅིག་ཡོད་ལགས། གསལ་ཏོག་ཏོ་སྦེ་བྱ་བའི་གནད་ཅིག་ནང་ལུ་འབད་ཆོགཔ་མ་ཆོགཔ་གསུང་གྲོས་ག་དེ་སྦེ་གནང་ནི་ན། གསུང་གྲོས་གནང་ཐངས་ལས་འགོ་བཙུགས་ཏེ་དེ་ལས་ཐུགས་ཐག་གནང་ས་ལས་གནང་ཐངས་ལས་འགོ་བཙུགས་ཏེ་ ཏེ་འདི་ནང་ལུ་གསལ་རི་རི་སྦེ་བྱ་བའི་གནད་སྤྱོད་ལས་སྤུ་ཙམ་ཡང་མ་འགལ་བར་ང་བཅས་ཕྱག་དེ་སྦེ་ཞུ་དོ་ཟེར་ཞུ་ནི་ལགས། དེ་ནང་དོན་འདི་ལས་ང་བཅས་ར་གི་ཁྲིམས་དོན་འགོ་དཔོན་ཚུ་ང་བཅས་དང་གཅིག་ཁར་ཨ་རྟག་ར་སྡོད་པས་ལགས། ང་བཅས་ར་འཐུས་མི་ཚུ་གསུང་གྲོས་གནང་ཡི་གནང་ཡི་ར་ཨ་ཙི་རེ་དོ་ཐལ་ཡར་སོང་། ཏེ་བྱ་བའི་གནད་སྤྱོད་ལས་ཨ་ཙི་འགལ་སོངམ་འདྲཝ་ཅིག་འབད་བ་ཅིན་དེ་གི་འཕྲོ་ལས་ར་ང་བཅས་ཁྲིམས་དོན་འགོ་དཔོན་ཚུ་གིས་ཨ་ནི་བྱ་བའི་གནད་སྤྱོད་ལས་འགལ་བ་བྱུང་ཟེར་ཏེ། ལགས། ཏེ་ཁོང་གིས་ང་བཅས་ལུ་དྲན་གསོ་འབདཝ་ཨིན་ཟེར་ཞུ་ནི་ཨིན་ལགས། ད་ད་ཅི་ནཱ་གིས་དྲི་བ་གནང་མི་འདི་ཨ་ཙི་རེ་འབད་རུང་ཚུ་རུང་རེ་མཇུག་ཞུ་ནི་གི་ཁྲེ་ཁྲེ་འབདཝ་ད་འདི་ཏེ་འདི་འབད་དགོ་མནོཝ་མས་ལགས། མཇུག་མ་བསྡུ་བའི་སྒང་ལས། ལགས། ཏེ་དམིགས་པ་རང་དོན་མེན་པ་ལགས། རྒྱལ་ཁམས་ཀྱི་དམིགས་དོན་མེན་པ་ལགས། ང་བཅས་ལོ་གསུམ་དང་བཞི་ལྔ་དེ་ཅིག་ནང་ལུ་ཐོན་ཡར་འོང་ལགས་ཕར་ནང་ལས། ཨ་ནི་ཚོགས་སྡེ་འདི་སྒྲིང་སྒྲིང་སྦེ་ལུས་དགོ་ལགས། མི་སེར་ལུ་ཕན་དགོཔ་འདྲཝ་ཅིག་འབད་བ་ཅིན། དམངས་གཙོ་གི་རིང་ལུགས་འདི་འབྲུག་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འདི་སྒྲུབ་དགོཔ་འདྲཝ་ཅིག་འབད་བ་ཅིན། མི་སེར་གྱི་རེ་འདོད་བསྐང་དགོཔ་འདྲཝ་ཅིག་འབད་བ་ཅིན་ཨ་ཕི་ཚོགས་སྡེ་འདི་སྒྲིང་སྒྲིང་སྦེ་ལུས་དགོ་ལགས། ད་ཨ་ནི་ཚོགས་སྡེ་འདི་སྒྲིང་སྒྲིང་ཧེང་སྐལ་ལོ་གཅིག་བ་ལོ་གཅིག་སྒྲིང་སྒྲིང་བཟོ་བཞག་ཚུགསཔ་འདྲཝ་ཅིག་འབད་བ་ཅིན་ཏེ་འདི་གིས་ཕན་འོང་པ་ལགས། ལགས། ད་ཨ་ནི་ལགས། ཚོགས་སྡེ་སྒྲིང་སྒྲིང་བཟོ་ཐབས་ཀྱི་དོན་ལུ་ཐབས་ལམ་འདི་ར་བཅའ་ཁྲིམས་འདི་ཨིན་མས། ཏེ་བཅའ་ཁྲིམས་ནང་ལུ་བཀོད་དེ་ཡོད་མི་གནད་དོན་འདི་ཚུ་གི་དམིགས་པ་སྒྲུབ་མ་ཚུགསཔ་འབདཝ་ད་ལུ་ཏེ་ཁྲེ་ཁྲེ་འབདཝ་ད་བུང་གའི་སྒམ་སུ་ཅིག་འདི་འགྱོཝ་མས། དེ་འབདཝ་ད་ལུ་བུང་སྒམ་ཅིག་ཟེར་འདི་གནམ་མེད་ས་མེད་རང་གི་ཁེ་ཕན་ཨིནམ་བཟུམ་ཅིག་སྦེ་པར་སོ་ནལ་ལའིཛ་ཟེར་སླབ་ཨིན་མས། ཨིང་སྐད་ནང་འབད་བ་ཅིན་ང་རྒྱལ་དང་རང་གི་ང་མགུ་བཀལ་ཞིནམ་ད་ཏེ་འདི་ནང་ལུ་རྩོད་བསྡུར་འདི་ནམ་ཡང་འགྱོ་ནི་མེད། དེ་བཟུམ་ཅིག་གིས་གཅིག་ལུ་ཉེན་བརྡ་ཡང་ད་གནམ་མེད་ས་མེད། ལགས་ལགས། ཁྱེད་ཀྱིས་ད་རིས་འབདན་ང་ནངས་པ་གནངས་ཚེ་ཁྱེད་ཀྱི་ཆ་རོགས་འབད་གེ་མས་ཟེར་ཏེ་ཨ་ནི་བཟུམ་འདི་ད་ལྟོ་ཚུན་ཚོད་མ་ཐོན། ཐོན་ནི་མི་ཐོན་མས། སྲིད་དོན་དང་འབྲེལ་གཏོགས་མེད་མི་འདི་སླ་བསྲེ་གོ་བསྲེ་འདི་འགྱོ་ཆེམ་ཅིག་འགྱོ་ནི་མས་ཟེར་ཨིན་ན་ལགས། ད་ནི་སྲིད་སྡེ་ཐ་དད་ཟེརཝ་ད་ལུ་ད་མ་པ་རྒྱལ་ཨ་ནི་ལྷན་བཞུགས་འདི་ར་ང་བཅས་ཀྱི་ལགས། ཚོགས་ཁང་ཕན་ཚུན་གཉིས་ཆ་ར་གི་ཚོགས་ཁང་འབད་ད་པ་ལགས། ལགས། ལྷན་བཞུགས་ནང་ལུ་ག་ར་གཅིག་ཁར་སྡོད་དགོ་ལགས། ད་ནི་མཉམ་འབྲེལ་ཚོགས་ཆུང་ནང་འབདཝ་ད་ལུ་མཉམ་འབྲེལ་ཚོགས་ཆུང་གི་དམིགས་པ་འདི་ཡང་ཧེ་མ་ད་དཔྱད་ཡིག་དག་པ་ཅིག་ར་དཔྱད་ཡིག་གཅིག་གཉིས་དེ་ཅིག་ར་དགོངས་རྫོགས་བཏང་ཡི་པ་ཏེ་ལགས། ཧེ་མ་གཞུང་དང་པ་གི་སྐབས་ལུ། ཏེ་དཔྱད་ཡིག་ལཱ་མ་ཧེ་ཟེར་ཅིག་འབད་ཞིནམ་ད་དགོངས་རྫོགས་བཏངམ་ད་འདི་མི་སེར་འབད་རུང་རྣམ་རྟོག་ལང་དགོ། འཛམ་གླིང་རྒྱལ་ཁབ་དཔེ་ལ་ལུ་ཅིག་ནང་འབད་བ་ཅིན་ཏེ་གཞུང་ར་དགོངསམ་ཞུ་དགོ་པས་ལགས། ལགས་སོ། ད་ཨ་ནི་བཟུམ་འབདཝ་ད་ལུ་དེ་བཟུམ་འཐུས་མ་བཅུག་ཟེར་ཏེ་ག་དེ་འབད་རུང་ཁོང་ར་ནང་ན་སྒྲིག་ཁམས་སྒྲིག་ཞིནམ་ད་ནེ་གོ་ཤི་ཨེ་ཤཱན་ཟེར་སླབ་ཨིན་མས། ཏེ་ནང་འགྲིག་ཁ་སླབ་ཞིནམ་ད་ནང་ཁ་ནང་འགྲིག་གི་ཨིན་མས་པ་ལགས། ད་ཨ་ནེམ་ཅིག་འདི་ཁྱེད་ཀྱིས་ཁ་བཟེད་གནང་བ་ཡི་ཟེར་ཏེ། ཨ་ནི་གནད་དོན་ཁག་ཆེ་བས་ཟེར་གཅིག་གིས་གཅིག་ལུ་ཁུངས་བཟང་སྟེ་གིས་སྦེ་ཕར་གྱི་མི་འདི་བསམ་པ་བཟོ་དགོ་པས་པ་ལགས། ངོས་ལེན་བཅུག་དགོ་པས། བང་ཅིག་བཙོང་སྟེ་མེན་པར་འབད་ཞིནམ་ད་ཨ་ནི་དམིགས་དོན་འདི་ཁྱེད་ཀྱིས་མར་ལུ་གསུང་གྲོས་གནངམ་ད་ག་དེ་སྦེ་གནང་ཡི་ག་མ་ཤེས། ང་བཅས་ཀྱིས་ནཱ་ལུ་གསུང་གྲོས་གནང་ཞིནམ་ད་ད་ལྟོ་བཙུགས་དགོ་མི་གི་དམིགས་དོན་འདི་དོན་དག་ཨ་ནི་གི་དོན་ལུ་ཨིན་ཟེར། ལགས། ཏེ་ཕར་ལས་བསམ་པ་བཟོ་སོང་པ་ཅིན་ཕར་ལས་ཏེ་བཏུབ་པས། ཏེ་ཨིན་མས། ཏེ་ང་བཅས་ཨ་ནི་ཧ་མ་གོ་ཟེར་བ་ཅིན་དེ་ལས་བློ་འདི་འདྲི་ཚུགས་ནི་མས་པ་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། དེ་ལས་མར་ཚོགས་ཁང་ནང་ལུ་མཉམ་འབྲེལ་ཚོགས་ཆུང་གིས་སྦེ་ཕར་རང་རང་སོ་སོ་བཙུགས་ཏེ་ནང་ལུ་ཡང་སྙན་སེང་ཕབ། གྲུབ་འབྲས་ལེགས་ཤོམ། གྲུབ་འབྲས་ལེགས་ཤོམ་ཐོན་འོང་ཟེར་ཏེ་ཨ་ནི་ལགས་དམིགས་པ་ལགས་སོ། འདི། བཀའ་དྲིན་ཆེ་ལགས། ད་ནཱ་ལས་ཕར་ བང་ཅིག་འདི་བཙོང་ནི་མེད། ལགས་སོ། ནཱ་ལས་ཕར་ཡང་ཁྲེ་ཁྲེ་ར་ཐུགས་སྤྲོ་དགོཔ་ཐོན་འོང་ཟེར། ཚོགས་ཁང་ཕན་ཚུན་ནི་གཅིག་གཅིག་གི་ས་གོ་ནང་ཧམ་འཛུལ་འབད་དོ་འོང་། འཐུས་མི་གཅིག་གཅིག་ཁྲིམས་དང་མ་འཁྲིལ་གྱི་བྱ་ངན་རེ་འཐབ་དོ་འོང་མནོ་བའི་གི་དོགས་པ་འདི་མ་པ་ལས་མེད་ཟེར། ལགས་སོ། ཨིན་རུང་ཁྲེ་ཁྲེ་སྐབས་ཏེ་མིག་ཏོ་འཁྲུལ་བའི་གི་སྐྱོན་ཨིན་ན་མ་ཤེས། ཡང་ཅིན་ཕི་ནང་ལྟ་ནི་དང་མཐོང་ནི་ར་མང་སོང་འདི་གིས་ཨིན་ན་མ་ཤེས། ཁྲེ་ཁྲེ་སྐབས་ཨ་ནི་སྦེ་ཐལ་དོ་འདྲས་མནོ། ད་སྲིད་ལོ་སྲིད་དོན་དང་ཐ་དད་ལོ་ཟེར་མི་ཚུ་ཡང་སླ་བསྲེ་གོ་བསྲེ་ཐལ་དོ་འདྲས་མནོ་བའི་གི་དོགས་པ་འདི་ཏེ་ང་བཅས་རྐྱངམ་ཅིག་མེན་ལགས། ད་ཅི་རྐྱངམ་ཅིག་མེན་པར་མི་མང་གིས་ཡང་ཤེས་འབདཝ་ད་ཏེ་དོགས་སེལ་ཞུ་དགོཔ་ཁག་ཆེ་མནོ་ཞུ་ད་པས་ལགས། ཨིན་རུང་རྒྱལ་ཡོངས་ཚོགས་འདུ་དང་ལགས་ལགས་ཚོགས་སྡེ་གི་ཁ་ཐུག་ལས་ཨ་ནི་བཟུམ་མའི་གི་མཛད་བྱ་འདི་འཐབ་འོང་མནོ་བའི་གི་དོགས་པ་འདི་སྤུ་ཙམ་ཡང་མེད་ཟེར། ལགས་སོ། དེ་སྦེ་མཛད་མ་གནང་ཟེར་ལགས། ལགས་སོ། བཀའ་དྲིན་ཆེ། ད་མཇུག་བཀྲ་ཤིས་འཕགས་པ་སྒོ་རྟེན་འབྲེལ་ལུ་བལྟ་དགོ་པས་ཟེར། ད་རིས་བཟུམ་ཅིག་འབད་བ་ཅིན་གཟའ་སྐར་ཕུན་སུམ་ཚོགས་པའི་ཉིནམ་དང་འབྲེལ་ཏེ་གིས་སྦེ་འགོ་བཙུགས་ཀྱི་མཛད་རིམ་འདི་འགོ་བཙུགས་གནང་ཡི་ཟེར། ནཱ་ལས་ཕར་རྐྱེན་བར་ཆད་ག་ནི་ཡང་མེད་པར་ཚོགས་འཛོམས་ཀྱི་རིམ་པ་ཚུ་མ་བཏུབ་བཏུབ་སྦེ་འགྱོ་སྟེ་གིས་སྦེ་རྒྱལ་ཁབ་དང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ང་བཅས་མི་སེར་གྱི་བདེ་སྡུག་འདྲི་ཚུགས་པའི་གི་ཐབས་ཤེས་དང་གནས་སྐབས་ལེ་ཤ་ཐོན་ཏེ་གིས་སྦེ་གྲུབ་འབྲས་ལེགས་ཤོམ་ཐོན་པའི་གི་རེ་བ་དང་སྨོན་ལམ་ཡོད་ཟེར། ད་རིས་ནཱ་བྱོན་གནང་མི་ལུ་བཀའ་དྲིན་ཆེ། བཀའ་དྲིན་ཆེ་ལགས། བཀའ་དྲིན་ཆེ། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་4ལུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲུག་གློག་མེ་ལས་འཛིན་གཉིས་ཀྱི་བར་ན་གློག་གཏེར་སྣུམ་འཁོར་ཚུ་གློག་སྙིགས་བླུགས་ས་གི་གློག་གསོག་འཕྲུལ་ཆས་ལག་ལེན་དང་རྒྱུན་སྐྱོང་དང་འབྲེལ་བའི་གནད་དོན་གུ་གན་ཡིག་ཅིག་མཚན་རྟགས་བཀོད་ཡོདཔ་ད་གན་ཡིག་དང་འཁྲིལ་གཞུང་གིས་འབྲུག་གློག་མེ་ལས་འཛིན་ལུ་མ་དངུལ་གྱི་རྒྱབ་སྐྱོར་བསྐྱར་ཞིབ་འབད་དེ་གནང་ཡོདཔ་ལས་ད་ལས་ཕར་འཕྲུལ་ཆས་དང་འབྲེལ་བའི་དུས་རྒྱུན་དང་སྔོན་འགོག་རྒྱུན་སྐྱོང་དེ་ལས་གློ་བུར་གྱི་ཉམས་བཅོས་ཚུ་ག་ར་འབྲུག་གློག་མེ་ལས་འཛིན་གྱིས་འབད་འོང་ཟེར་མས། དེ་འབདཝ་ལས་གློག་གཏེར་སྣུམ་འཁོར་ལག་ལེན་པ་ཚུ་གིས་གློག་གསོག་འཕྲུལ་ཆས་དང་འབྲེལ་བའི་སྟབས་མ་བདེཝ་རེ་བྱུང་པ་ཅིན་གློག་སྙིགས་བླུགས་སའི་ས་ཁོངས་ཚུ་ནང་ལུ་འཁོད་དེ་ཡོད་པའི་འབྲུག་གློག་མེ་ལས་འཛིན་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་དོན་ལུ་དང་དེ་ལས་ཐེངས་གཉིས་པ་དེ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་ཨིནམ་ལས་འགོ་འདྲེན་འཐབ་མི་ཡང་ལོ་ངོ་14གི་ཉམས་མྱོང་ཡོད་མི་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཏི་རུ་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཏི་རུ་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱསི་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་17ཀྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་177720552ནང་ལུ་འབྲེལ་བ་འཐབ་གནང་ཟེར་ཨིན། ཨེ་བི་ལྟ་བཤལ་གྱིས་སྤྱི་ཟླ་དང་པའི་སྤྱི་ཚེས་14ལས་བཱསི་གི་ཐོག་ལས་ཏི་རུ་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་4དང་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་ལེགས་ཤོམ་འོང་ཐབས་ལུ་དམིགས་ཏེ་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་ལུ་སྦེ་སྤྱི་ཟླ་12པའི་གི་སྤྱི་ཚེས་3ལས་མཆོག་སྤྲུལ་འཇམ་དབྱངས་ངེས་དོན་བསྟན་པའི་ཉི་མ་རིན་པོ་ཆེ་དབུ་བཞུགས་ཐོག་ཐར་པ་གླིང་གྲྭ་ཚང་གི་དགེ་འདུན་པ་ཞལ་གྲངས་100ལྷག་ཙམ་གྱིས་བསམ་པ་ལྷུན་གྲུབ་ཀྱི་ཚོགས་མཆོད་ཀྱི་སྒོ་ལས་བཛྲ་གུ་རུ་དུང་སྒྲུབ་དང་གཞན་ཡང་བསམ་པ་ལྷུན་གྲུབ་ཀྱི་དབང་རྟ་ཕྱག་ཁྱུང་གསུམ་གྱི་དབང་ཡས་བབས་མས་ཀྱི་དབང་རྟེན་འབྲེལ་ངེས་གསལ་གྱི་དབང་ཛམ་བྷ་ལའི་དབང་སངས་རྒྱས་སྨན་བླའི་དབང་འཇམ་དབྱངས་དམར་སེར་གྱི་དབང་དེ་ལས་རིག་འཛིན་ཚེ་དབང་དང་བཅས་གནང་ནི་ཨིནམ་ལས་དད་ཅན་ཡོངས་རང་སོའི་བཞེས་ཆ་དང་བཞེས་རས་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། བཀྲ་ཤིས་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་ཚེས་བཅུ་ཐེངས་251པ་དེ་རང་ཟླ་10པའི་ཚེས་9ལས་12། སྤྱི་ཟླ་11པའི་སྤྱི་ཚེས་29ལས་སྤྱི་ཟླ་12པའི་སྤྱི་ཚེས་2ཚུན་མཇལ་ཁ་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཚོགས་བསགས་སྒྲིབ་སྦྱང་གི་དོན་ལུ་བཀྲ་ཤིས་སྒང་རྫོང་ཆེན་ཁྲ་མོའི་ནང་ཚེས་བཅུ་མཇལ་བར་བྱོན་གནང་ཟེར་མས། ཚེས་བཅུའི་སྐབས་ལུ་རྩེདམོ་གི་རིགས་ཚུ་རྩ་ལས་ར་བཙུགས་མི་ཆོག་ཟེར་ཨིན་མས། སངས་རྒྱས་གཉིས་པ་ཨོ་རྒྱན་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་པའི་གནས་སྤ་རོ་བྲག་དཀར་པོ་ལུ་ལོ་ལྟར་བཛྲ་གུ་རུ་དུང་སྒྲུབ་དེ་ཤར་པ་རྒེད་འོག་གི་མི་སེར་ཡོངས་ཀྱི་འགོ་འདྲེན་ཐོག་ལུ་རང་ཟླ་10པའི་ཚེས་8ལས་10ཚུན་ཉིན་གྲངས་གསུམ་གྱི་རིང་ལུ་སྤ་རོ་བླམ་གནས་བརྟན་དབུ་བཞུགས་ཀྱི་ཐོག་བསགས་གནང་ནི་ཨིནམ་ལས་དད་ཅན་གྱི་སྐྱེ་བོ་ཕོ་མོ་ཡོངས་རང་སོའི་བཞེས་ཆ་དང་བཞེས་རས་ཚུ་བསྣམས་ཏེ་བྱོན་གནང་ཟེར་རྒེད་འོག་བདག་སྐྱོང་གིས་གསལ་བསྒྲགས་འབདཝ་ཨིན་མས། དབང་འདུས་ཕོ་བྲང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་དེ་རང་ཟླ་10པའི་ཚེས་15ལས་19། སྤྱི་ཟླ་12པའི་སྤྱི་ཚེས་4ལས་8ཚུན་དབང་འདུས་ཕོ་བྲང་རྫོང་ཁག་གི་སྨོན་ལམ་ཚོགས་ཁང་ནང་ལུ་སྦེ་གནང་ནི་ཨིནམ་ལས་དད་ཅན་སྐྱེ་བོ་ཕོ་མོ་ག་ར་གིས་བཞེས་བང་དང་བཞེས་རས་བསྣམས་ཏེ་གྲལ་བཞུགས་འབད་གནང་ཟེར་མས། དེ་འབདཝ་ལས་དད་མོས་ཅན་གྱི་མི་སེར་ཚུ་གིས་རང་སོའི་འབྱོར་པ་དང་བསྟུན་གསོལ་ཚོགས་དང་གསོལ་ཇ་དྲངས་ཏེ་ཡོད་པ་ཅིན་དབང་འདུས་རབ་སྡེའི་དྲུང་ཆེན་ཤེས་རབ་ལྷུན་གྲུབ་དང་གཅིག་ཁར་178615དང་རྫོང་ཁག་སྲོལ་འཛིན་འགོ་དཔོན་དང་གཅིག་ཁར་17555736གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་ལོག་སྟེ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་སྤྱི་ཚོགས་བཞི་པའི་ཚོགས་ཐེངས་བཞི་པ་འགོ་བཙུགས་ཀྱི་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། བློན་ཆེན་གྱིས་ད་རིས་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་ཉིན་རེ་གི་གློག་མེ་ལས་འགུལ་འདི་སྒོ་འབྱེད་མཛད་གནང་ནུག། འཛམ་གླིང་གི་གནས་ཚད་ཁར་མོ་ལེ་འགྲན་བསྡུར་ནང་ལུ་འབྲུག་པའི་ཨམ་སྲུ་ཚུ་གིས་ཡང་གྲལ་ཁར་གཏོགས་བཅུག་ནི་གི་དོན་ལུ་ཏེ་མགྱོགས་པ་ར་འབྲུག་གི་མོ་ལེ་འགྲན་བསྡུར་ཐེངས་བཞི་པ་འདི་འགོ་འདྲེན་འཐབ་ནི་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ད་རིས་སྤྱི་ཚོགས་བཞི་པའི་ཚོགས་ཐེངས་བཞི་པ་འགོ་བཙུགས་ཀྱི་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། དེ་བཟུམ་སྦེ་ཏེ་མི་དབང་སྐུ་འཁོར་ལྷན་རྒྱས་ཀྱིས་ཡང་ཏེ་གྲལ་བཞུགས་གནང་ནུག། ཏེ་མི་དབང་མཆོག་བློན་ཆེན་དང་རྒྱལ་ཡོངས་ཚོགས་སྡེའི་ཚོགས་དཔོན་ཏེ་དེ་ལས་རྒྱལ་ཡོངས་ཚོགས་སྡེའི་ཁྲི་འཛིན་དང་ལྡོག་ཕྱོགས་འགོ་ཁྲིདཔ་ཚུ་གིས་སྦེ་ཏེ་རང་ལུ་ཆིབས་གྲལ་བཅར་ཏེ་སྦེ་གདན་འདྲེན་ཞུ་ཡོདཔ་ཨིན། རྒྱལ་ཡོངས་ཚོགས་འདུའི་ཚོགས་དཔོན་ལུང་བསྟན་རྡོ་རྗེ་གིས་མི་དབང་མངའ་བདག་རིན་པོ་ཆེ་མཆོག་རྒྱལ་ཁབ་ཆབ་སྲིད་འཛིན་སྐྱོང་གི་ཕྱག་འགན་ལེ་ཤ་ཅིག་ར་སྐུ་རྒྱབ་ལུ་བཞག་སྟེ་སྤྱི་ཚོགས་སྒོ་འབྱེད་ཀྱི་རྟེན་འབྲེལ་ནང་བྱོན་གནང་མི་ལུ་སྤྱི་ཚོགས་ཀྱི་འཐུས་མི་ཡོངས་ཀྱིས་བཀའ་དྲིན་དགའ་ཚོར་ཡོད་ཟེར་ཞུ་ཡི། ད་རུང་ཚོགས་དཔོན་གྱིས་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་བདེ་སྲུང་དང་རྒྱལ་སྲུང་དེ་ལས་དཔལ་སྲུང་གི་ལས་རིམ་བརྒྱུད་དེ་རྒྱལ་ཁབ་ཀྱི་ཉེན་སྲུང་སྒྲིང་སྒྲིང་བཟོ་གནང་མི་གི་སྐོར་ལས་ཡང་ཞུ་གནང་ཡོདཔ་ཨིན། དེ་བཟུམ་སྦེ་འབྲུག་མི་ཚུ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ནང་ཁས་བླངས་ཀྱི་ཞབས་ཏོག་ཞུ་ཡོད་མི་ལུ་ཡང་བཀའ་དྲིན་དགའ་ཚོར་ཡོད་ཟེར་ཨིན་མས། རྒྱལ་ཁབ་དང་མི་སྡེ་སྲུང་སྐྱོབ་ཀྱི་དོན་ལུ་བདེ་སྲུངཔ་དང་རྒྱལ་སྲུངཔ་དེ་ལས་དཔལ་འབྱོར་སྲུང་སྐྱོབ་ཀྱི་དོན་ལས་དཔལ་སྲུང་ཟེར་བཙུགས་ཏེ་གསརཔ་གཞི་བཙུགས་གནང་མི་འདི་གིས་འབྲུག་གི་ས་འོག་གསུམ་ལུ་དམ་ཚིག་འགྱུར་བ་མེད་པར་ཕྱག་ཕྱི་ཞུ། མི་དབང་མཆོག་གི་དགོངས་བཞེད་ཚུ་སྒྲུབ། མི་སེར་གྱི་རེ་འདོད་སྒྲུབ་ནི་ལུ་ཕན་རླབས་སྦོམ་སྦེ་ར་འབྱུང་ནི་ཨིནམ་ལས་བརྟེན་སྤྱི་ཚོགས་ཀྱི་ཧོངས་ལས་མི་དབང་མཆོག་གིས་དེ་བཟུམ་གྱི་ཐབས་ཤེས་གནས་སྐབས་མཛད་གནང་མི་འདི་ལུ་ཡིད་ཆེས་གུས་ཞབས་ཀྱིས་བཅས་པའི་བཀའ་དྲིན་དགའ་ཚོར་ཕུལཝ་ཨིན་ཟེར་ཞུ་ནི། ད་རུང་ཚོགས་དཔོན་གྱིས་མི་དབང་འབྲུག་རྒྱལ་བཞི་པ་མཆོག་གིས་རྒྱལ་ཁབ་ནང་ཞི་བདེ་དང་དགའ་སྐྱིད་དེ་ལས་གོང་འཕེལ་གྱི་གཞི་འགྱམ་ཚུ་བཙུགས་གནང་བའི་གི་ཁར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་གཞི་བཙུགས་གནང་མི་ལུ་བཀའ་དྲིན་དགའ་ཚོར་གྱི་ཞུ་བ་ཕུལ། དེ་བཟུམ་སྦེ་ད་རེས་སྤྱི་ཟླ་11པའི་ནང་རྒྱལ་ཁབ་ནང་རྒྱལ་རབས་ཅན་གྱི་དུས་སྟོན་རྩ་ཆེན་ཚུ་འགོ་འདྲེན་འཐབ་ཚུགས་མི་འདི་ཡང་མི་དབང་མཆོག་གི་ཐུགས་ཀྱི་དགོངས་བཞེད་དང་བྱམས་དང་སྙིང་རྗེ་གི་སྒོ་ལས་བཀའ་སློབ་དང་ལམ་སྟོན་བཟངམ་གནང་མི་འདི་གི་བཀའ་དྲིན་ལས་བརྟེན་ཏེ་ཨིན་ཟེར་ཞུ་ཡོདཔ་ཨིན། ཐིམ་ཕུག་ལྕང་གླིང་མའི་ཐང་ནང་སྦེ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་དབུ་གཙོས་པའི་རིས་མེད་ཆོས་ལུགས་ཡོངས་རྫོགས་ཀྱི་ནང་པའི་བླ་ཆེན་སྐྱེས་བུ་དམ་པ་མཚན་ལྡན་གྱི་དགེ་བའི་བཤེས་གཉེན་མཁན་སྤྲུལ་བླ་སློབ་མང་རབས་ཅིག་གིས་གདན་འདྲེན་ཞུས་ཏེ་ཚོམ་བུ་གཅིག་ཏུ་ཚོགས་ཐོག་ལས་འཛམ་གླིང་ཞི་བདེ་དང་བདེ་སྐྱིད་ཀྱི་དོན་ལུ་ག་ནི་བ་ནུས་འགྱུར་ཆེ་བའི་འཛམ་གླིང་ཞི་བདེ་སྨོན་ལམ་ཆེན་མོ་ཚོགས་ཏེ་ནད་ཚབས་ཆེ་བའི་སྨོན་ལམ་ཚུ་ཕུལ་གནང་ཡི་ཟེར་ཞུ་ནི། ཏེ་ཚོགས་དཔོན་གྱིས་དུས་ཅི་མི་དབང་མཆོག་གིས་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་74པའི་འཁྲུངས་སྐར་དུས་སྟོན་བརྩི་སྲུང་ནང་རྒྱ་གར་གྱི་བློན་ཆེན་བྱོན་གནང་བའི་གི་ཁར་རྒྱ་གར་གཞུང་གིས་འབྲུག་ལུ་རྒྱབ་སྐྱོར་འཕྲོ་མཐུད་དེ་ར་མཛད་གནང་མི་འདི་ལུ་བཀའ་དྲིན་དགའ་ཚོར་ཡོད་ཟེར་ཨིན་མས། དེ་བཟུམ་གྱི་མཐུན་ལམ་དམ་ཟབ་ཕ་རྒྱུད་བུ་རྒྱུད་ལས་བརྟེན་བྱུང་བའི་མཐུན་ལམ་འདི་ ནཱ་ལས་ཕར་ར་འབད་རུང་གཙོ་བོ་བཏོན་ཞིནམ་ལས་སྒྲིང་སྒྲིང་བཟོ། རྒྱལ་ཁབ་གཉིས་ཀྱི་དོན་ལུ་ཉེན་སྲུང་གི་སྒོ་ལས་བདག་འཛིན་འཐབ་ནི་དང་རྒྱལ་ཡོངས་རྒྱ་གཞུང་གིས་འབྲུག་རྒྱལ་ཁབ་འདི་ལུ་ག་ཅི་ནང་འབད་རུང་རྒྱབ་སྐྱོར་མ་བཏུབ་བཏུབ་སྦེ་ཕུལ་གནང་དོ་ཡོདཔ་ལས་འབྲུག་རྒྱལ་ཁབ་ཀྱི་ཧོངས་ལས་འབད་རུང་དུས་ཨ་རྟག་ར་ཐ་དམ་ཚིག་བསྐྱེད་དེ་རྒྱ་གར་གྱི་བློན་ཆེན་ཤྲི་ན་རེན་དྲ་མོ་དི་གི་དབུ་ཁྲིད་མཛད་ཐངས་འདི་ལུ་ཡིད་ཆེས་ངལ་རངས་ཡོདཔ་ལས་བརྟེན་རྒྱ་གཞུང་ལུ་བློ་གཏད་དང་གུས་ཞབས་ཡིད་ཆེས་སྦོམ་སྦེ་ར་ཡོདཔ་སྦེ་གསུངས་གནང་ཡི་ཟེར་ཞུ་ནི། ཏེ་སྤྱི་ཚོགས་བཞི་པའི་གི་ཚོགས་ཐེངས་བཞི་པའི་ནང་གཞུང་གི་བཅའ་ཡིག་བཞི་དང་མཐུན་འབྲེལ་དང་རྒྱལ་སྤྱི་གི་ཆིངས་ཡིག་གསུམ། དེ་ལས་ཚོགས་ཆུང་གི་སྙན་ཞུ་ཁག་གཉིས་དང་ངན་ལྷད་བཀག་སྡོམ་ལྷན་ཚོགས་ཀྱི་ལོ་བསྟར་སྙན་ཞུ་དེ་བཟུམ་སྦེ་གྲོས་ཆོད་དང་ལེན་གྱི་སྙན་ཞུ་ཁག་11་གུ་གསུང་གྲོས་གནང་ནི་ཨིན་མས། དེ་བཟུམ་སྦེ་སྤྱི་ཚོགས་ལྷན་བཞུགས་ནང་ལུ་རྩིས་ཞིབ་ཀྱི་སྙན་ཞུ་གཅིག་དང་བཅའ་ཡིག་གསུམ་འབདཝ་ད་གནད་དོན་ཁག་བཞི་གུ་གསུང་གྲོས་གནང་ནི་སྦེ་འདུག། འདི་དང་གཅིག་ཁར་རྒྱལ་ཡོངས་ཚོགས་སྡེ་གི་ཚོགས་ཐེངས་36་པ་འདི་ཡང་ད་རེས་འགོ་བཙུགས་ཀྱི་རྟེན་འབྲེལ་བརྩིས་ཏེ་ད་ལས་ཕར་ཆུའི་རྐ་འཛིན་སྐྱོང་དང་འབྲུག་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་བར་ན་ཚོང་འབྲེལ་དགོངས་ཡངས་ཀྱི་འགན་འཛིན་དེ་ལས་འབྲུག་གི་ཉེས་འགེལ་ཁྲིམས་དེབ་འཕྲི་སྣོན་དཔྱད་ཡིག་2025་ཅན་མ་དང་གསོ་བའི་ལམ་ལུགས་བསྐྱར་ཞིབ་སྙན་ཞུ་ཚུ་གུ་གསུང་གྲོས་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀི་ལེ་བི་དཱ་གི་སྙན་ཞུ་དེ་འཕྲིན་ལས་རྡོ་རྗེ་གིས་ཕུལཝ་ཨིན། འབྲུག་མཁའ་འགྲུལ་ལས་འཛིན་གྱིས་ཏེ་མཁའ་འགྲུལ་གྱི་ཞབས་ཏོག་ནང་ལུ་གནམ་གྲུ་གསརཔ་ཅིག་བཙུགས་ཏེ་ཡོདཔ་ད་ཏེ་གནམ་གྲུ་དེ་ཡང་ད་ཅི་ཉིནམ་ཁམ་ཅིག་ཁ་ལུ་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་ལྷོད་ཡོདཔ་ཨིན་མས། ཏེ་སུའི་ཛར་ལེནཌ་ལུ་བཟོ་ཡོད་མི་གནམ་གྲུ་དེ་ལུ་དངུལ་ཀྲམ་ཐེར་འབུམ་གཅིག་ལྷགཔ་ཅིག་གནས་ཡོདཔ་ད་ཏེ་དེ་གིས་སྦེ་འབྲུག་པའི་མཁའ་འགྲུལ་གྱི་ལྕོགས་གྲུབ་དེ་ཡར་དྲག་བཏང་ཚུགས་ནི་ཨིན་མས། ཏེ་གནམ་གྲུ་དེ་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་ལྷོད་པའི་རྟེན་འབྲེལ་ནང་ལུ་བློན་ཆེན་གྱིས་གྲལ་བཞུགས་གནང་ནུག། པི་ལ་ཊས་PC-24་ཟེར་མི་གནམ་གྲུ་ནང་འགྲུལ་པ་བརྒྱད་ཤོང་ནི་ཨིནམ་ད་འདི་ནང་འཕྲུལ་ཨམ་གཉིས་ཡོདཔ་ཨིན་མས། ཏེ་གནམ་གྲུ་འདི་གནམ་གྲུ་ཐང་ཆུང་ཀུ་ཚུ་ནང་ཡང་འཕུར་འགྲུལ་འབད་ཚུགས་ནི་ཨིནམ་ལས་འབྲུག་གི་ས་ཆའི་གནས་སྟངས་ནང་ཕན་ཐོགས་དང་འོས་འབབ་སྦོམ་སྦེ་ར་འོང་ནི་ཨིན་མས། གནམ་གྲུ་འདི་གིས་ཀི་ལོ་མི་ཊར་ 3,300་ལྷགཔ་ཅིག་འཕུར་འགྲུལ་འབད་ཚུགས་དོ་ཡོདཔ་ཨིན་མས། ནདཔ་དང་ཉི་ཤབ་ཏེ་ལོག་སྟེ་མར་སྨན་བཅོས་ཀྱི་དོན་ལས་ཁག་གནམ་མེད་ས་མེད་ཏེ་ཁག་ཆེ་ཏོག་ཏོ་སྦེ་མར་སྐྱེལ་དགོཔ་འདྲཝ་ཅིག་འབད་བ་ཅིན་ཏེ་གནམ་གྲུ་སྦོམ་འདི་བཏང་མི་དགོ་པར་ཨ་ནི་བཏང་ཚུགས་ནི་གི་ཁེ་ཕན་ཅིག་ཨ་ནི་འདུག་ཟེར། ཏེ་འདི་གིས་མ་ཚད་ཏེ་ད་རེས་ཀྱི་PC-24་འདི་ཏེ་གནམ་གྲུ་ཐང་ཆུང་ཀུ་ཡོདཔ་ཅིག་ཕར་དེ་ཚུ་ནང་ཡོད་མི་གི་ང་བཅས་ནང་ཡོད་མི་གི་གནམ་གྲུ་ཐང་བུམ་ཐང་ཡོམ་ཕོ་ལ་དགེ་ལེགས་ཕུག་ད་ནཱ་ཆ་ཚུགས་མི་འདི་གིས་ཏེ་ལེ་ཤ་གི་སྟབས་བདེཝ་འགྱོ་ནི་མས་ཟེར་ཞུ་ནི་ཨིན། ད་རུང་གནམ་གྲུ་འདི་གིས་རྒྱལ་ཡོངས་གོང་འཕེལ་གྱི་དམིགས་ཡུལ་དང་འཁྲིལ་ཏེ་གློ་བུར་གྱི་གནས་སྟངས་ལུ་གདོང་ལེན་འབད་ནི་དང་འཕུར་འགྲུལ་གྱི་གདམ་ཁ་བྱིན་ནི་དེ་ལས་འབྲུག་གི་མཁའ་འགྲུལ་ཞབས་ཏོག་ཚུ་ཡར་དྲག་བཏང་ཚུགས་པའི་རེ་བ་འདུག། ང་བཅས་འབྲུག་པའི་པའི་ལོཊ་ར་དེ་འབདཝ་ད་ཁོང་གི་ཊེ་ནིང་དང་ཨོ་ཐོ་རའི་ཛེ་ཤཱན་ཊའིཔ་རེ་ཊིང་ཟེར་ཨ་ནི་གནམ་གྲུ་གི་སོ་སོ་ཁར་ལུ་སོ་སོ་འབད་དགོ་པས། ད་ཨ་ནི་འདི་ང་བཅས་ཀྱི་ཀེབ་ཊེན་པའི་ལོཊ་བཞི་ད་ཨ་ནི་ནང་ལུ་ATR་ཨ་ནི་ཁོང་གི་ཊའིཔ་རེ་ཊིང་དང་ཨ་ནི་ཆ་པུ་ར་འབད་འབད་འབད་དེ་ནཱ་རེ་ཌི་འགྱོ་དོ་ཟེར་ཞུ་ནི་ཨིན། ད་ཨ་ནི་གནམ་གྲུ་གི་དོན་ལས་ཨིན་ཇི་ནི་ཡར་འདི་སོ་སོ་སྦེ་ཏེ་ཊའིཔ་རེ་ཊིང་རྐྱབ་དགོ། ཁོ་ར་གི་སྦྱོང་བརྡར་དང་ཏེ་ཨ་ནི་ལའི་སེན་སིང་འབད་ནི་གི་འཆར་གཞི་ཆ་པུ་ར་བརྩམས་ཏེ་ཡོད་ཟེར་ཞུ་ནི་ཨིན། ཏེ་འབྲུག་མཁའ་འགྲུལ་ལས་འཛིན་གྱིས་འབྲུག་གི་ཡུན་བརྟན་འཐབ་ཇུས་གཙོ་རིམ་ལུ་ཞབས་ཏོག་དང་རྒྱབ་སྐྱོར་ཚུ་འབད་མི་དང་བསྟུན་གནམ་གྲུ་གསརཔ་འདི་གིས་ལྷན་ཐབས་སྦོམ་སྦེ་ར་བྱུང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་དབང་འདུས་ཀྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། བློན་ཆེན་གྱིས་ད་རེས་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་ཉིན་དྲོད་ཀྱི་གློག་མེ་ལས་འགུལ་འདི་སྒོ་འབྱེད་མཛད་གནང་ནུག། ཏེ་གློག་ཤུགས་མེ་ག་ཝཊ་ཕྱེད་དང་གཉིས་འབད་མི་ལས་འགུལ་འདི་གིས་དུས་ཡུན་ཆུ་ཚོད་གཅིག་ནང་གློག་ཤུགས་མེ་ག་ཝཊ་ཕྱེད་དང་གསུམ་མ་ལངམ་ཅིག་གསོག་འཇོག་འབད་ཚུགས་ནི་མས། ཏེ་ལས་འགུལ་འདི་གིས་ཉིན་དྲོད་དང་ཆུ་དེ་ལས་འཕྲུལ་གཏོགས་ཀྱི་གླར་རྒྱུག་ནུས་ཤུགས་ཚུ་ལག་ལེན་འཐབ་སྟེ་སྦེ་གཙང་སྦྲ་དང་ལྡན་པའི་ཁར་བློ་གཏད་ཚུགས་པའི་གློག་མེ་བཀྲམ་ནི་ལུ་ཕན་ཐོགས་ནི་མས། ད་རུང་ལས་འགུལ་འདི་གིས་གནམ་གྲུ་ཐང་ནང་ལུ་དགོ་པའི་གློག་མེ་ཚུ་བཀྲམ་ཚུགསཔ་མ་ཚད་གློག་ཤུགས་ཐེབས་བརྒྱ་ཆ་60་དེ་ཅིག་རྒྱལ་ཡོངས་ཀྱི་གློག་མེ་ལམ་ལུགས་ལུ་ཡང་ལྷན་ཐབས་བྱུང་ནི་ཨིན་པས། དེ་གིས་འབད་དེ་སྤ་རོ་རྒྱལ་སྤྱིའི་གནམ་གྲུ་ཐང་གིས་ཟླ་རིམ་བཞིན་དུ་གློག་མེ་གི་ཁྲལ་དངུལ་ཀྲམ་འབུམ་གཉིས་དེ་རེ་གསོག་འཇོག་འབད་ཚུགས་ནི་ཨིན་མས། ཏེ་ལས་འགུལ་འདི་ཡང་བདེ་སྲུང་རིག་རྩལ་ལས་རིམ་གྱིས་ཏེ་གནམ་གྲུའི་སྐྱེལ་འདྲེན་ལས་ཁུངས་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ཡོདཔ་ཨིན་མས། དངུལ་ཀྲམ་ས་ཡ་90་གནས་པའི་ཏེ་ལས་འགུལ་འདི་AI་གི་འཕྲུལ་རིག་དང་ཏེ་འཕྲུལ་གཏོགས་འཛིན་སྐྱོང་ལམ་ལུགས་ཀྱིས་འབད་དེ་ལཱ་འབད་དོ་ཡོདཔ་ཨིན་མས། ཏེ་ལས་འགུལ་འདི་བརྟག་དཔྱད་འབད་དེ་འབྲུག་གློག་མེ་ལས་འཛིན་གྱི་གློག་མེ་ལམ་ལུགས་དང་གཅིག་ཁར་ལུ་ཐོན་ནུག། ང་བཅས་ནཱ་ལུ་བི་པི་སི་གི་གློག་མེ་དང་སོ་ལར་བེ་ཊི་རི་གསུམ་ཆ་ར་ཡོད་ནི་འདི་གིས་ཏེ་བི་པི་སི་གི་གློག་མེ་འདི་གལ་སྲིད་ག་དེམ་ཅིག་སྦེ་ཡར་སོང་སྟེ་འབད་རུང་ང་བཅས་ར་གི་སོ་ལར་འདི་དང་ཏེ་བེ་ཊི་རི་འདི་གིས་ལང་ཟེར་ལགས། ནཱ་ལུ་གློག་མེ་གི་དཀའ་ངལ་འདི་མ་པ་ལས་མི་ཐོན། དེ་བཟུམ་སྦེ་ར་ཁོང་ནཱ་གི་ཌི་ཟེལ་ཇེ་ནེ་རེ་ཊར་འདི་ད་ཡུསི་འབད་མ་དགོཔ་ཅིག་སྦེ། ད་ཨ་ནི་འབདཝ་ད་ང་བཅས་ར་གི་ཁོང་གི་ཨ་ནི་པོ་ལུ་ཤཱན་ཅིག་ལགས། ཌི་ཟེལ་ཇེ་ནེ་རེ་ཊར་ལས་པོ་ལུ་ཤཱན་མེད། ཏེ་བེ་ཊི་རི་འདི་ཀི་ལིན་ཨེནཌ་གིརིན་ཨིན་ཟེར། འབྲུག་ལུ་གློག་ཤུགས་ལུ་བརྟེན་པའི་སྣུམ་འཁོར་ལས་སྡེ་ཡར་རྒྱས་འགྱོ་མི་དང་བསྟུན་ཏེ་སྦེ་ཏེ་ལཱ་གཡོག་གི་གོ་སྐབས་ཡང་བཟོ་ཚུགས་ནི་མས། ཨིན་རུང་ཏེ་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་ཞིབ་འཇུག་གསརཔ་ཅིག་འབད་མི་དང་འཁྲིལཝ་ད་མཁོ་འདོད་ཡར་སེང་འགྱོ་སྟེ་ཡོད་རུང་ཏེ་དེ་དང་བསྟུན་པའི་གི་གདོང་ལེན་སྦོམ་སྦེ་ར་བྱུང་དོ་ཡོདཔ་ཨིན་མས། དེ་ཡང་ཏེ་གློག་ཤུགས་ལུ་བརྟེན་པའི་སྣུམ་འཁོར་ལས་སྡེ་གི་ནང་ལུ་རིག་རྩལ་ཡོད་མི་དང་སྦྱོང་བརྡར་འབད་མི་འཕྲུལ་རིགཔ་ཚུ་ལངམ་སྦེ་ཐོབ་མ་ཚུགས་པའི་གི་དཀའ་ངལ་ཡོདཔ་སྦེ་བཤད་ཅི། ཞིབ་འཇུག་འདི་གི་སྐབས་ལུ་ཐིམ་ཕུག་ལུ་ཡོད་པའི་སྣུམ་འཁོར་བཅོ་ཁང་དང་ཚོང་འབྲེལ་འཐབ་མི་173ནང་བརྟག་ཞིབ་ཚུ་འབད་ཡོདཔ་ད་དེ་སྒང་མི་140དེ་ཅིག་གིས་བརྟག་ཞིབ་ནང་གྲལ་ཁར་གཏོགས་ནུག། དེ་ཡང་གློག་ཤུགས་ལུ་བརྟེན་པའི་སྣུམ་འཁོར་ལས་སྡེ་ཡར་སེང་འགྱོ་མི་དང་བསྟུན་ལཱ་འབད་མི་ག་དེ་སྦེ་དགོ་ག་ཧ་གོ་ནི་གི་དོན་ལུ་ཨིན་མས། དེ་སྒང་ཚོང་འབྲེལ་ལས་སྡེ་འདི་ཚུ་གིས་ཤུལ་མའི་ལོ་གཉིས་ཀྱི་ནང་འཁོད་ལུ་ལཱ་གཡོག་180ལྷགཔ་ཅིག་བཟོ་ཚུགས་པའི་འཆར་གཞི་ཡོདཔ་སྦེ་མཐོང་ནུག། ཨིན་རུང་ཞིབ་འཇུག་འདི་ནང་དྲི་བ་བཀོད་མི་བརྒྱ་ཆ་45དེ་ཅིག་གིས་སྦྱོང་བརྡར་ཐོབ་མི་གློག་ཤུགས་འཕྲུལ་རིགཔ་ཚུ་མ་ལང་པའི་དཀའ་ངལ་སྦོམ་སྦེ་ར་ཡོད་ཟེར་ཨིན་མས། ད་རུང་ཞིབ་འཇུག་གི་སྐབས་ལུ་རིག་རྩལ་ཡོད་པའི་ལཱ་འབད་མི་མེད་མི་དང་ཉམས་མྱོང་དེ་ཅིག་ར་མེད་མི་དེ་ལས་གློག་ཤུགས་ཀྱི་འཕྲུལ་ཆས་ཚུ་ཐོབ་མ་ཚུགས་མི་དང་གོང་སྦོམ་སྦེ་གནས་མི་འདི་གདོང་ལེན་སྦོམ་ཤོས་ཅིག་ཨིནམ་སྦེ་བཀོད་ནུག། དེ་བཟུམ་སྦེ་འཕྲུལ་རྟོག་བརྟག་དཔྱད་འབད་ནི་དང་སྣུམ་འཁོར་ཉམས་བཅོས་འབད་ནི་དེ་ལས་འཕྲུལ་རྟོག་བསྐྱར་གསོ་གི་འཛིན་སྐྱོང་ལམ་ལུགས་ཚུ་ནང་རིག་རྩལ་ཡོད་མི་ཚུ་དགོཔ་གལ་ཆེཝ་ཅིག་ཨིནམ་སྦེ་ངོས་འཛིན་འབད་ནུག། ཏེ་གློག་ཤུགས་ཀྱི་སྣུམ་འཁོར་བཏང་མི་མང་ཤོས་ཅིག་གིས་སླབ་མི་ནང་སྣུམ་འཁོར་གྱི་ཅ་ཆས་ཡུན་རིངམོ་སྦེ་སྒུག་སྡོད་དགོཔ་ཐོན་དོ་ཡོདཔ་ལས་དེ་གིས་ཁོང་གི་འོང་འབབ་ལུ་ཐོ་ཕོགཔ་མས་ཟེར་བཤད་ཅི། ག་དེམ་ཅིག་སྦེ་ང་བཅས་ག་རི་ཨ་ནི་སྟབས་མ་བདེཝ་ཐོན་དེ་ལས་ཅ་ལ་འདི་ཚུ་ཉོ་དགོ། ཨ་ནི་འབདཝ་ད་ལུ་ཏེ་གོང་ཡང་གནམ་མེད་ས་མེད་མཐོ་སུ་ཅིག། ཏེ་ད་གོང་འདི་ད་ག་དེ་འབད་རུང་མཐོ་རུང་ཏེ་ང་བཅས་ཅ་ལ་ཅིག་ཐོབ་པ་ཅིན་འདི་བཏུབ་པས་པ་ལགས། ཏེ་ཨ་ནི་ཅ་ལ་ཡང་ཐོབ་མ་ཚུགས་པར་གནམ་མེད་ས་མེད་ལཱ་ཁག་བཏངམ་མས་ཞུ་ནི་ལགས། ཏེ་མངམ་ར་རོགས་ད་ཟླཝ་གཉིས་གཉིས་གསུམ་གསུམ་གྱི་རྒྱབ་ཁ་ལས་རྐྱངམ་ཅིག་ཨ་ནི་སྦེ་འབདཝ་ད་ལུ་ཨ་ཙི་ཅིག་དཀའ་ངལ་ཐོནམ་མས་ཞུ་ནི་ང་བཅས་ལུ་ལགས། ཏེ་ད་དཀའ་ངལ་ཅིག་ག་ཅི་སྨོ་ཟེར་བ་ཅིན་ད་ང་བཅས་ཨི་བི་འདི་ཚུ་མངམ་ར་ད་སབ་སི་ཌི་ནང་ལས་ལེན། ཏེ་ལ་ལུ་ཅིག་མངམ་ར་ང་བཅས་ཨ་ནི་ཏེ་70%་75%སྦེ་ཨ་ནི་སྦེ་ལོན་ལེན་ཞིནམ་ན་ཏེ་ཨ་ནི་ལོན་བཏབ་ནི་གི་གནམ་མེད་ས་མེད་དཀའ་ངལ་ཐོནམ་མས་ཞུ། ག་རི་གི་ཨ་ནི་ང་བཅས་ཅརཇ་འདི་བཙུགས་ད་ལུ་ཏེ་ཨ་ནི་ཁེམ་འགྱོ་མི་གི་ཅ་ལ་ཅིག་འདུག་པ་ལགས། ཨ་ནི་འདི་མེདཔ་སྦེ་ཡར་སོང་ཟེར་སླབ་དེ་ལགས། ཏེ་ཨ་ནི་མེདཔ་འགྱོ་སྦེ་ཏེ་ད་ལྟོ་ཨོར་ཌར་འབད་སྦེ་ཏེ་ད་ལྟོ་ལྷོད་མ་ཚུགས། ད་ཟླཝ་གཅིག་དང་ཉིནམ་20དེ་ཅིག་ཡར་སོང་ལགས་མ་ལྷོད་པར། ཟླཝ་གསུམ་དེ་ཅིག་གི་རྩིས་ནང་ལུ་ཏེ་ལྷོད་འོང་ཟེར་ར་གསུངས་ཏེ་མ་ལས་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ད་ག་རི་འདི་ལོན་བཏབ་དགོ་པའི་ཅིག་འབད་འབདཝ་ད་ལུ་ཏེ་ཟླཝ་གསུམ་ཚུན་ཚོད་ཀྱི་བར་ན་ལུ་ང་བཅས་ཀྱིས་ག་རི་གི་ཅ་ལ་འདི་མ་ལྷོད། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་སྟབས་མ་བདེཝ་ཤུགས་འདི་ར་ཨ་ནི་ལོན་གྱི་ཁ་ཐུག་ལས་སྦེ་འགྱོཝ་མས་པ་ལགས། ཏེ་ཞིབ་འཇུག་ནང་གྲལ་ཁར་གཏོགས་མི་མང་ཤོས་ཅིག་གིས་ར་འཕྲུལ་རིག་སྦྱོང་བརྡར་སྤེལ་ཁང་ཚུ་ནང་ལས་གློག་ཤུགས་སྣུམ་འཁོར་གྱི་འཕྲུལ་རིགཔ་ཚུ་གླ་ཁར་ལེན་ནི་སྦེ་འདུག་ཟེར་ཨིན་མས། འདི་དང་གཅིག་ཁར་གློག་ཤུགས་ཀྱི་སྣུམ་འཁོར་ཚོང་འབྲེལ་འཐབ་མི་ལ་ལུ་ཅིག་གིས་ཅ་ཆས་ལེན་ནི་ནང་བྱ་རིམ་ལེ་ཤ་ཡོདཔ་ལས་འདི་གིས་ཅ་ཆས་ཚུ་ལེན་ནི་ནང་དུས་ཚོད་འགོརཝ་མས་ཟེར་ཨིན་མས། ད་རུང་ཁོང་སྣུམ་འཁོར་ཚོང་འབྲེལ་འཐབ་མི་ཚུ་ལུ་ཡང་རིག་རྩལ་ཡོད་པའི་འཕྲུལ་རིགཔ་ཐོབ་ཚུགས་པར་ལཱ་ཁག་འདུག་ཟེར་བཤད་ཅི། ང་བཅས་ཀྱི་ཀོ་ལེཇ་འབད་རུང་ཨིནསི་ཊི་ཊིའུཊ་འབད་རུང་ལགས། ང་བཅས་ཀྱི་ཨི་ལེག་ཊིག་བེ་ཧི་ཀལ་གྱི་ཨ་ནི་ཊེ་ནིང་བྱིན་མི་གི་ད་ཀོརསི་འདི་ཚུ་མིན་འདུག་པ་ལགས། སོ་ཨ་ནི་འབད་ནི་འདི་ང་བཅས་ཨི་ལེག་ཊིག་བེ་ཧི་ཀལ་ཌི་ལརསི་འདི་ཚུ་ལུ་ལགས་ཨ་ནི་སྟབས་མ་བདེཝ་འདི་ཐོནམ་མས་ཟེར་ཞུ་ནི་སྦེ་ཨིན། དེ་འབདཝ་ད་ཨ་ནི་བཟུམ་གྱི་དཀའ་ངལ་སེལ་ནི་གི་དོན་ལུ་དེ་ལས་ང་བཅས་ཀྱི་ད་ཀསི་ཊ་མརསི་འདི་ཚུ་ལུ་ལགས་ཞབས་ཏོག་ཕུལ་ནི་གི་དོན་ལུ་ཧེ་མ་ལས་ལགས་ཨ་ནི་ཀམ་པ་ནི་གཞན་ཚུ་ནང་ལས་ལཱ་འབད་མི་སི་ནི་ཡར་ཊེཀ་ནི་ཤཱནསི་འདི་ཚུ་ཡང་ང་བཅས་ཀྱིས་རི་ཀུ་རུཊ་འབད་སྨོ་ལགས། དེ་ལས་ཁོང་འདི་ཚུ་གཅིག་ཁར་ཨོན་ದ་ཇོབ་ཊེ་ནིང་དེ་ལས་ང་བཅས་ཀྱི་སའིཌ་ནང་ལས་འབད་བ་ཅིན་ཊི་ཊི་ཨའི་གི་ཊེ་ནིསི་འདི་ཚུ་ཡང་རི་ཀུ་རུཊ་འབད་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ཞིབ་འཇུག་དེ་གིས་འཕྲུལ་རིག་སྦྱོང་བརྡར་སྤེལ་ཁང་ཚུ་ནང་གློག་ཤུགས་དང་འབྲེལ་བའི་སློབ་ཚན་ཚུ་རྒྱ་སྐྱེད་འབད་ནི་དང་སྤེལ་ཁང་དང་ཚོང་པ་ཚུ་གི་བར་ན་སྦྱོང་བརྡར་གྱི་མཉམ་འབྲེལ་ཡར་དྲག་གཏང་དགོཔ་ཡོདཔ་སྦེ་བཀོད་ནུག། དེ་བཟུམ་གྱི་མཉམ་འབྲེལ་འདི་བཟོ་གྲྭ་ཁང་ནང་ལུ་གྲ་སྒྲིག་ཡོད་པའི་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་བཟོ་ནི་དང་ལཱ་གཡོག་གི་དགོས་མཁོ་ཚུ་སྒྲུབ་ཚུགས་ནི་ལུ་ཁག་ཆེ་ཤོས་ཅིག་ཨིནམ་སྦེ་སྙན་ཞུ་ནང་ལུ་བཀོད་ནུག། ཏེ་ཞིབ་འཇུག་དང་འཁྲིལཝ་ད་ད་རེས་ཚོང་པ་བརྒྱ་ཆ་36དེ་ཅིག་གིས་གློག་ཤུགས་སྣུམ་འཁོར་དང་འབྲེལ་བའི་ཞབས་ཏོག་ཚུ་བྱིན་དོ་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ལྕང་སྒང་ཁ་ལུ་ཏེ་སྐྱེས་ལོ་25ལང་མི་ཨམ་སྲུ་ཅིག་བསད་ཡོད་པའི་ཉེས་པ་ལུ་བརྟེན་ཏེ་སྦེ་ཏེ་བཙོན་ཁྲིམས་ཕོག་ཡོད་མི་ཉེས་ཅན་ལེགས་ལྡན་འབྲི་རྡོ་རྗེ་གིས་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་སྟེ་འདུག། ཏེ་སྐྱེས་ལོ་29ལང་མི་ཉེས་ཅན་འདི་གིས་འབད་བ་ཅིན་ཁོ་ར་སེམས་ཁམས་སྒྲིང་སྒྲིང་མེདཔ་ལས་དྲན་པ་མེད་པར་ཏེ་བྱ་ངན་འདི་འབད་ཡར་སོ་ནུག་ཟེར་མས། དེ་མ་ཚད་ཏེ་ཁོ་ར་སེམས་ཁམས་སྒྲིང་སྒྲིང་ཡོད་པ་ཅིན་བྱ་ངན་འདི་པར་ཆས་སི་སི་ཊི་བི་ཡོད་ས་ལུ་མ་འབད་བའི་ཁར་ལུ་ཏེ་ཕུངམ་འདི་ཡང་བྱ་ངན་འབད་ས་གི་ས་གོ་ནང་ར་མ་བཞག་པར་ཏེ་ས་གནས་གཞན་ཁར་ལུ་བསྐྱལ་བསྐྱལཝ་འོང་ཟེར་ཨིན་མས། ད་རུང་བྱ་ངན་འདི་བྱུང་བའི་ཤུལ་མ་ལུ་ཏེ་ཁྲག་རེག་སྟེ་ཡོད་མི་འཁྱན་ཆ་འདི་ར་གྱོན་ཏེ་སྦེ་ཁྱིམ་ནང་ལུ་ཡང་ཉལ་མ་སྡོདཔ་འོང་ཟེར་ཨིན་མས། ཏེ་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་དུས་ཅི་སྤྱི་ཟླ་10པའི་ནང་ལེགས་ལྡན་འབྲི་རྡོ་རྗེ་འདི་ཏེ་སེམས་ཁམས་སྒྲིང་སྒྲིང་སྦེ་ར་ཡོད་པའི་ཁར་བྱ་ངན་འདི་གི་སྐོར་ལས་ཡང་ཏེ་ལེགས་ཤོམ་སྦེ་ར་ཧ་གོ་ནུག་ཟེར་བའི་གི་འཁྲུན་ཆོད་བཏོན་ཡོདཔ་ཨིན། ཏེ་ཉེས་ཅན་འདི་གིས་ཁྲིམས་ཀྱི་འདུན་ས་ལུ་ཁོ་ར་སེམས་ཁམས་སྒྲིང་སྒྲིང་མེན་ཟེར་ཞུ་བ་འབད་ནུག། འཛམ་གླིང་གི་གནས་ཚད་ཁར་ལུ་མོ་ལེ་འགྲན་བསྡུར་གྱི་ནང་ལུ་ཏེ་འབྲུག་པའི་ཨམ་སྲུ་ཚུ་གིས་ཡང་གྲལ་ཁར་གཏོགས་བཅུག་ནི་གི་དོན་ལུ་མགྱོགས་པ་ར་འབྲུག་གི་མོ་ལེ་འགྲན་བསྡུར་ཐེངས་བཞི་པ་འདི་འགོ་འདྲེན་འཐབ་ནི་ཨིན་པས། ཏེ་འབྲུག་གི་མོ་ལེ་འགྲན་བསྡུར་གྱི་ནང་ལས་དྲག་ཤོས་ཐོན་མི་དེ་གིས་སང་ཕོད་འཛམ་གླིང་གི་མོ་ལེ་འགྲན་བསྡུར་ཐེངས་73པའི་ནང་ལུ་ཏེ་འབྲུག་གི་ཧོངས་ལས་གྲལ་ཁར་གཏོགས་ནི་ཨིན་མས། འབྲུག་མོ་ལེ་སྡེ་ཚན་གྱིས་རྒྱལ་ཁབ་ནང་འཁོད་ཀྱི་ཨམ་སྲུ་ཚུ་ལུ་མོ་ལེ་འགྲན་བསྡུར་གྱི་དོན་ལུ་སྤྱི་ཟླ་12པའི་སྤྱི་ཚེས་24ཚུན་ཐོ་བཀོད་འབད་དགོ་པའི་ཞུ་བ་འབདཝ་ཨིན་མས། འགྲན་བསྡུར་འདི་གི་དོན་ལུ་ཁྱད་ཚད་ལྔ་ཚང་དགོཔ་སྦེ་ཡོདཔ་ད་དེ་ཡང་འགྲན་བསྡུར་ནང་གྲལ་ཁར་གཏོགས་མི་ཚུ་ཐོ་བཀོད་འབད་བའི་སྐབས་ལུ་ལོ་ཚད་18ལས་26གི་བར་ན་གཉེན་མ་རྐྱབ་མི་དང་ཨ་ལུ་མེད་མི་ཚུ་དགོཔ་སྦེ་ཨིན་མས། ཏེ་འབྲུག་མོ་ལེ་སྡེ་ཚན་གྱི་མདོ་ཆེན་ཚེ་རིང་རྒྱལ་མཚན་དང་འཁྲིལ་བ་ཅིན་ཁྱད་ཚད་འདི་ཡང་འཛམ་གླིང་མོ་ལེ་འགྲན་བསྡུར་གྱི་གནས་ཚད་དང་འཁྲིལ་ཏེ་བཟོ་ཡི་ཟེར་ཨིན་མས། དེ་བཟུམ་སྦེ་ད་ལྟོ་ཚུན་ཚོད་མོ་ལེ་འགྲན་བསྡུར་འདི་མ་དངུལ་གྱི་དཀའ་ངལ་ལུ་བརྟེན་ལོ་ལྟར་བཞིན་དུ་འགོ་འདྲེན་འཐབ་མ་ཚུགས་རུང་ད་ལས་ཕར་སྡེ་ཚན་གསརཔ་གི་ཁ་ཐུག་ལས་འགྲན་བསྡུར་འདི་ལོ་ལྟར་གྱི་ལས་རིམ་ཅིག་སྦེ་འགོ་འདྲེན་འཐབ་ནི་གི་དོན་ལུ་རྩ་འགེངས་དོ་ཟེར་བཤད་ཅི། ད་རེས་ཀྱི་ང་བཅས་མོ་ལེ་འགྲན་བསྡུར་གྱི་ལས་སྡེ་འདི་གསརཔ་ཅིག་ཨིན་ལགས། སོ་ང་བཅས་ཀྱི་ཇོ་བདག་གསརཔ་ཨིན། དེ་ལས་དམིགས་གཏད་གསརཔ་ཨིན། འཆར་གཞི་གསརཔ་ཨིན། དེ་ལས་ནཱ་ལས་ཕར་འབད་ཐངས་བྱ་ཐངས་འདི་ཚུ་ག་ར་ང་བཅས་ཀྱིས་ལེགས་བསྒྱུར་ལེགས་བཅོས་འབད་དེ་སྦེ་གསརཔ་ནཱ་ལས་ཕར་ག་ཅི་ར་འབད་དེ་འབད་རུང་ང་བཅས་ར་འབྲུག་པའི་གི་མོ་ལེ་འདི་ཚུ་ཏེ་འབྲུག་པའི་གི་ང་བཅས་ར་རྒྱལ་ཁབ་ཀྱི་མཚན་དང་དབུ་འཕང་འདི་ཏེ་ཁོང་གིས་ག་ཏེ་དྲག་དྲག་ཡར་འཛམ་བུ་གླིང་ནང་ལུ་ཡར་འཐུ་ཚུགས་ཚུགས་ཏེ་འཐུ། དེ་ལས་ཁོང་ར་ཡང་ཨ་ནི་གོ་སྐབས་འདི་ལེན་ཏེ་སྦེ། ད་རུང་ཁོ་གིས་སླབ་མི་ནང་འབྲུག་ལས་མོ་ལེ་སྦེ་རྒྱལ་ཁ་ཐོབ་མི་ཚུ་གིས་འབྲུག་པའི་བརྩི་མཐོང་ཚུ་རྒྱལ་སྤྱིའི་གནས་ཚད་ནང་གསལ་སྟོན་འབད་དགོ་ཟེར་ཨིན་མས། ང་བཅས་འབྲུག་པའི་གི་མོ་ལེ་གིས་ཏེ་ང་བཅས་ར་གི་རྒྱལ་སྤྱི་གི་མོ་ལེ་འགྲན་བསྡུར་འདི་མིས་ཡུ་ནི་ཝརསི་མེན་པར་མིས་ཝརལཌ་ནང་ལུ་བཅའ་མར་གཏོགས་ནི་སྦེ་ཨིན། ཏེ་འདི་ཡང་ག་ཅི་སྦེ་སྨོ་ཟེར་བ་ཅིན་འབད་བ་ཅིན་ཏེ་མིས་ཝརལཌ་གི་ལྟ་བ་སྨོ་ལགས། ཏེ་ཁོང་གི་འབད་ཐངས་བྱ་ཐངས་ཏེ་ག་ཅི་ར་འབད་རུང་ང་བཅས་ར་གི་རྒྱལ་ཁབ་ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་དང་ལྡན་པའི་གི་ཏེ་རྒྱལ་ཁབ་ཅིག་སྦེ་འབདཝ་ད་ལུ་ཏེ་ཁོང་གི་ལྟ་བ་འབད་རུང་ཏེ་ང་བཅས་ར་རྒྱལ་ཁབ་ཀྱི་ལྟ་བ་དང་མཐུན། དེ་ལས་ང་བཅས་ར་གི་མིས་བྷུ་ཊཱན་ལས་སྡེ་གི་ཏེ་ལྟ་བ་དང་མཐུན་ནི་འདི་གིས་ཏེ་ང་བཅས་ཀྱིས་ཏེ་བཅའ་མར་འདི་ཏེ་ད་ནཱ་ལས་ཕར་མིས་ཡུ་ནི་ཝརསི་ནང་མེན་པར་ང་བཅས་མིས་ཝརལཌ་ནང་གཏོགས་ནི་སྦེ་ཨིན། ཏེ་ད་ལྟོ་མོ་ལེ་གི་མིང་གཏམ་ཡོད་མི་བཀྲ་ཤིས་ཆོས་སྒྲོན་གྱིས་སླབ་མི་ནང་འབྲུག་གི་མོ་ལེ་འགྲན་བསྡུར་འདི་མི་ཚེ་བསྒྱུར་བཅོས་འབད་ནི་ལས་ལྷགཔ་གཞན་ག་ནི་ཡང་མིན་འདུག་ཟེར་ཨིན་མས། ང་ར་ཏེ་ཧེ་མ་སྐྱེ་ས་སྦོམ་ས་ཁྲོམ་ཆུང་ཀུ་ཅིག་ནང་ལས་དབང་འདུས་ནང་སྡོདཔ་ལགས། ད་ཨ་ནི་འབདཝ་ད་ཤེས་ཡང་ཅིག་མི་ཤེས། དེ་འབདཝ་ད་ཆུང་ཀུ་སྦེ་སྦེ་རེ་བ་དང་བསམ་པ་མ་རྫོགསཔ་མནོ་མནོ་ཅིག་ར་སྡོདཔ་ལགས། དེ་ལས་ག་ནི་མི་ཤེས་པས་ཟེར་མནོ་སྦེ་ར་སྡོད་པ་ཅིན་ཏེ་མི་ཚེ་ནང་མཐའ་མི་འཁྱོལ་ནི་མས་ཟེར་མནོ་སྦེ་ཏེ་ཆུང་ཀུ་ལས་ནཱ་ཐིམ་ཕུག་འོང་ཡི་ལགས། ཐིམ་ཕུག་འོང་དཔེ་ཆ་ཡང་དེ་ལས་ཨ་ཙི་ཁ་ལས་ཏེ་འོ་ང་ར་དགོ་མི་འདི་དགོ་མི་ལཱ་འདི་ར་འབད་ཚུགས་པ་ཅིན་དཔེ་ཆ་འདི་ང་གིས་ག་དེ་འབད་རུང་ལྟ་ཚུགས་ནི་མས་ཟེར་མནོ་ཡི་པ་ལགས། ད་རུང་མོ་གིས་རྒྱལ་སྤྱིའི་གནས་ཚད་ཁར་གྲལ་ཁར་གཏོགས་ནི་འདི་ཉམས་མྱོང་ག་ཅི་བཟུམ་ར་ཐོབ་དོ་ཡོདཔ་ཨིན་ན་ཧ་གོ་ཡི་ཟེར་བཤད་ཅི། ད་གོ་སྐབས་ཐོབ་ཡང་ཐོབ་ཅི་སྨོ་ལགས། འཚོལ་ཡང་འཚོལ་ཡི། ལེན་ཡང་ལེན་སྦེ་གྲུབ་འབྲས་ཡང་ལེགས་ཤོམ་ཐོན་ཡི་ལགས་ང་ར་མི་ཚེ་ནང་། ཏེ་ང་བཟུམ་སྦེ་སྤྲོ་བ་ཡོད་མི་བུམོ་རེ་ཡོད་པ་ཅིན་ད་ལྟོ་གི་ང་བཅས་ཀྱི་ཀོམ་པི་ཊི་ཤཱན་འདི་ནང་བཅའ་མར་གཏོགས་གནང་ཟེར་སླབ་ནི་སྦེ་ཨིན་ལགས། ག་ཅི་ཟེར་བ་ཅིན་ང་གི་མི་ཚེ་འགྱུར་དོ་བཟུམ་སྦེ་སླབ་རུང་མི་ཤེས་ར་ནཱ་གི་མི་ཚེ་སྦོམ་སྦེ་ར་འགྱུར་ཅི་འགྱུར་དོ་འོང་ཟེར་མནོ་ཡི་ལགས། དེ་དང་གཅིག་ཁར་ལས་རིམ་འགོ་འདྲེན་འཐབ་མི་ཚུ་གིས་འགྲན་བསྡུར་འདི་གི་ཚེས་གྲངས་དང་ས་གནས་ཚུ་མགྱོགས་པ་ར་གསལ་བསྒྲགས་འབད་འོང་ཟེར་ཨིན་མས། ཏེ་སྤྱི་ལོ་2008ལུ་འགོ་འདྲེན་འཐབ་མི་འབྲུག་གི་མོ་ལེ་འགྲན་བསྡུར་འདི་གིས་ད་ལས་ཕར་འབྲུག་པའི་ཨམ་སྲུ་ཚུ་རྒྱལ་སྤྱི་ནང་གྲལ་ཁར་གཏོགས་ནི་གི་གོ་སྐབས་ཐོབ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་དེ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། སྤྱི་ལོ་2026ལོའི་སྐྱེས་ལོ་17མན་ཆད་ཀྱི་ཨེ་ཤི་ཡན་ཀབ་ཀྱི་གོ་སྐབས་རྩེད་འགྲན་གྱི་ནང་ལུ་ཁ་ཙ་འབྲུག་པའི་སྡེ་ཚན་དེ་ཨོསི་ཊྲེ་ལི་ཡ་གི་སྡེ་ཚན་ལས་གོལ་3དང་ཀླད་ཀོར་སྦེ་ཕམ་སོཔ་ཨིན་མས། མ་གཞི་སྡེ་ཚན་གཉིས་ཆ་ར་གིས་བར་མཚམས་མ་ལེན་པའི་ཧེ་མ་ལུ་ཏེ་གོལ་གཅིག་བཙུགས་མ་ཚུགསཔ་ཨིན་རུང་བར་མཚམས་ཀྱི་ཤུལ་ལས་ཨོསི་ཊྲེ་ལི་ཡ་གིས་གོལ་3བཙུགས་ནུག། དེ་གིས་སྦེ་ཏེ་འབྲུག་པའི་སྡེ་ཚན་གྱིས་སའུ་དི་ཨ་རེ་བི་ཡ་ལུ་འགོ་འདྲེན་འཐབ་ནི་ཨིན་མི་ཨེ་ཤི་ཡན་ཀབ་ཀྱི་འགྲན་བསྡུར་གྱི་ནང་ལུ་གོ་སྐབས་ཐོབ་མ་ཚུགས་པར་འདུག། ཏེ་འབྲུག་པའི་སྡེ་ཚན་འདི་ཇོར་ཌན་ལས་གོལ་ལྔ་དང་ཀླད་ཀོར་སྦེ་ཕམ་ཡོདཔ་མ་ཚད་ཕི་ལི་པིནས་དང་གཅིག་ཁར་ལུ་འགྲན་བསྡུར་སོང་ཡོདཔ་ཨིན། ཏེ་འབྲུག་པའི་སྡེ་ཚན་འདི་སྡེ་ཚན་གྱི་དབྱེ་རིམ་གྱི་ནང་ལུ་གནས་རིམ་མཇུག་ལུ་ཚུད་དེ་འདུག། ཏེ་ནངས་པ་འབྲུག་པའི་སྡེ་ཚན་གྱིས་ཨི་རག་དང་གཅིག་ཁར་ལུ་རྩེད་འགྲན་འབད་ནིའི་ལས་རིམ་འདུག། འབྲུག་པའི་སྡེ་ཚན་དང་འཁྲིལཝ་ད་ལུ་ཏེ་འགྲན་བསྡུར་འདི་ནང་ལུ་གྲུབ་འབྲས་ལེགས་ཤོམ་སྟོན་མ་ཚུགས་རུང་ཏེ་མ་བཏུབ་བཏུབ་སྦེ་ར་དོ་འགྲན་འབད་ཚུགས་ཏེ་ཡོདཔ་ལས་དཔའ་ཉམས་བྱུང་ཡི་ཟེར་བཤད་ཅི། ཨོསི་ཊྲེ་ལི་ཡ་འདི་ང་བཅས་ག་ཅི་ཐད་ཁར་འབད་རུང་ང་བཅས་ལས་དྲག་འདུག་ཞུ་ནི་ལགས། ཕི་ཟི་ཀ་ལི་ཊེཀ་ནི་ཀ་ལི་ག་ཅི་ཐད་ཁར་འབད་རུང་ཁོང་ང་བཅས་ལས་སི་ཊོང་འདུག། དེ་འབད་རུང་ང་བཅས་ཨ་ལུ་ཚུ་གི་ཊིམ་བོན་ཌིང་ར་སི་ཊོང་ཨིན་ཏེ་ང་བཅས་ཁོང་རྣམས་45 མི་ནིཊས་འདི་ང་བཅས་ཀྱིས་པུཤ་འབད་གཅིག་གཅིག་པུཤ་འབད་ཀོན་ཊི་ནིའུ་45 མི་ནིཊས་ཚུན་ཚོད་ང་བཅས་0-0་སྦེ་བཞག་ཚུགས་ཅི། བཊ་ཨཕ་ཊར་ཧཱཕ་འདི་ང་བཅས་ཀྱིས་ཁོང་ལུ་གོལ་3་ཀོན་སིཌ་འབད་སྦེ་ཁོང་ལས་ཕམ་སོང་ཟེར་ཞུ་ནི། དེ་འབད་རུང་ཨ་ལུ་ཚུ་གིས་ང་བཅས་ཨ་ལུ་ག་ར་གིས་90་མི་ནིཊས་རྩེད་མཁན་ང་བཅས་བྷུ་ཊཱན་གྱིས་དེ་ལས་90་མི་ནིཊས་རྩེད་ཟེར་ཞུ་ནི། ཏེ་ད་ང་བཅས་ཕའི་ནཱལ་མེཆ་ཅིག་ནངས་པ་ཨི་རག་ནམ་ཨིན། ད་ཨི་རག་ནམ་འདི་ང་བཅས་རྒྱལ་ནི་ཟེར་ར་མནོ་སྦེ་རྒྱལ་ནི་ཟེར་ར་རྐྱབ་ནི་ལགས། ཨ་ལུ་ཚུ་ནཱ་མེཆ་རྩེད་པའི་སྐབས་ལུ་ཡང་ལ་ལུ་བོརཌ་ཨེག་ཛམ་རྐྱབ་དགོཔ་འབད་སྦེ་ལ་ལུ་ཌེ་ལི་པེ་རེ་ཤར་ཐོབ་སྟེ་ཟེར་ཞུ་ནི་ལགས། ཕར་ལྷོདཔ་ད་ང་བཅས་བོརཌ་ཨེག་ཛམ་རྐྱབ་དགོཔ་འབད་སྦེ་ད་ཨ་ལུ་ཚུ་པེ་རེ་ཤར་གྱིས་སྦེ་ནཱ་མེཆ་ཚུ་ཡང་ཌེ་ལི་ཨ་ཙི་ཌི་ཕི་ཀཱལཊ་ཊའིམ་ཐོན་ཏེ་ཟེར་ཞུ་ནི་ལགས་ཁོང་ལུ། དེ་ག་དེ་སྨོ་ཟེར་བ་ཅིན་ཁོང་ཊའིམ་བའི་ཊའིམ་སེ་པ་རེཊ་འབད་བཞག་དགོ་པས་ལགས། ཊའིམ་ཌི་བའིཌ་འབད་སྦེ་ལའིཀ་ད་ལྟོ་དཔེ་ཆ་ལྟ་ད་མ་ཊེ་ནིང་འབད་དེ་ལས་ལཱན་ཆ་ཟ་ད་རུང་དཔེ་ཆ་ལྟ་ཊེ་ནིང་འབད་རེསཊ་འབད་འབདཝ་ད་ཁོང་ཚུ་ཊའིམ་ཌེ་ལི་ལི་མི་ཊེཌ་འདུག་ཟེར་ཞུ་ནི་ལགས། དེ་འབད་རུང་ང་བཅས་ཨ་ལུ་ག་ར་གིས་ནཱ་100་པར་སེནཊ་བྱིན། བྷུ་ཊཱན་གྱིས་དེ་ལས་100་པར་སེནཊ་བྱིན་སྦེ་གནམ་མེད་ས་མེད་རྩེད་གེ་ནོ་ཟེར་ཞུ་ནི། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་སྤྱི་ཚོགས་བཞི་པའི་ཚོགས་ཐེངས་བཞི་པ་འགོ་བཙུགས་ཀྱི་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། བློན་ཆེན་གྱིས་ད་རིས་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་ཉིན་རེ་གི་གློག་མེ་ལས་འགུལ་འདི་སྒོ་འབྱེད་མཛད་གནང་ཡི། འཛམ་གླིང་གི་གནས་ཚད་ཁར་མོ་ལེ་འགྲན་བསྡུར་གྱི་ནང་ལུ་འབྲུག་པའི་ཨམ་སྲུ་ཚུ་གིས་ཡང་གྲལ་ཁར་གཏོགས་བཅུག་ནི་གི་དོན་ལུ་ཏེ་མགྱོགས་པ་ར་འབྲུག་གི་མོ་ལེ་འགྲན་བསྡུར་ཐེངས་བཞི་པ་འདི་འགོ་འདྲེན་འཐབ་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ནི་བཟུམ་ཅིག་ཡོདཔ་ད་ས་གནས་ཁག་ཚུ་ནང་ལུ་ཏེ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། གནས་ཚུལ་དང་གནམ་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་སེར་ཁ་དག་པ་ཅིག་ཕུལ་བའི་གི་ཤུལ་ལུ་ད་རིས་ལས་ཚོགས་ནི་འགོ་བཙུགས་ཏེ་ཡོད་མི་ཏེ་རྒྱལ་ཡོངས་ཚོགས་སྡེའི་ཚོགས་ཐེངས་36པའི་གི་གྲོས་གཞི་གི་སྐོར་ལུ་ཏེ་ལས་རིམ་ཅིག་གཟིགས་ཚུགས་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱས་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་4ལུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲུག་གློག་མེ་ལས་འཛིན་གཉིས་ཀྱི་བར་ན་གློག་ཏོ་སྣུམ་འཁོར་ཚུ་གློག་སྙིགས་བླུགས་ས་གི་གློག་གསོག་འཕྲུལ་ཆས་ལག་ལེན་དང་རྒྱུན་སྐྱོང་དང་འབྲེལ་བའི་གནད་དོན་གུ་གན་ཡིག་ཅིག་མཚན་རྟགས་བཀོད་ཡོདཔ་ད་གན་ཡིག་དང་འཁྲིལ་གཞུང་གིས་འབྲུག་གློག་མེ་ལས་འཛིན་ལུ་མ་དངུལ་གྱི་རྒྱབ་སྐྱོར་བསྐྱར་ཞིབ་འབད་དེ་གནང་ཡོདཔ་ལས་ད་ལས་ཕར་འཕྲུལ་ཆས་དང་འབྲེལ་བའི་དུས་རྒྱུན་དང་སྔོན་འགོག་རྒྱུན་སྐྱོང་དེ་ལས་གློ་བུར་གྱི་ཉམས་བཅོས་ཚུ་ག་ར་འབྲུག་གློག་མེ་ལས་འཛིན་གྱིས་འབད་འོང་ཟེར་མས། དེ་འབདཝ་ལས་གློག་ཏོ་སྣུམ་འཁོར་ལག་ལེན་པ་ཚུ་གིས་གློག་གསོག་འཕྲུལ་ཆས་དང་འབྲེལ་བའི་སྟབས་མ་བདེཝ་རེ་བྱུང་པ་ཅིན་གློག་སྙིགས་བླུགས་སའི་ས་ཁོངས་ཚུ་ནང་ལུ་འཁོད་དེ་ཡོད་པའི་འབྲུག་གློག་མེ་ལས་འཛིན་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་དོན་ལུ་དང་དེ་ལས་ཐེངས་གཉིས་པ་དེ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་ཨིནམ་ལས་འགོ་འདྲེན་འཐབ་མི་ཡང་ལོ་ངོ་14གི་ཉམས་མྱོང་ཡོད་མི་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཐེངས་དངུལ་ཀྲམ་50000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཐེངས་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་17ཀྱི་རིང་བཱས་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་177720052ནང་ལུ་འབྲེལ་བ་འཐབ་གནང་ཟེར་ཨིན། ཨེ་བི་ལྟ་བཤལ་གྱིས་སྤྱི་ཟླ་དང་པའི་སྤྱི་ཚེས་14ལས་བཱས་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་4དང་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་ལེགས་ཤོམ་འོང་ཐབས་ལུ་དམིགས་ཏེ་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་ལུ་སྦེ་སྤྱི་ཟླ་12པའི་གི་སྤྱི་ཚེས་3ལས་མཆོག་སྤྲུལ་འཇམ་དབྱངས་ངེས་དོན་བསྟན་པའི་ཉི་མ་རིན་པོ་ཆེ་དབུ་བཞུགས་ཐོག་ཐར་པ་གླིང་གྲྭ་ཚང་གི་དགེ་འདུན་པ་ཞལ་གྲངས་100ལྷག་ཙམ་གྱིས་བསམ་པ་ལྷུན་གྲུབ་ཀྱི་ཚོགས་མཆོད་ཀྱི་སྒོ་ལས་བཛྲ་གུ་རུ་དུང་སྒྲུབ་དང་གཞན་ཡང་བསམ་པ་ལྷུན་གྲུབ་ཀྱི་དབང་རྟ་ཕྱག་ཁྱུང་གསུམ་གྱི་དབང་ཡས་བབས་མས་ཀྱི་དབང་རྟེན་འབྲེལ་ངེས་སེལ་གྱི་དབང་ཛམ་བྷ་ལའི་དབང་སངས་རྒྱས་སྨན་བླའི་དབང་འཇམ་དབྱངས་དམར་སེར་གྱི་དབང་དེ་ལས་རིག་འཛིན་ཚེ་དབང་དང་བཅས་གནང་ནི་ཨིནམ་ལས་དད་ཅན་ཡོངས་རང་སོའི་བཞེས་ཆ་དང་བཞེས་རས་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། བཀྲ་ཤིས་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་ཚེས་བཅུ་ཐེངས་251པ་དེ་རང་ཟླ་10པའི་ཚེས་9ལས་12། སྤྱི་ཟླ་11པའི་སྤྱི་ཚེས་29ལས་སྤྱི་ཟླ་12པའི་སྤྱི་ཚེས་2ཚུན་མཇལ་ཁ་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཚོགས་བསགས་སྒྲིབ་སྦྱང་གི་དོན་ལུ་བཀྲ་ཤིས་སྒང་རྫོང་ཆེན་ཁྲ་མོའི་ནང་ཚེས་བཅུ་མཇལ་བར་བྱོན་གནང་ཟེར་མས། ཚེས་བཅུའི་སྐབས་ལུ་རྩེདམོ་གི་རིགས་ཚུ་རྩ་ལས་ར་བཙུགས་མི་ཆོག་ཟེར་ཨིན་མས། སངས་རྒྱས་གཉིས་པ་ཨོ་རྒྱན། ལགས་སོ། ད་རེས་གཟའ་སྐར་ཕུན་སུམ་ཚོགས་པའི་གི་ཉིནམ་དང་འབྲེལ་ཏེ་གིས་སྦེ་འབྲུག་གི་སྤྱི་ཚོགས་བཞི་པ་རྒྱལ་ཡོངས་ཚོགས་སྡེ་གི་ཚོགས་ཐེངས་36པའི་གི་མཛད་རིམ་འགོ་བཙུགས་རྟེན་འབྲེལ་འདི་ད་རེས་ལས་འགོ་བཙུགས་ཏེ་གིས་སྦེ་འགོ་འདྲེན་འཐབ་ཅི་ཟེར་ཞུ་ནི་ལགས། ད་ད་རེས་ཀྱི་ཚོགས་བཞུགས་འདི་ནང་ལུ་ཏེ་གྲོས་གཞི་གི་རིམ་པ་ཚུ་ག་དེ་སྦེ་ར་ཡོད་ག་ཏེ་དྲི་ལན་གྱི་ལས་རིམ་ཅིག་འགོ་འདྲེན་འཐབ་སྟེ་གིས་སྦེ་ཕུལ་ནི་ཨིན་ལགས། དེ་གི་དོན་ལུ་ང་ར་གི་སྐུ་མགྲོན་འདི་རྒྱལ་ཡོངས་ཚོགས་སྡེ་གི་ཁྲི་འཛིན་འོགམ་ནང་བཞུགས་ཏེ་གིས་སྦེ་ཡོད་ཟེར་དུས་ཚོད་བཏོན་བྱོན་གནང་མི་ལུ་བཀའ་དྲིན་ཆེ། བྱོན་པ་ལེགས་སོ་ལགས། མ་གཞི་ད་ཅི་འགོ་བཙུགས་ཀྱི་གསལ་བཤད་གནང་འབདཝ་ད་ལུ་མི་རྗེ་ཁྲི་འཛིན་གྱི་ཁ་ཐུག་ལས་གྲོས་གཞི་གི་རིམ་པ་ཚུ་མ་བཏུབ་བཏུབ་སྦེ་ར་གསུངས་དེས་ཟེར། ཨིན་རུང་ད་ལྟོ་ལས་རིམ་གྱི་གདངས་བཟུམ་ཅིག་སྦེ་ཏེ་གྲོས་གཞི་གི་རིམ་པ་ཅིག་ངོ་སྤྲོད་དུམ་གྲ་ཅིག་ཁ་གསལ་སྦེ་བཀའ་དྲིན་བསྐྱང་གནང་ཟེར་ལགས། ལགས། ད་དང་པ་ར་ང་བཅས་ར་ཏེ་རྒྱང་མཐོང་ཊེ་ལི་བི་ཞཱན་གཟིགས་གནང་མི་ཏེ་ང་བཅས་རའི་འབྲུག་པའི་མི་སེར་བསོད་ནམས་ཅན་ཆེ་འབྲིང་ཆུང་གསུམ་ག་ར་ལུ་ཏེ་ང་བཅས་རྒྱལ་ཡོངས་ཚོགས་སྡེ་གི་ཁྲི་འཛིན་གྱིས་གཙོས་པའི་གི་ཏེ་འཐུས་མི་མཉམ་རོགས་ཚུ་དང་ཏེ་ཡིག་ཚང་གི་ལས་བྱེདཔ་ཏེ་དམིགས་བསལ་ང་རའི་ཁ་ཐུག་ལས་ཧིང་དྭངས་མའི་དཀྱིལ་ལས་ར་ག་ར་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ཏེ་ཨ་ནི་དང་གཅིག་ཁར་ཏེ་ད་རིས་ང་བཅས་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་མི་མང་ལུ་ཏེ་ང་བཅས་ཀྱི་གྲོས་གཞི་ཚུ་ག་དེ་སྦེ་ར་ཡོདཔ་ཨིན་ན་དེའི་སྐོར་ལས་ཏེ་ཞུ་ནི་གི་གོ་སྐབས་གནང་མི་ལུ་ཏེ་ནཱ་རྒྱང་བསྒྲགས་ལས་འཛིན་གྱི་ལས་རིམ་འགོ་འདྲེན་འཐབ་གནང་མི་ནཱ་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཐད་ཀར་དུ་ནཱ་གི་ཏེ་དྲི་བ་གི་ལན་ཞུ་དོ་ཅིག་འབད་བ་ཅིན་ད་ད་རེས་ང་བཅས་རྒྱལ་ཡོངས་ཚོགས་སྡེ་གི་ཏེ་ཚོགས་ཐེངས་36པ་ཨིན་ཟེར་ཞུ་ནི་ལགས། ད་འདི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་རྒྱལ་ཡོངས་ཚོགས་སྡེ་ནང་ལུ་ད་ཆ་རྐྱེན་གཙོ་བོ་འདི་ཏེ་ཁྲིམས་བཟོ་དང་ཏེ་བསྐྱར་ཞིབ་ཀྱི་འགན་ཁག་ཨིན་ལགས། དེ་ལས་ཏེ་ང་བཅས་ར་གི་ངོ་ཚབ་ཀྱི་འགན་ཁག་དང་དེ་ལས་དེ་བཟུམ་སྦེ་ལྟ་རྟོག་གི་འགན་ཁག་ཚུ་ཡོད། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རེས་ཀྱི་ནང་ཨིནམ་བཟུམ་ཅིག་འབད་བ་ཅིན་ད་ཁྲིམས་འཕྲི་སྣོན་གྱི་ཐད་ཁར་ལྷོདཔ་ད་འདི་ཏེ་ཅིག་ཡོད་ཟེར་དེ་སྦེ་ཞུ་ནི་ལགས། ཏེ་འདི་ང་བཅས་ར་འབྲུག་གི་ཉེས་འགེལ་ཁྲིམས་དེབ་ཏེ་2004ཅན་མ་འདི་ཨིན་ཟེར་དེ་སྦེ་ཞུ་ནི་ལགས། ཏེ་བསྐྱར་ཞིབ་ཀྱི་ཆ་རྐྱེན་བཟུམ་ཅིག་འབད་བ་ཅིན་ཏེ་ཁག་བཞི་དེ་ཅིག་ཡོད་ཟེར་ཞུ་ནི། ཏེ་དང་པ་ཟེརཝ་ད་ལུ་ཏེ་ང་བཅས་ར་ད་ངན་ལྷད་བཀག་སྡོམ་ལྷན་ཚོགས་ཀྱི་ལོ་བསྟར་གྱི་སྙན་ཞུ་ཨིན་ལགས། ཏེ་ཨ་ནི་འདི་2024དང་25གི་ གུ་ལུ་ཏེ་ང་བཅས་ཀྱིས་བསྐྱར་ཞིབ་ཀྱི་སྙན་ཞུ་ཕུལ་འོང་ཟེར་ཞུ་ནི། ཏེ་ཨ་ནི་དང་གཅིག་ཁར་ཏེ་གནམ་གཤིས་བཟོད་བསྲན་ཅན་གྱི་ཏེ་ཆུ་རྐ་ཡི་འཛིན་སྐྱོང་གི་ཏེ་བསྐྱར་ཞིབ་སྙན་ཞུ་ཅིག་དེ་སྦེ་ཡོད་ཟེར་ཞུ་ནི། ཏེ་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་གསོ་བའི་གི་ཞབས་ཏོག་གི་གནས་སྟངས་ཀྱི་ཏེ་བསྐྱར་ཞིབ་སྙན་ཞུ་ཅིག་ཡོད་ཟེར་དེ་སྦེ་ཞུ་ནི་ལགས། ཏེ་འདི་དང་གཅིག་ཁར་ང་བཅས་ཀྱི་ད་རྒྱལ་ཁབ་ཀྱི་ནང་ལུ་གནས་སྟངས་འདི་གནམ་མེད་ས་མེད་ཏེ་ཁག་ཆེ་དྲགས་ཅིག་སྦེ་བལྟ་དགོཔ་ཅིག་སྦེ་ཡར་སོངམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་དམིགས་བསལ་གྱི་ཚོགས་ཆུང་ཅིག་ཚོགས་ཏེ་གིས་སྦེ་ཏེ་ཨ་ནི་གིས་འདི་ཏེ་ང་བཅས་དཔལ་འབྱོར་ལས་སྡེ་གཙོ་ཅན་དག་པ་ཅིག་གི་ལུ་ཏེ་ང་བཅས་ཀྱིས་བསྐྱར་ཞིབ་ཚུ་འབད་ཡོད། ཏེ་ཨ་ནི་སྙན་ཞུ་འདི་ད་རེས་ཕུལ་ནི་གི་འདི་ནང་གྲོས་གཞི་ཡོད་ཟེར་དེ་སྦེ་ཞུ་ནི་ལགས། ཏེ་ཨ་ནི་བཟུམ་སྦེ་ང་བཅས་རྒྱལ་སྤྱི་གི་ཏེ་གན་རྒྱ་གཉིས་དང་མཐུན་འབྲེལ་གཅིག་ཏེ་ཨ་ནི་ང་བཅས་ཀྱིས་མ་པ་ཏེ་རྒྱལ་སྤྱི་གི་གན་རྒྱ་དང་མཐུན་འབྲེལ་ཚུ་འདི་ཏེ་མ་པ་ར་གཙོ་བོ་ར་གཞུང་དང་གཞུང་གི་བར་ན་གསུང་གྲོས་གནང་སྟེ་གིས་སྦེ་མཚན་རྟགས་བཀོདཔ་ཨིན། ཏེ་ཨིན་དེ་འབད་རུང་ང་བཅས་ཚོགས་ཁང་ནང་ལས་ཏེ་རྒྱབ་སྣོན་གྱི་ཏེ་ཆ་འཇོག་འབད་དགོཔ་ཨིན་ལགས། ཏེ་རྒྱབ་སྣོན་གྱི་ཆ་འཇོག་འདི་འབད་འགྱོ་བའི་སྒང་ལས་ཏེ་ཨ་ནི་ང་བཅས་རྒྱལ་སྤྱི་གི་ཏེ་གན་རྒྱ་དང་མཐུན་འབྲེལ་ཚུ་ཡང་རྒྱལ་ཁབ་ཀྱི་ཁྲིམས་སྦེ་འགྱོ་དགོ། ཏེ་ཨ་ནི་རྒྱལ་ཁབ་ཀྱི་ཁྲིམས་སྦེ་འགྱོ་དགོ་ནི་འདི་གིས་ར་ཏེ་ང་བཅས་ད་ལྟོ་ནཱ་སྤྱི་ཚོགས་ནང་ལུ་ཏེ་རྒྱབ་སྣོན་གྱི་ཆ་འཇོག་གི་དོན་ལུ་སྦེ་ཏེ་ཚོགས་སྡེ་ནང་གསུང་གྲོས་གནང་ནི་ཨིན་ཟེར་དེ་སྦེ་ཞུ་ནི་ལགས། ཏེ་ཨ་ནི་དང་གཅིག་ཁར་ད་ང་བཅས་སྤྱི་ཚོགས་ལྷན་བཞུགས་ཡོད་ཟེར་ཞུ་ནི། ཏེ་ཨ་ནི་ང་བཅས་རྒྱལ་ཡོངས་ཚོགས་འདུ་དང་ཏེ་རྒྱལ་ཡོངས་ཚོགས་སྡེ་གཉིས་ཏེ་གཅིག་ཁར་སྦེ་གནང་དགོ། ཏེ་ཨ་ནི་འདི་ནང་ལུ་ག་ཅི་ཡོད་ཟེར་བ་ཅིན་ཏེ་དམངས་རྩིས་ཚོགས་ཆུང་གིས་སྦེ་ཐིམ་ཕུག་ཁྲོམ་འོག་གི་ཏེ་གཞུང་གི་སློབ་གྲྭ་ཚུ་ནང་ལུ་ཏེ་གཙང་སྦྲ་འཕྲོད་བསྟེན་གྱི་མཐུན་རྐྱེན་དང་ཞབས་ཏོག་ཚུ་གི་ཏེ་ལས་འབྲེལ་གྱི་རྩིས་ཞིབ་སྙན་ཞུ་ཅིག་ཡོད་ཟེར་ཞུ་ནི་ལགས། ཏེ་ཨ་ནི་པར་ཕོར་མེནསི་ཨོ་ཌིཊ་སླབ་མས། ཏེ་ཨ་ནི་ཅིག་ཡོད། ཏེ་ཨ་ནི་བཟུམ་སྦེ་འབྲུག་གི་གདམ་ཁ་ཅན་གྱི་འཁོན་འདུམ་འཕྲི་སྣོན་དཔྱད་ཡིག་2024ཅན་མ་ད་ལྟོ་ང་བཅས་སྤྱི་ཚོགས་ལྷན་བཞུགས་ནང་སྦེ་གསུང་གྲོས་གནང་ནི་གི་ལས་རིམ་ཡོད་ཟེར་ཞུ་ནི་ལགས། ཏེ་ཨ་ནི་བཟུམ་སྦེ་འབྲུག་གི་རྒྱལ་ཡོངས་ཚོགས་འདུ་གི་ཏེ་འཕྲི་སྣོན་དཔྱད་ཡིག་2024ཅན་མ་ཏེ་ཨ་ནི་གསུང་གྲོས་གནང་ནི་གི་ལས་རིམ་ཡོད་ཟེར་ཞུ་ནི་ལགས། ཏེ་དེ་གི་ནང་ལས་ད་ཅི་ནངས་པ་ལས་འགོ་བཙུགས་འབདཝ་ད་ལུ་ཏེ་ང་བཅས་ཀྱི་གྲོས་ཆོད་དང་ལེན་གྱི་སྙན་ཞུ་ཏེ་ང་བཅས་ཀྱི་གནམ་བྱཱར་གྱི་ཚོགས་ཐེངས་འདི་ནང་ལུ་ཏེ་ང་བཅས་ཀྱིས་བསྐྱར་ཞིབ་ཁག་བཞི་དེ་ཅིག་འབད་ཡི་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་གྲོས་འདེབས་ང་བཅས་ར་ཚོགས་ཆུང་ལ་ལུ་གིས་གྲོས་འདེབས་19དེ་རེ་ཕུལ་ནུག་གཞུང་ལུ། ལ་ལུ་གིས་10དེ་ལས་བདུན་འབད་མི་ཅིག་དང་ཏེ་དྲུག་འབད་མི་ཅིག་ཨ་ནི་སྦེ་ཕུལ་ཏེ་ཡོད་ལགས། ཏེ་ཨ་ནི་འདི་ཚུ་ཡང་ང་བཅས་ཀྱིས་གཞུང་ལུ་སྙན་ཞུ་གྲོས་འདེབས་ཚུ་ཕུལ་འབདཝ་ད་ད་གྲོས་ཆོད་དང་ལེན་གྱི་སྙན་ཞུ་ཚུ་ག་ར་ལྷོད་དེ་གིས་སྦེ་ཏེ་ང་བཅས་ཀྱིས་འདི་ནང་ལུ་བསྐྱར་ཞིབ་ཚུ་འབད་དེ་ཡོད། ཏེ་ཨ་ནི་འདི་ང་བཅས་ནངས་པ་ཨིན་ཚེས་28ལུ་སྦེ་ཏེ་གསུང་གྲོས་གནང་འོང་ཟེར་དེ་སྦེ་ཞུ་ནི་ལགས། ཏེ་མཇུག་ར་ད་ང་བཅས་ར་སྤྱི་ཚོགས་ཀྱི་ཐབས་བྱུས་ཅིག་ཨིན། ཏེ་ང་བཅས་ད་ང་བཅས་ར་གི་ཏེ་གཞུང་གི་ལྷན་ཁག་གི་ཏེ་བློན་པོ་ཆ་ཁྱབ་སྦེ་ཏེ་ང་བཅས་ར་གི་གནས་སྟངས་དང་འཁྲིལ་ཏེ་ང་བཅས་ར་གི་ད་གསུང་གྲོས་ཚུ་གནངམ་ད་ལུ་ཁོ་དེ་དང་འཁྲིལ་ཏེ་གིས་སྦེ་ཏེ་ཁོང་ལྷན་རྒྱས་ཚུ་བཀོད་ཁྱབ་སྦེ་ཏེ་ཚོགས་ཁང་ནང་བཞུགས་འབད་ཞིནམ་ལས་ཏེ་འདི་ནང་ལུ་དྲི་བཀོད་ཀྱི་མཛད་རིམ་ཡང་ཡོད་ཟེར། ཏེ་ཨ་ནི་འབདཝ་ད་ད་དྲི་བཀོད་ཚུ་ད་ལུ་ད་གཙོ་བོ་ར་ང་བཅས་ར་གི་བསྐྱར་ཞིབ་འབད་ནི་གི་ནང་ལུ་དུས་ཚོད་ཨ་ཙི་མངམ་དགོ་ནི་ཨིན་མས་ཟེར། ད་ལྟོ་དེ་འཕྲོ་ལས་ར་ཏེ་ད་སྟབས་བདེཝ་མ་བདེཝ་ཚུ་སེལ་དགོཔ་དོགས་སེལ་འབད་དགོཔ་ར་ཡོདཔ་འབད་བ་ཅིན་ཏེ་ཨ་ནི་དྲི་བ་གི་ཐོག་ལས་སྦེ་འགྱོ་བ་ཅིན་ཏེ་ཨ་ཙི་ཅིག་ལེགས་ཤོམ་འོང་མས། མགྱོགས་སུ་ཅིག་སྦེ་འབད་ཚུགས་པས། ཏེ་ཨ་ནི་འབད་ནི་དེ་གིས་ཏེ་ད་ལྟོ་ང་བཅས་དྲི་བཀོད་ཀྱི་མཛད་རིམ་ཚུ་ཡང་ག་ར་སྒྲིག་སྟེ་ཡོད་ཟེར་དེ་སྦེ་ཞུ་ནི་ལགས། ད་ཅི་འདི་སྤྱི་ཚོགས་ཀྱི་ལམ་ལུགས་དང་འཁྲིལ་ཏེ་གིས་སྦེ་ཚོགས་སྡེ་གི་ཁེ་དབང་ཨིན་པས་ཟེར་གྲོས་ཆོད་དང་ལེན་གྱི་སྙན་ཞུ་འདི་ཕུལ་འབདཝ་ད་ལུ་ཏེ་མོ་མ་བཏབ་ལས་དོན་ཟེར་ཡི་གེ་ཅིག་ཨིན་པས་ཟེར། རྒྱལ་ཡོངས་ཚོགས་སྡེ་ནང་གྲོས་ཆོད་དང་ལེན་གྱི་སྙན་ཞུ་ཕུལ་སྲོལ་ཅིག་ད་བསམ་འདི་ང་བཅས་གནམ་མེད་ས་མེད་བསམ་བཟོ་ཅི་ཟེར་ཞུ་མི་གི་འཐུས་མི་ཕུད་རྡོག་ཅིག་མེད་ཅི་ཟེར། ད་ལྟོ་ཚུན་ཚོད་ཀྱི་ཉམས་མྱོང་ཨིན་ལགས། སྟབས་མ་བདེཝ་ཅིག་ཡོད་པའི་གི་ལོ་རྒྱུས་ཅིག་ནཱ་ལས་གྲོས་འདེབས་ཕུལ་མི་འདི་ཡར་ལས་ངོས་ལེན་དང་ཡིད་ཆེས་འདྲོངས་མ་ཚུགས་པའི་གི་གནད་དོན་ཅིག་ཤར་ཤར་བའི་གི་དོགས་པ་ཆགས། དེ་ཚུ་ལག་ལེན་བསྟར་སྤྱོད་མ་མཛད་པས་ཟེར་བའི་གི་གནད་དོན་ཅིག་དེ་ར་ཤར་ནི་ཡོད་ཟེར། ཏེ་ནངས་པ་འབད་རུང་དེ་བཟུམ་མི་ཐོན་ག་མནོ་བའི་གི་དོགས་པ་ཨིན་ལགས་མ་པ། ཨིན་རུང་དེ་བཟུམ་ཐོན་ནི་གི་ཉེན་ཁ་ཡང་འདུག་ཟེར། ག་ཅི་སྨོ་ཟེར་བ་ཅིན་རྒྱལ་ཡོངས་ཚོགས་སྡེ་གིས་སྦེ་ཏེ་གྲོས་འདེབས་ཕུལ་མི་གི་གཙུག་སྡེ་ཚུ་དང་ང་བཅས་འབྲེལ་བ་འཐབ་དོ་ལགས། ཚོགས་སྡེ་གིས་ཕུལ་མི་ཚུ་ག་དེ་སྦེ་འདུག་ཟེརཝ་ད་ཏེ་འདི་ཚུ་ར་གིས་བདེན་པ་ཅིག་བཟང་ནི་འདུག་ཟེར། ཏེ་ཚོགས་སྡེ་དང་འབྲེལ་བ་འཐབ་འབདཝ་ད་ཏེ་ཚོགས་སྡེ་གི་ཁ་ཐུག་ལས་བདེན་པ་ཅིག་བཟང་འབདཝ་ད་ཚོགས་སྡེ་གི་ཁ་ཐུག་ལས་དབང་ཚད་འདུག། ཏེ་སྲིད་དོན་དང་འབྲེལ་གཏོགས་མེད་པའི་གི་ཚོགས་ཁང་དབུ་འཕང་མཐོ་བའི་གི་ཚོགས་ཁང་དབུ་འཕང་མཐོ་བའི་གི་གཙུག་སྡེ་ཅིག་སྦེ་འབདཝ་ད་ཏེ་ག་དེམ་ཅིག་སྦེ་མར་ལས་བཏང་མི་གི་གྲོས་འདེབས་དང་འཁྲིལ་ཏེ་གིས་སྦེ་འབྲེལ་བ་ཡོད་པའི་གི་གཙུག་སྡེ་ཨིན་པས་ལྷན་ཁག་ཨིན་པས་འདི་ཚུ་གི་ཁ་ཐུག་ལས་ངོས་ལེན་བསྟར་སྤྱོད་ཅིག་མ་མཛད་གྲོས་ཆོད་དང་ལེན་འདི་བསམ་པ་ཅིག་མ་རྫོགས་པ་ཅིན་ཚོགས་སྡེ་གིས་ག་ཅི་འབད་འོང་ག་ཟེརཝ་ད་འདི་དང་བསྟུན་བསྟུན་པའི་གི་ཐབས་ཇུས་ཡོད་ཟེར་ར་གསུངས་པས་ཟེར། ད་རེས་ཅིག་འདི་དེ་ར་གསུང་ནི་འོང་། ཨིན་རུང་ཐད་ཀར་དུ་གསུང་དགོ་ནི་མས་ཟེར། ད་ཨ་ནི་བཟུམ་འདི་ག་ཅི་ཕར་ད་ནཱ་ཡི་ནཱ་ཡི་ནཱ་ཡི་འགྱོཝ་ད་འདི་གི་སྲོལ་ཅིག་སྦེ་ར་སྡོདཔ་མས་པ་ལགས། སྤྱི་ཚོགས་དང་པའི་སྐབས་ལས་ར་ཡོད། འདི་ཚུ་ཟེར་བའི་སྒང་ལས་འདི་གུ་ར་སྡོདཔ་མས་ཟེར། ཨ་ནི་འབདཝ་ད་ད་ནངས་པ་གི་གནས་སྟངས་གུ་ཨིནམ་འདྲཝ་ཅིག་འབད་བ་ཅིན་གྲོས་ཆོད་དང་ལེན་འདི་ཕུལ་འབདཝ་ད་བསམ་མ་རྫོགས་པའི་གི་གནད་དོན་རེ་ཤར་འབད་བ་ཅིན་དེ་དང་བསྟུན་བསྟུན་པའི་གི་དང་ལེན་ཅིག་ ཚོགས་སྡེ་གི་ཁ་ཐུག་ལས་ག་ཅི་མཛད་འོང་ག་ཟེར་མི་ཅིག་མནོ་བསམ་བཏང་དོ་ལགས། མ་པ་ནཱ་གིས་ད་ལྟོ་ད་མང་ཁ་ཞུ་དོ་བཟུམ་སྦེ་ཏེ་ད་རེ་རེ་གཉིས་གཉིས་ཀྱི་དོགས་པ་འདི་དེ་སྦེ་ཆགས་དོ་འོང་ལགས། ད་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་བསྐྱར་ཞིབ་འབད་དེ་གིས་སྦེ་ཏེ་ཕུལ་མི་གི་གྲོས་འདེབས་ཆ་ཁྱབ་འདི་ཏེ་ནི་ག་ར་ཞིབ་འཚོལ་གྱི་ཐོག་ལས་ཨིན་པས་ལགས། ཏེ་འདི་ཚུ་ག་ར་ཞིབ་འཚོལ་མ་བཏུབ་བཏུབ་སྦེ་འབད་ས་གནས་ནང་ཕར་འགྱོ་སྟེ་ད་གནད་དོན་འདི་ཚུ་ཏེ་ང་བཅས་ཀྱིས་གདམ་ཁ་རྐྱབ་ད་ལུ་འཐུས་མི་རེ་རེ་གཉིས་གཉིས་ཀྱིས་སྦེ་བཙུགས་ནི་མེད་ལགས། འདི་ང་བཅས་ར་དམངས་ཀྱིས་སྦེ་ཐག་བཅད་དགོ། ཝེ་ཊིང་ཟེར་སླབ་སྟེ་གིས་སྦེ་ཏེ་འདི་ནང་ལུ་ག་ར་གིས་གདོང་ཁར་བྱོན་ཞུ་མ་བཏུབ་བཏུབ་སྦེ་འབད་དེ་གནད་དོན་འདི་ར་ཏེ་བསྐྱར་ཞིབ་འབད་དགོཔ་འདུག་ག་མིན་འདུག་ག། ཨིན་ངེས་ཐེངས་ངེས་སྦེ་འདི་གནམ་མེད་ས་མེད་རྩ་ཆེ་བཏང་དགོ་ལགས། ཏེ་ད་ཨ་ནི་སྦེ་འབད་ཞིནམ་ལས་ཏེ་བསྐྱར་ཞིབ་འབད་དེ་ཏེ་ང་བཅས་ཀྱིས་གྲོས་འདེབས་འདི་གཞུང་ལུ་ཕུལ་སྦེ་འབདཝ་ད་ཏེ་ཧེ་མ་ག་དེ་སྦེ་བརྗོད་ག་ང་ཞུ་ནི་མེད་ལགས། ད་ལྟོ་ང་བཅས་ཀྱི་གནས་སྐབས་སུ་ཨིནམ་འདྲཝ་ཅིག་འབད་བ་ཅིན་ད་ང་ད་ལྟོ་ཡང་བརྗེད་རི་ཐངམ་མེད། ཏེ་ང་བཅས་ཀྱི་ཚོགས་ཐེངས་33པ་ནང་ལུ་ཏེ་ང་གིས་མི་རྗེ་བློན་ཆེན་ང་བཅས་ཚོགས་ཁང་ནང་གདན་འདྲེན་ཞུ་འབད་ཞིནམ་ལས་ཏེ་གྲོས་གཞི་དང་ལེན་འདི་གི་ཐད་ཁར་ཨིནམ་ད་ཏེ་གསུང་གྲོས་ཚུ་ག་དེ་སྦེ་གནང་པ་ཅིན་དྲག་ནི་མས། དེ་ལས་ཡར་ལས་གཞུང་གི་ཁ་ཐུག་ལས་གནང་དགོཔ་བཅའ་དགོཔ་ཚུ་ག་དེ་སྦེ་གནང་པ་ཅིན་ཏེ་སྟབས་བདེ་ཏོག་ཏོ་འོང་ནི་མས་ག། ང་བཅས་ཁ་ཐུག་ལས་ཏེ་འབད་དགོཔ་བཅའ་དགོཔ་ག་ཅི་འདུག་ག་ཟེར་དེ་ཚུ་ག་ར་བསྟུན་གྲོས་སྦུག་ལུ་བཙུགས་སྦེ་འབདཝ་ད་ད་ང་བཅས་ཀྱིས་བསྐྱར་ཞིབ་འབད་ཡར་ལུ་ཕུལ་ཚར་ཞིནམ་ལས་ཏེ་རོགས་གཞུང་གི་ཁ་ཐུག་ལས་མི་རྗེ་བློན་ཆེན་གྱིས་ར་ཞལ་གྱིས་བཞེས་སྦེ་ཏེ་ཨ་ནི་གྲོས་གཞི་དང་ལེན་གྱི་སྙན་ཞུ་འདི་ད་ལྟོ་གི་ཏེ་ཚོགས་ཐེངས་འདི་མ་ཚོགས་པའི་གི་ཉིན་གྲངས་30གི་ཧེ་མ་ང་བཅས་ནཱ་ལྷོད་དགོ་ཟེར་ཞུ་ནི་ལགས། ཏེ་ཨ་ནི་ལྷོདཔ་ཅིག་དེ་ལས་ང་བཅས་ཀྱིས་ཞིབ་འཚོལ་འབད་མི་གི་ད་ཚོགས་ཆུང་ག་ཨིན་ན་ཨ་ནི་གིས་ར་ཏེ་མ་བཏུབ་བཏུབ་སྦེ་དབྱེ་ཞིབ་གནང་འོང་ལགས། ཏེ་དབྱེ་ཞིབ་གནང་སྦེ་འབདཝ་ད་ལུ་ཏེ་ང་བཅས་ཀྱིས་གྲོས་འདེབས་ཕུལ་མི་ནང་ལས་རེ་རེ་གཉིས་གཉིས་ཀྱིས་ཨ་ཙི་རེ་ཏེ་བསམ་པ་རྫོགས་མ་ཚུགསཔ་ཏེ་ཨ་ཙི་ཡིད་ཆེས་འདྲོངས་མ་ཚུགསཔ་རེ་ཡོདཔ་འདྲཝ་ཅིག་འབད་བ་ཅིན་འདི་ལོག་སྟེ་སྦེ་ར་ང་བཅས་ཀྱིས་ཡི་གུ་སྦེ་ཕུལ་དོ་ལགས་ཁོང་ལུ། ཏེ་དེ་སྦེ་ཕུལ་བ་མ་ཚད་ལ་ལུ་ཅིག་འདི་ང་བཅས་ཀྱིས་རོགས་མི་ངོམ་སྦེ་ར་ཏེ་ང་བཅས་ཀྱི་ཚོགས་ཁང་ནང་ཏེ་གདན་འདྲེན་ཞུ་སྦེ་ང་བཅས་ས་གནས་ནང་གདན་འདྲེན་ཞུ་སྦེ་བསྟུན་གྲོས་རྐྱབ་མ་བཏུབ་བཏུབ་སྦེ་འབད་ཡོད་ཟེར་ཞུ་ནི། ད་འདི་གཞུང་གིས་ངོས་ལེན་མ་མཛདཔ་ཨིན་ན་ཏེ་ཡང་འདི་ནང་ལུ་ཏེ་ད་ཕྱག་ལཱ་གནངམ་ད་ལུ་གནང་ཐབས་ཅིག་མེདཔ་ཨིན་ན་ཟེར་བ་ཅིན་མི་བདེན་མས་པ་ལགས། ད་བརྒྱ་ཆ་ལས་བརྒྱ་ཆ་འདི་འགྲུབ་ཚུགས་པ་འདི་ཏེ་དྲང་སྟེ་ཞུ་དགོ། ལ་ལུ་ཅིག་ང་བཅས་ཀྱིས་ཞུ་མི་ཚུ་ཐབས་རིག་གསརཔ་ཨིན་པས་སྨོ་ལགས། ང་བཅས་ཁ་ཐུག་ལས་ལམ་སྟོན་འབདཝ་ཨིན་མས་གཞུང་ལུ། དེ་གཞུང་གིས་འཆར་གཞི་ནང་བཙུགས་དགོ་པས། ཏེ་སྲིད་བྱུས་བརྩམ་དགོ་པས། ཕྱག་ལཱ་གནངམ་ད་དུས་ཚོད་ཨ་ཙི་འགོརཝ་མས་ལགས། ཏེ་ཨིན་དེ་འབད་རུང་ད་ལྟོ་ང་བཅས་ཀྱིས་བལྟཝ་ད་ཞུ་བ་ཅིན་ང་གིས་དཔེ་སྦེ་ཞུ་གེ། ཁག་གཉིས་དེ་ཅིག་འདས་པའི་གི་ཚོགས་ཐེངས་ཆ་ཁྱབ་ནང་ལས་ཕར་ད་དབང་པོ་སྐྱོན་ཅན་གྱི་མི་ངོམ་ཚུ་གི་གནས་སྟངས་འདི་གུ་བསྐྱར་ཞིབ་ཅིག་འབད་ཡི་པ་ལགས་ང་བཅས། དེ་ང་བཅས་རྒྱལ་ཁབ་ནང་ལུ་2019ལས་སྲིད་བྱུས་ཡོད་རྒྱལ་ཁབ་ནང་ལུ། ཏེ་ཨ་ནི་འབདཝ་ད་གནས་སྟངས་འདི་བསྐྱར་ཞིབ་འབད་གཞུང་ལུ་ཕུལ་སྦེ་འབདཝ་ད་ད་ལོ་གཅིག་བ་ལོ་གཅིག་ང་བཅས་ར་དབང་པོ་སྐྱོན་ཅན་ཆ་ཁྱབ་ཀྱི་ཏེ་མི་ངོམ་ཚུ་ལུ་ཞབས་ཏོག་ཕུལ་ནི་གི་དོན་ལུ་གཞུང་གི་ནང་ལས་འཆར་དངུལ་ཡང་ལོ་གཅིག་བ་ལོ་གཅིག་དྲག་སྦེ་འོངམ་མས། དེ་ལས་ང་བཅས་ར་གི་གཞི་རྟེན་མཁོ་ཆས་གསར་སྒྲུབ་འབད་ས་ལས་ཕར་བལྟ་སྟེ་འབད་ས་ཅིག་རུང་ཏེ་ཨ་ནཱ་ལུ་ང་བཅས་ར་གི་དབང་པོ་སྐྱོན་ཅན་གྱི་སྨོ་ལགས་སྟབས་བདེཝ་མ་བདེཝ་ཡོད་མི་ཚུ་གིས་ཏེ་ཨ་ནི་གཞི་རྟེན་མཁོ་ཆས་ཚུ་སྤྱོད་བཏུབ་དང་སྤྱོད་ཚུགསཔ་སྦེ་བཟོ་ས་ཡང་མཐོངམ་མས་ལགས། ད་བཟོ་བཀོད་ནང་ར་དེ་སྦེ་ཚུད་དེ་འདུག། ཏེ་ཨ་ནི་ལུ་བལྟ་བ་ཅིན་དེ་གྲོས་འདེབས་ཨིན་པས་ཟེར་ང་བཅས་གྲོས་འདེབས་བཏོན་ཏེ་ཨིན་མས་ཅིག་དེ་སྦེ་ཞུ། རྒྱལ་ཡོངས་ཚོགས་སྡེ་གི་གྲོས་འདེབས་ལས་བརྟེན་ཏེ་སྦེ་བསྒྱུར་བཅོས་ཨིན་པས་ཟེར་མས། ང་བཅས་ཀྱིས་དེ་སྦེ་ར་ཧ་གོཝ་མས་ལགས་ད་ལྟོ། ལགས། ག་ཅི་ང་བཅས་ཀྱིས་ལོག་ཅི་ལོག་ཅི་ཕུལ་འབདཝ་ད་ཏེ་འདི་ལུ་ངོས་ལེན་ཨིན་མས་པ་ལགས། འདི་གུ་ལུ་ཧེ་མ་ཡོད་མི་འདི་གུ་ཧེང་སྐལ་བཀལཝ་མས་པ་ལགས། གྲོས་འདེབས་ཕུལ་མི་གི་དགོངས་དོན་འདི་དང་ད་ལྟོ་གཞུང་གིས་གཙོ་རིམ་བཟུང་མི་འདི་རྟགས་མཐུན་སྦེ་ཐོན་མས་པ་ལགས། ལགས་ལགས། ཏེ་ཅིག་འདི་ད་རུང་ལགས། མི་མང་གིས་མཁྱེན་མི་འདི་ཅིག་ག་ཅི་ཡོད་ཟེར་བ་ཅིན་ང་བཅས་ནཱ་ལྷོདཔ་ཅིག་ར་ད་རྒྱལ་ཡོངས་ཀྱི་གནས་ཚད་ནང་སྟབས་མ་བདེཝ་སྦོམ་ཅིག་ག་ཏེ་འདུག་ཟེརཝ་ད་ས་སྟོང་གུང་སྟོང་འདི་ཨིན་མས་པ་ལགས། ཏེ་ཨ་ནི་ས་སྟོང་ས་འདི་མངམ་ར་སྟོངམ་སྦེ་ལུས་སོང་པ་ཅིན་ང་བཅས་ར་གི་དམིགས་ཡུལ་ལགས་རང་མགོ་རང་འདྲོངས་དང་བཟའ་འཐུང་གི་ཉེན་སྲུང་དང་ལྡནམ་སྦེ་བཞག་ནི་འདི་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ངོ་མ་ཅིག་འདི་ཨ་ནི་ར་ཨིན་པས་ལགས། ཏེ་ཨ་ནི་ས་ཆ་ཅིག་འདུག་ཟེར་ང་བཅས་ཀྱིས་འདི་འཕྲོ་ལས་རྩ་འགེངས་ཏེ་གིས་སྦེ་ཞིབ་འཚོལ་ཚུ་འབད་འབདཝ་ད་ཏེ་མི་སེར་ལུ་དྲི་བ་བཀོད་ཅི། བཀོདཔ་ད་ལུ་མི་སེར་གྱིས་སླབ་ནི་ལེ་ཤ་ཅིག་ར་གསུང་ནི་ལེ་ཤ་ཅིག་ར་འདུག་ལགས། ད་དཔེ་འབད་བ་ཅིན་ཏེ་ཁོང་གིས་གྲོང་གསེབ་ཀྱི་སྐྱིན་འགྲུལ་མ་ཐོབ་པའི་གི་ལོ་རྒྱུས། ལས་མི་མ་ལང་མི་གི་དཀའ་ངལ། དེ་ལས་འཕྲུལ་ཆས་འདི་ཚུ་མ་ཐོབ་པའི་ལོ་རྒྱུས། ཏེ་གཅིག་འདི་དཀའ་ངལ་སྦོམ་ཤོས་ཅིག་འདི་རི་དྭགས་སེམས་ཅན་གྱི་ཁ་ལས་མི་ཐོབ་པས། ཏེ་ཨ་ནི་གུ་གཞི་བཞག་སྦེ་ང་བཅས་ཀྱིས་གྲོས་འདེབས་ག་ཅི་ཕུལ་ཡི་ཟེར་བ་ཅིན་ད་དེ་འབདཝ་ཨིན་པ་ཅིན་ད་གཞུང་གི་ཁ་ཐུག་ལས་ག་ཅི་ར་འབད་དགོཔ་འདུག་ཟེར་བལྟ་སྟེ་འབདཝ་ད་ཏེ་ཁོང་གིས་སླབ་མས། ཏེ་ད་གློག་མེ་གི་ར་བ་ཅིག་གནང་ཡི། ཏེ་འདི་གིས་ཕན་ཅིག་ཐོགས་མ་ཚུགས་ཟེར། ད་ཐབས་ཤེས་ཅིག་ག་ཅི་འདུག་ག་ཟེརཝ་ད་དེ་ལས་ཏེ་ང་བཅས་ཀྱིས་ལེགས་ཤོམ་སྦེ་བལྟཝ་ད་དྲ་མིག་ར་བ་འདི་མེན་པ། ལྕགས་ཀྱི་དྲ་མིག་ར་བ། ཏེ་ལྕགས་ཀྱི་དྲ་མིག་ར་བ་འདི་ཕུལ་དགོཔ་འདུག་ཟེར་གཞུང་ལུ་ང་བཅས་ཀྱིས་ཕུལ་ཡི་པ་ལགས། ཕུལཝ་ཅིག་ཨ་ནི་གི་ལོ་འདི་ནང་ར་རོགས་མ་དངུལ་འདི་ཚུ་མ་བཏུབ་བཏུབ་སྦེ་གནང་སྦེ་ད་ལྟོ་རྒྱལ་ཁབ་ཀྱི་རྫོང་ཁག་ནང་ལས་ཕར་ཏེ་སྤྱི་འོག་ནང་ལས་ཕར་འདི་ཚུ་བཀོ་སྟེ་གིས་སྦེ་གནམ་མེད་ས་མེད་གྲུབ་འབྲས་ལེགས་ཤོམ་ཐོན་ཏེ་འདུག་ལགས། ཏེ་ཨ་ནི་བཟུམ་ཚུ་བལྟཝ་ད་འདི་ཏེ་གྲོས་འདེབས་འདི་ལུ་འདི་ཏེ་ཆ་གནས་མེདཔ་དང་ངོས་ལེན་མ་གནངམ་ཅིག་འདི་མེན་མས་ཟེར། ཏེ་འདི་དང་རིགས་བསྒྲེས་ཏེ་གིས་སྦེ་ནངས་པ་གི་ནང་འབད་དེ་འབད་རུང་ང་ད་ཞུ་བཟུམ་སྦེ་གྲོས་འདེབས་ཁག་ལེ་ཤ་ཅིག་ར་ཡོད་ལགས། ཨ་ནི་གྲོས་འདེབས་ལ་ལུ་ཅིག་ཕུལཝ་ད་ང་བཅས་ཀྱི་གཞུང་གི་བཅའ་ཁྲིམས་མ་བཏུབ་པ་ཅིན་བཅའ་ཁྲིམས་ར་སོར་དགོ་པས་ཟེར་བཙུགས་ཏེ་ཡོད། ཏེ་ཨ་ནི་ཚུ་ཡང་ཏེ་གྲུབ་འབྲས་ ལེགས་ཤོམ་སྦེ་འོངམ་བཟུམ་ཅིག་ར་ཚོར་ཡི་ལགས། ཏེ་ནངས་པ་མཁྱེན་ཚུགས་ཟེར་ཞུ་ནི། ལགས། མ་པ་གཅིག་འདི་ད་ང་ར་གིས་མཇལཝ་ད་འདི་གཞུང་གི་གཙོ་རིམ་འདི་དང་རྒྱལ་ཡོངས་ཚོགས་སྡེ་གིས་བསྐྱར་ཞིབ་འབད་མི་གི་གནད་དོན་གཉིས་ད་མཐུན་དོ་མཐུན་སྦེ་འགྱོ་བ་ཅིན་བསམ་བཟོ་དོ་བཟུམ་མའི་གི་འགྲོས་བཟུམ་ཅིག་སྦེ་ཤར་ཡི། ག་ཅི་སྨོ་ཟེར་བ་ཅིན་སྤྱི་ཚོགས་གསུམ་པའི་གི་གཞུང་གི་ཁ་ཐུག་ལས་ལྕགས་ཀྱུ་འདྲ་མི་གི་ལོ་རྒྱུས་ཅིག་ཐོན་པ་གིས་མ་ཚད་ཁོང་ཁོང་ར་གི་འཆར་གཞི་ཅིག་འགོ་བཙུགས་ཡི་པ་ལགས། ལས་འགུལ་ཅིག་འགོ་བཙུགས་ཏེ་གི་སྦེ་ར་མཛད་ཡི། དེ་གི་འཕྲོ་ནེམ་འདི་གིས་སྦེ་ད་རེས་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་འདུ་གི་གནས་ཡུན་གྱི་སྐབས་ལུ་ཡང་ལྕགས་ཀྱུ་འདྲ་མི་གི་རེ་བ་འདི་གཙོ་རིམ་བཟུང་མི་དང་མར་ས་སྟོང་གོང་སྟོང་གི་བསྐྱར་ཞིབ་འབད་མི་གི་གྲོས་འདེབས་ཚུ་ད་མཐུན་ཏོག་ཏོ་སྦེ་ཡོདཔ་ལས་བརྟེན་ཏེ་གི་སྦེ་གྲུབ་འབྲས་སྟབས་གཅིག་ཁར་སྦེ་ཐོན་དོ་བཟུམ་ཨ་ནི་སྦེ་ཅིག་ཨིན་ཟེར། ག་ལས་ར་ཆ་རུང་མི་སེར་ལུ་ར་ཕན་རྒྱལ་ཁབ་ལུ་ར་ལེགས་ཤོམ་ཡར་སོང་པ་ཅིན་ཏེ་བསྐྱར་ཞིབ་ཀྱི་གྲོས་དོན་ཟེར་འབད་ནི་མིན་འདུག། གཞུང་གི་གཙོ་རིམ་ཟེར་འབད་ནི་མིན་འདུག། དེ་ཚུ་དེ་སྦེ་ར་འགྱོཝ་ད་ཏེ་ང་བཅས་བསམ་བཟོ་བས་ཟེར། བཀའ་དྲིན་ཆེ་ལགས། ད་ཅི་འདི་འབྲུག་གི་ཉེས་འགེལ་ཁྲིམས་དེབ་ཀྱི་འཕྲི་སྣོན་དཔྱད་ཡིག་ཅིག་འདུག་པ་ལགས། ཏེ་དཔྱད་ཡིག་གསརཔ་ཨིན་པས་ཟེར་འཕྲི་སྣོན་དཔྱད་ཡིག། རྒྱལ་ཡོངས་ཉེས་འགེལ་གྱི་ཁྲིམས་དེབ་འདི་ཧེ་མ་2011ནང་ཚར་གཅིག། 2021དེ་ཅིག་ཁར་ཚར་གཅིག། ཚར་གཉིས་འཕྲི་སྣོན་མཛད་ནུག་པ་ལགས། ད་ད་རེས་ལོག་འཕྲི་སྣོན་མཛད་ནི་སྦེ་འབདཝ་ད་ལུ་ད་རེས་ཉེས་འགེལ་ཁྲིམས་དེབ་ནང་ཡོད་པའི་དགོངས་དོན་ག་ཅི་བཟུམ་ཚུ་འཕྲི་སྣོན་མཛད་འོང་ག་ཟེར། ཁྲིམས་ཀྱི་མཁས་མཆོག་ཚུ་གིས་ང་བཅས་ལུ་ཨ་ནི་སྦེ་སླབ་མས། ད་ང་བཅས་ཀྱིས་བལྟཝ་ད་འདི་འབད་བ་ཅིན་ལིང་སྒྱུར་སྦེ་ར་འབད་དགོ་པས། རེ་རེ་གཉིས་གཉིས་འདི་ད་འཕྲི་སྣོན་འབད་དགོ་པའི་གི་གནས་སྟངས་མེད་ཆེམ་ཅིག་མི་མཐོང་པས་ཟེར། ཁྲིམས་ཀྱི་མཁས་མཆོག་ཚུ་ལུ་ང་བཅས་ཀྱིས་བསྟུན་གྲོས་ཞུཝ་ད་ཨ་ནི་སྦེ་གསུངམ་མས་ཟེར། ཨིན་རུང་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ཨ་ནི་བཟུམ་མའི་གི་གནད་དོན་དག་པ་ཅིག་གུ་ང་བཅས་འཕྲི་སྣོན་འོང་དོ་ཟེར་མི་གི་གནས་ཚུལ་ཅིག་ཕབ་གནང་ཟེར་ལགས། ལགས། ད་ནཱ་གིས་གསུངས་དོ་བཟུམ་སྦེ་ཨིན་ལགས། ད་འབྲུག་གི་ཉེས་འགེལ་ཁྲིམས་དེབ་འདི་2004ལུ་བཞེངས་ནུག། ཏེ་2011ལུ་དང་2021ལུ་ཏེ་འདི་འཕྲི་སྣོན་མཛད་ནུག་ཟེར་དེ་སྦེ་ཞུ་ནི་ལགས། ཨ་ནི་འབདཝ་ད་ད་འདི་ནང་ལུ་ད་ལོ་རྒྱུས་དུམ་གྲ་ཅིག་མདོར་བསྡུས་སྦེ་ཞུ་བ་ཅིན་ང་བཅས་རའི་གི་འབྲུག་གི་ཉེས་འགེལ་ཁྲིམས་དེབ་འདི་ཏེ་བཞེངམ་ད་ལུ་གཞི་ཅིག་ག་ཅི་གུ་བཞག་ནུག་ཟེར་བ་ཅིན་ཏེ་ཨ་མི་རི་ཀན་མོ་ཌེལ་པི་ནལ་ཀོཌ་གུ་བཞག་ནུག་པ་ལགས། གཅིག་ཨ་ནི་ཨིན་པས། གཅིག་འདི་IPC ཟེར་ཨིན་ཌི་ཡན་པི་ནལ་ཀོཌ་ཨིན་པས། ཏེ་རྒྱ་གར་གྱི་ཉེས་འགེལ་ཁྲིམས་དེབ། ཏེ་ཨ་ནི་གཉིས་གུ་གཞི་བཞག་སྦེ་དེ་ལས་འབྲུག་པའི་གི་གནས་སྟངས་ནང་ལུ་གཞི་བཞག་སྟེ་སྦེ་བརྩམས་ནུག་པ་ལགས། ཏེ་ཨ་ནི་བརྩམས་འབདཝ་ད་དང་པ་ཁྲིམས་འདི་ག་ཅི་ནང་བཞེངས་ནུག་ཟེར་བ་ཅིན་ཨིང་སྐད་ཀྱི་ཐོག་ལུ་སྦེ་བཞེངས་ནུག་ལགས། ཨ་ནི་ཁྲིམས་འདི་ཨིང་སྐད་ནང་སྦེ། ད་ཨིང་སྐད་ནང་ལས་སྦེ་ཚུར་རྫོང་ཁ་ནང་ལུ་ཏེ་སྐད་སྒྱུར་འབད་དེ་འོངམ་ད་ལུ་ཏེ་ཨ་ཙི་རེ་ད་ང་བཅས་ཀྱིས་ད་ལྟོ་བསྐྱར་ཞིབ་ཅིག་ལེགས་ཤོམ་སྦེ་འབད་ད་ཏེ་བསྟུན་གྲོས་གྲོས་བསྟུན་འདི་ཚུ་མ་བཏུབ་སྦེ་འབད་ད་ཨ་ཙི་རེ་ཏེ་ཨ་ནི་ནང་ལུ་སྐད་ཡིག་ནང་ལུ་ཏེ་ཨ་ཙི་ཅིག་མཐུན་སྒྲིག་འབད་དགོཔ་མཇལ་ཡི་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་སྐད་ཡིག་གི་མཐུན་སྒྲིག་འདི་ཨིང་སྐད་ནང་ལུ་གོ་བ་ཅིག་ལེན་རྫོང་ཁ་ནང་ལུ་གོ་བ་ཅིག་སོ་སོ་སྦེ་ལེན་ཡར་སོང་པ་ཅིན་ཏེ་ཨ་ནི་སྟབས་མ་བདེཝ་འདུག་པ་ལགས། ཏེ་ཨ་ནི་མཐུན་སྒྲིག་ཅིག་ལེགས་ཤོམ་སྦེ་འབད་ད་པ་ཅིན་ཏེ་ང་བཅས་ར་ཁྲིམས་འདི་གི་དོན་འགྲེལ་འབདཝ་ད་ཏེ་འཁྲུལ་འཁྱོག་མི་འབྱུང་འོང་ཟེར། ཏེ་ཨ་ནི་འབདཝ་ད་ལུ་ད་རུང་ཉེས་བྱ་ཕོག་དགོ་མི་འདི་ལུ་ཕོག་སྟེ་འདུག། མ་ཕོག་མི་འདི་ལུ་མ་ཕོག། ད་མ་ཕོག་དགོ་མི་འདི་ལུ་མ་ཕོག། མ་ཕོག་མི་འདི་ལུ་ཕོག་དགོ་པས། ཏེ་སྐད་ཡིག་ལས་བརྟེན་ཡར་སོང་པ་ཅིན་སྟབས་བདེཝ་མ་ཐོན་ནི་མས་པ། དེ་འབདཝ་ད་ད་ལྟོ་དེ་སྦེ་འགྱོ་ནུག་ཟེར་ད་ལྟོ་ལས་ར་མེན། རོགས་ང་བཅས་ར་གི་དྲང་ཁྲིམས་ནང་ཕྱག་ལཱ་གནང་མི་ཚུ་ཡང་ག་ར་སྐུ་ཡོན་ཅན་ཉམས་མྱོང་ཅན་འདི་ཚུ་ཡོདཔ་ད་རོགས་མ་བཏུབ་སྦེ་མཁྱེན་མས། ཨིན་དེ་འབད་རུང་ཏེ་སྐད་ཡིག་གཉིས་ཀྱི་ལོགས་སུ་སྦེ་བལྟ་སྦེ་འབདཝ་ད་དོན་འགྲེལ་ཨ་ཙི་རེ་ཏེ་འཁྲུལ་འཁྱོག་འགྱོ་ནི་གི་ཉེན་ཁ་ཡང་འདུག་ཟེར་ཞིནམ་ཏེ་ཨ་ནི་ང་བཅས་ཀྱིས་ཧར་མོ་ནའིཛ་སླབ་མས། མཐུན་སྒྲིག་འབད་ནི་གི་ནང་ལུ་གཅིག་འདི་གཙོ་རིམ་བཟུང་དོ་ཟེར་དེ་སྦེ་ཞུ་ནི་ལགས། སྐད་ཡིག་མཐུན་སྒྲིག། འོང་ལགས། སྐད་ཡིག་མཐུན་སྒྲིག་གི་ད་ག་ཅི་ད་ཅི་ང་ཞུ་བཟུམ་སྦེ་སྐད་ཡིག་གཉིས་ནང་ལུ་གོ་བ་སོ་སོ་སྦེ་ཡར་སོང་པ་ཅིན་གཞི་ག་ལུ་བཞག་ན་ཡང་ཏེ་ལཱ་ཁག་འདུག་པ་ལགས། ཏེ་ད་གཅིག་ཨ་ནི་ཏེ་གཅིག་འདི་ཏེ་ད་རེས་ང་བཅས་ར་གི་སའི་བར་ཀ་རའིམ་ཟེར་སླབ་མས་སྨོ་ལགས། ཏེ་གློག་ཐོག་གི་ཉེས་འགེལ་ཏེ་སྟབས་བདེཝ་མ་བདེཝ་ལེ་ཤ་ཅིག་ར་འགྱོཝ་མས། ང་གིས་སྐབས་སྐབས་ར་ད་བུད་ནིའུསི་ནང་ཡང་མཇལཝ་མས། དེ་ལས་ང་བཅས་ཀྱི་ཀུན་གསལ་ནང་ལས་ཕར་ནཱ་BBSགི་ཏེ་གནས་ཚུལ་ནང་ཕར་མཇལཝ་ད་ཏེ་ཨ་ནི་སི་ཀེམ་ལེ་ཤ་ཅིག་ར་ཐོནམ་མས་སྨོ་ལགས། ཏེ་ཨ་ནི་བཟུམ་ཚུ་ང་བཅས་ཧེ་མ་ཁྲིམས་འདི་བཞེངམ་ད་ལུ་གནམ་མེད་ས་མེད་སྟབས་མ་བདེཝ་མིན་ནུག་པ་ལགས། ད་ད་རེས་ཀྱི་ནང་ལུ་འཕྲུལ་རིག་གོང་འཕེལ་འགྱོ་བརྡ་དོན་འདི་ཚུ་གོང་འཕེལ་འགྱོ་སྦེ་འབདཝ་ད་ཏེ་ཨ་ནི་བཟུམ་ཚུ་ཏེ་འདི་ནང་གི་ཏེ་དོན་ཚན་འདི་ཚུ་དུམ་གྲ་གསརཔ་བཙུགས་དགོཔ་རེ་མཇལཝ་མས། ང་བཅས་ཀྱིས་དེ་སྦེ་མཇལཝ་མས། ཏེ་ཨ་ནི་ཚུ་བསྟུན་གྲོས་རེ་རྐྱབ་སྦེ་འབདཝ་ད་ཏེ་ཨ་ནི་ཚུ་ད་ལྟོ་ང་བཅས་བལྟ་དོ་ཟེར་དེ་སྦེ་ཞུ་ནི་ལགས། གཅིག་ཨ་ནི་ཏེ་གཅིག་འདི་ཏེ་གནད་དོན་རེ་རེ་གཉིས་གཉིས་འདི་ཏེ་ད་རེས་ད་གནམ་མེད་ས་མེད་འོས་འབབ་སྦེ་མེདཔ་བཟུམ་སྦེ་མཇལཝ་མས། རེ་རེ་གཉིས་གཉིས་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་གི་ད་དཔྱེ་འབད་བ་ཅིན་ཨ་ལུ་དང་ཨམ་སྲུ་གི་བཅའ་ཁྲིམས་སོ་སོ་ཡོད་སྨོ་ལགས། དེ་ལས་ང་བཅས་ཉེ་འབྲེལ་གྱི་བཅའ་ཁྲིམས་སོ་སོ་ཡོད། ག་ར་སོ་སོ་ཡོདཔ་ད་ཨ་ཙི་རེ་ཨོ་བར་ལེ་པིང་སླབ་མས། ཏེ་ཁྲིམས་གཞན་མི་ནང་ཡོད་འདི་ནང་ཡོདཔ་ད་ཏེ་ཏི་རུ་སོ་སོ་བཅའ་ཁྲིམས་ནང་ཡོད་པ་ཅིན་འདི་རེ་རེ་གཉིས་གཉིས་ཚུར་ཡོད་པ་ཅིན་འདི་ཚུ་རེ་རེ་གཉིས་གཉིས་ཏེ་ཁག་མི་ཆེ་ཟེར་མནོ་བ་ཅིན་ཏེ་ང་བཅས་ཀྱིས་ཕྱིར་བཏོན་འབད་ནི། ཏེ་ལ་ལུ་ཅིག་ང་བཅས་ནིའུ་ཨིན་སར་ཤཱན་སླབ་མས། ཏེ་འདི་ནང་ལུ་གསརཔ་དུམ་གྲ་རེ་བཀལ་དགོཔ་ཡོདཔ་འདྲཝ་ཅིག་འབད་བ་ཅིན་ད་དཔྱེ་སྦེ་ཞུ་གེ། ཏེ་ད་ལྟོ་ང་བཅས་ཕྱག་ལཱ་གནང་དོ་དེ་འབདཝ་ད་ག་དེ་སྦེ་འབྱུང་ག་འདི་ཞུ་མི་ཤེས་ལགས། ད་དཔྱེ་འབད་བ་ཅིན་ད་ཨ་ལུ་མངལ་ཤོར་བཏང་ནི་འདི་སྨོ་ལགས། དཔྱེ་འབད་བ་ཅིན་ཨ་ལུ་བཏོན་བཏང་ནི་འདི་མས། འདི་ཁྲིམས་འགལ་ཨིན་མས་པ་ལགས། དེ་འབདཝ་ད་ལུ་ཏེ་ཨ་ནི་གི་ཨེག་སེབ་ཤཱན་ཟེར་འདི་ནང་ལུ་ཐོན་བཏང་ཆོགཔ་རེ་རེ་གཉིས་གཉིས་འདུག་པ་ལགས། ཏེ་ཨ་ནི་ཚུ་ཡོད་དེ་ར་འབད་རུང་ལག་ལེན་འཐབ་ད་ལུ་སྟབས་བདེཝ་མ་བདེཝ་ལེ་ཤ་ཡོད་འབད་རུང་སྨན་ཁང་གི་ཁ་ཐུག་ལས་དྲུང་འཚོ་ཚུ་ཁ་ཐུག་ལས་གསུངས་གནང་མས། ཏེ་ཁྲིམས་ནང་ཡོད་ལག་ལེན་འཐབ་མ་བཏུབ་པ་ཅིན་ཏེ་འདི་ཡང་ཁྲིམས་ནང་ར་སྐྱོན་ཡོདཔ་མས། ཡང་ལག་ལེན་འཐབ་མི་ནང་ལུ་ར་ཁྱད་ཆོས་མ་ཚང་མི་ནང་བལྟ་དགོཔ་ཅིག་འདུག་པ་ལགས། ཏེ་ཨ་ནི་ཚུ་ག་ར་བལྟ་ནི་གི་དོན་ལུ་ང་བཅས་ཀྱིས་བལྟ་དོ་ཟེར་ཞུ་ནི། ཏེ་འདི་ཚུ་འདི་དཔེ་དག་པ་ཅིག་ཨིན་ལགས། ལགས་སོ་ལགས་སོ། ག་ལས་ཆ་རོགས་ནངས་པ་ལས་འཕྲི་སྣོན་གྱི་རིམ་པ་འགོ་བཙུགས་གསུང་གྲོས་ཀྱི་རིམ་པ་འགོ་བཙུགསཔ་ད་ཅིག་གོ་སྐབས་ལོགས་སུ་སྦེ་བཟོ་སྟེ་གི་སྦེ་ཕུལ་འོང་ལགས། ད་ལྟོ་སྤྱིར་བཏང་སྦེ་ཞུ་དགོ་མི་འདི་ཏེ་འཕྲི་སྣོན་ལོག་ཅི་ར་གནང་འབདཝ་ད་སྟབས་མ་བདེཝ་འདི་ག་ཅི་ཨིན་ན་ཟེར་ཏེ་མི་མང་གི་དོགས་པ་བཞེསཔ་ལས་བརྟེན་ཏེ་གི་སྦེ་ཞུ་ཡི་ཟེར་མ་ཚིག་སོགས་སྦེ་གསུངས་གནང་ཡི། བཀའ་དྲིན་ཆེ་ལགས། ད་ཅི་འདི་རྒྱལ་ཡོངས་ཚོགས་སྡེ་ཟེར་བའི་སྒང་ལས་ཏེ་བསྐྱར་ཞིབ་ཀྱི་ཚོགས་ཁང་ཟེར་ཁྲིམས་བཟོ་གི་དབང་ཚད་འདི་ཚོགས་ཁང་ཕན་ཚུན་འདི་འདྲ་འདྲ་ཡོད་པའི་གི་ཁར་ལུ་ཐེབས་ཏེ་བསྐྱར་ཞིབ་ཀྱི་དབང་ཚད་ཨིན་ཟེར་རང་དབང་ཅན་གྱིས་བཙུགས་ཏེ་སྲིད་དོན་དང་འབྲེལ་གཏོགས་མེདཔ་ལས་བརྟེན་ཏེ་གི་སྦེ་ཨིན་ཟེར། ཏེ་མི་མང་གི་གནས་ཚུལ་ལས་སྦེ་མི་མང་ལུ་གོ་བརྡ་རེ་སྤྲོདཔ་ད་ཨ་ནི་སྦེ་ར་སྤྲོད་དོ་ཟེར། ཨིན་རུང་ཕི་ནང་ལུ་བཅའ་མར་རེ་གཏོགས་ཏེ་མཛད་རིམ་འདི་ཚུ་མཇལ་དྲི་ལན་འབད་ནི་གི་གོ་སྐབས་རེ་ཐོབ། གནས་ཚུལ་སྙན་འབུལ་ཞུ་ནི་གི་གོ་སྐབས་རེ་ཐོབ་འབདཝ་ད་ང་བཅས་ཀྱི་མཐོང་སྣང་ནང་དུམ་གྲ་རེ་མ་འདྲཝ་རེ་མཇལཝ་མས་ཟེར། ཏེ་མ་འདྲཝ་མཇལ་མི་ཅིག་འདི་རྒྱལ་ཡོངས་ཚོགས་སྡེ་གི་ཏེ་འཕྲི་སྣོན་དཔྱད་ཡིག་2024ཅན་མ་འདི་ཚོགས་ཁང་ཕན་ཚུན་འདི་ནང་ཡར་དང་མར་གབ་ཆ་ར་བཏང་པ་གིས་མ་ཚད་ད་རེས་ལོག་ཅི་ཚོགས་ལྷན་བཞུགས་ནང་བྱུང་དོ་ཟེར། ཨ་ནི་འབདཝ་ད་རྒྱལ་ཡོངས་ཚོགས་སྡེ་ལུ་དེ་གིས་ཕན་ཐོགས་ནི་མ་གཏོགས་རྒྱལ་ཡོངས་ཚོགས་སྡེ་ལུ་དེ་གིས་དེ་ཁེ་ཕན་ཡང་ཅིག་ཅིག་དེ་ག་ནི་ཡང་མི་བཟོ་ཡི་ཟེར་བཅའ་ཁྲིམས་འཕྲི་སྣོན་འབད་འབདཝ་གིས། ཨིན་རུང་ཚོགས་སྡེ་གི་ཁ་ཐུག་ལས་ཁྲལ་ཁྲལ་སྲིད་དོན་དང་འབྲེལ་གཏོགས་མེད་ང་བཅས་ཧིང་སངས་ས་ཨིན་ཟེར་རྒྱབ་ཤུགས་རྐྱབ་སྟེ་སྒྲིང་སྒྲི་སྦེ་སྡོད་དོ་ག་ཟེར་གྱི་དོགས་པ་རེ་ཆགསཔ་མས་ཟེར། ཅིག་བཟུམ་ཅིག་འབདན་དང་ཤ་གནམ་བྱཱར་གྱི་ཚོགས་བཞུགས་ནང་སྤྱི་ཚོགས་ལྷན་བཞུགས་གནང་ཡི་པ་ལགས། ལྷན་བཞུགས་གནང་འབདཝ་ད་ལུ་ཚོགས་སྡེ་གི་ཆེས་མང་ཅིག་རྒྱབ་སྐྱོར་ཡོདཔ་སྦེ་དག་པ་ཅིག་གིས་རྒྱབ་སྐྱོར་མེདཔ་སྦེ་བཞུགས་འབདཝ་ད་ལུ་ལ་ལུ་ཅིག་རྒྱལ་ཡོངས་ཚོགས་སྡེ་དང་ཚོགས་འདུ་གཉིས་མཁྱེན་ཆ་མ་ཚུགས་པ་ཅིག་མཉམ་འབྲེལ་ཚོགས་ཆུང་ཅིག་བཟོཝ་མས་པ་སྨོ་ལགས། མཉམ་འབྲེལ་ཚོགས་ཆུང་ནང་འབུ་རུ་སུ་རུ་རེ་བཏང་སྦེ་སྦེ་ཚོགས་སྡེ་གི་ཁ་ཐུག་ལས་ཁྱད་མེད་རྒྱབ་སྐྱོར་འབད་ད་གེ་ཟེར་གྱི་མནོ་བསམ་རེ་བཏང་སྦེ་སྦེ་ཁྲལ་ཁྲལ་མཛད་དོ་འདྲས་མནོ་མ་པ་མཛདཔ་མས་ཟེར་ཞུཝ་མས། ཏེ་ཨ་ནི་བཟུམ་སྦེ་ལོག་ཅི་ར་ཐོན། དེ་གི་ནང་དོན་འདི་ལས་འཕྲི་སྣོན་གྱི་བཅའ་ཁྲིམས་འདི་ཏེ་རྒྱལ་ཡོངས་ཚོགས་སྡེ་གི་བཅའ་ཁྲིམས་འཕྲི་སྣོན་འབད་འབདཝ་ད་ཚོགས་འདུ་གི་ཁེ་ཕན་བལྟ་སྟེ་གི་སྦེ་ཚོགས་སྡེ་གིས་རྒྱབ་སྐྱོར་རེ་འབད་དོ་འདྲས་ཟེར། འདི་ཅིག་ག་དེ་སྦེ་འགྱོ་དོ་ག་ཟེར་མི་ཅིག། ཅིག་ཨ་ནི་ཟེར་དགོ་པས་ལགས། ད་ལྟོ་འཕྲི་སྣོན་མཛད་པའི་སྒང་ཡོད་མི་གི་བཅའ་ཁྲིམས་འདི་ཚོགས་སྡེ་གི་མེན་མོ་ཤིག་ན་ལགས། ཚོགས་འདུ་གི་ཨིན། ཚོགས་འདུ་གི་ཨིན། རྒྱལ་ཡོངས་ཚོགས་འདུ་གི། ཏེ་རྒྱལ་ཡོངས་ཚོགས་འདུ་གིས་འདི་ཁོང་ར་བཅའ་ཁྲིམས་འདི་ཏེ་འཕྲི་སྣོན་འབད། ལགས། ཏེ་ཡར་ལས་གསུང་གྲོས་གནང་འབད་ཞིནམ་ལས་ཏེ་ང་བཅས་རའི་གི་རྒྱལ་ཡོངས་ཚོགས་འདུ་དང་ཚོགས་སྡེ་གི་ཏེ་བཅའ་ཁྲིམས་དང་བྱ་བའི་གནད་སྤྱོད་དང་འཁྲིལ་ཏེ་གི་སྦེ་ཚོགས་སྡེ་ནང་ལྷོད་ཅི་ལགས། ཏེ་ཚོགས་སྡེ་ནང་ལྷོད་སྦེ་འབདཝ་ད་ཏེ་འདི་ནང་ལུ་བསྐྱར་ཞིབ་ཅིག་འབད་འཕྲི་སྣོན་གྱི་ཕྱག་ལཱ་འབད་མི་ཅིག་ང་ར་ཨིན། ཏེ་ང་ཡང་ཁྲིམས་དོན་ཚོགས་ཆུང་གི་འཐུས་མི་ཅིག་འབད་དོ་ལགས། ལགས། ཏེ་ང་བཅས་ཀྱིས་བལྟ་སྦེ་འབདཝ་ད་ལུ་ཏེ་འབད་ནི་འདི་འབད་དགོཔ་འདུག། དེ་འབདཝ་ད་ལུ་ཏེ་དོན་ཚན་དག་པ་ཅིག་འདི་ཨ་ནི་རྒྱལ་ཡོངས་ཚོགས་འདུ་གི་ནང་ཚུད་དགོཔ་མིན་འདུག་པ་ལགས། ཏེ་ཨ་ནི་ང་བཅས་ཀྱིས་སོ་སོ་སྦེ་ཕྱིར་འཐེན། ལགས། ཨ་ནི་དུམ་གྲ་ཅིག་འབད་དགོཔ་འདུག་ཟེརཝ་ད་འཕྲི་སྣོན་འབད་དགོཔ་འདུག་སྨོ་ཡང་ཅིན་རྒྱབ་སྐྱོར་འབད་དགོཔ་འདུག་ཟེར། འཕྲི་སྣོན་ལགས། ཏེ་ག་ཅི་སྨོ་ཟེར་བ་ཅིན་ཡར་ལུ་རོགས་རྒྱལ་ཡོངས་ཚོགས་འདུ་ནང་ཨིན་ཏེ་འབད་རུང་ཁོང་ཁོང་ར་གི་ཆ་རྐྱེན་ཡོད་སྨོ་ལགས། ཁྲིམས་བཟོ་གི་ཆ་རྐྱེན་ཡོད་ཁོང་ལུ། ད་ཨ་ནི་ཕྱག་ལཱ་མཛདཔ་ད་ལུ་མཛད་ཐངས་ཀྱི་རིམ་པ་བྱ་སྒོ་གི་རིམ་པ་འདི་ཚུ་བྱ་བའི་གི་གནད་སྤྱོད་འདི་ཚུ་ད་ཨ་ཙི་རེ་མ་པ་བྱ་བའི་གནད་སྤྱོད་ནང་ཁ་གསལ་ཡོད། ཏེ་ཨིན་ཏེ་འབད་རུང་བྱ་བའི་གནད་སྤྱོད་ནང་ཁ་གསལ་ཡོད་དོ་བཟུམ་ཅིག་ཕར་བཅའ་ཁྲིམས་ནང་ནི་མི་འོང་མས་ལགས། ཏེ་ཨ་ནི་ཨ་ཙི་རེ་བལྟ་དགོཔ་འདུག་ཟེར་ཁོང་ར་གིས་བཟོ་བཟོ་ཨ་ནི་འཕྲི་སྣོན་འབད་འབདཝ་འོང་ནི་མས། ཨིན་ཏེ་འབད་རུང་དེ་ནང་ལུ་དོན་ཚན་ཏེ་ཁག་གཉིས་དེ་ཅིག་གུ་སྤྱིར་བཏང་གི་ཏེ་ཨ་ནི་སྦེ་ཁག་གཉིས་དེ་ཅིག་གུ་ལྷོདཔ་ད་ཏེ་ང་བཅས་ཚོགས་སྡེ་གི་དམིགས་བསལ་གྱི་ཏེ་ང་བཅས་ཁྲིམས་བཟོ་ཚོགས་ཆུང་གི་ཁ་ཐུག་ལས་འདི་བྱ་ཐབས་མ་བདེཝ་འདུག་ཟེར། འདི་འདི་ནང་ལུ་ཚུད་དགོཔ་ཅིག་མིན་འདུག་ཟེར་ཞིནམ་ལས་ང་བཅས་ཀྱིས་འདི་ཕྱིར་འཐེན་འབད་ཞིནམ་ལས་སྦེ་གཞན་མི་འདི་ང་བཅས་ཀྱིས་རྒྱབ་སྐྱོར་ཕུལ་ཡི་ལགས། ཆ་འཇོག་དེ་སྦེ་ཕུལ་བཏང་བཏངམ་ཨིན། ཏེ་ཨིན་ཏེ་འབད་རུང་ལོག་སྟེ་ར་ཡར་བསྐྱར་གྲོས་འདི་ཁོང་ར་གནང་དགོ་པས་ལགས། གསུངས་ཏེ། བསྐྱར་གྲོས་འདི་ཁོང་ར་གནངམ་ད་ལུ་ང་བཅས་ཀྱིས་ཨ་ནི་དོན་ཚན་དག་པ་ཅིག་ཕྱི་ཁར་བཏོན་བཞག་མི་འདི་ལོག་སྟེ་ར་ནང་ན་བཙུགས་སྦེ་ཆ་འཇོག་གྲུབ་སྦེ་ཏེ་ཡར་སོ་ནུག་ཟེར། ཏེ་ཨ་ནི་འདི་ད་ལྟོ་ཏེ་བྱ་ཐབས་མ་བདེཝ་ཐོན། ཏེ་ཨ་ནི་སྦེ་ང་བཅས་ཀྱིས་ད་ལྟོ་ཌིསི་པིའུཊ་ཟེར་སླབ་མས་པ་ལགས། ཞལ་འཆམ་མ་བྱུངམ་སྦེ་འགྱོཝ་ད་ཏེ་འདི་ལོག་སྟེ་ར་ཏེ་ང་བཅས་ར་གི་བཅའ་ཁྲིམས་དང་འཁྲིལ་ལོག་སྟེ་སྤྱི་ཚོགས་ལྷན་བཞུགས་ནང་ལུ་གསུང་གྲོས་གནང་ནི་སྦེ་དེ་སྦེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་ཚུ་གསུང་གྲོས་གནང་། ཏེ་ད་རུང་ལོག་སྟེ་ར་ནཱ་གིས་གསུང་དོ་བཟུམ་སྦེ་ལོག་སྟེ་ཡོད་དེ་ཡོད། ཏེ་ཨ་ནི་འབདཝ་ད་ཏེ་ཨ་ནི་ཚུ་གཙོ་བོ་ར་ང་བཅས་ཚོགས་སྡེ་གི་ཁ་ཐུག་ལས་ཏེ་ང་བཅས་ཀྱིས་ཁུངས་འདི་ཚུ་མ་བཏུབ་སྦེ་བཀལ། ལགས། ཏེ་ང་བཅས་རའི་ཁ་ཐུག་ལས་འདི་ནང་ལུ་ད་སྦ་གསང་མེད་པར་ད་ང་བཅས་ཀྱིས་བཀག་དགོ་ས་འདི་བཀག་ར་བཀག་དགོ་ལགས། ལགས། རྒྱབ་སྐྱོར་ཕུལ་དགོཔ་ཡོད་པ་ཅིན་ཕུལ་ར་ཕུལ་དགོ་ཟེར་ཞུ་ནི། ཨ་ནི་གི་འཕྲོ་ནེམ་འདི་ར་ཨ་ནི་ཞུ་དགོ་པས་ཟེར། ད་རེས་ལོག་སྟེ་ར་སྤྱི་ཚོགས་ལྷན་བཞུགས་ནང་འབྱུང་དགོ་མི་འདི་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ཧིང་སངས་ས་གི་འགན་ཁུར་ཅིག་མ་འབག་མེན་ན་ཟེར་མ་བསྣམ་མེན་ན་ཟེར། ག་ཅི་སྨོ་ཟེར་བ་ཅིན་ད་ཨ་ནི་ཚོགས་རྒྱན་བཙུགས་འབདཝ་ད་ལུ་མང་ཉུང་གི་ཐོག་ལས་ར་ཆ་འཇོག་གྲུབ་དགོ་པས་ལགས། ཏེ་མ་དགོཔ་སྦེ་རྐྱབ་མི་གོ་བ་གིས་མ་ཐོན་པར་ལགས། ཏེ་རྒྱལ་ཡོངས་ཚོགས་སྡེ་ནང་མར་ཞལ་འཆམ་བྱུང་བྱུངམ་གི་གནད་དོན་ཨིནམ་འདྲཝ་ཅིག་འབད་བ་ཅིན་ཧིང་སངས་ས་སྦེ་འཐུས་མི་25གིས་ཏེ་རྒྱབ་སྐྱོར་ཡོདཔ་སྦེ་ཐོན་དགོ་པས་ཟེར། ཏེ་ཚོགས་རྒྱན་བཙུགས་མི་འདི་གསང་བའི་གི་ཚོགས་རྒྱན་མས། ང་བཅས་ཀྱིས་མི་ཤེས་པས། ཨིན་རུང་ཕར་མཛད་རིམ་ཚུ་མཇལ་མཛད་རིམ་ཚུ་གི་མཐོང་སྣང་དང་ཕི་ནང་གི་འབད་འཕྲོ་ཚུ་བལྟཝ་ད་ལུ་ལ་ལུ་ཅིག་ག་དེ་སྦེ་མཇུག་ཡར་སོ་ག་ལ་ལུ་ཅིག་ག་དེ་སྦེ་ཐལ་དོ་ག་ཟེར་མ་པ་རང་རང་སོ་སོ་གི་ཁེ་དབང་མས་ལགས། དེ་ཚུ་ལུ་སྐྱོན་བརྗོད་མེད། ཨིན་རུང་ཚོགས་སྡེ་འདི་ཚོགས་སྡེ་ཨིན། ང་བཅས་ཧིང་སངས་ས་ཨིན་ཟེར་མི་ཅིག་སྦེ་མ་ཤརཝ་ལས་བརྟེན་ཏེ་གིས་སྦེ་ད་རེས་ལོག་ནཱ་སྤྱི་ཚོགས་ལྷན་བཞུགས་ནང་བྱུང་དགོ་པའི་གི་གནད་དོན་ཅིག་དེ་ལས་བརྟེན་ཏེ་གིས་སྦེ་ཐོན་སོ་ཡི་ཟེར་ང་ར་གིས་བལྟ་བ་ཅིན་དེ་ཅིག། ད་འདི་ནང་ལུ་ད་རྒྱལ་ཡོངས་ཚོགས་སྡེའི་ཁ་ཐུག་ལས་ཏེ་ད་དང་པ་ང་བཅས་ཀྱི་རྒྱལ་ཡོངས་ཚོགས་སྡེའི་ཁ་ཐུག་ལས་ཆ་འཇོག་གྲུབ་སྦེ་འགྱོཝ་ད་ལུ་ད་ཅི་ང་ཞུ་དོ་བཟུམ་སྦེ་འདི་ནང་ལུ་ཚུད་མ་དགོ་མི་དོན་ཚན་འདི་ཚུ་ང་བཅས་ཀྱིས་རྒྱབ་སྐྱོར་མ་ཕུལ་བས་ལགས། འདི་ང་བཅས་ཀྱིས་མ་བཏུབ་སྦེ་བཏོན་སྦེ་འབད་ཞིནམ་ལས་ཏེ་རྒྱབ་སྐྱོར་ཕུལ་དགོ་མི་ཆ་ཁྱབ་འདི་ད་ཅི་ང་ཞུ་དོ་བཟུམ་སྦེ་ཏེ་ཡར་གྱི་རྒྱལ་ཡོངས་ཚོགས་འདུ་གི་ནང་ལུ་ད་བྱ་བའི་བརྙས་བཅོས་དང་རིགས་འདྲ་བའི་འདི་ཚུ་འདི་ང་བཅས་རྒྱབ་སྐྱོར་ཕུལ་བས་ལགས། ཏེ་ཨིན་དེ་འབད་རུང་ད་ཁོང་གི་ཁ་ཐུག་ལས་ཏེ་གནད་དོན་ལེ་ཤ་བཙུགས་དགོ། ང་བཅས་ཀྱིས་ལ་ལུ་འདི་ལུ་ཏེ་ང་བཅས་ཀྱི་ཚོགས་སྡེའི་ཁ་ཐུག་ལས་ཞལ་གྱིས་བཞེས་མ་བཏུབ། རྒྱབ་སྐྱོར་ཕུལ་མ་ཚུགསཔ་ལས་བརྟེན་ཏེ་ཞལ་འཆམ་མ་བྱུང་སྦེ་འགྱོ། ཏེ་འདི་སྤྱི་ཚོགས་ལྷན་བཞུགས་ནང་འོང་། ད་སྤྱི་ཚོགས་ལྷན་བཞུགས་ནང་གསུང་གྲོས་གནང་སྟེ་གིས་སྦེ་ད་ང་བཅས་ར་གིས་སྡེ་སྒྲིག་རྐྱབ་དགོ་མས་སྨོ་ལགས། ནང་ཁ་འདི་ཚུ་ལེགས་ཤོམ་སྦེ་སླབ། ཏེ་ཐབས་ཤེས་གནས་སྐབས་བཏོན། ཏེ་བར་ལམ་ཅིག་བཏོན་དགོ་པས་ལགས། ཏེ་ཨ་ནི་བཏོན་སྦེ་འབདཝ་ད་ཏེ་འདི་ནང་ལུ་ད་མཉམ་འབྲེལ་ཚོགས་ཆུང་ནང་ལུ་ཡང་ཏེ་ད་ཨ་ནི་ཌེ་མོ་ཀེ་རེ་ཊིག་པི་རིན་སི་པལསི་སླབ་མས། ང་བཅས་ར་དམངས་གཙོ་གི་སྨོ་ལགས། ཏེ་འདི་གཞི་རྩ་འདི་ར་ལག་ལེན་འཐབ་དགོ་པས། འཐབ་པའི་སྒང་ལས་ད་དཔེར་ན་ང་བཅས་མི་བདུན་འདུག། ད་ང་གིས་འདི་ནང་རྒྱབ་སྐྱོར་ཕུལ་མ་ཚུགས་འབད་རུང་གཞན་མི་བཞི་དེ་ཅིག་གིས་རྒྱབ་སྐྱོར་ཕུལ་ཡར་སོང་། ང་བཅས་གསུམ་གྱིས་མ་ཕུལ་མི་འདི་ཏེ་བཅུད་མེད་པ་ལགས། ཨ་ནི་སྦེ་བྱུང་མས། ཏེ་ཨ་ནི་བཟུམ་སྦེ་ཏེ་སྤྱི་ཚོགས་ལྷན་བཞུགས་ནང་འབད་དེ་འབད་རུང་ཏེ་མཐའ་མཇུག་གི་འདི་ཚོགས་རྒྱན་ཨིན་མས། ཏེ་ཚོགས་རྒྱན་འདི་འབདཝ་ད་ཏེ་འདི་ནང་ལུ་རྒྱབ་སྐྱོར་འབད་མི་འདི་མང་། ཏེ་རྒྱབ་སྐྱོར་མ་འབད་མི་འདི་ཉུང་བའི་སྒང་ལས་ཏེ་ཆ་འཇོག་ཨ་ནེ་སྦེ་བྱུང་མས་ཟེར་ཞུ་ནི་ལགས། ཏེ་ཨིན་དེ་འབད་རུང་ད་ལྟོ་ལོག་སྟེ་ར་བལྟ་ནི་གོ་སྐབས་ཅིག་ཐོབ་འབདཝ་ད་ཏེ་ང་བཅས་འདི་སེམས་དགའ་སྟེ་ཡོད་ཟེར་དེ་སྦེ་ཞུ་ནི་ལགས། ལགས་སོ་ལགས་སོ། ད་སེམས་དགའ་སྟེ་ཡོདཔ་སྦེ་གསུངམ་མས་ཟེར། གནམ་མེད་ས་མེད་བཀའ་དྲིན་ཆེ་ལགས། རྒྱལ་ཡོངས་ཚོགས་སྡེ་འདི་སྲིད་དོན་དང་འབྲེལ་གཏོགས་མེད། ཁྲིམས་བཟོ་གི་དབང་ཚད་ཁ་པར་རེ་བ་འདུག། རྩ་ཁྲིམས་ཅན་གྱི་འགན་ཁུར་གནང་མི་ཨིན་པས་ཟེར། བསྐྱར་ཞིབ་པའི་གི་ཚོགས་ཁང་ཅིག་འབདཝ་ད་ཧིང་སངས་ས་སྦེ་མཛད་འོང་ཟེར་མི་འདི་ང་བཅས་ཀྱི་རེ་བ་ཡང་འདི་ར་ཨིན་ལགས། དེ་སྦེ་ར་མཛད་དེ་གིས་སྦེ་བཀའ་དྲིན་བསྐྱང་གནང་ཟེར། ད་ནངས་པ་ལས་ཏེ་ཁྲི་ར་ཐུགས་སྤྲོ་དགོཔ་ཐོན་འོང་། དེ་སྒང་ཡང་རྒྱབ་སྐྱོར་མཛད་དེ་གིས་སྦེ་བཀའ་དྲིན་བསྐྱང་གནང་ཟེར། ད་ད་རིས་བཟུམ་ཅིག་འབད་བ་ཅིན་ད་བཟང་པོའི་རྟེན་འབྲེལ་ཅིག་བཟང་འབྲེལ་ལས་ཀྱི་ཁོངས་ཟེར་བའི་གི་ཅིག་ཨིན་པས་ཟེར། ད་རིས་གཟའ་སྐར་ཕུན་སུམ་ཚོགས་པའི་གི་ཉིནམ་དང་འབྲེལ་ཏེ་གིས་སྦེ་འགོ་བཙུགས་ཀྱི་མཛད་སྒོ་དེ་སྦེ་འགོ་བཙུགས་གནང་ཡི་ཟེར། ནཱ་ལས་ཕར་ཚོགས་བཞུགས་ཀྱི་རིམ་པ་ཚུ་རྐྱེན་བར་ཆད་ག་ནི་ཡང་མེད་པར་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འགྲུབ་ཚུགས་པའི་གི་གྲུབ་འབྲས། རྒྱལ་ཁབ་ལུ་ཕན་ཐོགས་པའི་གི་གྲུབ་འབྲས། ང་བཅས་མི་སེར་གྱི་རེ་འདོད་བསྐང་ཚུགས་པའི་གི་གྲུབ་འབྲས་ཚུ་བསམ་གྱིས་མ་ཁྱབ་པའི་ཐོན་བཅུག་ཟེར་བའི་གི་རེ་བ་དང་སྨོན་ལམ་ཡོད་ལགས། ད་རིས་ནཱ་བྱོན་གནང་མི་ལུ་བཀའ་དྲིན་ཆེ། ལགས་སོ་བཀའ་དྲིན་ཆེ། རྒྱང་མཐོང་གཟིགས་མི་ག་ར་ལུ་བཀའ་དྲིན་ཆེ་ལགས། ནངས་པ་ལས་འགོ་བཙུགས་ཏེ་གིས་སྦེ་ང་བཅས་ཚོགས་ཁང་ཕན་ཚུན་གཉིས་ནང་ལུ་གསུང་གྲོས་ཀྱི་རིམ་པ་ཚུ་རྒྱས་ཤིང་རྒྱས་པ་སྦེ་བྱུང་། གྲོས་གཞི་གི་རིམ་པ་གྲོས་ཆོད་ཀྱི་རིམ་པ་ཚུ་མ་བཏུབ་བཏུབ་སྦེ་ཐོན་ཐོན་མི་ཚུ་ད་རིས་བཟུམ་སྦེ་ར་གྲོས་བསྡུར་དང་དྲི་ལན་གྱི་རིམ་པ་ཚུ་འགོ་འདྲེན་འཐབ་སྟེ་གིས་སྦེ་ཕུལ་འོང་། ད་རིས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་ལེགས་ཤོམ་འོང་ཐབས་ལུ་དམིགས་ཏེ་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་ལུ་སྦེ་སྤྱི་ཟླ་12པའི་གི་སྤྱི་ཚེས་3ལས་མཆོག་སྤྲུལ་འཇམ་དབྱངས་ངེས་དོན་བསྟན་པའི་ཉི་མ་རིན་པོ་ཆེ་དབུ་བཞུགས་ཐོག་ཐར་པ་གླིང་གྲྭ་ཚང་གི་དགེ་འདུན་པ་ཞལ་གྲངས་100ལྷག་ཙམ་གྱིས་བསམ་པ་ལྷུན་གྲུབ་ཀྱི་ཚོགས་མཆོད་ཀྱི་སྒོ་ལས་བཛྲ་གུ་རུ་དུང་སྒྲུབ་དང་གཞན་ཡང་བསམ་པ་ལྷུན་གྲུབ་ཀྱི་དབང་རྟ་ཕྱག་ཁྱུང་གསུམ་གྱི་དབང་ཡས་བབས་མས་ཀྱི་དབང་རྟེན་འབྲེལ་ངེས་སེལ་གྱི་དབང་ཛམ་བྷ་ལའི་དབང་སངས་རྒྱས་སྨན་བླའི་དབང་འཇམ་དབྱངས་དམར་སེར་གྱི་དབང་དེ་ལས་རིག་འཛིན་ཚེ་དབང་དང་བཅས་གནང་ནི་ཨིནམ་ལས་དད་ཅན་ཡོངས་རང་སོའི་བཞེས་ཆ་དང་བཞེས་རས་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། བཀྲ་ཤིས་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་ཚེས་བཅུ་ཐེངས་251པ་དེ་རང་ཟླ་10པའི་ཚེས་9ལས་12 སྤྱི་ཟླ་11པའི་སྤྱི་ཚེས་29ལས་སྤྱི་ཟླ་12པའི་སྤྱི་ཚེས་2ཚུན་མཇལ་ཁ་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཚོགས་བསགས་སྒྲིབ་སྦྱང་གི་དོན་ལུ་བཀྲ་ཤིས་སྒང་རྫོང་ཆེན་ཁྲ་མོའི་ནང་ཚེས་བཅུ་མཇལ་བར་བྱོན་གནང་ཟེར་མས། ཚེས་བཅུའི་སྐབས་ལུ་རྩེདམོ་གི་རིགས་ཚུ་རྩ་ལས་ར་བཙུགས་མི་ཆོག་ཟེར་ཨིན་མས། སངས་རྒྱས་གཉིས་པ་ཨོ་རྒྱན་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་པའི་གནས་སྤ་རོ་བྲག་དཀར་པོ་ལུ་ལོ་ལྟར་བཛྲ་གུ་རུ་དུང་སྒྲུབ་དེ་ཤར་པ་རྒེད་འོག་གི་མི་སེར་ཡོངས་ཀྱི་འགོ་འདྲེན་ཐོག་ལུ་རང་ཟླ་10པའི་ཚེས་8ལས་10ཚུན་ཉིན་གྲངས་གསུམ་གྱི་རིང་ལུ་སྤ་རོ་བླམ་གནས་བརྟན་དབུ་བཞུགས་ཀྱི་ཐོག་བསགས་གནང་ནི་ཨིནམ་ལས་དད་ཅན་གྱི་སྐྱེ་བོ་ཕོ་མོ་ཡོངས་རང་སོའི་བཞེས་ཆ་དང་བཞེས་རས་ཚུ་བསྣམས་ཏེ་བྱོན་གནང་ཟེར་རྒེད་འོག་བདག་སྐྱོང་གིས་གསལ་བསྒྲགས་འབདཝ་ཨིན་མས། དབང་འདུས་ཕོ་བྲང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་དེ་རང་ཟླ་10པའི་ཚེས་15ལས་19 སྤྱི་ཟླ་12པའི་སྤྱི་ཚེས་4ལས་8ཚུན་དབང་འདུས་ཕོ་བྲང་རྫོང་ཁག་གི་སྨོན་ལམ་ཚོགས་ཁང་ནང་ལུ་སྦེ་གནང་ནི་ཨིནམ་ལས་དད་ཅན་སྐྱེ་བོ་ཕོ་མོ་ག་ར་གིས་བཞེས་སྤང་དང་བཞེས་རས་བསྣམས་ཏེ་གྲལ་བཞུགས་འབད་གནང་ཟེར་མས། དེ་འབདཝ་ལས་དད་མོས་ཅན་གྱི་མི་སེར་ཚུ་གིས་རང་སོའི་འབྱོར་པ་དང་བསྟུན་གསོལ་ཚོགས་དང་གསོལ་ཇ་དྲངས་ཏེ་ཡོད་པ་ཅིན་དབང་འདུས་རབ་སྡེའི་དྲུང་ཆེན་ཤེས་རབ་ལྷུན་གྲུབ་དང་གཅིག་ཁར་178615དང་རྫོང་ཁག་སྲོལ་འཛིན་འགོ་དཔོན་དང་གཅིག་ཁར་17555736གི་ནང་ལུ་འབྲེལ་བ་འཐབ་གནང་ཟེར་མས། ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་བཅུ་གསུམ་འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་བདུན་ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་བཅུ་གསུམ་འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱས་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་4ལུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲུག་གློག་མེ་ལས་འཛིན་གཉིས་ཀྱི་བར་ན་གློག་འདོན་སྣུམ་འཁོར་ཚུ་གློག་སྙིགས་བླུགས་ས་གི་གློག་གསོག་འཕྲུལ་ཆས་ལག་ལེན་དང་རྒྱུན་སྐྱོང་དང་འབྲེལ་བའི་གནད་དོན་གུ་གན་ཡིག་ཅིག་མཚན་རྟགས་བཀོད་ཡོདཔ་ད་གན་ཡིག་དང་འཁྲིལ་གཞུང་གིས་འབྲུག་གློག་མེ་ལས་འཛིན་ལུ་མ་དངུལ་གྱི་རྒྱབ་སྐྱོར་བསྐྱར་ཞིབ་འབད་དེ་གནང་ཡོདཔ་ལས་ད་ལས་ཕར་འཕྲུལ་ཆས་དང་འབྲེལ་བའི་དུས་རྒྱུན་དང་སྔོན་འགོག་རྒྱུན་སྐྱོང་དེ་ལས་གློ་བུར་གྱི་ཉམས་བཅོས་ཚུ་ག་ར་འབྲུག་གློག་མེ་ལས་འཛིན་གྱིས་འབད་འོང་ཟེར་མས། དེ་འབདཝ་ལས་གློག་འདོན་སྣུམ་འཁོར་ལག་ལེན་པ་ཚུ་གིས་གློག་གསོག་འཕྲུལ་ཆས་དང་འབྲེལ་བའི་སྟབས་མ་བདེཝ་རེ་བྱུང་པ་ཅིན་གློག་སྙིགས་བླུགས་སའི་ས་ཁོངས་ཚུ་ནང་ལུ་འཁོད་དེ་ཡོད་པའི་འབྲུག་གློག་མེ་ལས་འཛིན་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་དོན་ལུ་དང་དེ་ལས་ཐེངས་གཉིས་པ་དེ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་ཨིནམ་ལས་འགོ་འདྲེན་འཐབ་མི་ཡང་ལོ་ངོ་14གི་ཉམས་མྱོང་ཡོད་མི་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཐེངས་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཐེངས་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་17གྱི་རིང་བཱས་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་177720052ནང་ལུ་འབྲེལ་བ་འཐབ་གནང་ཟེར་ཨིན། ཨེ་བི་ལྟ་བཤལ་གྱིས་སྤྱི་ཟླ་དང་པའི་སྤྱི་ཚེས་14ལས་བཱས་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་4དང་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17173004དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། Kuzuzangpo, welcome to the English service of BBS News. I'm Sonam Pem. Let's begin with the headlines. His Majesty the King graces opening ceremony of fourth session of the fourth Parliament. Paro International Airport becomes energy self-sufficient through solar, hydro and battery power. And Miss Bhutan pageant returns with major change, winner to represent Bhutan at Miss World 2026. And now the details. His Majesty the King graced the opening ceremony of the fourth session of the fourth Parliament today, accompanied by members of the royal family. His Majesty was received in a traditional children's procession by the Prime Minister, the National Assembly Speaker, the National Council Chairperson, the Opposition Leader, and members of Parliament. Delivering the opening address, National Assembly Speaker Lungten Dorji expressed gratitude to His Majesty the King for gracing the Parliament's opening ceremony despite numerous national responsibilities. He highlighted the strengthening of national security through Desung, Gyalsung, and the newly introduced Pelsung initiative. He also thanked citizens across the country who voluntarily contributed to the Gelephu Mindfulness City project. རྒྱལ་ཁབ་དང་མི་སྡེ་སྲུང་སྐྱོབ་ཀྱི་དོན་ལུ་བདེ་སྲུངཔ་དང་རྒྱལ་སྲུངཔ་དེ་ལས་དཔལ་འབྱོར་སྲུང་སྐྱོབ་ཀྱི་དོན་ལས་དཔལ་སྲུང་ཟེར་བཙུགས་ཏེ་གསརཔ་གཞི་བཙུགས་གནང་མི་འདི་གིས་འབྲུག་གི་རྩ་བ་གསུམ་ལུ་དམ་ཚིག་འགྱུར་བ་མེད་པར་ཕྱག་ཕྱི་ཞུ། མི་དབང་མཆོག་གི་དགོངས་བཞེད་ཚུ་སྒྲུབ། མི་སེར་གྱི་རེ་འདོད་སྒྲུབ་ནི་ལུ་ཕན་རླབས་སྦོམ་སྦེ་ར་འབྱུང་ནི་ཨིནམ་ལས་བརྟེན་སྤྱི་ཚོགས་ཀྱི་ཧོངས་ལས་མི་དབང་མཆོག་གིས་དེ་བཟུམ་གྱི་ཐབས་ཤེས་གནས་སྐབས་མཛད་གནང་མི་འདི་ལུ་ཡིད་ཆེས་གུས་ཞབས་ཀྱིས་བཅས་པའི་བཀའ་དྲིན་དགའ་ཚོར་ཕུལཝ་ཨིན་ཟེར་ཞུ་ནི། In addition, he emphasized the nation's deep reverence for His Majesty the Fourth Druk Gyalpo's enlightened leadership, which laid the foundations for modern Bhutan, peace, stability, and the philosophy of gross national happiness. The speaker highlighted the series of sacred and historic events held throughout November, reflecting His Majesty's vision and foresight in guiding the nation with wisdom and compassion. ཐིམ་ཕུག་ལྕང་གླིང་མའི་ཐང་ནང་སྦེ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་དབུ་གཙོས་པའི་རིས་མེད་ཆོས་ལུགས་ཡོངས་རྫོགས་ཀྱི་ནང་པའི་བླ་ཆེན་སྐྱེས་བུ་དམ་པ་མཚན་ལྡན་གྱི་དགེ་བའི་བཤེས་གཉེན་མཁན་སྤྲུལ་བླ་སློབ་མང་རབས་ཅིག་གིས་གདན་འདྲེན་ཞུས་ཏེ་ཚོམས་བུ་གཅིག་ཏུ་ཚོགས་ཐོག་ལས་འཛམ་གླིང་ཞི་བདེ་དང་བདེ་སྐྱིད་ཀྱི་དོན་ལུ་ག་ནི་བ་ནུས་འབྱོར་ཆེ་བའི་འཛམ་གླིང་ཞི་བདེ་སྨོན་ལམ་ཆེན་མོ་ཚོགས་ཏེ་ཉེན་ཚབས་ཆེ་བའི་སྨོན་ལམ་ཚུ་ཕུལ་གནང་ཡི་ཟེར་ཞུ་ནི། The speaker also expressed gratitude to Indian Prime Minister Narendra Modi for attending the 70th birthday celebrations and praised India's support to Bhutan as a strong demonstration of friendship and solidarity. དེ་བཟུམ་གྱི་མཐུན་ལམ་དམ་ཟབ་ཕ་རྒྱུད་བུ་རྒྱུད་ལས་བརྟེན་བྱུང་བའི་མཐུན་ལམ་འདི་ནཱ་ལས་ཕར་ར་འབད་རུང་གཙོ་བོ་བརྟན་ཞིནམ་ལས་སྒྲིང་སྒྲིང་བཟོ། རྒྱལ་ཁབ་གཉིས་ཀྱི་དོན་ལུ་ཉེན་སྲུང་གི་སྒོ་ལས་བདག་འཛིན་འཐབ་ནི་དང་རྒྱལ་ཡོངས་ རྒྱ་གཞུང་གིས་འབྲུག་རྒྱལ་ཁབ་འདི་ལུ་ག་ཅི་ནང་འབད་རུང་རྒྱབ་སྐྱོར་མ་བཏུབ་བཏུབ་སྦེ་ཕུལ་གནང་དོ་ཡོདཔ་ལས་འབྲུག་རྒྱལ་ཁབ་ཀྱི་ཧོངས་ལས་འབད་རུང་དུས་ཨ་རྟག་ར་ཐ་དམ་ཚིག་བསྐྱེད་དེ་རྒྱ་གར་གྱི་བློན་ཆེན་ཤྲི་ན་རེན་དྲ་མོ་དི་གི་དབུ་ཁྲིད་མཛད་ཐངས་འདི་ལུ་ཡིད་ཆེས་ངལ་རངས་ཡོདཔ་ལས་བརྟེན་རྒྱ་གཞུང་ལུ་བློ་གཏད་དང་གུས་ཞབས་ཡིད་ཆེས་སྦོམ་སྦེ་ར་ཡོདཔ་སྦེ་གསུངས་གནང་ཡི་ཟེར་ཞུ་ནི། The fourth session of the National Assembly will deliberate on four legislative bills and three conventions, along with two committee reports and three conventions scheduled for redeliberation. Reports from the Anti-Corruption Commission and 11 follow-up reports will also be presented. For the joint sitting, one audit report and two bills are slated for redeliberation. Meanwhile, the opening ceremony of the 36th session of the National Council was also held today. The council will deliberate on key issues including climate and watershed management, the free trade agreement between Bhutan and Thailand, the Penal Code Bill 2025, the review of the healthcare system, and developments in key economic sectors, among others. This is Kinley Bidha for BBS News. Druk Air has added a new plane to its fleet today. The new plane arrived at the Paro International Airport this afternoon. The Swiss-manufactured jet represents an investment of over 1 billion ngultrum and marks a major advancement in strengthening Bhutan's operational aviation capacity. The Prime Minister attended the reception ceremony at Paro International Airport. Known as the super versatile jet, the Pilatus PC-24 is an eight-seater twin-engine aircraft designed for exceptional short runway performance, making it ideally suited for Bhutan's challenging terrain. With a flying range of over 3,300 kilometers, the aircraft offers enhanced regional reach and greater operational flexibility. We will be using this aircraft mostly as charter services for corporate clients as well as for medical evacuation. And the beauty of this Pilatus PC-24 is that it can land in shorter runways. So this aircraft will be able to land in Yongphulla, Bumthang, Gelephu, besides Paro. The induction of the aircraft is also expected to enhance emergency response capability, strengthen corporate travel options, and improve Bhutan's aviation connectivity in line with national development goals. We are type rating four of our pilots to operate this PC-24, as well as we are type rating our engineers to maintain the PC-24 till we finish the training of engineers. We are trying to develop annual maintenance contract with a regional engineering company which has specialization in the PC-24. This addition marks a new era of modernization for Druk Air as it continues to expand its services and support Bhutan's long-term strategic priorities. For Karma Wangdi, this is Tanden Phuntsho for BBS News. Prime Minister Tshering Tobgay inaugurated a new rooftop solar hybrid power station at Paro International Airport this afternoon. The 1.5 megawatt with a battery system that can store 2.4 megawatt hours of electricity is the first of its kind in Bhutan. It can provide clean and reliable electricity using three different renewable energy sources: solar, hydro and battery energy. It can fully meet the airport's daily electricity needs and still send about 60% extra power to the national grid. With this, Paro International Airport has become a green energy producer and consumer, saving about 200,000 ngultrum in electricity bills every month. The project was planned, designed and built by the Desuung Skilling Program's solar initiative under His Majesty's Secretariat, working together with the Department of Air Transport. The project, worth 90 million ngultrum, is powered by AI-driven control technologies and an advanced battery management system. It has been tested and commissioned and fully integrated with BPC's local hydropower utility grid. In case if there is a grid failure, the main aim is to make Paro Airport 100% power reliable and energy self-sufficient, which we have done it because our solar panels and battery energy is more than enough to not only meet the energy demand of airport, but also we around 60% of the generation from the solar panels are exported to the national BPC grid la. So that's why we can not only meet the total demand of airport, but also we are selling energy, excess energy to BPC grid, where we can is contributing to the energy security for our nation. As Bhutan's electric vehicle sector expands, there is an opportunity for job creations. However, a new study by the Department of Employment and Entrepreneurship found that the growing demand comes with major challenges. The sector faces a serious skills gap and a shortage of trained technicians, which could slow Bhutan's shift toward a greener, more resilient economy. The study assessed 173 automobile workshops and car dealers in Thimphu to understand workforce needs in the growing EV sector. Of these, around 140 respondents participated in the survey. It found that the sector is set to create over 180 jobs in the next 2 years. However, the study highlights a pressing skills gap, as nearly 45% of respondents reported a major shortage of trained technicians. The study also found that lack of skilled workers, limited practical exposure, high cost of EV tools, and shortage of spare parts were among the biggest challenges cited by service providers. Moreover, battery diagnostics, EV maintenance basics, software or electronics knowledge, and charging system management were identified as the most critical skills needed. Most EV drivers BBS spoke to say the long wait for spare parts is their biggest challenge. Many EV taxi drivers added that these delays directly affect their earnings. ག་དེམ་ཅིག་སྦེ་ང་བཅས་ག་རི་ཨ་ནི་ It takes so long to get spare parts when our vehicle breaks down. It is also expensive. However, I think that price is fine as long as we get spare parts on time. But most of the time, we get only after 2 to 3 months. As most of the EV taxis are bought through loans, it makes us difficult to make income and pay our loans. ཏེ་ཨ་ནི་ལོན་བཏབ་ནི་གི་གནམ་མེད་ས་མེད་དཀའ་ངལ་ཐོན་མས་ཟེར་ཞུ། ཟླཝ་གསུམ་དེ་ཅིག་གི་རྩིས་ནང་ལུ་ཏེ་ལྷོད་འོང་ཟེར་ར་གསུངས་ཏེ་མ་ལས་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ད་ག་རི་འདི་ལོན་བཏབ་དགོ་པའི་ཅིག་འབད་འབདཝ་ད་ལུ་ཏེ་ཟླཝ་གསུམ་ཚུན་ཚོད་ཀྱི་བར་ན་ལུ་ང་བཅས་ཀྱིས་ག་རི་གི་ཅ་ལ་འདི་མ་ལྷོད། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་སྟབས་མ་བདེཝ་ཤུགས་འདི་ར་ཨ་ནི་ལོན་གྱི་ཁ་ཐུག་ལས་སྦེ་འགྱོཝ་མས་པ་ལགས། According to the study, most of the respondents said they would be willing to hire graduates who completed an EV mechanics course from a technical institute, indicating strong demand for trained workers in the EV sector. Some EV dealers told BBS that getting spare parts takes time because of long transportation processes. Others said certain parts are produced only after they place an order. Dealers also noted challenges in finding enough skilled technicians. ང་བཅས་ཀྱི་ཀོ་ལེཇ་འབད་རུང་ཨིན་སི་ཊི་ཊིའུཊ་འབད་རུང་ལགས། ང་བཅས་ཀྱི་ In our country, there is no EV specific courses, so we face challenges getting the right expertise. To ensure smooth service delivery, we rely on senior technicians with experience from other companies, provide on-the-job training, and also hire TTI graduates. ཊེ་ནིང་འདི་ཚུ་ཡང་རི་ཀུ་རུཊ་འབད་འོང་ཟེར་ཞུ་ནི་སྦེ་ཨིན་ལགས། The study recommends expanding EV-related courses at technical training institutes and strengthening collaboration between the businesses and institutions through apprenticeship, curriculum feedback, and student internships. Such partnership, the report notes, will be crucial in producing industry-ready graduates and meeting emerging labor demands. According to the study, while only almost 36% of businesses currently engage in EV-related services, the sector is expected to expand rapidly. For Sangay Chezom, this is Singye Dema, BBS News. Lekden D Dorji, convicted of murdering a 25-year-old woman, has appealed the Thimphu District Court's judgment to the High Court. In his appeal letter, the 29-year-old claims that he has a significant intellectual disability associated with autism spectrum disorder, which he says affects his ability to make sound judgments under extreme stress. The appeal further states that if he had been mentally competent, he would not have committed the crime in a CCTV-covered area, left the body at the scene, or slept in his blood-stained shirt after the incident. In its October 30 verdict, the district court had ruled that Lekden D Dorji was mentally competent and fully aware of his actions at the time of the crime, rejecting earlier claims that he was mentally and medically unsound. The Miss Bhutan pageant has returned for its fourth edition, inviting young Bhutanese women to participate in what is now a gateway to the global stage. This edition comes with a major change, as the winner will represent Bhutan at the 73rd Miss World pageant next year. With a vision to instill hope in women and empower capable candidates to realize their aspirations, the new Miss Bhutan team is calling on young girls across the country to register. Among the five eligibility criteria, participants should be aged between 18 to 26 at the time of registration. They must never have been married and must not have children. According to the national director, the criteria have been aligned with the Miss World pageant's global standards. Registrations are open until the 24th of December. Although the pageant was not an annual event in the past, due to factors such as funding challenges, the new team is striving to make it an annual event. This time, the very, very unique, very positive and forward-looking things that are working in favor of Miss Bhutan is that it has a new ownership, a new company that has invested with a very long-term vision, you know, invested heavily in acquiring the ownership and the rights of Miss Bhutan from the previous owner and management. So that gives us a lot of confidence. And on top of that, we have a very strong management team, which is going to be the SAMU plus Shangri-La merged platform. He said the goal is for Miss Bhutan winners to embody Bhutanese values and represent the country on a larger international platform. Moving forward, our winners are going to be attending or participating or contesting in the Miss World pageant and not Miss Universe. And the reason for this is because the sort of the philosophy, the vision, and the ideals and values of Miss World align very, very closely with Miss Bhutan. But more than that, with our country, you know, the, being a GNH country and having the kind of values and culture that we have. For Tashi Choden, the reigning title holder, the pageant was nothing short of a life-transforming journey. This has been the most amazing experience in my life. It has been a dream come true because I come from a very small place like Wangdue, where my dreams felt too big. And so I ventured out to the capital here in Thimphu without having anything in mind. I just wanted to grab any opportunity that I could. And when I finally stepped on the national pageant, when I stepped on that stage, I felt the little girl in me proud of myself and of the woman I've become today, because I think a lot of us don't get that platform and don't get that opportunity to express yourself the way you want to without having to fear society's view. She says the experience taught her how powerful representation can be. When I was finally on the Miss Universe stage, I finally came out of my cocoon. I could talk freely about what my advocacy was. That was advocating for the LGBT rights all over, and especially from a small country like Bhutan. And the most amazing part was having to be that representation I wanted growing up, to be seen by the universe. And when I finally got to be that representation, I knew I made it in life. And I want each and every woman out there to experience the same journey I have and be able to be who they truly are without having to feel the need to put themselves in a box or restrain themselves. As preparations begin for the pageant's newest chapter, organizers say the date and venue will be announced soon. What started in 2008 as a small national platform has now grown into an opportunity for Bhutanese women to step onto the global stage, carrying with them the values and stories that make Bhutan unique. This is Devika Pradhan for BBS News. Bhutan's hopes of qualifying for the AFC Under-17 Asian Cup Saudi Arabia 2026 ended yesterday following a 3-0 defeat to Australia. Earlier, Bhutan held the Philippines to a goalless draw and lost 5-0 to Jordan in their opening match. With this victory, Australia are on top of Group E with 6 points from two matches, while Bhutan sits at the bottom with 1 point in three matches. The Bhutanese side will play their last match against Iraq tomorrow. Despite the results, the team says they are proud to have given their best as the underdogs of the group. ཨོསི་ཊྲེ་ལི་ཡ་འདི་ང་བཅས་ཀྱིས་ག་ཅི་ཐད་ཁར་འབད་རུང་ང་བཅས་ལས་དྲག་འདུག་ཞུ་ནི་ལགས། Australia is stronger than us in both physical and technical aspects. However, thanks to our strong team bond, we managed to hold them to a goalless draw until half-time, even though we eventually conceded three goals. We have our last match against Iraq tomorrow, and we will give our best to win. Some of our players will be taking their board exams after this tournament, so balancing studies and training has been challenging. Even so, everyone is giving their 100%. དེ་འབད་རུང་ང་བཅས་ཨ་ལུ་ག་ར་གིས་ནཱ་100%བྱིན། བྷུ་ཊཱན་གྱིས་དེ་ལས་100%བྱིན་སྦེ་གནམ་མེད་ས་མེད་རྩ་འགེངས་འདུག་ཞུ་ནི། A reminder of the headlines. His Majesty the King graces opening ceremony of fourth session of the fourth Parliament. Paro International Airport becomes energy self-sufficient through solar, hydro and battery power. And Miss Bhutan pageant returns with a major change, winner to represent Bhutan at Miss World 2026. In the weather forecast from the NCHM, partly cloudy weather is expected over the country during the next 3 days. Wind gusts are also likely over isolated parts of the country during the same period. That's all from the newsroom. For news and updates, visit bbs.bt or follow us on social media. Thank you for joining us. His Majesty's Kidu Mobile Unit has opened its mobile clinic at the Royal Bhutanese Temple in Bodh Gaya from 24th of November 2025. This is for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2026. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may contact the doctor at +91 7482996881 or nurse at +91 9931715393 or pharmacy at +91 8292622642. The Department of Surface Transport, Ministry of Infrastructure and Transport informs the general public that a Memorandum of Understanding was signed between Department of Surface Transport and Bhutan Power Corporation for the operation and maintenance of electric vehicle charging stations on 4th of November 2025. Under this MOU, the government has revised the financial support to BPC, who shall conduct routine, preventive and emergency maintenance and ensure timely repair of non-functioning chargers. Therefore, all the EV users facing issues are advised to contact BPC at the contact number displayed at each charging station. The Dzongkhag administration in Wangdue Phodrang announces that the annual Dzongkhag Moenlam Chenmo will commence from 4th to 8th of December 2025, corresponding to the 15th till 19th day of the 10th month of the Bhutanese calendar. Therefore, all devotees are cordially requested to attend the event to receive the blessings along with the plates and cups. During this 5-day sacred Moenlam Chenmo, all devotees interested to offer tea and meals are requested to contact the Wangdue Rabdey Secretary at 17861505 or the Dzongkhag Culture Office at 17555736. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Homemade toys, make and play. Jigsaw puzzle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Let's make a jigsaw puzzle. Materials required to make this toy: a piece of paper, marker pens or colors to draw, sellotape, cardboard. Start by drawing an image on the paper. Make sure to color it and make it attractive for your child. If you choose not to draw an image, you can use newspaper or magazine cutouts and paste it on the cardboard too. Make sure that the image focuses on one object. If there is too much going on in the image, it will confuse your child. Glue the picture on the cardboard. Cut the image into pieces. If your child is younger than 3 years of age, make only two to three pieces. To make the toy waterproof and safe, please use sellotape and smooth out the edges. Jigsaw puzzles encourage your child to pick up, pinch and hold pieces, move them around, and manipulate them into the correct slots. Through grasping pieces and matching jigsaw pieces together, children also improve their spatial awareness and hand-eye coordination. Children are able to comprehend the items they touch and see. This ability benefits your child in many situations, including sports. This toy also gives your child the opportunity to solve problems. Your child will enjoy this toy even more if you associate the toy with a story during playtime. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Air pollution affects 90% of the global population, and Bhutan is no exception. As industries grow, forest fires spread, and families depend on wood and coal for heating, toxic air has become an invisible part of daily life. Air pollution is a silent threat, endangering the health and well-being of our children. Located in the southern plains of Bhutan, Phuentsholing Thromde is one of the country's largest industrial and commercial hubs. For generations, families residing in Samphel Gewog, surrounded by the Pasakha Industrial Estate, called it home long before factories rose against the horizon. Today, while the industrial estate has brought jobs and a sense of economic progress, it has also introduced something else: pollution. From thick smoke to choking dust and constant noise, residents, including young children, are exposed daily. Residents feel it in their eyes and smell it in the air. ང་བཅས་ཨ་ནི་སྦེ་མིག་ཤེལ་མ་བཙུགས་པར་ནེ་ཀེཌ་ཨའི་ཨ་ནི་སྦེ་བསལ་ཏེ་འགྱོ་དོ་འབད་རུང་རེ་ཅིག་ཁར་ཕྲང་ཕྲང་ས་མིག་ཏོ་ཁར་འཛུལ་མི་འདུག་ལགས། ཐལཝ་འདི་མ་པ་ལས་ཨ་ནི་འདི་ག་ཅི་ལོ་ད་ནེ་ཅུ་རལ་ཕར་ཨ་ནི་འདམ་གྱི་ཐལཝ་ཨ་ནི་སྦེ་སྐམ་སྦེ་འགྱོ་འགྱོ་གི་མེན་མས་ལགས། ཨ་ནི་ཕེཀ་ཊི་ནང་ལས་འོང་མི་ཨ་ནི་སིལཊ་ཨ་ནི་ག་ཅི་ལོ་ཨ་ཙི་སྤར་ཀིང་། We met a young man who works at one of the factories in the estate. He chose to remain anonymous, fearing he could lose his job. He says, winter सिजनमा चाहिँ के छ भने अब हामीले देख्न सक्छ, राति कतिको डस्ट छोडेको छ, लुगा सुकाएर बाहिर राखेको छ भने डस्ट चढ्ने हुन्छ, डस्ट पार्टिकल हुन्छ। अनि त्यो त्यस्तै अब नानीहरूले लायो भने अब बिमार हुने चान्स, एलर्जी हुने, अब कति केमिकल हुन्छ डस्टमा, होइन, त्यस्तो हुन्छ नि। डस्ट मात्रै भएर होइन, फेरि अब स्मेल कस्तो आउँदैछ, अब नानीहरू बिमार हुन्छ। कोही त अब केमिकलले बनेको स्मोक हो, अनि त्यसले अब हेल्थलाई त प्रब्लम दिन्छ। Many say the real emissions begin when the sun sets, out of sight but never out of breath. राति अब 2:30 हुन्छ नि एएम, त्यहाँ भएपछि अब त्यतिखेर त सबै सुतेको हुन्छ होइन, त्यतिखेर चाहिँ डाइरेक्ट छोडिदिन्छ, 100% एयरमा छोडिदिन्छ। Suctions are pollution control devices used for treating industrial smoke before it is released into the air. These factories emit pollutants such as sulfur oxides, nitrogen oxides, carbon monoxide, and particulate matter. 6 बजी, 7 बजी, 9 बजी उता खोल्छ डिसिसी। यस्तो केराको पत्तामा त ठ्याप्पै बस्छ नि राति त। सेतो उठाउनु त खरानी उठ्छ। केराको पत्ता यस्तो राख्नुपर्छ। केराको पत्तामा पनि बस्छ। हावा नआएको बेलामा त पुरा बस्छ। ད་ཁོང་གི་ཕྱི་རུ་འདི་ང་བཅས་ཀྱིས་ཨ་ནི་སྦེ་བལྟཝ་ད་འདི་ད་མཐོངམ་མས་ལགས། ཕྱི་ཁར་དུ་པ་སྦོམ་སྦེ་ར་ལགས། མ་པ་འདི་བཏང་ཐངས་མི་ཚུ་ཡང་ད་རུང་གཞུང་གི་ལམ་ལུགས་ནང་། And it is the children who pay the heaviest price. Chimithang Middle Secondary School sits in close proximity to the industries. More than 700 students study here, most of them children of factory workers. For these children, classrooms and playgrounds are only a few hundred meters from smokestacks that release dust and fumes into the air. They continue to study and play in the open. According to UNICEF, industrial air pollution is responsible for 13% of neonatal deaths in Bhutan and contributes to the growing burden of respiratory and cardiovascular diseases in the country. Yet, many families we spoke to remain unaware of the dangers. Others say they may not have medical reports to prove it, but the effects are visible and tangible, both in children and adults. ཏན་ཏན་འདི་སླབ་མི་ཚུགས་པས་ལགས། ཨ་ནི་གིས་ར་ཨིན་ཟེར་ཏེ་དེ་འབདཝ་ད་ནཱ་ལས་ཕར་ཨ་ཙི་ད་ཨ་ལུ་འདི་ཚུ་ལུ་མར་འཐོན་ནི་དང་ཏེ་མིག་ཏོ་མར་འཛུལ་ནི་ཨ་ནི་བཟུམ་གྱི་འདི་ག་ཅི་ནད་གཞི་འདི་མ་པ་ག་ཅི་ལོ་འོང་སྟེ་ར་ཡོད་ལགས། ཡང་ཨ་ནི་ཌསཊ་གིས་ར་འོང་ཟེར་མནོཝ་མས་ལགས་ང་གིས་འབད་བ་ཅིན། ད་ཅི་ལུ་ང་བཅས་ཚ་དྲོད་དང་འདི་ཚུ་འབད་རུང་གནམ་མེད་ས་མེད་མ་འདྲཝ་མ་འདྲཝ་སྦེ་ལགས། ལ་ལུ་གིས་ལྷ་པ་ནང་ལས་ཁྲག་ཐོན་ཁ་ནང་ལས་ཁྲག་ཐོན། ཏེ་ལ་ལུ་གིས་འདི་ད་གློ་རེ་ཁོག་སྦེ་མངམ་ར་ཨ་ནི་སྦེ་འདུག་ལགས། བྱང་ཆུ་རྐྱབ་ཨ་ནི་སྦེ། ཨ་ལུ་ཆུང་ཀུ་ཚུ་ལུ་མངམ་ཕོགཔ་མས་པ་ལགས། ནད་གཞི་གི་ཐད་ཁར་ལྷོདཔ་ད་འདི་ནད་གཞི་འདི་ཏེ་ཀེན་སར་གྱི་ནད་གཞི་ཐོབ་ནི་འདུག། དེ་ལས་གཉིས་པ་ཟེརཝ་ད་ལུ་ཏེ་སའི་ནི་སིས་ཀྱི་ནད་གཞི་འདུག། ཏེ་སའི་ནི་སིས་ཐོབ་སྦེ་ད་རུང་ཀྲོ་ནིཀ་སྦེ་འགྱོ་ཞིནམ་ལས་འདི་ད་རུང་ཨ་ནི་མའི་གྷི་རེན་གྱི་ནད་གཞི་ཐོབ་ནི་གི་ཉེན་ཁ་འདུག་ཟེར་ཞུ་ནི། ཏེ་དེ་དང་གཅིག་ཁར་ད་རུང་ཨ་ནི་ཨཱསི་མ་གི་པོརོབ་ལེམ་འདི་མི་ལེ་ཤ་ལེ་ཤ་འདི་ཚུ་ལུ་ད་ལྟོ་མངམ་འདི་ཚུ་ལུ་ཐོབ་སྦེ་ད་འབྱུང་ཤོར་སྦེ་འབྱུང་ཤོར་སྦེ་ཨ་ནི་རེ་ཀོཌ་འདི་གནམ་མེད་ས་མེད་ལེ་ཤ་ཡོད་ཟེར་ཞུ་ནི། མངམ་ར་ཊི་བི་གིས་འོང་ལགས། འོང་ལགས། ག་ཅི་སྨོ་ཟེར་དུག་པ་མངམ་ཨིན་ཧེལ་འབད་ནི་གི་དེ་གིས་དུག་པ་འདི་ག་ཌསཊ་ཨིན་མས་ལགས། ཨ་ལུ་འདི་ཚུ་ལས་མ་འཐོན་ཏེ་འབདཝ་ད་མར་ཕེཀ་ཊི་རི་ཨེ་རི་ཡ་ཝར་ཀིང་ཨེ་རི་ཡ་ནང་འདི་འཐོན་ཡི་ར་ཧ་ལམ་ཅིག། We reached out to the Department of Industry, which confirmed that its staff in Pasakha monitor the situation daily. Further west, about 2 hours' drive from Pasakha, lies Gomtu town in Samtse, where the condition is strikingly similar. The Gomtu Higher Secondary School, home to nearly 800 students, is situated directly between the country's two largest cement factories, Penden Cement and Lhaki Cement, and is surrounded by ongoing dredging activities. Children continue to study, eat in the open, and play outdoors. While a visit during summer revealed less visible dust, residents shared a different reality. ཨ་ནི་སྦེ་འབདཝ་ད་འདི་གོམ་ཊུ་འདི་མ་པ་ཐོག་གི་འདི་ད་ལྟོ་ཚུན་ཚོད་ཏེ་ལཱ་ཁག་ར་བཏང་དོ་ཟེར་ཞུ་ནི་ལགས། བི་ཀོཛ་གཅིག་འདི་ག་རི་མུབ་མེནཊ་གིས་the heavy trucks like 10 wheelers, 12 wheelers ཨ་ནི་བཟུམ་ཊརཀསི་འོང་ནི་འདུག་ལགས། ཅ་ལ་ལེན་པར། ཨ་ནི་སྦེ་འབདཝ་ད་འདི་མངམ་ག་རི་འབདཝ་ད་འདི་ཊརཀ་འདི་ཚུ་ཕར་དང་ཚུར་འགྲུལ་འགྲུལ་འབདཝ་ད་ཐལཝ་འདི་ཚུ་འདི་གནམ་མེད་ས་མེད་འོང་འདུག་ལགས། དེ་ལས་ང་བཅས་ཀོམ་པ་ནི་གིས་ཡང་ཐལཝ་ལའིཀ་ཁྲི་ཁྲི་ཁབ་མེ་ཤིན་རེ་མེདཔ་བཟོཝ་ད་ཨ་ནི་སྒང་ལུ་ཐལཝ་འདི་གནམ་མེད་ས་མེད་འོང་ནི་འདུག་ཟེར་ཞུ་ནི། ཁོང་འདི་ཚུ་གི་བེག་ཧའུསི་ཟེར་མི་སླབ་མི་ཅིག་འདུག་པ་ལགས། བེག་ཧའུསི་མ་ཚད་ག་བླཱསཊ་བཟོ་མི་གི་ག་དེ་སམ་ཊའིམ་འདི་གནམ་མེད་ས་མེད་ཐལཝ་མས་ལགས། ཨ་ནི་སྐབས་ལུ་འདི་ང་བཅས་ས་འདི་ཚུ་དེ་ལས་གོ་ལ་འདི་ཚུ་ག་ར་ཨ་ནི་ལོ་མཚམས་ཁ་ནང་ལུ་ཟེར་སླབ་པ་ཅིན་ཕུས་ལོ་ཟེར་སླབ་མས། ཨ་ནི་བཟུམ་གྱི་འོང་པ་ཅིན་འདི་འོངམ་ད་ལུ་འདི་ང་བཅས་ཨ་ལུ་དང་ཨ་རྒས་ཨང་རྒས་ཙམ་ཅིག་མེན་པར་ཞིནམ་ད་ང་བཅས་ལུ་ཡང་གཟུགས་ཁམས་ང་བཅས་ཀྱི་གཟུགས་ཁམས་ལུ་ཡང་སྟབས་མ་བདེཝ་ཐོན་ནི་གི་ཉེན་ཁ་འདུག་ལགས། དེ་ཨ་རྟག་ར་འདི་མིན་འདུག་པ། དེ་འབདཝ་ད་སྐབས་སྐབས་འདི་ཨ་ནི་བཟུམ་ཐོན་ལགས། They spoke of frequent rashes, persistent breathing difficulties, and episodes of fainting in class, which they attribute to worsening heat linked to rising temperatures and industrial pollution. parents explained that although smoke and dust are somewhat reduced during the monsoon, the problem escalates during winter, when the dry air carries heavy dust from the factories into classroom and playgrounds. Some students experience rashes so severe that finding effective treatment in Samtse becomes a challenge. Interestingly, many show quicker recovery when they travel to the northern parts of the country, suggesting that the dust-heavy environment in Gomtu is a significant trigger. ང་ལུ་ཡང་ཨ་ལུ་གཉིས་ཡོད་པ་ལགས། བུམོ་གཉིས། ཏེ་སློབ་གྲྭ་ནང་འགྱོ། ཏེ་ཐེ་ཐེ་ན་ཐེ་ཐེ་གློ་བ་ཐེ་ཐེ་མགུ་ཏོ་ན་འབདཝ་ད་ཏེ་གཙོ་བོ་ར་ཏེ་ཐལཝ་གིས་བརྟེན་ཏེ་གིས་སྦེ་ཨིན་ཟེར་སྦེ་ཞུ་དོ་ལགས། ཏེ་མ་གཞི་ད་ལྟོ་ཡང་ནཱ་ཆུ་འདི་ཨ་ནཱ་ང་བཅས་ར་ནཱ་ཊེང་ཀར་གྱིས་བླུག་ནི་འདི་བླུག་པས་ལགས། དེ་འབདཝ་ད་ཊའིམ་ཊའིམ་ནང་ལུ་ཐལཝ་གི་དཀའ་ངལ་འདི་གནམ་མེད་ས་མེད་ཨིན་ཟེར་སྦེ་ཞུ་དོ་ལགས། ང་བཅས་ར་ཨ་ལུ་འདི་ཚུ་ཏེ་ཀི་ལཱསི་11 12ཚུན་ཚོད་བལྟ་དགོ་པས་ལགས། ཏེ་ང་བཅས་ར་ཏེ་ལཱ་འབད་ས་ལས་ཊཱནསི་ཕར་རེ་མ་ཐོབ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ཐལཝ་འདི་གི་གནོད་པ་འདི་ང་བཅས་ལུ་གནམ་མེད་ས་མེད་སྦོམ་སྦེ་ར་འོང་ཟེར་མནོཝ་མས་ལགས། However, doctors say the absence of targeted research on children living near industrial zones in Bhutan makes it difficult to prove a direct link. For now, we do not have, you know, specific data for us to confidently comment that this particular disease is more prevalent in Pasakha than anywhere else in the region. But having said so, in general, the commonest illness that we see among young children are fairly similar to the rest of the country. That is mainly ARI, the acute respiratory infection, which the young children are mostly prone, especially among those school going and those who are, you know, enrolled in early learning centers, where they are more prone for overcrowding. The World Health Organization's study on air pollution and child health warns that toxic air affects children from the womb to adolescence with lifelong consequences. For children, it means stunted lung growth, high risk of asthma, repeated bouts of pneumonia, and even impaired brain development. Infants exposed during pregnancy in their first year are especially vulnerable to premature birth, low birth weight, and respiratory infections that can prove fatal. If the exposure continues for longer duration, then risk of recurrent respiratory tract infection is there, and because the children's airway is relatively narrower than adult, it becomes constricted, it becomes smaller, and it's obstructed easily. So, due to recurrent irritation of the airway, the airway becomes smaller, and the risk of developing bronchial asthma is higher. The problem does not stop at childhood. Long-term exposure increases the risk of stroke, heart disease, chronic obstructive pulmonary disease, and lung cancer later in life. It is not just the health that is impacted. Residents in these areas see the change in how they sustain their livelihoods. Families that once grew their own vegetables and fruits now rely on imported ones. The areca nut tree that used to produce a good yield are seeing a decline in their production. ད་མི་འདི་ཚུ་གིས་ད་ནཱ་པ་ད་སོ་ནམ་གྱི་ལཱ་འདི་ཚུ་འདི་ག་ར་གིས་སྤངམ་མས་ལགས། ག་ཅི་སྦེ་ཞུ་བ་ཅིན་ཅིག་འདི་མ་པ་བཙུགས་ཏེ་འབད་རུང་འདི་གི་འབྲས་བུ་ཅིག་ལེགས་སོ་མ་མཐོང་པའི་སྒང་ལས་འདི་མི་གིས་འདི་ལུ་བརྩོན་ཤུགས་མི་བསྐྱེད་པས། ཨ་ནི་འབད་ནི་འདི་གིས་ཨ་ནི་སོ་ནམ་གྱི་ལཱ་འདི་བཀོ་བཞག་སྦེ་ད་མི་འདི་ཚུ་མངམ་ཧ་ལམ་འདི་ད་ཇོ་དྲ་ཁང་ནང་ལས་ཕར་ལཱ་འབད་འབད་ཨ་ནི་སྦེ་སྡོདཔ་མས་པ། ད་ཨ་ནི་འབད་ནི་འདི་གིས་ལ་ལུ་ཅིག་གིས་ས་ཞིང་འདི་ཚུ་ཡང་ཨ་ནི་སྦེ་སྟོངམ་སྦེ་ཨ་ནི་སྦེ་ལུས་མས་ལགས། ད་ལ་ལུ་ཅིག་ཅེ་ན་ཨ་ནི་ལ་ལུ་ཅིག་གིས་འདི་ད་ག་ཅི་ལོ་ཀི་ཅེན་གཱར་ཌེན་ཡང་མེན་ཊེན་མི་འབད་ལགས། ད་ཅིག་འདི་ཏེ་དོན་དག་འདི་དེ་ར་མས་པ་ལགས། ཨ་ནི་ག་ཅི་བཙུགས་ཏེ་འབད་རུང་མི་སྐྱེ། དེ་སྒང་ལས་འདི་ ཁོང་གིས་ཉོ་མེད་པ་ཨ་ནི་བ་ཛར་ནང་ལས་ཉོ་བ་ཅིན་དྲག་ནི་མས་ཟེར་མནོ་སྟེ་ར། ཨ་ནི་འབད་ནི་དེ་གིས་ད་མི་འདི་ཚུ་གིས་སོ་ནམ་གྱི་ལཱ་ཡང་ཅན་ཚུ་བཀལ་ནི་འདི་ཉུང་མས་ལགས། ཨ་ཙི་ཅིག་མར་འགྱོཝ་མས། सागसब्जी लगायो भने सागसब्जी यति यति आउँछ, त्यहाँदेखि त्यो राति यस्तो खरानी जस्तो आउँछ, त्यो बसेपछि साग पनि दाग लाग्छ, त्यो त्यतिकै मर्ने बुद्धि भइहाल्छ, मरिहाल्छ। मसिनो यस्तो नुन छरेको जस्तो हुन्छ, त्यति राम्रो खानु पनि पाउँदैन। अन्त सबै अब खेतीहरू पनि गर्नु छोडिसकियो। अब हिउँदोमै छौँ, भएको नभएको खेती चाहिँ त्यही हिउँदोमा मात्रै हो, अरू त हुँदैन। अलिअलि अन्न लगायो भने, बाली लगायो भने जङ्गलबाट बाँदर आउँछ र राति भए पनि खाइदिन्छ। For many, the visible damages to their homes and vehicles have also become a daily reminder of the pollution they live with. Residents have begun to notice troubling changes to their homes and vehicles over the past few years. The roofs of the houses, once sturdy and weather resistant, now show signs of corrosion. Their surfaces are pitted and rusting. Even the cars and other vehicles parked outside bear similar damage. The metal surface of the vehicles are streaked with rust and the paints dulled by repeated exposure. Locals claim that even the rain now carries dust and chemicals. Many suspect emission from nearby factories have polluted the air, changing both the atmosphere and the nature of the rainfall. ཁྱིམ་གྱི་ལྕགས་སོ་ཨ་ནི་འདི་ཚུ་ཡང་མེདཔ་ཐལ་མས་ལགས། ཨ་ནི་1་ཡར་ལས་གསརཔ་བཙུགས་པ་ཅིན་ཏེ་1་ཡར་ལས་ཨཕ་ཊར་2་ཡརསི་ལང་མི་སྒང་ལས་ཏེ་དེ་ལས་ཏེ་ཨ་ནི་ཁྱིམ་ནང་ལས་ཨ་ནི་ག་ཅི་ལོ་ད་ཨོག་སི་ཌའིཛ་ཨ་ནི་འགྱོཝ་མས་པ་ལགས། ཨ་ནི་ག་ར་ལྕགས་ཆག་སྦེ་དེ་ལས་འགྱོ། But of course, in their infrastructure, like roofs and all, has been really, I think, hampered and all. And of course, there, I think, crops and all have been, I think, destroyed by the, I think, the smokes and all, the pollution, air pollution and all. ཐལཝ་མེ་ཤིན་འདི་མེདཔ་འགྱོཝ་ད་ཨ་ནི་ཐལཝ་འོངམ་ད་འདི་ལའིཀ་སི་མེནཊ་གི་དུ་པ་ཐལཝ་ཨ་ནི་གི་ལའིཀ་ག་རི་གུ་ཆགཔ་ད་ཨ་ཙི་རེ་ཐལ་ཐལ་སྐབས་ཆུ་གིས་ཆུ་ད་འགྱོ་མ་བཏུབ་ད་འདི་ལའིཀ་གཞན་ཀེ་མི་ཀལ་འདི་ཚུ་འདུག་ལའིཀ་ཧར་པིག་རེ་བླུག་སྦེ་ཆུ་གུ་སྦེ་ཐིམ་ནི་འདུག་ཟེར་ཞུ་ནི། We reached out to the Association of Bhutanese Industries for comment, but have not yet received a response. Air quality concerns are not limited to Samtse and Phuentsholing. They may be emerging across other parts of the country as well. The country's average level of fine particles in the air, known as PM2.5, hovers between 30 and 38 micrograms per cubic meter. It is more than six times the World Health Organization's safe limit of five. The Lancet Countdown's Bhutan country sheet estimates that in 2021 alone, air pollution caused about 25 deaths per 100,000 people. These figures suggest that air quality may be having a measurable impact on public health in the country. At the household level, you should open the windows, door, and then prevent the indoor air pollutions, cooking indoor, smoking inside, you know, especially using fossil fuels. Those are the preventive measures. And when children goes out, it would be a good practice to wear the masks, so to prevent inhaling the smoke and dust. Bhutan is now waking up to the looming threat of air pollution. Recently, the Department of Environment and Climate Change began developing the country's first ever Clean Air Action Plan. The initiative aims to tackle both domestic and transboundary pollution with the twin goal of safeguarding public health and protecting the environment. The Clean Air Action Plan, once implemented, could offer hope to these communities. The WHO has made it clear, safe air is not a luxury, but a basic human right. For Bhutan, the challenge is urgent to balance industrial growth with strict pollution controls. Until then, every breath people take comes with a silent cost. His Majesty's Kidu Mobile Unit has opened its mobile clinic at the Royal Bhutanese Temple in Bodh Gaya from 24th of November 2025. This is for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2026. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may contact the doctor at +91 7482996881 or nurse at +91 9931715393 or pharmacy at +91 8292622642. The Department of Surface Transport, Ministry of Infrastructure and Transport informs the general public that a Memorandum of Understanding was signed between Department of Surface Transport and Bhutan Power Corporation for the operation and maintenance of electric vehicle charging stations on the 4th of November 2025. Under this MOU, the government has revised the financial support to BPC, who shall conduct routine, preventive and emergency maintenance and ensure timely repair of non-functioning chargers. Therefore, all the EV users facing issues are advised to contact BPC at the contact number displayed at each charging station. The Dzongkhag administration in Wangdue Phodrang announces that the annual Dzongkhag Moenlam Chenmo will commence from 4th to 8th of December 2025, corresponding to the 15th till 19th day of the 10th month of the Bhutanese calendar. Therefore, all devotees are cordially requested to attend the event to receive the blessings along with the plates and cups. During this 5-day sacred Moenlam Chenmo, all devotees interested to offer tea and meals are requested to contact the Wangdue Rabdey Secretary at 17861505 or the Dzongkhag Culture Office at 17555736. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Homemade toys, make and play. Jigsaw puzzle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Let's make a jigsaw puzzle. Materials required to make this toy: a piece of paper, marker pens or colors to draw, sellotape, cardboard. Start by drawing an image on the paper. Make sure to color it and make it attractive for your child. If you choose not to draw an image, you can use newspaper or magazine cutouts and paste it on the cardboard too. Make sure that the image focuses on one object. If there is too much going on in the image, it will confuse your child. Glue the picture on the cardboard. Cut the image into pieces. If your child is younger than 3 years of age, make only two to three pieces. To make the toy waterproof and safe, please use sellotape and smooth out the edges. Jigsaw puzzles encourage your child to pick up, pinch and hold pieces, move them around, and manipulate them into the correct slots. Through grasping pieces and matching jigsaw pieces together, children also improve their spatial awareness and hand-eye coordination. Children are able to comprehend the items they touch and see. This ability benefits your child in many situations, including sports. This toy also gives your child the opportunity to solve problems. Your child will enjoy this toy even more if you associate the toy with a story during playtime. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. Kuzuzangpo, welcome to the English service of BBS News. I'm Sonam Pem. Let's begin with the headlines. His Majesty the King graces opening ceremony of fourth session of the fourth Parliament. Paro International Airport becomes energy self-sufficient through solar, hydro and battery power. And Miss Bhutan pageant returns with major change, winner to represent Bhutan at Miss World 2026. And now the details. His Majesty the King graced the opening ceremony of the fourth session of the fourth Parliament today, accompanied by members of the royal family. His Majesty was received in a traditional chadar procession by the Prime Minister, the National Assembly Speaker, the National Council Chairperson, the Opposition Leader and members of Parliament. Delivering the opening address, National Assembly Speaker Lungten Dorji expressed gratitude to His Majesty the King for gracing the Parliament's opening ceremony despite numerous national responsibilities. He highlighted the strengthening of national security through Desuung, Gyalsung, and the newly introduced Pelsung initiative. He also thanked citizens across the country who voluntarily contributed to the Gelephu Mindfulness City project. རྒྱལ་ཁབ་དང་མི་སྡེ་སྲུང་སྐྱོབ་ཀྱི་དོན་ལུ་བདེ་སྲུངཔ་དང་རྒྱལ་སྲུངཔ་དེ་ལས་དཔལ་འབྱོར་སྲུང་སྐྱོབ་ཀྱི་དོན་ལས་དཔལ་སྲུང་ཟེར་གཙུག་སྡེ་གསརཔ་གཞི་བཙུགས་གནང་མི་འདི་གིས་འབྲུག་གི་ས་འོག་གསུམ་ལུ་དམ་ཚིག་འགྱུར་བ་མེད་པར་ཕྱག་ཕྱི་ཞུ། མི་དབང་མཆོག་གི་དགོངས་བཞེད་ཚུ་སྒྲུབ། མི་སེར་གྱི་རེ་འདོད་སྒྲུབ་ནི་ལུ་ཕན་རླབས་སྦོམ་སྦེ་ར་འབྱུང་ནི་ཨིནམ་ལས་བརྟེན་སྤྱི་ཚོགས་ཀྱི་ཧོངས་ལས་མི་དབང་མཆོག་གིས་དེ་བཟུམ་གྱི་ཐབས་ཤེས་གནས་སྐབས་མཛད་གནང་མི་འདི་ལུ་ཡིད་ཆེས་གུས་ཞབས་ཀྱིས་བཅས་པའི་བཀའ་དྲིན་དགའ་ཚོར་ཕུལཝ་ཨིན་ཟེར་ཞུ་ནི། In addition, he emphasized the nation's deep reverence for His Majesty the Fourth Druk Gyalpo's enlightened leadership, which laid the foundations for modern Bhutan, peace, stability, and the philosophy of gross national happiness. The speaker highlighted the series of sacred and historic events held throughout November, reflecting His Majesty's vision and foresight in guiding the nation with wisdom and compassion. ཐིམ་ཕུག་ལྕང་གླིང་མའི་ཐང་ནང་སྦེ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་དབུ་གཙོས་པའི་རིས་མེད་ཆོས་ལུགས་ཡོངས་རྫོགས་ཀྱི་ནང་པའི་བླ་ཆེན་སྐྱེས་བུ་དམ་པ་མཚན་ལྡན་གྱི་དགེ་བའི་བཤེས་གཉེན་མཁན་སྤྲུལ་བླ་སློབ་མང་རབས་ཅིག་གིས་གདན་འདྲེན་ཞུས་ཏེ་ཚོམས་བུ་གཅིག་ཏུ་ཚོགས་ཐོག་ལས་འཛམ་གླིང་ཞི་བདེ་དང་བདེ་སྐྱིད་ཀྱི་དོན་ལུ་ག་ནི་བ་ནུས་འགྱུར་ཆེ་བའི་འཛམ་གླིང་ཞི་བདེ་སྨོན་ལམ་ཆེན་མོ་ཚོགས་ཏེ་ནད་ཚབས་ཆེ་བའི་སྨོན་ལམ་ཚུ་ཕུལ་གནང་ཡི་ཟེར་ཞུ་ནི། The Speaker also expressed gratitude to Indian Prime Minister Narendra Modi for attending the 70th birthday celebrations and praised India's support to Bhutan as a strong demonstration of friendship and solidarity. དེ་བཟུམ་གྱི་མཐུན་ལམ་དམ་ཟབ་ཕ་རྒྱུད་བུ་རྒྱུད་ལས་བརྟེན་བྱུང་བའི་མཐུན་ལམ་འདི་ནཱ་ལས་ཕར་ར་འབད་རུང་གཙོ་བོ་བརྟན་ཞིནམ་ལས་སྒྲིང་སྒྲིང་བཟོ། རྒྱལ་ཁབ་གཉིས་ཀྱི་དོན་ལུ་ཉེན་སྲུང་གི་སྒོ་ལས་བདག་འཛིན་འཐབ་ནི་དང་རྒྱལ་ཡོངས་རྒྱ་གཞུང་གིས་འབྲུག་རྒྱལ་ཁབ་འདི་ལུ་ག་ཅི་ནང་འབད་རུང་རྒྱབ་སྐྱོར་མ་བཏུབ་བཏུབ་སྦེ་ཕུལ་གནང་དོ་ཡོདཔ་ལས་འབྲུག་རྒྱལ་ཁབ་ཀྱི་ཧོངས་ལས་འབད་རུང་དུས་ཨ་རྟག་ར་ཐ་དམ་ཚིག་བསྐྱེད་དེ་རྒྱ་གར་གྱི་བློན་ཆེན་ཤྲི་ན་རེན་དྲ་མོ་དི་གི་དབུ་ཁྲིད་མཛད་ཐངས་འདི་ལུ་ཡིད་ཆེས་ངལ་རངས་ཡོདཔ་ལས་བརྟེན་རྒྱ་གཞུང་ལུ་བློ་གཏད་དང་གུས་ཞབས་ཡིད་ཆེས་སྦོམ་སྦེ་ར་ཡོདཔ་སྦེ་གསུངས་གནང་ཡི་ཟེར་ཞུ་ནི། The fourth session of the National Assembly will deliberate on four legislative bills and three conventions, along with two committee reports and three conventions scheduled for redeliberation. Reports from the Anti-Corruption Commission and 11 follow-up reports will also be presented. For the joint sitting, one audit report and two bills are slated for redeliberation. Meanwhile, the opening ceremony of the 36th session of the National Council was also held today. The council will deliberate on key issues including climate and watershed management, the free trade agreement between Bhutan and Thailand, the Penal Code Bill 2025, the review of the healthcare system, and developments in key economic sectors, among others. This is Kinley Bidha for BBS News. Druk Air has added a new plane to its fleet today. The new plane arrived at the Paro International Airport this afternoon. The Swiss-manufactured jet represents an investment of over 1 billion ngultrum and marks a major advancement in strengthening Bhutan's operational aviation capacity. The Prime Minister attended the reception ceremony at Paro International Airport. Known as the super versatile jet, the Pilatus PC-24 is an eight-seater twin-engine aircraft designed for exceptional short runway performance, making it ideally suited for Bhutan's challenging terrain. With a flying range of over 3,300 kilometers, the aircraft offers enhanced regional reach and greater operational flexibility. We will be using this aircraft mostly as charter services for corporate clients, as well as for medical evacuation. And the beauty of this Pilatus PC-24 is that it can land in shorter runways. So this aircraft will be able to land in Yongphulla, Bumthang, Gelephu, beside Paro. The induction of the aircraft is also expected to enhance emergency response capability, strengthen corporate travel options, and improve Bhutan's aviation connectivity in line with national development goals. We are type rating four of our pilots to operate this PC-24, as well as we are type rating our engineers to maintain the PC-24 till we finish the training of engineers. We are trying to develop annual maintenance contract with a regional engineering company which has specialization in the PC-24. This addition marks a new era of modernization for Drukair as it continues to expand its services and support Bhutan's long-term strategic priorities. For Karma Wangdi, this is Tanden Phuntsho for BBS News. Prime Minister Tshering Tobgay inaugurated a new rooftop solar hybrid power station at Paro International Airport this afternoon. The 1.5 megawatt with a battery system that can store 2.4 megawatt hours of electricity is the first of its kind in Bhutan. It can provide clean and reliable electricity using three different renewable energy sources: solar, hydro and battery energy. It can fully meet the airport's daily electricity needs and still send about 60% extra power to the national grid. With this, Paro International Airport has become a green energy producer and consumer, saving about 200,000 ngultrum in electricity bills every month. The project was planned, designed and built by the Desuung Skilling Program's Solar Initiative under His Majesty's Secretariat, working together with the Department of Air Transport. The project, worth 90 million ngultrum, is powered by AI-driven control technologies and an advanced battery management system. It has been tested and commissioned and fully integrated with BPC's local hydropower utility grid. In case if there is a grid failure, the main aim is to make Paro Airport 100% power reliable and energy self-sufficient, which we have done it because our solar panels and battery energy is more than enough to not only meet the energy demand of airport, but also we around 60% of the generation from the solar panels are exported to the national BPC grid la. So that's why we can not only meet the total demand of airport, but also we are selling excess energy to BPC grid, where we can is contributing to the energy security for our nation. As Bhutan's electric vehicle sector expands, there is an opportunity for job creations. However, a new study by the Department of Employment and Entrepreneurship found that the growing demand comes with major challenges. The sector faces a serious skills gap and a shortage of trained technicians, which could slow Bhutan's shift toward a greener, more resilient economy. The study assessed 173 automobile workshops and car dealers in Thimphu to understand workforce needs in the growing EV sector. Of these, around 140 respondents participated in the survey. It found that the sector is set to create over 180 jobs in the next 2 years. However, the study highlights a pressing skills gap, as nearly 45% of respondents reported a major shortage of trained technicians. The study also found that lack of skilled workers, limited practical exposure, high cost of EV tools, and shortage of spare parts were among the biggest challenges cited by service providers. Moreover, battery diagnostics, EV maintenance basics, software or electronics knowledge, and charging system management were identified as the most critical skills needed. Most EV drivers BBS spoke to say the long wait for spare parts is their biggest challenge. Many EV taxi drivers added that these delays directly affect their earnings. ག་དེམ་ཅིག་སྦེ་ང་བཅས་ག་རི་ཨ་ནི་ It takes so long to get spare parts when our vehicle breaks down. It is also expensive. However, I think that price is fine as long as we get spare parts on time. But most of the time, we get only after 2 to 3 months. As most of the EV taxis are bought through loans, it makes us difficult to make income and pay our loans. ཏེ་ཨ་ནི་ལོན་བཏབ་ནི་གི་གནམ་མེད་ས་མེད་དཀའ་ངལ་ཐོན་མས་ཞུ། ཟླཝ་གསུམ་དེ་ཅིག་གི་རྩིས་ནང་ལུ་ཏེ་ལྷོད་འོང་ཟེར་ར་གསུངས་ཏེ་མ་ལས་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ད་ག་རི་འདི་ལོན་བཏབ་དགོ་མི་ཅིག་འབད་འབདཝ་ད་ལུ་ཏེ་ཟླཝ་གསུམ་ཚུན་ཚོད་ཀྱི་བར་ན་ལུ་ང་བཅས་ཀྱིས་ག་རི་གི་ཅ་ལ་འདི་མ་ལྷོད། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་སྟབས་མ་བདེཝ་ཤུགས་འདི་ར་ཨ་ནི་ལོན་གྱི་ཁ་ཐུག་ལས་སྦེ་བྱུངམ་མས་པ་ལགས། According to the study, most of the respondents said they would be willing to hire graduates who completed an EV mechanics course from a technical institute, indicating strong demand for trained workers in the EV sector. Some EV dealers told BBS that getting spare parts takes time because of long transportation processes. Others said certain parts are produced only after they place an order. Dealers also noted challenges in finding enough skilled technicians. ང་བཅས་ཀྱི་ཀོ་ལེཇ་འབད་རུང་ཨིན་སི་ཊི་ཊིའུཊ་འབད་རུང་ལགས། ང་བཅས་ཀྱི་ In our country, there is no EV specific courses, so we face challenges getting the right expertise. To ensure smooth service delivery, we rely on senior technicians with experience from other companies, provide on-the-job training, and also hire TTI graduates. ཊེ་ནིང་འདི་ཚུ་ཡང་རི་ཀུ་རུཊ་འབད་འོང་ཟེར་ཞུ་ནི་སྦེ་ཨིན་ལགས། The study recommends expanding EV-related courses at technical training institutes and strengthening collaboration between the businesses and institutions through apprenticeship, curriculum feedback, and student internships. Such partnership, the report notes, will be crucial in producing industry-ready graduates and meeting emerging labor demands. According to the study, while only almost 36% of businesses currently engage in EV-related services, the sector is expected to expand rapidly. For Sangay Chezom, this is Singye Dema, BBS News. Lekden D Dorji, convicted of murdering a 25-year-old woman, has appealed the Thimphu District Court's judgment to the High Court. In his appeal letter, the 29-year-old claims that he has a significant intellectual disability associated with autism spectrum disorder, which he says affects his ability to make sound judgments under extreme stress. The appeal further states that if he had been mentally competent, he would not have committed the crime in a CCTV-covered area, left the body at the scene, or slept in his blood-stained shirt after the incident. In its October 30 verdict, the district court had ruled that Lekden D Dorji was mentally competent and fully aware of his actions at the time of the crime, rejecting earlier claims that he was mentally and medically unsound. The Miss Bhutan pageant has returned for its fourth edition, inviting young Bhutanese women to participate in what is now a gateway to the global stage. This edition comes with a major change, as the winner will represent Bhutan at the 73rd Miss World pageant next year. With a vision to instill hope in women and empower capable candidates to realize their aspirations, the new Miss Bhutan team is calling on young girls across the country to register. Among the five eligibility criteria, participants should be aged between 18 to 26 at the time of registration. They must never have been married and must not have children. According to the national director, the criteria have been aligned with the Miss World pageant's global standards. Registrations are open until the 24th of December. Although the pageant was not an annual event in the past, due to factors such as funding challenges, the new team is striving to make it an annual event. This time, the very, very unique, very positive and forward-looking things that are working in favor of Miss Bhutan is that it has a new ownership, a new company that has invested with a very long-term vision, you know, invested heavily in acquiring the ownership and the rights of Miss Bhutan from the previous owner and management. So that gives us a lot of confidence. And on top of that, we have a very strong management team, which is going to be the Samu plus Shangri-La merged platform. He said the goal is for Miss Bhutan winners to embody Bhutanese values and represent the country on a larger international platform. Moving forward, our winners are going to be attending or participating or contesting in the Miss World pageant and not Miss Universe. And the reason for this is because the sort of the philosophy, the vision, and the ideals and values of Miss World align very, very closely with Miss Bhutan. But more than that, with our country, you know, the, being a GNH country and having the kind of values and culture that we have. For Tashi Choden, the reigning title holder, the pageant was nothing short of a life-transforming journey. This has been the most amazing experience in my life. It has been a dream come true because I come from a very small place like Wangdue, where my dreams felt too big. And so I ventured out to the capital here in Thimphu without having anything in mind. I just wanted to grab any opportunity that I could. And when I finally stepped on the national pageant, when I stepped on that stage, I felt the little girl in me proud of myself and of the woman I've become today, because I think a lot of us don't get that platform and don't get that opportunity to express yourself the way you want to without having to fear society's view. She says the experience taught her how powerful representation can be. When I was finally on the Miss Universe stage, I finally came out of my cocoon. I could talk freely about what my advocacy was, that was advocating for the LGBT rights all over, and especially from a small country like Bhutan. And the most amazing part was having to be that representation I wanted growing up, to be seen by the universe. And when I finally got to be that representation, I knew I made it in life. And I want each and every woman out there to experience the same journey I have and be able to be who they truly are without having to feel the need to put themselves in a box or restrain themselves. As preparations begin for the pageant's newest chapter, organizers say the date and venue will be announced soon. What started in 2008 as a small national platform has now grown into an opportunity for Bhutanese women to step onto the global stage, carrying with them the values and stories that make Bhutan unique. This is Devika Pradhan for BBS News. Bhutan's hopes of qualifying for the AFC Under-17 Asian Cup Saudi Arabia 2026 ended yesterday following a 3-0 defeat to Australia. Earlier, Bhutan held the Philippines to a goalless draw and lost 5-0 to Jordan in their opening match. With this victory, Australia are on top of Group E with 6 points from two matches, while Bhutan sits at the bottom with 1 point in three matches. The Bhutanese side will play their last match against Iraq tomorrow. Despite the results, the team says they are proud to have given their best as the underdogs of the group. ཨོསི་ཊེ་ལི་ཡ་འདི་ང་བཅས་ག་ཅི་ཐད་ཁར་འབད་རུང་ང་བཅས་ལས་དྲག་འདུག་ཞུ་ནི་ལགས། Australia is stronger than us in both physical and technical aspects. However, thanks to our strong team bond, we managed to hold them to a goalless draw until half-time, even though we eventually conceded three goals. We have our last match against Iraq tomorrow, and we will give our best to win. Some of our players will be taking their board exams after this tournament, so balancing studies and training has been challenging. Even so, everyone is giving their 100%. དེ་འབད་རུང་ང་བཅས་ཨ་ལུ་ག་ར་གིས་ནཱ་100%་བྱིན། བྷུ་ཊཱན་གྱི་དེ་ལས་100%་བྱིན་སྦེ་གནམ་མེད་ས་མེད་རྒྱལ་ནི་ཞུ་ནི། A reminder of the headlines. His Majesty the King graces opening ceremony of fourth session of the fourth Parliament. Paro International Airport becomes energy self-sufficient through solar, hydro and battery power. And Miss Bhutan pageant returns with a major change, winner to represent Bhutan at Miss World 2026. In the weather forecast from the NCHM, partly cloudy weather is expected over the country during the next 3 days. Wind gusts are also likely over isolated parts of the country during the same period. That's all from the newsroom. For news and updates, visit bbs.bt or follow us on social media. Thank you for joining us. His Majesty's Kidu Mobile Unit has opened its mobile clinic at the Royal Bhutanese Temple in Bodh Gaya from 24th of November 2025. This is for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2026. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may contact the doctor at +91 7482996881 or nurse at +91 9931715393 or pharmacy at +91 8292622642. The Department of Surface Transport, Ministry of Infrastructure and Transport informs the general public that a Memorandum of Understanding was signed between Department of Surface Transport and Bhutan Power Corporation for the operation and maintenance of electric vehicle charging stations on the 4th of November 2025. Under this MOU, the government has revised the financial support to BPC, who shall conduct routine, preventive and emergency maintenance and ensure timely repair of non-functioning chargers. Therefore, all the EV users facing issues are advised to contact BPC at the contact number displayed at each charging station. The Dzongkhag administration in Wangdue Phodrang announces that the annual Dzongkhag Moenlam Chenmo will commence from 4th to 8th of December 2025, corresponding to the 15th till 19th day of the 10th month of the Bhutanese calendar. Therefore, all devotees are cordially requested to attend the event to receive the blessings along with the plates and cups. During this 5-day sacred Moenlam Chenmo, all devotees interested to offer tea and meals are requested to contact the Wangdue Rabdey Secretary at 17861505 or the Dzongkhag Culture Office at 17555736. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Homemade toys, make and play. Jigsaw puzzle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Let's make a jigsaw puzzle. Materials required to make this toy: a piece of paper, marker pens or colors to draw, sellotape, cardboard. Start by drawing an image on the paper. Make sure to color it and make it attractive for your child. If you choose not to draw an image, you can use newspaper or magazine cutouts and paste it on the cardboard too. Make sure that the image focuses on one object. If there is too much going on in the image, it will confuse your child. Glue the picture on the cardboard. Cut the image into pieces. If your child is younger than 3 years of age, make only two to three pieces. To make the toy waterproof and safe, please use sellotape and smooth out the edges. Jigsaw puzzles encourage your child to pick up, pinch and hold pieces, move them around, and manipulate them into the correct slots. Through grasping pieces and matching jigsaw pieces together, children also improve their spatial awareness and hand-eye coordination. Children are able to comprehend the items they touch and see. This ability benefits your child in many situations, including sports. This toy also gives your child the opportunity to solve problems. Your child will enjoy this toy even more if you associate the toy with a story during playtime. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Air pollution affects 90% of the global population, and Bhutan is no exception. As industries grow, forest fires spread, and families depend on wood and coal for heating, toxic air has become an invisible part of daily life. Air pollution is a silent threat, endangering the health and well-being of our children. Located in the southern plains of Bhutan, Phuentsholing Thromde is one of the country's largest industrial and commercial hubs. For generations, families residing in Samphel Gewog, surrounded by the Pasakha Industrial Estate, called it home long before factories rose against the horizon. Today, while the industrial estate has brought jobs and a sense of economic progress, it has also introduced something else: pollution. From thick smoke to choking dust and constant noise, residents, including young children, are exposed daily. Residents feel it in their eyes and smell it in the air. ང་བཅས་ཨ་ནི་སྦེ་མི་སེར་མ་བཅུག་པར་ནེ་ཀེཌ་ཨའི་ཨ་ནི་སྦེ་བསད་དེ་འགྱོ་དེ་འབད་རུང་རེ་ཅིག་ཁར་ཕྲང་ཕྲང་ས་མིག་ཏོ་ཁར་འཛུལ་མི་འདུག་ལགས། ཐལཝ་འདི་མ་པ་ལས་ཨ་ནི་འདི་ག་ཅི་ལོ་ད་ནེ་ཅུ་རལ་ཕར་ཨ་ནི་འདམ་གྱི་ཐལཝ་ཨ་ནི་སྦེ་སྐམ་སྦེ་འགྱོ་འགྱོ་གི་མེན་མས་ལགས། ཨ་ནི་ཕེཀ་ཊི་ནང་ལས་འོང་མི་ཨ་ནི་སིལཊ་ཨ་ནི་ག་ཅི་ལོ་ཨ་ཙི་སི་པར་ཀིང་། We met a young man who works at one of the factories in the estate. He chose to remain anonymous, fearing he could lose his job. He says, winter सिजनमा चाहिँ के छ भने अब हामीले देख्न सक्छ राति कतिको डस्ट छोडेको छ, लुगा सुकाएर बाहिर राखेको छ भने डस्ट हुन्छ, डस्ट पार्टिकल हुन्छ। अनि त्यो त्यस्तै अब नानीहरूले लायो भने अब बिमार हुने चान्स, एलर्जी हुने, अब कति केमिकल हुन्छ डस्टमा, होइन, त्यस्तो हुन्छ नि। डस्ट मात्रै भएर होइन, फेरि अब स्मेल कस्तो आउँदैछ, अब नानीहरू बिमार हुन्छ। कोही त अब केमिकलले बनेको स्मोक हो, अन्त त्यसले अब हेल्थलाई त प्रब्लम दिन्छ। Many say the real emissions begin when the sun sets, out of sight but never out of breath. राति अब 2:30 हुन्छ नि एएम, त्यहाँ भएपछि अब त्यतिखेर त सबै सुतेको हुन्छ होइन, त्यतिखेर चाहिँ डाइरेक्ट छोडिदिन्छ, 100% एयरमा छोडिदिन्छ। Suctions are pollution control devices used for treating industrial smoke before it is released into the air. These factories emit pollutants such as sulfur oxides, nitrogen oxides, carbon monoxide, and particulate matter. 6 बजे, 7 बजे, 9 बजे उता खोल्छ डिस्ट्रिब्युसन। यस्तो केराको पत्तामा त ठ्याप्पै बस्छ नि राति त। सेतो उठाउनु त खरानी उठ्छ। केराको पत्ता यस्तो राख्नुपर्छ। केराको पत्तामा पनि बस्छ। हावा नआएको बेलामा त पुरा बस्छ। ད་ཁོང་གི་ཕྱི་རུ་འདི་ང་བཅས་ཀྱིས་ཨ་ནི་སྦེ་བལྟཝ་ད་འདི་ད་ མཐོངམ་མས་ལགས། ཕྱི་ཁར་དུད་པ་སྦོམ་སྦེ་ར་ལགས། མ་པ་འདི་བཏང་ཐངས་མི་ཚུ་ཡང་ད་རུང་གཞུང་གི་ལམ་ལུགས་ནང་། And it is the children who pay the heaviest price. Chumithang Middle Secondary School sits in close proximity to the industries. More than 700 students study here, most of them children of factory workers. For these children, classrooms and playgrounds are only a few hundred meters from smokestacks that release dust and fumes into the air. They continue to study and play in the open. According to UNICEF, industrial air pollution is responsible for 13% of neonatal deaths in Bhutan and contributes to the growing burden of respiratory and cardiovascular diseases in the country. Yet, many families we spoke to remain unaware of the dangers. Others say they may not have medical reports to prove it, but the effects are visible and tangible, both in children and adults. ཏན་ཏན་འདི་སླབ་མི་ཚུགས་པས་ལགས། ཨ་ནི་གིས་ར་ཨིན་ཟེར་ཏེ་དེ་འབདཝ་ད་ནཱ་ལས་ཕར་ཨ་ཙི་ད་ཨ་ལུ་འདི་ཚུ་ལུ་མར་འཐོན་ནི་དང་ཏེ་མིག་ཏོ་མར་འཛུལ་ནི་ཨ་ནི་བཟུམ་གྱི་འདི་ག་ཅི་ནད་གཞི་འདི་མ་པ་ག་ཅི་ལོ་འོང་སྟེ་ར་ཡོད་ལགས། ཡང་ཨ་ནི་ཌསཊ་གིས་ར་འོང་ཟེར་མནོཝ་མས་ལགས། ང་གིས་འབད་བ་ཅིན་ད། ཨ་ཙི་ལུ་ང་བཅས་ཚ་དྲོད་དང་འདི་ཚུ་འབད་རུང་གནམ་མེད་ས་མེད་མ་འདྲཝ་མ་འདྲཝ་སྦེ་ལགས། ལ་ལུ་གི་ལྷ་པ་ནང་ལས་ཁྲག་ཐོན། ཁ་ནང་ལས་ཁྲག་ཐོན། ཏེ་ལ་ལུ་གི་འདི་ད་གློ་རེ་ཁོག་སྦེ་མངམ་ར་ཨ་ནི་སྦེ་འདུག་ལགས། བྱང་ཆུ་རྐྱབ་ཨ་ནི་སྦེ། ཨ་ལུ་ཆུང་ཀུ་ཚུ་ལུ་མངམ་ཕོགཔ་མས་པ་ལགས། ནད་གཞི་གི་ཐད་ཁར་ལྷོདཔ་ད་འདི་ནད་གཞི་འདི་ཏེ་ཀེན་སར་གྱི་ནད་གཞི་ཐོབ་ནི་འདུག། དེ་ལས་གཉིས་པ་ཟེརཝ་ད་ལུ་ཏེ་སའི་ནི་སིས་ཀྱི་ནད་གཞི་འདུག། ཏེ་སའི་ནི་སིས་ཐོབ་སྦེ་ད་རུང་ཀྲོ་ནིཀ་སྦེ་འགྱོ་ཞིནམ་ལས་འདི་ད་རུང་ཨ་ནི་མའི་གྲེན་གྱི་ནད་གཞི་ཐོབ་ནི་གི་ཉེན་ཁ་འདུག་ཟེར་ཞུ་ནི། ཏེ་དེ་དང་གཅིག་ཁར་ད་རུང་ཨ་ནི་ཨེསི་མ་གི་པོརོབ་ལེམ་འདི་མི་ལེ་ཤ་ལེ་ཤ་འདི་ཚུ་ལུ་ད་ལྟོ་མངམ་འདི་ཚུ་ལུ་ཐོབ་སྦེ་ད་གྱོང་ཤོར་སྦེ་ཨ་ནི་རེ་ཀོཌ་འདི་གནམ་མེད་ས་མེད་ལེ་ཤ་ཡོད་ཟེར་ཞུ་ནི། མངམ་ར་ཊི་བི་གིས་འོང་ཡོད་ལགས། འོང་ལགས། ག་ཅི་སྨོ་ཟེར་དུག་པ་མངམ་ཨིན་ཧེལ་འབད་ནི་གི་དེ་གིས་དུག་པ་འདི་ག་ཌསཊ་ཨིན་མས་ལགས། ཨ་ལུ་འདི་ཚུ་ལས་མ་འཐོན་ཏེ་འབདཝ་ད་མར་ཕེཀ་ཊི་རི་ཨེ་རི་ཡ་ཝར་ཀིང་ཨེ་རི་ཡ་ནང་འདི་འཐོན་ཡི་ར་ཧ་ལམ་ཅིག། We reached out to the Department of Industry, which confirmed that its staff in Pasakha monitor the situation daily. Further west, about 2 hours' drive from Pasakha, lies Gomtu town in Samtse, where the condition is strikingly similar. The Gomtu Higher Secondary School, home to nearly 800 students, is situated directly between the country's two largest cement factories, Penden Cement and Lhaki Cement, and is surrounded by ongoing dredging activities. Children continue to study, eat in the open, and play outdoors. While a visit during summer revealed less visible dust, residents shared a different reality. ཨ་ནི་འབདཝ་ད་འདི་གོམ་ཊུ་འདི་མ་པ་ཐོག་གི་འདི་ད་ལྟོ་ཚུན་ཚོད་ཏེ་ལཱ་ཁག་ར་བཏང་དོ་ཟེར་ཞུ་ནི་ལགས། Because གཅིག་འདི་ག་རི་མུབ་མེནཊ་གིས་the heavy trucks like 10 wheelers, 12 wheelers ཨ་ནི་བཟུམ་ཊརཀསི་འོང་ནི་འདུག་ལགས། ཅ་ལ་ལེན་པར། ཨ་ནི་འབདཝ་ད་འདི་མངམ་ག་རི་འབདཝ་ད་འདི་ཊརཀ་འདི་ཚུ་ཕར་དང་ཚུར་འགྲོ་འགྲུལ་འབདཝ་ད་ཐོག་འདི་ཚུ་འདི་གནམ་མེད་ས་མེད་འོང་འདུག་ལགས། དེ་ལས་ང་བཅས་ཀོམ་པ་ནི་གིས་ཡང་ཐོག་ལའིཀ་ཐེ་ཐེ་ཁབ་མེ་ཤིན་རེ་མེདཔ་བཟོཝ་ད་ཨ་ནི་སྒང་ལུ་ཐོག་འདི་གནམ་མེད་ས་མེད་འོང་ནི་འདུག་ཟེར་ཞུ་ནི། ཁོང་འདི་ཚུ་གི་བེག་ཧའུསི་ཟེར་སླབ་མི་ཅིག་འདུག་པ་ལགས། བེག་ཧའུསི་མ་ཚད་གི་བླཱསཊ་བཟོ་མི་གི་ག་དེ་སམ་ཊའིམ་འདི་གནམ་མེད་ས་མེད་ཐོན་མས་ལགས། ཨ་ནི་སྐབས་ལུ་འདི་ང་བཅས་རྩྭ་འདི་ཚུ་དེ་ལས་གོ་ལ་འདི་ཚུ་ག་ར་ཨ་ནི་ལོ་མཚམས་ཁ་ནང་ལུ་ཟེར་སླབ་པ་ཅིན་ཕུས་རོ་ཟེར་སླབ་མས། ཨ་ནི་བཟུམ་གྱི་འོང་པ་ཅིན་འདི་འོངམ་ད་ལུ་འདི་ང་བཅས་ ཨ་ལུ་དང་ཨ་རྒས་ཨང་རྒས་ཙམ་ཅིག་མེན་པར་ཞིནམ་ད་ང་བཅས་ལུ་ཡང་གཟུགས་ཁམས་ང་བཅས་ཀྱི་གཟུགས་ཁམས་ལུ་ཡང་སྟབས་མ་བདེཝ་ཐོན་ནི་གི་ཉེན་ཁ་འདུག་ལགས། ཏེ་ཨ་རྟག་ར་འདི་མིན་འདུག་པ། དེ་འབདཝ་ད་སྐབས་སྐབས་ལུ་ཨ་ནེམ་བཟུམ་ཐོན་ལགས། They spoke of frequent rashes, persistent breathing difficulties, and episodes of fainting in class, which they attribute to worsening heat linked to rising temperatures and industrial pollution. Parents explained that although smoke and dust are somewhat reduced during the monsoon, the problem escalates during winter, when the dry air carries heavy dust from the factories into classroom and playgrounds. Some students experience rashes so severe that finding effective treatment in Samtse becomes a challenge. Interestingly, many show quicker recovery when they travel to the northern parts of the country, suggesting that the dust-heavy environment in Gomtu is a significant trigger. ང་ལུ་ཡང་ཨ་ལུ་གཉིས་ཡོད་པ་ལགས། བུམོ་གཉིས། ཏེ་སློབ་གྲྭ་ནང་འགྱོ། ཏེ་ཐེངས་ཐེངས་ན། ཐེངས་ཐེངས་གློ་འབར། ཐེངས་ཐེངས་མགུ་ཏོ་ན་འབདཝ་ད་ཏེ་གཙོ་བོ་ར་ཏེ་ཐལཝ་གིས་བརྟེན་ཏེ་གིས་སྦེ་ཨིན་ཟེར་སྦེ་ཞུ་དོ་ལགས། ཏེ་མ་གཞི་ད་ལྟོ་ཡང་ནཱ་ཆུ་འདི་ཨ་ནཱ་ང་བཅས་ར་ནཱ་ཊེང་ཀར་གྱིས་བླུག་ནི་འདི་བླུག་པས་ལགས། དེ་འབདཝ་ད་ཊའིམ་ཊའིམ་ནང་ལུ་ཐལཝ་གི་དཀའ་ངལ་འདི་གནམ་མེད་ས་མེད་ཨིན་ཟེར་སྦེ་ཞུ་དོ་ལགས། ང་བཅས་ར་ཨ་ལུ་འདི་ཚུ་ཏེ་ཀི་ལཱསི་11 12 ཚུན་ཚོད་བལྟ་དགོ་པས་ལགས། ཏེ་ང་བཅས་ར་ཏེ་ལཱ་འབད་ས་ལས་ཊཱནསི་ཕར་རེ་མ་ཐོབ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ཐལཝ་འདི་གི་གནོད་པ་འདི་ང་བཅས་ལུ་གནམ་མེད་ས་མེད་སྦོམ་སྦེ་ར་འོང་ཟེར་མནོཝ་མས་ལགས། However, doctors say the absence of targeted research on children living near industrial zones in Bhutan makes it difficult to prove a direct link. For now, we do not have, you know, specific data for us to confidently comment that this particular disease is more prevalent in Pasakha than anywhere else in the region. But having said so, in general, the commonest illness that we see among young children are fairly similar to the rest of the country. That is mainly ARI, the acute respiratory infection, which the young children are mostly prone, especially among those school going and those who are, you know, enrolled in early learning centers, where they are more prone for overcrowding. The World Health Organization's study on air pollution and child health warns that toxic air affects children from the womb to adolescence with lifelong consequences. For children, it means stunted lung growth, high risk of asthma, repeated bouts of pneumonia, and even impaired brain development. Infants exposed during pregnancy in their first year are especially vulnerable to premature birth, low birth weight, and respiratory infections that can prove fatal. If the exposure continues for longer duration, then risk of recurrent respiratory tract infection is there, and because the children's airway is relatively narrower than adult, it becomes constricted, it becomes smaller, and it's obstructed easily. So, due to recurrent irritation of the airway, the airway becomes smaller, and the risk of developing bronchial asthma is higher. The problem does not stop at childhood. Long-term exposure increases the risk of stroke, heart disease, chronic obstructive pulmonary disease, and lung cancer later in life. It is not just the health that is impacted. Residents in these areas see the change in how they sustain their livelihoods. Families that once grew their own vegetables and fruits now rely on imported ones. The areca nut tree that used to produce a good yield are seeing a decline in their production. ད་མི་འདི་ཚུ་གིས་ད་ནངས་པ་ད་སོ་ནམ་གྱི་ལཱ་འདི་ཚུ་འདི་ག་ར་གིས་སྤངམ་མས་ལགས། ག་ཅི་སྦེ་ཟེར་བ་ཅིན་ཅིག་འདི་མ་པ་བཙུགས་ཏེ་འབད་རུང་འདི་གི་འབྲས་བུ་ཅིག་ལེགས་ཤོམ་མ་མཐོང་པའི་སྒང་ལས་འདི་མི་གིས་འདི་ལུ་བརྩོན་ཤུགས་མི་བསྐྱེད་པས། ཨ་ནི་འབད་ནི་འདི་གིས་ཨ་ནི་སོ་ནམ་གྱི་ལཱ་འདི་བཀོ་བཞག་སྦེ་ད་མི་འདི་ཚུ་མངམ་ཧ་ལམ་འདི་ད་ཇོ་དྲ་ཁང་ནང་ལས་ཕར་ལཱ་འབད་འབད་ཨ་ནི་སྦེ་སྡོདཔ་མས་པ། ད་ཨ་ནི་འབད་ནི་འདི་གིས་ལ་ལུ་ཅིག་གིས་ས་ཞིང་འདི་ཚུ་ཡང་ཨ་ནི་སྦེ་སྟོངམ་སྦེ་ཨ་ནི་སྦེ་ལུས་མས་ལགས། ད་ལ་ལུ་ཅིག་ཅེ་ན་ཨ་ནི་ལ་ལུ་ཅིག་གིས་འདི་ད་ག་ཅི་ལོ་ཀི་ཅེན་གཱར་ཌེན་ཡང་མེན་ཊེན་མི་འབད་ལགས། ད་ཅིག་འདི་ཏེ་དོན་དག་འདི་དེ་ར་མས་པ་ལགས། ཨ་ནི་ག་ཅི་བཙུགས་ཏེ་འབད་རུང་མི་སྐྱེ། དེ་སྒང་ལས་འདི་ཁོང་གིས་མནོཝ་མས་པ། ཨ་ནི་བ་ཛར་ནང་ལས་ཉོ་བ་ཅིན་དྲག་ནི་མས་ཟེར་མནོ་སྟེ་ར། ཨ་ནི་འབད་ནི་འདི་གིས་ད་མི་འདི་ཚུ་གིས་སོ་ནམ་གྱི་ལཱ་ཡང་བརྩོན་ཤུགས་བསྐྱེད་ནི་འདི་ཉུང་མས་ལགས། ཨ་ཙི་ཅིག་མར་འགྱོཝ་མས། सागसब्जी लगायो भने सागसब्जी यति यति आउँछ, त्यहाँदेखि त्यो राति यस्तो खरानी जस्तो आउँछ, त्यो बसेपछि साग पनि दाग लाग्छ, त्यो त्यतिकै मर्ने बुद्धि भइहाल्छ, मरिहाल्छ। मसिनो यस्तो नुन छरेको जस्तो हुन्छ, त्यति राम्रो खानु पनि पाउँदैन। अन्त सबै अब खेतीहरू पनि गर्नु छोडिसकियो। अब डोमै छौँ, भएको नभएको खेती चाहिँ त्यही डोमा मात्रै हो, अरू त हुँदैन। अलिअलि अन्न लगायो भने, बाली लगायो भने जङ्गलबाट बाँदर आउँछ र राति भए पनि खाइदिन्छ। For many, the visible damages to their homes and vehicles have also become a daily reminder of the pollution they live with. Residents have begun to notice troubling changes to their homes and vehicles over the past few years. The roofs of the houses, once sturdy and weather resistant, now show signs of corrosion. Their surfaces are pitted and rusting. Even the cars and other vehicles parked outside bear similar damage. The metal surface of the vehicles are streaked with rust and the paints dulled by repeated exposure. Locals claim that even the rain now carries dust and chemicals. Many suspect emission from nearby factories have polluted the air, changing both the atmosphere and the nature of the rainfall. ཁྱིམ་གྱི་ལྕགས་སོ་ཨ་ནི་འདི་ཚུ་ཡང་མེདཔ་ཐལ་མས་ལགས། ཨ་ནི་1་ཡར་ལས་གསརཔ་བཙུགས་པ་ཅིན་ཏེ་1་ཡར་ལས་ཨཕ་ཊར་2་ཡརསི་ལང་མི་སྒང་ལས་འདི་དེ་ལས་འདི་ཨ་ནི་ཁྱིམ་ནང་ལས་ཨ་ནི་ག་ཅི་ལོ་ད་ཨོག་སི་ཌའིཛ་ཨ་ནི་འགྱོཝ་མས་པ་ལགས། ཨ་ནི་ག་ར་ལྕགས་ཆག་སྦེ་དེ་ལས་འགྱོ། But of course, in their infrastructure, like roofs and all, has been really, I think, hampered and all. And of course, there, I think, crops and all have been, I think, destroyed by the, I think, the smokes and all, the pollution, air pollution and all. ཐལཝ་མེ་ཤིན་འདི་མེདཔ་འགྱོཝ་ད་ཨ་ནི་ཐལཝ་འོངམ་ད་འདི་ལའིཀ་སི་མེནཊ་གི་དུ་པ་ཐལཝ་ཨ་ནི་གི་ལའིཀ་ག་རི་གུ་ཆགཔ་ད་ཨ་ཙི་རེ་ཐལ་ཐལ་སྐབས་ཆུ་གིས་ཆུ་ད་འགྱོ་མ་བཏུབ། ད་འདི་ལའིཀ་གཞན་ཀེ་མི་ཀལ་འདི་ཚུ་འདུག་ལའིཀ་ཧར་པིག་རེ་བླུག་སྦེ་ཆུ་གུ་སྦེ་ཐིམ་ནི་འདུག་ཟེར་ཞུ་ནི། We reached out to the Association of Bhutanese Industries for comment, but have not yet received a response. Air quality concerns are not limited to Samtse and Phuentsholing. They may be emerging across other parts of the country as well. The country's average level of fine particles in the air, known as PM2.5, hovers between 30 and 38 micrograms per cubic meter. It is more than six times the World Health Organization's safe limit of five. The Lancet Countdown's Bhutan country sheet estimates that in 2021 alone, air pollution caused about 25 deaths per 100,000 people. These figures suggest that air quality may be having a measurable impact on public health in the country. At the household level, you should open the windows, door, and then prevent the indoor air pollutions, cooking indoor, smoking inside, you know, especially using fossil fuels. Those are the preventive measures. And when children goes out, it would be a good practice to wear the masks, so to prevent inhaling the smoke and dust. Bhutan is now waking up to the looming threat of air pollution. Recently, the Department of Environment and Climate Change began developing the country's first ever Clean Air Action Plan. The initiative aims to tackle both domestic and transboundary pollution with the twin goal of safeguarding public health and protecting the environment. The Clean Air Action Plan, once implemented, could offer hope to these communities. The WHO has made it clear, safe air is not a luxury, but a basic human right. For Bhutan, the challenge is urgent to balance industrial growth with strict pollution controls. Until then, every breath people take comes with a silent cost. His Majesty's Kidu Mobile Unit has opened its mobile clinic at the Royal Bhutanese Temple in Bodh Gaya from 24th of November 2025. This is for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2026. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may contact the doctor at +91 7482996881 or nurse at +91 9931715393 or pharmacy at +91 8292622642. The Department of Surface Transport, Ministry of Infrastructure and Transport informs the general public that a Memorandum of Understanding was signed between Department of Surface Transport and Bhutan Power Corporation for the operation and maintenance of electric vehicle charging stations on the 4th of November 2025. Under this MOU, the government has revised the financial support to BPC, who shall conduct routine, preventive and emergency maintenance and ensure timely repair of non-functioning chargers. Therefore, all the EV users facing issues are advised to contact BPC at the contact number displayed at each charging station. The Dzongkhag administration in Wangdue Phodrang announces that the annual Dzongkhag Moenlam Chenmo will commence from 4th to 8th of December 2025, corresponding to the 15th till 19th day of the 10th month of the Bhutanese calendar. Therefore, all devotees are cordially requested to attend the event to receive the blessings along with the plates and cups. During this 5-day sacred Moenlam Chenmo, all devotees interested to offer tea and meals are requested to contact the Wangdue Rabdey Secretary at 17861505 or the Dzongkhag Culture Office at 17555736. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Homemade toys, make and play. Jigsaw puzzle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Let's make a jigsaw puzzle. Materials required to make this toy: a piece of paper, marker pens or colors to draw, sellotape, cardboard. Start by drawing an image on the paper. Make sure to color it and make it attractive for your child. If you choose not to draw an image, you can use newspaper or magazine cutouts and paste it on the cardboard too. Make sure that the image focuses on one object. If there is too much going on in the image, it will confuse your child. Glue the picture on the cardboard. Cut the image into pieces. If your child is younger than 3 years of age, make only two to three pieces. To make the toy waterproof and safe, please use sellotape and smooth out the edges. Jigsaw puzzles encourage your child to pick up, pinch and hold pieces, move them around, and manipulate them into the correct slots. Through grasping pieces and matching jigsaw pieces together, children also improve their spatial awareness and hand-eye coordination. Children are able to comprehend the items they touch and see. This ability benefits your child in many situations, including sports. This toy also gives your child the opportunity to solve problems. Your child will enjoy this toy even more if you associate the toy with a story during playtime. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. 36པ་འདི་ཏེ་ཚོགས་གནང་ནི་ཨིན་པས་ཟེར་ཞུ་ནི་ལགས། ཏེ་ད་རེས་ཀྱི་ཏེ་རྒྱལ་ཡོངས་ཚོགས་སྡེ་གི་ཚོགས་ཐེངས་36པའི་གི་ཏེ་སྒོ་འབྱེད་རྟེན་འབྲེལ་གྱི་མཛད་རིམ་འདི་གནང་ནི་ཨིན་པས། དེ་ཡང་ཏེ་ད་ལྟོ་ཏེ་ཉིན་མ་ཆུ་ཚོད་2ལུ་ཨིན་པས་ཟེར་ཞུ་ནི་ལགས། དེ་ཡང་ཏེ་ཆེ་བསྟོད་ཅན་གྱི་འཐུས་མི་ཚུ་རྒྱལ་ཡོངས་ཚོགས་སྡེ་གི་ཚོགས་ཁང་ནང་འཛོམས་ནི་ཨིན་པས། ད་ལྟོ་འཛོམས་པའི་བསྒང་ར་འདུག་ཟེར་ཞུ་ནི་ལགས། ཏེ་ཉིན་མ་གི་ཆུ་ཚོད་2དང་སྐར་མ་10ལུ་འབད་བ་ཅིན་ཏེ་བཞུགས་གྲལ་ཕུན་སུམ་ཚོགས་པའི་གི་རྟེན་འབྲེལ། ཏེ་ཆུ་ཚོད་2དང་སྐར་མ་30ལུ་འབད་བ་ཅིན་རྒྱལ་ཡོངས་ཚོགས་སྡེ་གི་ཏེ་མི་རྗེ་ཁྲི་འཛིན་སངས་རྒྱས་རྡོ་རྗེ་